ཏེ་རྩི་རང་ལུ་རྒེད་འོག་ལྟེ་བ་གི་ལམ་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་ཚུགས་ནི་གི་དོན་ལུ་མི་སྡེའི་འགོ་ཁྲིདཔ་ཚུ་གིས་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་རྒེད་འོག་ལྟེ་བ་གི་ལམ་གྱི་ས་མཚམས་ཚུ་ལོག་སྟེ་བལྟ་དགོཔ་སྦེ་ཞུ་བ་འབདཝ་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ས་མཚམས་བརྟན་ཏོག་ཏོ་ཅིག་མེདཔ་ལས་བཅོ་ཁ་གི་ལཱ་སྦོམ་ཚུ་འབད་ནི་གི་དོན་ལུ་ཐོ་ཕོགཔ་མས་ཟེར་བཤད་ཅི། དཔེ་ཅིག་ཞུ་འགྱོ་ཅི་འབད་བ་ཅིན་ཨ་ནི་སྣུམ་འཁོར་ལམ་འདི་ས་གནས་ས་ཁོངས་ཀྱི་དབང་དུ་བཏང་པ་ཅིན་རྩི་རང་སྟོད་ཀྱི་རྒེད་འོག་གི་འོག་ལུ་ཚུདཔ་མས་ཟེར་ཞུ་ནི་ལགས། དེ་གིས་མ་ཚད་པར་སྣུམ་འཁོར་ལམ་འདི་གིས་རྒེད་འོག་དེ་གི་འོག་ལུ་ཆགས་ཏེ་ཡོད་པའི་སྤྱི་འོག་ཅིག་ལུ་ཕན་ཐོགསཔ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་འབད་ཚུལ་ཅིག་ག་དེ་སྦེ་འདུག་ཟེར་བ་ཅིན་རྒེད་འོག་ལྟེ་བའི་ལམ་འདི་ཚུ་ཉམས་བཅོས་དང་བདག་འཛིན་འདི་རང་གི་རྒེད་འོག་ལྟེ་བ་ཚུན་ཚོད་ལས་བརྒལ་འབད་ནི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་སྣུམ་འཁོར་ལམ་འདི་སེང་གེ་ཐང་རྒེད་འོག་གིས་སྦེ་བདག་འཛིན་འབད་དེ་གིས་སྦེ་ལམ་ཉམས་བཅོས་འདི་ཚུ་ཡང་ཕར་གྱི་རྒེད་འོག་གིས་འབདཝ་མས་ཟེར་ཞུ་ནི་ལགས། གསེར་གྱི་ཐང་རྒེད་འོག་ཡིག་ཚང་ནང་འགྱོ་ནིའི་དོན་ལུ་མི་ཚུ་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་འགྱོ་དགོཔ་ཨིན་མས། ཏེ་ཀི་ལོ་མི་ཊར་11འབད་མི་གསེར་གྱི་ཐང་རྒེད་འོག་ལྟེ་བའི་ལམ་འདི་རྩི་རང་སྟོད་རྒེད་འོག་ཡིག་ཚང་ལས་འགོ་བཙུགས་དོ་ཡོདཔ་ད་ལམ་འདི་རྩི་རང་སྟོད་རྒེད་འོག་གི་གཡུས་ཚན་ཚུ་བརྒྱུད་དེ་འགྱོཝ་ཨིན་མས། ཏེ་རྒཔོ་གིས་སླབ་མི་ནང་དེ་འབདཝ་ལས་ཉམས་བཅོས་ཀྱི་ལཱ་སྦོམ་ཚུ་འབདཝ་ད་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ནཱ་ལས་མར་ལྷག་ལུས་འདི་ང་རའི་གསེར་གྱི་ཐང་རྒེད་འོག་གི་ས་གོ་ཨིན། དེ་འབདཝ་ད་ཀི་ལོ་མི་ཊར་ལས་བཅད་པ་ཅིན་ཀི་ལོ་མི་ཊར་3དེ་ཅིག་ང་རའི་གི་རྒེད་འོག་ནང་ལུ་མི་ཚུད། ཏེ་ད་ང་གིས་བདག་འཛིན་འབད་དགོ་མི་ཀི་ལོ་མི་ཊར་འདི་ཀི་ལོ་མི་ཊར་11དེ་ཅིག་ང་གིས་བདག་འཛིན་འབད་དོ། འདི་ནང་ལུ་གནང་བ་བྱིནམ་ད་ལུ་རྒཔོ་སོ་སོ་ཅིག་སྦེ་ལཱ་འབད་མི་བདག་འཛིན་འབད་དགོ་མི་འདི་རྒཔོ་སོ་སོ་ཅིག་སྦེ་འབདཝ་ད་ལུ་ཏེ་འདི་ནང་སྟབས་མ་བདེཝ་སྦོམ་སྦེ་ར་ཐོནམ་མས། རྫོང་ཁག་ཚོགས་འདུའི་སྐབས་མི་སྡེའི་འགོ་ཁྲིདཔ་གཞན་མི་ཚུ་གིས་འབད་རུང་རྒེད་འོག་ལྟེ་བའི་གི་ལམ་ཚུ་གི་དོན་ལས་ས་མཚམས་གསལ་རི་རི་ཅིག་དགོཔ་འདུག་ཟེར་ཨིན་མས། ཏེ་དེ་གུ་ལམ་ཉམས་བཅོས་འབད་ནི་གི་མ་དངུལ་དངུལ་ཀྲམ་30000ཡོད་མི་དེ་གིས་མི་ལང་པས་ཟེར་བཤད་ཅི། ད་རང་གི་ས་གོ་འདི་བདག་འཛིན་འབད་ནི་མེན་པར་རོགས་ཀྱི་ས་གོ་ནང་ལས་ཕར་ཉམས་བཅོས་འབད་དགོཔ་བྱུངམ་མས། ཨ་ནི་འབདཝ་ད་མི་སེར་འདི་ཚུ་ཕར་ལཱ་བཀོལ་རུང་འདི་རོགས་ཀྱི་ས་གོ་ནང་ཨིན་པས། ང་བཅས་ཀྱིས་འདི་ནང་ག་ཅི་འབད་དགོཔ་ཟེར། ཏེ་རང་གི་ས་གོ་ནང་འབད་མ་ཚུགས་པའི་ཁར་ལུ་ཕར་ལུ་ཏེ་མི་སེར་གྱིས་ཕར་ལུ་འགྱོ་བར་ལཱ་ཁག་འདུག། རྫོང་ཁག་གི་བཟོ་རིག་གཙོ་འཛིན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཚུ་རྒེད་འོག་གི་ས་མཚམས་ནང་མ་ཚུད་དེ་འབད་རུང་རྒེད་འོག་ཚུ་གིས་ར་ཉམས་བཅོས་འབད་དགོ་ཟེར་ཨིན་མས། ས་མཚམས་འདི་མེན་པ་ལགས། ད་ཨ་ནི་འབདཝ་ད་ལུ་ཇི་སི་རོཌ་ཟེར་མི་འདི་ཧེ་མ་ར་ཧ་མ་གོ་བས་ཞུ་ནི་ལགས། རྒེད་འོག་ལྟེ་བ་ཨིན་ཞིནམ་ལས་འདི་དེ་ལས་བརྒྱུད་དེ་འགྱོ་མི་འདི་གཞན་གྱི་རྒེད་འོག་ལུ་ཕོག་ཡི་ཟེར་ཞུ་ནི་ལགས། ད་རེས་རྩི་རང་གི་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་གནས་སྟངས་སྐྱོ་སུ་སྦེ་ཡོདཔ་ལས་བཅོ་ཁ་རྐྱབ་རྐྱབ་སར་སྡོད་དགོ་དོ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་རྒེད་འོག་12ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། གནས་ཚུལ་དེ་ཅིག་སྦེ་ཞུ་ཚར་ཡི། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ལུ་ས་སྨུག་སྤུབ་སྟེ་ཏེ་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ལུ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་དེ་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་གོ་གནས་གསརཔ་བསྐོ་ནི་སྡེ་སྣོད་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་གི་རྟེན་འབྲེལ་འབད་ནི་ཏེ་གཉེན་རྐྱབ་ནི་དང་སྨན་འགྱོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏང་ནི་ཚུ་མི་བཏུབ་པས། ཏེ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11ཏེ་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཚུ་ཉམས་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་ཡིག་ཚང་རྩིས་སྤྲོད་ནི་དང་ལེན་ནི་ཏེ་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཅིག་སྦེ་ཞུ་ཚར་ཡི། ལས་རིམ་དེ་ཚུ་འཕྲོ་མཐུད་དེ་ར་ཕུལ་འོང་ཟེར་ན། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ཆོས་སྐྱོང་རྩེ་དང་འབུམ་བྲག་གི་འཕྲུལ་ཨམ་ཀེ་བི་11འབད་མི་དེ་སྤྱི་ཟླ་10པའི་སྤྱི་ཚེས་25ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་ཉེ་འདབས་ཀྱི་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཉེན་སྲུང་གི་དོན་ལུ་ས་གོ་འདི་ནང་བྱོན་མ་གནང་ཟེར་མས། དེ་བཟུམ་སྦེ་གློག་ནུས་བླུགས་སའི་ས་ཁོངས་ནང་ལུ་ལཱ་ཚུ་འབད་ནི་དེ་ཁྲིམས་འགལ་ཅིག་ཨིནམ་ད་ག་དེ་ཅིག་སྦེ་ཁག་ཆེ་ཏོག་ཏོ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་ བུ་ཚ་དབང་འདུས་དགོན་པ་ལུ་སྦེ་དབང་དགོན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གིས་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མིའི་རྐྱེན་ངན་ལས་ཉེན་སྲུང་འབད་ཐབས་ལུ་རྒྱལ་ཁབ་ནང་རྩེད་སྦོམ་གྱི་རིགས་ཚུ་ནང་འདྲེན་དང་བཙོང་འབྲེལ་དང་དེ་ལས་ལག་ལེན་ཚུ་ག་ནི་ཡང་འཐབ་མི་ཆོག་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིནམ་ད་བྱ་ངན་འབད་མི་ལུ་ཁྲིམས་དང་འཁྲིལ་ཉེས་ཆད་ཚུ་བཀལ་འོང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15་མཚོ་པདྨ་ལུ་ཉིན་གྲངས་22་དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་7779 1936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་COE དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2327600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་རིས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ང་བཅས་ར་སྤྱི་ཚོགས་ཧྲིལ་པོའི་གི་བཙག་འཐུ་འདི་ཡོདཔ་ཅིག་ཚར་གཅིག་བ་ཚར་གཅིག་དུས་ཚོད་འདི་ནང་ན་བསྐུམ་དང་འབྲེལ་ཏེ་གིས་སྦེ་ང་བཅས་ཀྱི་ཁ་ཐུག་ལས་བཙག་འཐུ་དང་འབྲེལ་བའི་གི་ལས་རིམ་འདི་ཚུ་ཚར་གཅིག་བ་ཚར་གཅིག་མི་མང་ལུ་གོ་བརྡ་སྤེལ་དགོཔ་དང་དོགས་པ་སེལ་དགོཔ་འདི་ཚུ་མང་སུ་མང་སུ་སྦེ་ཕུལ་དོ་ཟེར་ཞུ་ནི་ཨིན་ལགས། ད་རིས་བཟུམ་ཅིག་འབད་རུང་བཙག་འཐུ་དང་འབྲེལ་བའི་གི་གནད་དོན་ཅིག་གདམ་ཁ་རྐྱབ་པའི་ཞོར་ཏེ་ང་ར་གི་སྐུ་མགྲོན་འདི་ཨིན་པ་ཅིན་དུས་ཨ་རྟག་ར་ནཱ་བྱོནམ་ལས་བརྟེན་ཏེ་གིས་སྦེ་ངོ་སྤྲོད་ལོགས་སུ་སྦེ་ཞུ་དགོཔ་མེད་ལགས། བཙག་འཐུ་ལྷན་ཚོགས་ཀྱི་མདོ་ཆེན་ནཱ་བྱོན་ཏེ་གིས་སྦེ་ང་ར་གིས་ཞུ་བ་ཕུལ་བཞིན་དུ་ད་རིས་དུས་ཚོད་བཏོན་གནང་མི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་མི་ག་ར་གིས་མཁྱེན་ལགས། དེ་ཚེ་དབྱིན་ཟླ་9པའི་གི་དབྱིན་ཚེས་28ལུ་ང་བཅས་ར་སྲིད་དོན་ཚོགས་པ་ལྔ་གི་ཁས་བླངས་གསལ་བསྒྲགས་འདི་ཚུ་ག་ར་ལྷན་ཚོགས་ཀྱིས་སྦེ་ལེན་འབད་བའི་ཞོར་ཏེ་ཕྱི་གསལ་ནང་གསལ་རྐྱབ་ནི་གི་རིམ་པ་འདི་ཚུ་སྒྲིག་སྟེ་ཡོདཔ་ཨིནམ་འདི་ག་ར་གིས་མཁྱེན་པས་ཟེར་ལགས། ཨིན་ཏེ་གིས་སྦེ་འབད་རུང་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་སྲིད་ཚོགས་ཀྱི་ཁས་བླངས་འདི་ཚུ་ལེན་དགོ་པའི་གི་རྒྱབ་ཁུངས་ཅིག་ག་ ག་ར་གིས་མ་མཁྱེནམ་བཟུམ་མའི་གི་དོགས་པ་ཅིག་ཆགསཔ་ཨིན་པས་ཟེར་ལགས། ཨ་ནི་འབདཝ་ད་ཁས་བླངས་འདི་ཚུ་ལྷན་ཚོགས་ཀྱིས་ལེན་དགོ་མི་གི་རྒྱབ་ཁུངས་ཅིག་ནཱ་ལས་གསལ་གནང་པ་ཅིན་བཀའ་དྲིན་ཆེ་ཟེར་ལགས། ལགས་སོ་ལགས། འབྲུག་མི་ག་ར་ལུ་ཏེ་སྐུ་གཟུགས་བཟང་པོ་ཞུ་ནི་ལགས། ཏེ་ལྷག་པར་དུ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་ཏེ་རྒྱང་མཐོང་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཞུ་ནི་སྦེ་ཨིན་ལགས། ཏེ་ད་ནཱ་གིས་ད་ལྟོ་དམངས་ཁ་ལུ་ཞུ་གནང་དོ་བཟུམ་སྦེ་ར་ཨིན། ཏེ་ཁ་ཙ་ཁ་ཉིནམ་འདི་ཏེ་ང་བཅས་སྲིད་ཚོགས་འདི་ཚུ་གི་ཁས་བླངས་གསལ་བསྒྲགས་འདི་ཚུ་དང་ཏེ་ནངས་པ་གནངས་ཚེ་ཁོང་ར་གི་ཏེ་བཙག་འཐུ་གི་དུས་ཡུན་འདི་ལུ་ཏེ་ཁས་བླངས་ག་དེ་སྦེ་ར་འབད་ནི་ཨིན་ན་འདི་ཚུ་ག་ར་ཏེ་རུང་ཧེ་མ་ལས་ང་བཅས་ཀྱིས་ཁོང་དང་བསྟུན་གྲོས་རྐྱབ་སྟེ་སྦེ་ཏེ་འདི་ཚུ་ག་ར་གྲ་སྒྲིག་རྐྱབ་སྟེ་སྦེ་ཏེ་ང་བཅས་འབད་ས་འབག་འོང་སྟེ་ཡོད་ཞུ་ནི་སྦེ་ཨིན་ལགས། ད་ང་བཅས་ར་དཔེ་ཅིག་བཞག་དགོ་པས་ཞུ་ནི་སྦེ་ཨིན་ལགས། ང་བཅས་མི་གིས་བལྟཝ་ད་དུས་ཅི་ཙམ་ཅིག་བཙག་འཐུ་ལྷན་ཚོགས་ཀྱིས་ཏེ་མ་འདྲཝ་སྦེ་འབད་དོ་བཟུམ་སྦེ་ཚོར་སྣང་ཨ་ནི་སྦེ་འདུག་ཞུ་ནི་སྦེ་ཨིན་ལགས། ང་བཅས་འབྲུག་རྒྱལ་ཁབ་ནང་ལུ་ད་ས་གནས་ཁག་སོ་སོ་ལས་ཕར་ལུ་ཧོན་དུ་དེ་གི་མིང་ལུ་སོ་སོ་སྦེ་སླབ་དོ་འོང་ལགས། ང་བཅས་ང་གིས་འབད་བ་ཅིན་ཨ་ནི་ལུ་ཀེང་ལྷང་ཟེར་སླབ་ཨིན་ལགས། ང་བཅས་ནཱ་ལས་ཕར་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་སྡོད་ནུག་ལགས། ང་བཅས་བུ་ཚུ་ཅིག་སྦེ་ཤེས་པའི་སྐབས་སུ་ལུ་ཨ་ནི་འདི་ཏེ་ཀེང་ལྷང་འདི་ལྟོ་འབག་འོང་སྟེ་སྦེ་འཛོམས་ཏེ་སྦེ་ཕགཔ་ལུ་ཕགཔ་གི་ལྟོ་སྦེ་བཀལ་དེས་ལགས། ཨ་ནི་སྐབས་སུ་ལུ་ཀེང་ལྷང་འདི་ལུ་སྣང་དག་མེད་ལགས། ད་རེས་ནངས་པ་འབད་བ་ཅིན་ཀེང་ལྷང་འདི་ཏེ་ང་བཅས་ར་སྨྱོ་རྫས་ཨིན་ཟེར་ཨ་ནི་སྦེ་ཐོནམ་མས་ཞུ་ནི་སྦེ། ཏེ་ཀེང་ལྷང་འདི་ད་རེས་ནངས་པ་སྨྱོ་རྫས་ཨིན་མི་སྐབས་སུ་ལུ་ག་ཏེ་ཅིག་ཁ་ལས་འབག་འོང་བའི་ཀེང་ལྷང་འདི་རྩ་ལས་ར་མེན། དང་ཕུ་ལས་ར་ཡོད་མི་ཀེང་ལྷང་འདི་ར་ཨིན་ཟེར། ཨ་ནི་དང་ཅོག་ར་འཐདཔ་སྦེ་བཙག་འཐུ་ལྷན་ཚོགས་ཀྱི་ནང་ལུ་ཁས་བླངས་གསལ་བསྒྲགས་ཕུལ་དགོ་མི་འདི་བཅའ་ཁྲིམས་ནང་ཚུད་དེ་ར་ཡོད། སྔོན་མ་ལས་ཕུལ་ཏེ་ར་ཡོད་ཞུ་ནི་སྦེ་ལགས། ད་སྔོན་མ་ལས་ཕུལ་ཏེ་ཡོད་མི་འདི་ང་བཅས་ཀྱིས་ཁོང་གིས་དོ་འགྲན་ནི་ཨིན་ཟེར་ཕར་ཡི་གུ་ཞུ་ཚིག་ཅིག་བཙུགས་དགོ་ལགས། ཨ་ནི་བཙུགས་པའི་སྐབས་སུ་ཨ་ནི་དང་གཅིག་ཁར་སྦེ་བཙུགསཔ་ཨིན་ཞུ་ནི་སྦེ་ལགས། ཨ་ནི་དང་གཅིག་ཁར་སྦེ་བཙུགསཔ་ད་ལུ་ཡིག་ཆ་འདི་ཕར་བཙུགས་ཞིནམ་ལས་ང་བཅས་སྡོད་ས་བཞག་ས་མིན་ནུག། བཙག་འཐུ་ལྷན་ཚོགས་ནང་བཞག་ད་ཟེར་རྩ་དང་སྤུ་ལས་ར་མེན། ཕར་བཙུགས་ཞིནམ་ལས་བཏུབ་པས་ག་མི་བཏུབ་པས་ག་ཁྱེད་ཀྱིས་བལྟ་གནང་ཟེར་ར་ཨིན་ཞུ་ནི་སྦེ། ཨ་ནི་ང་བཅས་ལུ་བཙུགས་ཞིནམ་ལས་ང་བཅས་ཀྱིས་དེ་ཚུ་ལེགས་ཤོམ་སྦེ་ཞིབ་དཔྱད་རྐྱབ་དོ་ཟེར་ང་བཅས་ཀྱིས་ཞིབ་དཔྱད་རྐྱབ་པའི་ཁ་ལས་ཏེ་ང་བཅས་ཀྱིས་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ཁོང་ར་ལོག་སྟེ་ར་སྲིད་དོན་ཚོགས་པ་འདི་ཚུ་ཞུ་ཞིནམ་ལས་ཁྱེད་ཀྱིས་ཨ་ནི་ཁར་སྟབས་མ་བདེཝ་འདུག། ཨ་ནི་ལེགས་བཅོས་འབད་དགོ་པས་ཟེར། ཨ་ནི་བཅའ་ཁྲིམས་དང་འཁྲིལཝ་ད་མི་འགྲིག་པས། དགོངས་དོན་དང་འཁྲིལཝ་ད་མི་འགྲིག་པས། ཨ་ནི་ལེགས་བཅོས་འབད་དགོཔ་འདུག་ཟེར་ཞུ་སྟེ་སྦེ་ཧེ་མ་ལས་འབད་སྲོལ་ཡོད་ཞུ་ནི་སྦེ། ཨ་ནི་འབདཝ་ད་ལུ་རྒྱལ་ཁམས་ཀྱི་གནས་སྟངས་དང་འཁྲིལ་འགྱུར་བ་དང་འཁྲིལ་ཡར་རྒྱས་གོང་འཕེལ་དང་འཁྲིལ་ཞིནམ་ལས་ཏེ་ང་བཅས་བཙག་འཐུ་ལྷན་ཚོགས་ནང་ལུ་ཏེ་ཡང་དཔལ་འབྱོར་གྱི་ཁྱད་ཆོས་ཅིག་ར་དགོ་པས། རོགས་དཔལ་འབྱོར་གྱི་ལམ་ཨིན་པས། ཡང་ང་བཅས་ད་བདག་སྐྱོང་གི་ཁྱད་ཆོས་ཅིག་དགོ་པས། ཡང་ང་བཅས་ཕྱི་འབྲེལ་དང་གཅིག་ཁར་གྱི་ཁྱད་ཆོས་ཅིག་དགོ་པས། ཡང་བཟོ་རིག་གི་ཁྱད་ཆོས་ཅིག་དགོ་པས། ཨ་ནི་ཚུ་ཞིབ་དཔྱད་ལེགས་ཤོམ་སྦེ་རྐྱབ་ནི་གི་དོན་ལུ་ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་རའི་ཁ་ཐུག་ལས་འབད་བ་ཅིན་དེ་ལུ་ག་ར་གིས་གནམ་མེད་ས་མེད་དགའ་ཚོར་འོང་ཟེར་རེ་བ་བསྐྱེད་ཅི་ལགས། ག་ཅི་སྨོ་ཟེར་བ་ཅིན་ཨ་ནི་ཚུ་རོགས་ཁྱད་ཆོས་འདི་ཚུ་གིས་ད་ཕར་བརྩམ་པ་པོ་འདི་ཚུ་གིས་བརྩམ་མི་སྐབས་སུ་ལུ་ཏེ་ཨ་ཙི་རེ་འཛོལ་འཛོལ་ཡོད་རུང་རུང་ནཱ་ཁྱད་ཆོས་ཚུ་གིས་ཝའེ་ཁྱོད་འདི་ཨ་ནི་ཨ་ནི་སྦེ་འདུག། ཏེ་དེ་འོས་འབབ་ག་དེ་སྦེ་ཡོད་སྨོ་ཟེར་དྲི་བ་རེ་བཀོད་པ་ཅིན་ལེགས་བཅོས་འབད་ནི་གི་གོ་སྐབས་ཡོད་ཟེར། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་སྔོན་མ་ལས་ར་འབད་སྲོལ་ཡོད། ང་གིས་ཞུ་དོ་བཟུམ་སྦེ་ཀེང་ལྷང་ཟེར་མི་གི་ཧོན་དུ་འདི་ང་བཅས་འབྲུག་རྒྱལ་ཁབ་ནང་ཧེ་མ་ལས་ར་འདུག། ང་བཅས་བུ་ཚུ་གཅིག་ཁར་ཏེ་ཀེང་ལྷང་འདི་ཏེ་སྨྱོ་རྫས་ཨིན་ཟེར་མི་གོ་ར་མ་གོ་ཞུ་ནི་སྦེ་ཨིན་ལགས། ཏེ་ཕགཔ་ལུ་ཡང་བཀལ་ནོར་སེམས་ཅན་ལུ་ཡང་བྱིན་སྦེ་ཡོད། སྐབས་ཅིག་ཁ་ལས་ཏེ་དེ་སྨྱོ་རྫས་ཨིན་ཟེར་མིང་བཏགས་མ་ནི་སྦེ་ཐོན་ཡར་སོ་ཡི། ཨ་ནི་དང་ད་དྲངས་ཏེ་གིས་སྦེ་ཏེ་ང་བཅས་ར་བཙག་འཐུ་ལྷན་ཚོགས་ཀྱིས་ཁོང་གི་ཁས་བླངས་གསལ་བསྒྲགས་འདི་ཧེ་མ་ལས་ར་ཕུལ་ཚུལ་ཡོད། བཙག་འཐུ་ལྷན་ཚོགས་ལུ་ཏེ་ད་རེས་ནངས་པ་ལེནམ་ད་ལུ་པ་ད་རེས་ནངས་པ་གསརཔ་ཅིག་བཟུམ་སྦེ་ལ་ལུ་ཅིག་ལུ་ཚོར་སྣང་ཨ་ནི་སྦེ་བྱུང་དོ་བཟུམ་སྦེ་ང་གིས་ཨ་ནི་སྦེ་གོ་ཡི་ཟེར། ཏེ་ཨ་ནི་འབད་ཞིནམ་ལས་སྔོན་མ་ལས་ཡོད་མི་འདི་གུ་ལུ་ད་རེས་ང་བཅས་ཀྱིས་ལེགས་ཤོམ་སྦེ་འབད་ཐབས་ཅིག། ད་ང་བཅས་རའི་ནང་དོག་ལུ་ཏེ་ཁྱད་ཆོས་མིན་འདུག། ཏེ་ཕར་རོགས་ཀྱིས་མར་ལས་ང་བཅས་ལུ་གནང་རུང་ང་བཅས་ཀྱིས་ཏེ་ཞུན་དག་སྦེ་བཏང་སྦེ་ཚུགས་ནི་མས་ཟེར་ཞིནམ་ལས་ཏེ་ཁྱད་ཆོས་འདི་ཚུ་གིས་སྦེ་ཏེ་དཔལ་འབྱོར་གྱི་ཁྱད་ཆོས། ཏེ་ང་བཅས་ར་བཟོ་རིག་གི་ཁྱད་ཆོས། དེ་བཟུམ་སྦེ་ཏེ་ད་བདག་སྐྱོང་གི་ཁྱད་ཆོས། ཕྱི་འབྲེལ་གྱི་མི་དང་གཅིག་ཁར་འབྲེལ་བ་འཐབ་ནི་གི་ཁྱད་ཆོས་འདི་ཚུ་ལུ་བལྟ་སྟེ་སྦེ་ཨ་ནི་ཚུ་ལེགས་ཤོམ་སྦེ་ཚུད་པ་ཅིན་ཟེར། ཏེ་ང་བཅས་ར་དཔེ་ཅིག་ཡོད། ད་རེས་ནངས་པ་འཛམ་གླིང་གི་གནས་སྟངས་དང་འཁྲིལ་འགྱོ་ཅིག་འབད་བ་ཅིན་འགྲོ་བ་མི་གི་དབང་ཆ་དང་འཁྲིལ་འགྱོ་ཅིག་འབད་བ་ཅིན་ང་བཅས་ཕམ་འདི་ཚུ་གིས་ཨ་ལུ་ལུ་ག་ནི་སླབ་ནི་གི་ཏེ་འོས་འབབ་ཅིག་མི་མཇལ་ཞུ་མས། ཨིན་རུང་ང་བཅས་ར་ཕ་བྱམས་པའི་སྐུ་ལ་མ་ངལ་ན་བུ་རིག་པའི་གཏིང་ལས་གཞན་ཞུ་ཟེར་ཡོད་ཟེར་འབད་ཞིནམ་ལས་ད་ལྟོ་ང་བཅས་འབྲུག་ལུ་ཨ་ལུ་འདི་རིག་པ་ག་དེམ་ཅིག་ར་ཡོད་དེ་འབད་ཞུ་རུང་ཁྱད་ཆོས་ག་དེམ་ཅིག་ར་ཡོད་ཟེར་ཕམ་འདི་གིས་གོམ་ཐེངས་གང་ར་འགྱོ་རུང་བསླབ་བྱ་ཅིག་བྱིན་མི་ཟེར། ཏེ་ཨ་ནི་བཟུམ་སྦེ་ཏེ་ང་བཅས་བཙག་འཐུ་ལྷན་ཚོགས་འདི་གཞུང་གིས་བཙུགས་ཏེ་ཞིནམ་འབད་ཞིནམ་ལས་ང་བཅས་ཀྱིས་ག་གི་ཧོངས་ལས་གཡོག་དགོ་མི་ལགས་སོ། ཏེ་དུམ་གྲ་ཅིག་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི་སྦེ་ཨིན་ལགས། བཀའ་དྲིན་ཆེ་ལགས། ད་ཁྱད་ཆོས་འདི་ཚུ་གི་ཁས་བླངས་སྲིད་ཚོགས་ལྔ་གི་ཁས་བླངས་འདི་ཚུ་དབྱེ་ཞིབ་ཀྱི་ལོ་རྒྱུས་མ་ཐོན་པའི་གི་ཧེ་མ་ཅིག་ ད་རེས་ང་བཅས་སྤྱི་ཚོགས་གསུམ་པའི་གི་གནས་ཡུན་འདི་ཚང་རན་པ་ལུ་ད་རེས་ཟླ་ངོ་གཅིག་གི་གདོང་ཁ་གུ་བཤདཔ་ཨིན་པས་ཟེར་ལགས། ཨིན་དེ་གིས་སྦེ་འབད་རུང་བཙག་འཐུ་གི་ཟླ་ངོ་གཅིག་གི་ཧེ་མ་ལས་ད་རེས་སྲིད་ཚོགས་ལྔ་གི་ཁས་བླངས་འདི་ཚུ་བསྡུ་ལེན་འབད་དེ་གིས་སྦེ་ལྷན་ཚོགས་ཀྱིས་ལན་འབད་མི་འདི་ཧ་མ་དྲག་ག་ཟེར་གྱི་དོགས་པ་ཅིག་ཆགསཔ་ཨིན་པས་ཟེར། ག་ཅི་སྨོ་ཟེར་བ་ཅིན་སྲིད་དོན་ཚོགས་པ་ཐོ་བཀོད་གྲུབ་པའི་སྲིད་དོན་ཚོགས་པ་ལྔ་ལས་ད་རེས་སྲིད་ཚོགས་གཉིས་ཕྱག་ཞུ་བཞིན་པ་སྦེ་གཅིག་གིས་ལྡོག་ཕྱོགས་སྦེ་ཕྱག་ཞུ་གཅིག་གིས་གཞུང་འཛིན་ཚོགས་པ་སྦེ་ཕྱག་ཞུ་འབདཝ་ད་ཁོང་གི་དོན་ལུ་འདི་དུམ་གྲ་ཅིག་ཧ་མ་དྲག་ག་ཟེར་གྱི་དོགས་པ་ཆགས་མི་ཅིག་འདུག་ལགས། དེ་ཅིག་དུས་ཚོད་འདི་ད་རེས་ངེས་ཏིག་ད་རེས་ར་ཕོགཔ་ཨིན་ན་ཟེར་མི་ཅིག་ལགས། ད་ཐད་ཀར་སྦེ་ར་ཞུ་དགོ་པས་ལགས། དེ་ང་བཅས་ཀྱིས་ད་རེས་ཕྱི་རུ་ཞག་ཉལ་ཏེ་སྦེ་ནངས་པ་དྲོ་པ་ལོང་སྦེ་ལག་པ་བཙང་ཚུགས་རྩ་ལས་ར་མེད་ཞུ་ནི་སྦེ་ཨིན་ལགས། དེ་ཧེ་མ་ལས་ང་བཅས་སྲིད་ཚོགས་ཚུ་དང་བསྟུན་གྲོས་འབད་དེ་སྦེ་ཏེ་དུས་ཚོད་ཨ་ནེམ་ཅིག་ལུ་འབད་གེ་ཟེར་འཆར་གཞི་བརྩམས་ཟེར་རུང་ཁོང་ར་འདི་ཚུ་ག་ར་གིས་འཆར་གཞི་བརྩམ་བཏུབ་པའི་ཁ་ཟེར་སྦེ་འབད་ཡི་ཞུ་ནི་སྦེ་ཨིན་ལགས། ད་ག་ཅི་སྨོ་ཟེར་བ་ཅིན་ཏེ་བཙག་འཐུ་ནང་ལས་ཁོང་དགོངསམ་ཞུ་ཞིནམ་ལས་དེ་ལས་ཁས་བླངས་གསལ་བསྒྲགས་འཆར་གཞི་བརྩམས་ཏེ་སྦེ་ལུས་སོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་ཞག་གྲངས་90གི་ནང་འཁོད་ནང་ལུ་ཏེ་འགོ་འདྲེན་འཐབ་དགོ་ཟེར་མི་འདི་འཐབ་དགོཔ་ཙམ་ཅིག་མེན་པར་འགོ་འདྲེན་འཐབ་ཚར་ཏེ་སྦེ་གཞུང་གསརཔ་འདི་དབུ་བརྙེས་དགོ་པས་པ་ལགས། ཞག་གྲངས་90གི་ནང་འཁོད་ནང་ལུ་བཙག་འཐུ་ལན་ཐེངས་གཉིས་རྐྱབ་གཞུང་དབུ་བརྙེས་འབདཝ་ལས་ཏེ་ང་བཅས་ཀྱིས་ཁོང་དགོངསམ་ཞུ་ཞུ་ར་སྡོད་རུང་དུས་ཚོད་ཕུལ་མི་ཚུགས་ནི་བཟུམ་ཅིག་འདུག་ཟེར། དེ་འབདཝ་ལས་བརྟེན་ཏེ་སྦེ་ཧེ་མ་ལས་དྲན་གསོ་འབད་དེ་སྦེ་ཞག་དང་ཞག་ཁར་སྦེ་བཅའ་སྒྲིག་རྐྱབ་སྟེ་སྦེ་ཕུལ་མི་འདི་ལུ་ཏེ་ང་བཅས་འབད་བ་ཅིན་ཁེ་ཕན་སྦོམ་སྦེ་ཡར་སོ་ཡི་ཟེར། ཏེ་ད་བསྟུན་གྲོས་ག་ཏེ་མ་རྐྱབ་པར་ད་རིས་མནོ་བསམ་བཏང་ནངས་པ་འབག་ཤོག་ཟེར་བ་ཅིན་ཏེ་ནཱ་གིས་གསུང་དོ་བཟུམ་སྦེ་འཛོལ་བ་བཟུམ་སྦེ་མཇལཝ་མས་ཟེར། ཨིན་རུང་ཏེ་ག་ཨིན་ན་ང་བཅས་ར་སླབ་སྲོལ་ཡོད་མི་ཅིག་ཡོད་ལགས། རང་གིས་སླབ་པ་ཅིན་རང་ར་བདེན་ཟེར་དོ་བཟུམ་སྦེ་ཏེ་ང་རའི་བསམ་འཆར་ལས་འབད་བ་ཅིན་ང་བཅས་ཀྱིས་ཏེ་ཁོང་དང་གཅིག་ཁར་བསྟུན་གྲོས་རྐྱབ་ཟླཝ་གསུམ་དང་བཞི་གི་ཧེ་མ་ལས་བསྟུན་གྲོས་རྐྱབ། དེ་ལས་ཚེས་གྲངས་འདི་ཚུ་ཡང་ཁོང་ར་སྲིད་ཚོགས་ཀྱི་ཏེ་ཡོངས་ཁྱབ་དྲུང་ཆེན་ཚུ་དང་གཅིག་ཁར་བསྟུན་གྲོས་རྐྱབ། ཚེས་གྲངས་བཀག་བཏུབ་མ་བཏུབ་འདི་ཚུ་སླབ་སྦེ་ཏེ་ཨ་ནི་སྦེ་བཟོ་བཟོཝ་འབད་ནི་འདི་གིས་འདི་ཕན་པ་མ་གཏོགས་ཅིག་ལུ་གནོད་པ་རྩ་ལས་ར་མེད་ཟེར། ང་ར་གིས་འདི་ཨ་ནི་སྦེ་ཚོརཝ་མས། བཙག་འཐུ་ལྷན་ཚོགས་ཀྱིས་ཨ་ནི་སྦེ་ཚོར། ང་གིས་ཚོར་བའི་སྒང་ལས་བཙག་འཐུ་ལྷན་ཚོགས་ཀྱིས་ཚོར་དོ་བཟུམ་སྦེ་ར་ང་བཙག་འཐུ་ལྷན་ཚོགས་ཀྱི་མགྲིན་ཚབ་ཨིན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ཏེ་དེ་འབད་བ་ཅིན་འདི་ནང་སྟབས་མ་བདེཝ་ག་ནི་ཡང་མིན་འདུག་སྨོ་ལགས། ད་རེས་ཀྱི་དུས་ཚོད་ཀྱི་ཐད་ཁར་ལྷོདཔ་ད་སྲིད་ཚོགས་ལྔ་དང་གཅིག་ཁར་ཡང་གྲོས་བསྟུན་ཚུ་མ་བཏུབ་བཏུབ་སྦེ་མཛད། ཁོང་ར་གིས་ཞལ་གྱིས་བཞེསཔ་ལས་བརྟེན་ཏེ་གིས་སྦེ་ད་རེས་ལྷན་ཚོགས་ཀྱིས་དེ་སྦེ་ལེན་དགོ་མི་འདི་འདི་ཨིན་པས་གསུངས་གནང་སྟེ་བཀའ་དྲིན་ཆེ་ཟེར་ལགས། ད་ཁས་བླངས་ཀྱི་ཐད་ཁར་ལྷོདཔ་ད་ལུ་ཁས་བླངས་འདི་ཚུ་ཡར་ཕུལ། ད་རེས་རང་དབང་ཅན་གྱི་ཚོགས་ཆུང་ཅིག་གཞི་བཙུགས་གནང་བའི་ཤུལ་འདི་ཚུ་གིས་ཕྱི་གསལ་ནང་གསལ་རྐྱབ་སྟེ་གིས་སྦེ་དབྱེ་ཞིབ་ཅིག་འབད་ནི་ཨིན་ཟེརཝ་ད་ཁོང་གིས་དབྱེ་ཞིབ་ག་ཅི་བཟུམ་ར་འབད་འོང་ག་ཟེར་མི་ཅིག། ཁོང་གིས་དབྱེ་ཞིབ་འབད་ཞིནམ་ད་སྦེ་ཁོང་གི་དབྱེ་ཞིབ་ཀྱི་གྲུབ་འབྲས་འདི་ག་བཟུམ་ཅིག་ཐོན་ནི་ཨིན་ན་ཟེར་མི་ཅིག་དོགས་སེལ་གནང་དགོ་ནི་མས་ཟེར། ད་དབྱེ་ཞིབ་འདི་ནང་ལུ་ང་དབྱེ་ཞིབ་ཚོགས་ཆུང་འདི་ནང་ང་ཡང་མེན། མཁས་མཆོག་ང་ཡང་མེན་ནི་འདི་གིས་ང་གིས་ཐད་ཀར་ཨ་ནི་སྦེ་ཨིན་ཟེར་ཞུ་བ་ལུ་འོས་འབབ་ཅིག་མིན་འདུག་ཞུ་ནི་སྦེ་ཨིན་ལགས། དེ་འབདཝ་ད་ཚོགས་ཆུང་འདི་བཙུགས་ཏེ་ཡོད་ཞུ་ནི་སྦེ་ཨིན་ལགས། ཚོགས་ཆུང་ནང་ལུ་མཁས་མཆོག་འདི་ཚུ་བཙུགས་ཏེ་ཡོད། བཙུགས་ཏེ་ཡོདཔ་ད་ལུ་ཏེ་ད་ང་བཅས་ཀྱི་ཁྱིམ་རྐྱབ་མི་བཟོ་རིག་མཁས་མཆོག་འདི་ནཱ་ཨིན་མས། ཁྱིམ་མི་སྦྱིན་བདག་འདི་ང་འབད་བ་ཅིན་བཟོ་བཀོད་འདི་ང་གིས་ཞུ་དགོ་པས་པ། ང་ལུ་ཨ་ནེམ་ཅིག་དགོ་ནི་ཨིན་ཟེར་མི་འདི་ཨ་ནི་འདི་ང་བཅས་བཙག་འཐུ་ལྷན་ཚོགས་ཀྱིས་སྦེ་ཕུལ་དོ་ཞུ་ནི་སྦེ་ཨིན་ལགས། ཁོང་ལུ་སྦོམ་ཆུང་ཨ་ནེམ་ཅིག་ཕར་ཚུར་ཨ་ནེམ་ཅིག་འདི་ནང་གཏིང་ཨ་ནེམ་ཅིག་ཟེར་ཞུ་དོ་བཟུམ་སྦེ་ཏེ་དེ་གི་འདི་བཅའ་ཁྲིམས་དང་འཁྲིལ་ཏེ་སྦེ་ང་བཅས་ཀྱིས་དགོངས་དོན་འདི་ཚུ་ཁོང་ལུ་ཞུ་དོ་ཟེར། ནང་ན་གི་ར་སེལ་ཁུངས་སེལ་འདི་ད་ཡོད་པ་ཡོད་ག་མེད་ག་འདི་ཏེ་ང་བཅས་མཁས་མཆོག་མེད་ནི་འདི་མཁས་མཆོག་ཁོང་ལས་འཚོལ་ཡི་ཟེར། ཏེ་ཨ་ནི་འབད་ཞིནམ་ལས་འདི་ལུ་ཐུགས་དོགས་པ་རྩ་ལས་བཞེས་དགོཔ་མེད་ཟེར། ག་ཅི་སྨོ་ཟེར་བ་ཅིན་ཏེ་རོགས་ཁོང་གིས་ལེགས་ཤོམ་སྦེ་ར་མཛད་དོ་ཞུ་ནི་སྦེ་ཨིན་ལགས། ལགས་ལགས། ད་མཁས་མཆོག་གི་ལོ་རྒྱུས་སླབ་འབདཝ་ད་ལུ་འདི་ནང་ལུ་མཁས་མཆོག་ག་ར་འོང་དགོ་ནི་ཨིན་པས་ཟེར་ལགས། རྒྱལ་ཁབ་སྐྱོང་ནི་གི་དོན་ལུ་ཀི་དེབ་ཅིག་བཟོ་སྟེ་གིས་སྦེ་ང་བཅས་ཀྱི་ཁས་བླངས་དམ་བཅའ་འདི་ཨ་ནི་ཨིན་ཟེར་བཙག་འཐུ་ལུ་ཕུལ་འབདཝ་ད་ལུ་འདི་ནང་ལུ་གནད་དོན་ཡོངས་སུ་རྫོགསཔ་འོང་དགོ་ནི་མས་པ་ལགས། ཀུན་ཚང་སྦེ་འོང་དགོཔ་འབདཝ་ད་མཁས་མཆོག་འདི་ཚུ་ཡང་ཀུན་ཚང་ཡོངས་སུ་རྫོགས་པའི་གི་ཁས་བླངས་ཅིག་མཁས་མཆོག་ཅིག་ཕུལ་ནང་ལུ་ཚང་དགོ་ནི་མས་ཟེར་ལགས་ཚོགས་ཆུང་ནང། ཨ་ནི་འབདཝ་ད་མཁས་མཆོག་གི་ཐད་ཁར་ལུ་ཡང་ཡ་ཏི་མ་ཏི་སླབ་མི་ཅིག་དེ་ར་ཐོན་དོ་ཟེར་ལགས། ཨ་ནི་འབདཝ་ད་ དེ་སྦེ་ཤེས་མི་ཐོན་འོང་ག་མི་ཤེས་ལགས། ཐོན་འོང་ད་ཤེས་འོང་ཤེས་འོང་། ང་བཅས་ལུ་ཁྲིམས་དང་ལས་ཁུངས་ལས་སྡེ་ང་བཅས་ར་གི་ལྷན་ཁག་ཏེ་གཙུག་སྡེ་ཅིག་ལུ་ར་འབད་ཞུ་རུང་ཏེ་དེ་དང་བསྟུན་ཏེ་སྦེ་ཁྲིམས་ལེ་ཤ་འདུག། ཁྲིམས་ཀྱི་ཨམ་གཙོ་བོ་གཙོ་བོ་འདི་ར་རྩ་ཁྲིམས་ཆེནམོ་ཨིན་པས་ཟེར་ལགས། ཏེ་མཁས་མཆོག་འདི་ཚུ་གིས་བརྩམ་ད་ལུ་ག་ར་རེ་རེ་བཞིན་དུ་གི་ཁུངས་བཀལ་ཏེ་ད་མཁས་མཆོག་འདི་ཏེ་ཚང་མ་ལཱ་ཁག་ཡང་རྐྱབ་འོང་། དེ་ང་བཅས་ཀྱི་རེ་བ་ཡང་མེད་ཟེར། གཙོ་བོ་གཙོ་བོ་ར་ང་བཅས་ར་བཅུད་བསྡུ་བ་ཅིན་རྩ་ཁྲིམས་ཆེནམོ་བཟུམ་སྦེ་ཨ་ནི་མཁས་མཆོག་འདི་ལེགས་ཤོམ་སྦེ་སྒྲིང་སྒྲི་སྦེ་ཡོད་པ་ཅིན་སྲིད་བྱུས་ཀྱི་ཕྱི་གི་རྒྱལ་ཁབ་དང་འབྲེལ་བ་འཐབ་པ་ཅིན་འདི་ཚུ་འབད་ཆོགཔ་མ་ཆོགཔ་འབད་བཏུབ་མ་བཏུབ་འཕྲལ་དང་ཕུགས་ཀྱི་འདི་མནོ་བསམ་བཏང་ཤེས་མི་ཅིག་ལགས། བཟོ་རིག་གི་མཁས་མཆོག་ཨིན་པ་ཅིན་ཏེ་ག་དེ་སྦེ་བཟོ་བཀོད་འདི་ཚུ་ག་དེ་སྦེ་འབད་བ་ཅིན་མ་འོངས་པ་ལུ་ག་དེ་སྦེ་འོང་ག་ཨ་ནི་ཚུ་མཁས་མཆོག་ཅིག། མཁས་མཆོག་འདི་ཚུ་གིས་ཏེ་སངས་རྒྱས་ཀྱིས་གསུངས་ཏེ་བཞག་དོ་བཟུམ་སྦེ་ལགས། ཏེ་ཐར་པ་འགྱོ་སའི་ལམ་སྟོན་ནི་ཅིག་མ་གཏོགས་ཅིག་ལུ་ཐར་པ་འགྱོ་ནི་འདི་གུ་ལྷོདཔ་ད་འདི་ནངས་པ་གནངས་ཚེ་སྲིད་ཚོགས་ཁོང་ར་ར་རག་ལས་ཟེར་ཞུ་ནི་སྦེ་ཨིན་ལགས། ཏེ་ཕྱག་ཁོང་གིས་ར་ཞུ་དགོ་ལགས། ཏེ་ལམ་སྟོན་འདི་ཏེ་ད་རེས་ཁོང་ར་གིས་བརྩམས་བརྩམསཔ་ཨིན་མས། ཏེ་ལེགས་བཅོས་ཨ་ཙི་རེ་འབད་ནི་ནང་ལུ་ཁོང་གིས་རྒྱབ་རྟེན་སྦེ་ཕུལ་ནི་མ་གཏོགས་ཅིག་ལུ་ཨིན་ཅི་མིན་ཅི་ཁོང་གིས་མཁས་མཆོག་སྦེ་ཁོང་གིས་ག་ར་ཀུན་ཚང་སྦེ་གྲ་སྒྲིག་སྦེ་བཟོ་སྤྲོད་ནི་འབད་བ་ཅིན་འདི་མར་ལས་སྲིད་ཚོགས་ཀྱིས་བཟོ་སྦེ་ཡར་ཕུལ་དགོ་པས་མིན་འདུག། ཡར་ལས་བཟོ་སྦེ་མར་གནང་ད་རུང་བཏུབ་པས་ཟེར་ལགས། ལགས་སོ། མཁས་མཆོག་ཚུ་གིས་དབྱེ་ཞིབ་འདི་ཚུ་གནང་ཕྱི་གསལ་ནང་གསལ་ཚུ་རྐྱབ་ཚརཝ་ད་ལུ་ཁོང་གིས་ཞིབ་རྟོག་དང་འཁྲིལ་ཏེ་གིས་སྦེ་ཡང་ཅིན་འོས་འབབ་ཡོདཔ་དང་མེདཔ་ལུ་གཞི་བཟུང་སྟེ་གིས་སྦེ་ལ་ལུ་ཆ་མེད་འགྱོ་འོང་ག་ཟེར་ལགས། ཁས་བླངས་ལ་ལུ་ཅིག་ཡང་ཅིན་ཆ་མེད་འགྱོ་མི་འདི་ཚུ་ལོག་བཅའ་ཁ་བཅོ་ཁ་རྐྱབ་སྟེ་གིས་སྦེ་སྲིད་ཚོགས་འདི་ཚུ་ལུ་ལོག་བཟོ་ནི་གི་གོ་སྐབས་རེ་གནང་འོང་ག་ཟེར་ལགས། ད་ནི་མི་སེར་གྱི་ཁེ་ཕན་ལུ་སྦེ་ང་བཅས་ཞུ་དགོ་པས་ཞུ་ནི་སྦེ། ང་བཅས་སྲིད་ཚོགས་ཚུ་དང་གཅིག་ཁར་གསུང་གྲོས་ལེགས་ཤོམ་སྦེ་གནང་མི་སྐབས་སུ་ལུ་ཡང་ཏེ་དེ་སྦེ་ར་ཡོད་ཞུ་ནི་སྦེ་ཨིན་ལགས། ད་ཡར་ཕུལ་ཚར་ཞིནམ་ལས་དེ་ནང་བཅོ་ཁ་རྐྱབ་ནི་མེད། དེ་དང་གཅིག་ཁར་དེ་གི་རྒྱབ་ཁུངས་བཀལ་ས་མེད། ང་བཅས་ར་མཁས་མཆོག་འདི་ཚུ་གིས་གཟིགས་པའི་སྐབས་སུ་ལུ་དུམ་གྲ་རེ་དོགས་པ་ཡོད། སྟབས་བདེཝ་མ་བདེཝ་རེ་ཡོད་པ་ཅིན་ཏེ་དེ་ཚུ་དོགས་སེལ་ཕུལ་ནི་གི་གོ་སྐབས་ཡོད་ཞུ་ནི་སྦེ་ཨིན་ལགས། དེ་ཚུ་གི་རྒྱབ་ཁུངས་བཀལ་ནི་གི་གོ་སྐབས་ཡོད་ཟེར། ལགས་ལགས། རྒྱབ་ཁུངས་འདི་སྲིད་ཚོགས་ཀྱི་ཨོང་ལགས། སྲིད་ཚོགས་ཁོང་ར་ལུ། ཨོང་ལགས། སྲིད་ཚོགས་ཀྱི་རྒྱབ་ཁུངས་བཀལ་ཏེ་གིས་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་བཀལ་བའི་སྒང་ལས་རོགས་ཁོང་ར་གིས་བཟོ་མི་འདི་བདེན་པ་ར་རྒྱབ་ཁུངས་བཀལ་ནི་ཨིན་པས་པ་ལགས། ཏེ་མཁས་མཆོག་གིས་དབྱེ་ཞིབ་འདི་གནངམ་ད་ལུ་འོས་འབབ་མེདཔ་སྦེ་ཐོན་སོངཔ་སྦེ་སྲིད་ཚོགས་ཀྱི་རྒྱབ་ཁུངས་འདི་བཀལཝ་ད་ལུ་བདེན་པ་ཡར་སོངམ་འདྲཝ་ཅིག་འབད་བ་ཅིན་ཏེ་ནི་ག་ལུ་གདམ་ནི་ཨིན་ན་ཟེར་མི་ཅིག་མཁྱེན་དགོ་ནི་མས་ལགས། ད་དེ་གུ་ར་ལྷོད་པའི་སྒང་ལས་འདི་དེ་བཟུམ་གུ་སྲིད་ཡང་མི་སྲིད་སྨོ་ཟེར་ང་གིས་རེ་བ་དེ་སྦེ་ར་བསྐྱེད་དོ་ཞུ་ནི་སྦེ། དེ་བཟུམ་སྦེ་ཐོན་སོངམ་འདྲཝ་ཅིག་འབད་བ་ཅིན་སྲིད་ཚོགས་ཀྱི་རྒྱབ་ཁུངས་བཀལ་མི་འདི་རོགས་རྒྱབ་ཁུངས་འོས་འབབ་བལྟ་དགོ་པས་པ་ལགས། མཁས་མཆོག་གི་རྒྱབ་ཁུངས་བཀལ་མི་འདི་འོས་འབབ་བལྟ་དགོ་པས་པ་ལགས། ཏེ་ཨ་ནི་འོས་འབབ་གཉིས་ལུ་གཟིགས་ཞིནམ་ལས་ཐག་བཅད་དགོ་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ར་ཁྲིམས་ཁང་ལུ་ཐུག་སྟེ་སྦེ་ནཱ་གིས་འབད་བ་ཅིན་ནཱ་ར་བདེན་ཟེར་ལོ། ང་གིས་འབད་བ་ཅིན་ང་ར་བདེན་ཟེར་ལོ། ཏེ་དྲང་དཔོན་བཟུམ་ཅིག་གིས་སྦེ་ཏེ་དེ་ནང་ལུ་འོས་འབབ་བལྟ་དོ་བཟུམ་སྦེ་ཏེ་འོས་འབབ་བལྟ་དགོ་པས་ཞུ་ནི་སྦེ་ཨིན་ལགས། ལགས། ད་ཚོགས་ཆུང་གི་ཁ་ཐུག་ལས་དབྱེ་ཞིབ་གནང་དགོཔ་འདི་ཚུ་གནང་། འབད་དགོ་མཛད་དགོཔ་བཅའ་དགོཔ་འདི་ཚུ་ག་ར་རིམ་པ་མཇུག་བསྡུ་ཚརཝ་ད་ལུ་ད་ཧེ་མ་ཐོན་ཡི་ཟེར་ཞུ་ནི་མེད་ལགས། ད་རེས་ཐོན་སྲིད་ག་ཡང་མི་ཤེས་ལགས། ཧེ་མ་ཁྲིམས་འགལ་མེན་མི་ཚུ་ད་རེས་ཁྲིམས་འགལ་གྱི་གནས་སྟངས་གུ་ཐུག་དོ་བཟུམ་སྦེ་ཧེ་མ་མེན་མི་ཚུ་ད་རེས་ལེ་ཤ་ཐོན་སྦེ་སྦེ་འོས་འབབ་མེད་པའི་གི་ཁས་བླངས་ཅིག་སྦེ་ཐོན་སོང་པ་ཅིན་སྲིད་ཚོགས་འདི་ལུ་ཡང་ཅིན་བཙག་འཐུ་གི་ཁ་ཐུག་ལས་དང་ལེན་ཅིག་སོ་སོ་སྦེ་མཛད་འོང་ག་ཟེར་ལགས། ཡང་ཅིན་མཁས་མཆོག་ཚུ་གི་ཁ་ཐུག་ལས་རྒྱབ་སྣོན་རེ་བཀོད་ཁ་བཀོད་བསླབ་བྱ་རེ་རྐྱབ་སྟེ་གིས་སྦེ་ལོག་བཅའ་ཁ་བཅོ་ཁ་རྐྱབ་ཚུགས་པའི་གི་གོ་སྐབས་ཅིག་ཕུལ་དགོ་ནི་ཨིན་པས་མེན་ན་ཟེར་ལགས། ད་ཨ་ནི་འདི་ང་ད་ལྟོ་ཞུ་དོ་བཟུམ་སྦེ་ཨིན་ལགས། སྟབས་མ་བདེཝ་ཡོད་མི་འདི་ཨ་ནི་ག་ར་སེལ་འོང་ཟེར་ཞུ་མི་འདི་ཨ་ནི་ཨིན་ལགས། ཨ་ནི་འབད་ཞིནམ་ལས་ད་ང་བཅས་ར་ནཱ་གདོང་ཁར་བཀལཝ་ཅིག་ཨ་ནི་མི་བཏུབ་པས་ཨ་ནི་མི་བཏུབ་པས་ཟེར་མི་ཅིག་ད་ཨ་ལུ་ཆུང་ཆུང་རྐྱབ་དོ་བཟུམ་སྦེ་མཐར་འཁྱོལ་མི་འདི་ཡར་བཀལ་མཐར་མ་འཁྱོལ་ནི་མར་འཐུ་བཏང་ནི་མེན་པར་མཐར་མ་འཁྱོལ་མི་ཨ་ཙི་རེ་སྟབས་མ་བདེཝ་ཡོད་མི་ཚུ་ག་དེ་སྦེ་སྨོ་རྒྱབ་ཁུངས་བཀལ་བཅུག་སྦེ་ཡང་ཅིན་ལེགས་བཅོས་འབད་ནི་ཡང་ཅིན་དེ་ནང་ལས་ཕར་བཏོན་བཞག་ནི་ཕྱིར་འབུད་འབད་ནི་ཨ་ནི་སྦེ་ཨིན་སྨོ་ཟེར། ད་ལྟོ་ཐད་ཀར་སྦེ་ཞུཝ་ད་ལུ་ང་གིས་འོང་ཟེར་མི་འདི་ཨ་ནི་ཨིན་ལགས། ག་ཅི་ཟེར་ཅིན་ང་ཡང་ཕར་ཨ་ནི་སྦེ་ཚོགས་ཆུང་ནང་སྦེ་ང་གིས་འགོ་དང་མཇུག་ལས་ག་ར་ཧིང་སངས་ས་སྦེ་ང་ར་བཅའ་མར་མ་གཏོགས་ནི་འདི་གིས་ཏེ་ང་བཅས་ར་གི་ཧེ་མ་གི་ལོ་རྒྱུས་འདི་ཚུ་སྦེ་གུ་གཞི་བཞག་སྟེ་སྦེ་ཞུཝ་ཨིན་ཞུ་ནི་སྦེ་ཨིན་ལགས། ལགས། དེ་ནང་ལུ་མཁས་མཆོག་ར་འབད་རུང་མ་བཏུབ་བཏུབ་སྦེ་ཡོད་པའི་གི་ལོ་རྒྱུས་ཨིན་པས། དེ་ཚུ་གི་ཕྱག་ལཱ་མཛད་ཐངས་ལས་འབད་རུང་རིམ་པ་ཚུ་མ་བཏུབ་བཏུབ་སྟེ་མ་བཏུབ་བཏུབ་སྦེ་སྒྲིག་སྟེ་ཡོད་པའི་གི་ལོ་རྒྱུས་ཨིན་པས་ཟེར། ཨིནམ་ད་ལུ་མཁས་མཆོག་ཟེར་བའི་སྒང་ལས་ད་རེས་ལོ་རྒྱུས་རེ་གོ། ཏེ་ཡང་དེ་སྦེ་ར་ཨིན་སྨོ་ཟེར་མནོ་ཡི་ལགས། བཙག་འཐུ་གི་ཁ་ཐུག་ལས་ང་བཅས་ར་གི་མཁས་མཆོག་བཟོ་རིག་གི་འབད་རུང་དཔལ་འབྱོར་གྱི་འབད་རུང་དངུལ་འབྲེལ་གྱི་འབད་རུང་མི་སྡེ་གི་ག་ཅི་གི་མཁས་མཆོག་ར་འབད་རུང་ང་བཅས་རྒྱལ་ཁབ་ནང་ཡོད་མི་གི་མཁས་མཆོག་ཚུ་ཨིན་པའི་གི་ལོ་རྒྱུས་འདུག་ཟེར། ཨ་ནི་ཨིན་པ་ཅིན་ང་བཅས་ར་རྒྱལ་ཁབ་ནང་ཡོད་པའི་གི་མི་ངོམ་ཅིག་ལུ་བཙག་འཐུ་ནང་ལུ་བཅའ་མར་གཏོགས་ཏེ་གིས་སྦེ་ཚོགས་རྒྱན་བཙུགས་ནི་གི་ཐོབ་དབང་འདུག་ཟེར། ཨ་ནི་འབདཝ་ད་སྲིད་དོན་དང་སྲིད་དོན་གྱི་དབང་ལུ་ཐལ་ཏེ་གིས་སྦེ་འབྲེལ་བ་ཡོདཔ་དང་མེདཔ་གི་གནས་སྟངས་རེ་མི་ཤར་ག་ཟེར་གི་ཚ་གྱང་བཤད་མི་འདུག་ལགས། དེ་ཅིག། ད་ཨ་ནི་དེ་དེ་སྦེ་ཐུགས་ཀྱི་ཚ་གྱང་བཞེས་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཞུ་ནི་སྦེ་ཨིན་ལགས། དེ་འབདཝ་ད་ལུ་ཏེ་ང་བཅས་ར་ག་ར་གིས་དེ་བཟུམ་སྦེ་དོགས་པ་ཟ་སྡོད་པ་ཅིན་ང་བཅས་ཀྱི་གཞུང་གི་ཕྱག་ཡང་ཞུ་མི་བདེ་ནི་མས་ཟེར་ཨིན་ལགས། ད་ཨ་ནི་འབད་ཞིནམ་ལས་ང་བཙག་འཐུ་ལྷན་ཚོགས་ནང་ཕྱག་ཞུ་དོ་ལགས། ང་ལུ་ཡང་ཚོགས་རྒྱན་ཅིག་བཙུགས་ནི་གི་རང་དབང་ཡོད་ཟེར། ཏེ་དེ་ང་གིས་ག་འོས་འབབ་འདུག་ག་ག་ལེགས་ཤོམ་འདུག་ག་ཨ་ནི་ལུ་བལྟ་སྟེ་སྦེ་ང་གིས་ཚོགས་རྒྱན་ཕུལ་ནི་གི་ཚོགས་རྒྱན་ཅིག་ཕུལ་ནི་གི་དབང་ཚད་ང་ལུ་ཡང་ཡོད་ཞུ་ནི་སྦེ་ཨིན་ལགས། ཨ་ནི་འབདཝ་ད་མཁས་མཆོག་འདི་ཚུ་ལྷོདཔ་ད་ལུ་དེ་ཆ་དང་ཕྱོགས་རིས་མི་བཟུང་སྨོ་ཟེར་མི་འདི་ང་བཅས་ག་ར་གིས་ཏེ་ཨའོ་ཁོ་འདི་ཤེས་པའི་མཐོང་མི་ཨིན་ཟེར་མོ་འདི་སླབ་ཤེས་ཉན་ཤེས་ཨིན་ཟེར་དེ་གིས་དེ་སྦེ་མི་འབད་ཟེར་མི་འདི་ང་བཅས་ཆ་ཁྱབ་ཀྱིས་གཞན་བློ་ཐད་སྦེ་གཏད་དགོཔ་ཨིན་ཞུ་ནི་སྦེ་ཨིན་ལགས། ཏེ་ཨིན་རུང་ནམ་རྒྱུན་ག་དེ་བཟུམ་སྦེ་སྟབས་བདེཝ་མ་བདེཝ་ཡོད་པ་ཅིན་ང་བཅས་ཧེ་མ་ལས་ར་ཏེ་ང་བཅས་ར་རོགས་ང་བཅས་ཀྱིས་དེ་ཚུ་ཏེ་སྒྲིག་གཞི་འདི་ཚུ་ག་ར་ཏེ་བཟོ་སྟེ་སྦེ་ཡོད་ཞུ་ནི་སྦེ་ཨིན་ལགས། ད་ག་ཅི་ལོ་ཁེ་ཕན་བསྟར་སྤྱོད་ཀྱི་ཏེ་ཡི་གུ་འདི་ཚུ་ནང་ལས་ཏེ་ང་བཅས་འགོ་བཙུགས་ཏེ་སྦེ་ཏེ་དེ་གུ་ལུ་ཏེ་མཚན་རྟགས་འདི་ཚུ་བཀོད། ཏེ་ང་ལུ་དེ་བཟུམ་ང་སྲིད་ཚོགས་དང་གཅིག་ཁར་འབྲེལ་གཏོགས་མེད། ངེ་གི་མི་སྲིད་ཚོགས་དང་བཅའ་མར་གཏོགས་མི་མེད་ཟེར་མི་འདི་ཚུ་ནང་ཧིང་སངས་ས་སྦེ་བཟོ་སྦེ་ཏེ་ཧིང་སངས་ས་ཡོད་མི་འདི་ཚུ་ང་བཅས་ཀྱིས་བཅའ་མར་གཏོགས་བཅུག་དེ་ནང་ལུ་དེ་སྦེ་བསྐོ་བཞག་འབད་དེ་ཡོད་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ལས་བརྟེན་ཞིནམ་ལས་ད་ ད་ལྟོ་ཨ་ནཱ་མི་མང་གི་སྦུག་ལུ་ང་བཅས་གཉིས་ཐོན་མི་ག་ལས་ང་བཅས་གཉིས་ང་བཅས་ར་གཉིས་རྐྱངམ་ཅིག་མེན་པར་འབད་བཞག་ག་མནོ་ང་བཅས་གཉིས་མེན་པར་ཝའི་མི་སེར་གྱིས་བལྟ་དོ་སྨ་རེ་ཟེར་ག་ལས་ཨ་ཙི་ཙི་སེམས་དྲན་དྲན་སུ་ཅིག་འདུག། མི་གི་སྦུག་ལུ་ཕར་དྲག་པའི་སྦུག་ལས་དྲགཔ་ཟེར་ཏེ་སྐྱེ་ག་ལས་ཏེ་ཧེང་སྐལ་ར་ཏེ་ང་གིས་འབད་ནི་འདི་དེ་ལུ་ཏེ་དོགས་པ་ཟ་དགོཔ་མེད། ཝའི་ཁོ་ཨ་ནི་འབད་མི་ད་ག་ཟེར་མནོ་རུང་རྩ་ལས་འབད་མི་ད་ཞུ་ནི་སྦེ་ཨིན་ལགས། རིག་པ་ཐེབས་ཅིག་སྟོན་འོང་ཟེར། ཨ་ནི་འབད་ཞིནམ་ལས་ང་བཅས་དོགས་པ་ཟ་དགོཔ་མེད་ཟེར་ཞུ་ནི་སྦེ་ཨིན་ལགས། གནས་སྟངས་དེ་བཟུམ་མའི་གི་གནས་སྟངས་གུ་ཐུག་སྟེ་འབད་རུང་ཏེ་དེ་བསྟུན་ཏེ་སྦེ་གི་ལམ་ལུགས་དང་སྒྲིག་གཞི་ཚུ་སྒྲིང་སྒྲིང་ཡོདཔ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར། ད་ཅི་འདི་མི་ག་ར་གི་དྲི་བ་འདི་ཨིན་པས་ལགས། ད་ཁས་བླངས་ཕྱི་སེལ་ནང་སེལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་གུ་ར་ཕོག་ཅི་ག་མ་ཟེར་ལགས། ད་ཅི་ཁས་བླངས་ལེན་ནི་འདི་ཁས་བླངས་བསྡུ་ལེན་འབད་ནི་འདི་བཙག་འཐུ་གི་ཁྲིམས་ནང་ཡོདཔ་སྦེ་གསུངས་གནང་སྟེ་ཨིན་དེ་གིས་སྦེ་འབད་རུང་ཁས་བླངས་འདི་ཚུ་འོས་འབབ་ཡོདཔ་དང་མེདཔ་གི་ཕྱི་སེལ་ནང་སེལ་རྐྱབ་ནི་གི་འགན་ཁུར་ཅིག་བཙག་འཐུ་ལྷན་ཚོགས་ལུ་ཕོག་ཅི་ག་སྨོ་ཟེར་མི་གི་དོགས་པ་ཆགས་མི་དང་དྲི་བ་བཀོད་མི་ལེ་ཤ་ཅིག་ར་ཐོན་མས་ལགས། དེ་ཅིག་མཇུག་ཅིག་དེ་ཅིག་གསལ་གནང་ཟེར། ད་ང་གིས་མང་ཤོས་ཅིག་ཁར་ར་དེ་སྦེ་ར་ཞུ་དོ་ཞུ་ནི་སྦེ་ཨིན་ལགས། སྤྱིར་བཏང་དམངས་གཙོ་གི་ལམ་ལུགས་འཛམ་གླིང་ནང་ལུ་བཟུམ་འབད་བ་ཅིན་རུང་དམངས་གཙོ་གི་ལམ་ལུགས་རྙིང་ཤོས་དམངས་གཙོ་གི་ལམ་ལུགས་སྦོམ་ཤོས་འདི་ཚུ་ནང་ལུ་ཕར་འབད་བ་ཅིན་རྒྱལ་ཁབ་ར་སྦོམ་དཔལ་འབྱོར་གོང་འཕེལ་ར་མར་ཡར་ཕར་ཡར་སོང་ཞིནམ་ལས་ལོ་ལྔ་འདི་ནང་ལུ་སྟབས་མ་བདེཝ་ཆགས་ད་རུང་བྱེམ་གནམ་མེད་ས་མེད་ཕོག་པས་ལགས། ང་བཅས་རྒྱལ་ཁབ་འདི་ཆུང་ཀུ་ཅིག་སྦེ་ད་ལྟོ་ཏེ་ང་བཅས་ར་དཔལ་འབྱོར་གྱི་གོམ་པ་མདུན་དུ་བཟའ་མིའི་སྐབས་སུ་ལུ་ནམ་དུས་ལུ་འབད་ག་ལས་དུམ་གྲ་ཅིག་ཚ་ཁ་ཚུད་རུང་དེ་གིས་ཡར་སེང་སེ་སྦེ་འགྱོ་ནི་ཅིག། དུམ་གྲ་ཅིག་ཚ་ཁ་མ་ཚུད་རུང་དེ་གིས་ལོག་ཡར་ལོང་ཐལ་བར་ལཱ་ཁག་འདུག་ཟེར་ང་བཅས་ར་ཚོར་སྣང་ཨ་ནི་སྦེ་བྱུང་ཡི་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱིས་ཞིབ་དཔྱད་འབད་དེ་སྦེ་ཨ་ནི་ཚ་ཁ་ཚུད་ཨ་ནི་འབད་ཨ་ནི་འབད་ཟེར་འདི་འོས་འབབ་ར་མེད་ཞུ་ནི་སྦེ་ལགས། དེ་འབདཝ་ད་བཙག་འཐུ་ལྷན་ཚོགས་ཀྱིས་ཨ་ནི་ཚུ་བཏུབ་པས་ག་མི་བཏུབ་པ་འོས་འབབ་འདུག་ག་མིན་འདུག་ག་བལྟ་ནི་འདི་ཏེ་ང་གིས་འབད་བ་ཅིན་དེ་ཧེ་མ་ལས་ལམ་ལུགས་འདི་ལམ་ལུགས་ཡོདཔ་ལས་བརྟེན་ཏེ་གིས་སྦེ་ཏེ་ང་བཅས་ཀྱིས་ཁོང་དོ་དན་གྱི་ཡི་གུ་འདི་བཙུགས་པའི་སྐབས་སུ་ལུ་ཏེ་ཁོང་གིས་ཁས་བླངས་གསལ་བསྒྲགས་འདི་ཚུ་ང་བཅས་ལུ་བཙུགས་དགོ་ཞུ་ནི་སྦེ། ཏེ་ཁས་བླངས་གསལ་བསྒྲགས་འདི་ང་བཅས་ལུ་བཙུགསཔ་ད་ད་ཅི་ང་ཞུ་དོ་བཟུམ་སྦེ་ཝ་ང་བཅས་ནཱ་སྲིད་ཚོགས་ནང་མི་ཤོང་མས་ཁྱེད་ད་བཞག་གནང་ཟེར་རྩ་ལས་ར་མེན། ང་བཅས་ཀྱིས་ཕར་ཕུལ་མི་ཡིག་ཆ་འདི་བཏུབ་པས་ག་མི་བཏུབ་པས་ག་གཟིགས་གནང་ཟེར་ར་ཨིན་སྨོ་ཟེར། ཏེ་ཡིག་ཆ་ཅིག་བཙུགས་དགོ་པའི་སྒང་ལས་ཡིག་ཆ་འདི་དོན་དག་མེད་པ་མེན་པར་འདི་དོན་དག་རྒྱབ་ཁུངས་ཅིག་ཡོདཔ་སྨོ་ཤིག་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་སྔོན་མ་ཏེ་ང་བཅས་དང་ཁྱད་ཆོས་མེད་ནི་འདི་གིས་ང་བཅས་ཀྱི་བཅའ་ཁྲིམས་ནང་ལུ་ག་ཡོད་མི་འདི་ཁ་གསལ་ཁ་གསལ་ཁ་བཏགས་ཏེ་སྦེ་དེ་གི་བཅའ་ཁྲིམས་འདི་ང་བཅས་ར་བཅའ་ཁྲིམས་དང་འདི་ཚུ་གི་གོ་བ་ལེན་ཐངས་ཡང་ཨ་ཙི་རྒྱ་ཆེ་ཏོག་ཏོ་སྦེ་དགོ་པས་པ་ལགས། ཕར་ཆ་མཉམ་ར་ཡོད་ཚད་མེད་ཚད་བཅའ་ཁྲིམས་བཙུགས་ཏེ་བཅའ་ཁྲིམས་ཀྱི་ཀི་དེབ་སྒལ་ཏོ་གུ་འབག་དགོ་པའི་གདོང་ཁ་གུ་འགྱོ་ནི་མས་པ་ལགས། ཏེ་ཨ་ནི་འབད་ཞིནམ་ལས་ཨ་ནི་འདི་ཚུ་ནང་ད་དེ་སྦེ་མེན་པས་ཟེར། རྒྱལ་ཁབ་ཀྱི་འགྱུར་བ་དང་འཁྲིལ་ཞིནམ་ལས་ཏེ་རོགས་ལཱ་འབད་ཐངས་བཅའ་ཐངས་འདི་ཚུ་བསྟན་པའི་སྒང་ལས་ང་བཅས་ཀྱིས་ནཱ་ལས་ཏེ་འདི་ལྟ་རྟོག་འབདཝ་ད་ལུ་ཨ་ཙི་ཙི་རོགས་ལྟ་མ་ང་བཅས་ཀྱིས་མ་ཤེས་པར་གོ་བ་ལེགས་ཤོམ་སྦེ་ལེན་མ་ཚུགས་པར་ཏེ་འདི་ཚུ་རོགས་བཏུབ་མི་འདི་མ་བཏུབ་བཟོ་ནི་ཉེན་ཁ་འདུག། རོགས་ཤེས་མི་ཅིག་གིས་འབད་བ་ཅིན་ཏེ་སྟབས་བདེ་ནི་མས་ཟེར་ཏེ་ང་བཅས་ཀྱིས་ཚོགས་ཆུང་འདི་ཨ་ནི་སྦེ་བཙུགས་བཙུགསཔ་ཨིན་ཟེར། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་གིས་ད་ཅི་ཞུ་དོ་བཟུམ་སྦེ་རྐྱེན་ངན་འདི་འབྲུག་རྒྱལ་ཁབ་ནང་དང་ཕུ་ལས་ར་ཡོད། ཏེ་སྐབས་ཅིག་ཁར་ལུ་ཏེ་འདི་ང་བཅས་རྙོག་འཛིང་ཨིན་ཟེར་ཐོན་སོང་ཞིནམ་ལས་ད་ད་རེས་ནངས་པ་རྐྱེན་ངན་མཐོངམ་ད་རྐྱེན་ངན་སྦེ་མ་མཐོང་པར་རྙོག་འཛིང་སྦེ་མཐོང་ཡར་སོངམ་མ་གཏོགས་ཅིག་ལུ་ཧོན་དུ་འདི་དང་ཕུ་ལས་ར་འབྲུག་རྒྱལ་ཁབ་ནང་སྐྱེས་ཏེ་འདུག། ད་རེས་སྐྱེས་ཏེ་ཡོད་དོ་བཟུམ་སྦེ་ཁས་བླངས་གསལ་བསྒྲགས་བཙག་འཐུ་ལྷན་ཚོགས་ལུ་ཕུལ་ནི་འདི་བཙག་འཐུ་གི་དམངས་གཙོ་གི་ལམ་ལུགས་འདི་གཞི་བཙུགས་པའི་སྒང་ལས་ར་ཡོད། ད་རེས་དུས་ཅི་རྐྱངམ་ཅིག་འགོ་བཙུགས་བཙུགསཔ་མེན་ཟེར་ཨ་ནི་ཅིག་ང་གིས་ནཱ་ལུ་གསོལ་འདེབས་སྦེ་ཞུ་ནི་སྦེ་ཨིན་ལགས། ཁས་བླངས་གསལ་བསྒྲགས་འདི་ཚུ་བཙག་འཐུ་ལྷན་ཚོགས་ལུ་ཕུལ། བཙག་འཐུ་ལྷན་ཚོགས་ཀྱི་སྐབས་ཐོག་ལས་ཕྱི་གསལ་ནང་གསལ་རྐྱབ་ནི་འདི་དེམ་ཅིག་སྦེ་བཞག་པའི་ཤུལ་གནད་དོན་སོ་སོ་ཅིག་འདི་གོ་བརྡ་གི་ལས་རིམ་ཅིག་ནི་ཅིག་ད་རེས་གདམ་ཁ་རྐྱབ་སྟེ་གིས་སྦེ་ཡོད་ལགས། གཅིག་འདི་ཨིན་པ་ཅིན་མ་གཞི་བཙག་འཐུ་འགོ་བཙུགས་པའི་གི་ནམ་དུས་ལས་ར་འགོ་བཙུགས་ཆོས་ཕྱོགས་ཀྱི་ལས་རིམ་ཚུ་འབད་ཆོགཔ་དང་མ་ཆོགཔ་འབད་ཆོགཔ་དང་མ་ཆོགཔ་གུ་སྦེ་མི་ག་ར་གིས་ཧ་ཡང་དེ་སྦེ་ར་གོ་ནུག་ལགས། ནང་པ་ཆོས་ལྡན་གྱི་རྒྱལ་ཁབ་ནང་ཆོས་ཕྱོགས་ཀྱི་ལས་རིམ་ཡང་འབད་མི་ཆོག་ཟེར་ཁོང་བ་དབང་ཆེཝ་མིན་འདུག་ཟེར། ད་རེས་དོགས་པ་ཆགས་མི་དེ་སྦེ་ར་འདུག་ལགས། ཨ་ནི་འབདཝ་ད་འབད་མ་ཆོགཔ་སྦེ་ར་ཨིན་ན་ཟེར་ལགས་ཏེ། ད་ཨ་ནི་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར། ཨ་ནི་རྐང་ཁྲི་འདི་གུ་སྡོད་དེ་ར་ང་གིས་ཚར་ལེ་ཤ་གསལ་ཡི་ལགས། ད་དེ་སྦེ་ཞུཝ་ད་ལུ་ཏེ་ཐུགས་ཁར་གནམ་མ་ཆེ་ཞུ་ནི་མེད། ཏེ་ཨིན་མི་འདི་ཨིན་ར་ཟེར་ཞུ་དགོ་པས་ཟེར། ང་ཡང་འབྲུག་རྒྱལ་ཁབ་ཀྱི་མི་ར་ཨིན། ནང་པ་ཆོས་ཀྱི་ཏེ་རང་གི་ཚོགས་སྡེ་བསོད་ནམས་ཀྱིས་མ་གྲུབ་པར་ཏེ་ཆོས་སྡེ་ལུ་བཞུགས་མི་ཅིག་ལུ་སྐྱེ་མ་ཚུགས། ཨིན་དེ་འབད་ཟེར་རུང་ཆོས་ལུ་དད་པ་ཡོད་མི་ཅིག་ར་ཨིན། ནཱ་ལས་མར་ཏེ་འབད་ཆོག་མ་ཆོག་ཟེར་ཏེ་མགྲིན་ཚབ་སྦེ་སླབ་དགོཔ་ཐོནམ་ད་ང་ཁ་ཡང་གནམ་མེད་ས་མེད་ཟུག་རྐྱབ་མས་ཟེར། ཨིནམ་ད་ལུ་ང་བཅས་ཁ་ཐུག་ལས་འབད་ཆོག་འབད་མ་ཆོག་ཟེར་རྩ་དང་སྤུ་ལས་ར་བཀག་སྦེ་མེན་ཟེར་གསོལ་བཏབ་སྦེ། མཛད་མི་འདི་ཨ་ནི་ཚུ་འདི་ཚུ་མཛད་ད་པ་ཁྱད་མིན་འདུག་ཟེར། སྟབས་བདེཝ་མ་བདེཝ་འདི་ཚུ་ང་བཅས་ཁ་ཐུག་ལས་ཆོས་ཕྱོགས་ཀྱི་ལས་རིམ་ད་དཔེ་བཟུམ་ཅིག་འབད་བ་ཅིན་ནངས་པ་གནངས་ཚེ་ང་བཅས་ཀྱི་བཙག་འཐུ་འདིའི་སྐབས་སུ་ལུ་སྤུ་ན་སྒྲོམ་ཆེན་རན་འོང་ག་ཡང་མི་ཤེས་ལགས། ག་ཏེ་གུ་ཏེ་གི་ཚེས་10་འདི་ཚུ་རན་འོང་ག་མི་ཤེས། འདི་ཚུ་ལོ་ལྟར་གྱི་ཨིན་མས་ལགས། རོགས་དང་ཕུ་ལས་མཛད་མཛདཔ་གི་མས། འདི་ཚུ་ལུ་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ད་ང་བཅས་ར་དེ་བཟུམ་སྦེ་ལུང་ཕྱོགས་གཡུས་ཕྱོགས་ཀྱི་སྔར་སྲོལ་ལམ་ལུགས་ཨིན་མས། དེ་ཚུ་ཡང་ང་བཅས་བཀག་ཆ་མེད་ཟེར་ཞུ་ནི་ཨིན་ལགས། ང་བཅས་ཀྱི་ཁ་ཐུག་ལས་འབད་བ་ཅིན་ང་དེ་སྦེ་ར་ཞུ་དོ་ལགས། གློ་བུར་གྱི་ད་བླམ་སྦོམ་ཅིག་བྱོན་ནུག་སྨ་རེ་ཟེར། སྦྱིན་བདག་འབྱོར་པ་ཅན་ཅིག་གིས་བླམ་སྦོམ་ཅིག་བྱོན་ནུག་ཟེར་དེ་ནང་དབང་ཅིག་བཙུགས་གེ་ཟེར་ག་ལས་ཏེ་མི་སྟོང་ཕྲག་སྦེ་གཅིག་ཁར་འཛོམས་ཆེ་བ་ཅིན་ཏེ་ཨ་ནི་ག་ཏེ་ལས་འཆར་གཞི་མ་བརྩམ་མས་པ་ལགས། ནངས་པ་གནངས་ཚེ་ཨ་ནི་བཟུམ་ནང་ལུ་དོ་འགྲན་འབད་ག་ལས་མི་སྤུངས་ས་ལུ་མི་གིས་དེ་ནང་ལས་ཁེབ་ས་ཅིག་མི་ཐོན་ག་ཟེར་མནོ་སྟེ་སྦེ་དེ་ནང་གྲལ་གཏོགས་འབད་འོང་ལགས། དེ་ནང་ལས་སྦེ་གྲལ་གཏོགས་འབད་ག་ལས་ཁོ་ཨ་ཕི་ནང་འགྱོ་ཐབས་མི་ཆོད། ཁོ་གིས་ཨ་ནཱ་འགྱོ་ནུག་ཟེར་ག་ལས་དེ་ནང་ཉོགས་བཤད་ཅིག་ཐོན་པ་ཅིན་ལྟ་མ་སྦྱིན་བདག་འབྱོར་པ་ཅན་ནི་ང་བཅས་ཀྱིས་འབོ་སྦེ་ཏེ་ངག་བརྗོད་ལེན་དགོ་པའི་གདོང་ཁར་ལྷོད་འོང་ལགས། བླམ་བྱིན་རླབས་ཅན་ནི་ཞུ་སྦེ་བླ་མ་ད་མེན་ངག་བརྗོད་འབད་ཟེར་མི་འདི་ལེན་དགོཔ་ཐོན་འོང་ལགས། མ་འདི་མ་ང་བཅས་ཀྱིས་བདེནམ་ག་ཨིན་ན་རྫུནམ་ག་ཨིན་ན་སེལ་མི་ཚུགས་ལགས། ཨ་ནི་བཟུམ་ཐོན་མི་ག་ལས་ཏེ་དེ་བ་ཡང་ཏེ་ལགས་སྟབས་མ་བདེ་ཁག་ཁ་ཨིན་མས། ད་ལྟོ་ལས་ར་ང་བཅས་ཀྱི་ཆོས་ཕྱོགས་ཀྱི་ལས་རིམ་འདི་ཚུ་ཟེརཝ་ད་ལུ་ཨ་ནི་བཟུམ་གྱི་གློ་བུར་གྱི་མི་མང་དཔུང་འཛོམས་སྦོམ་སྦེ་འབད་དགོ་མི་གི་ཏེ་གློ་བུར་གྱི་འདི་ཚུ་མཛད་མ་གནང་། ཕར་ཤུལ་ཚུར་ཤུལ་ཅིག་མཛད་དེ་བཀའ་དྲིན་བསྐྱང་གནང་ཟེར། དེ་མ་ཡིན་མ་གི་ལོ་ལྟར་གྱི་ང་བཅས་ར་ག་ཅི་ར་འབད་དེ་འབད་ཟེར་ཅི་རུང་ར་ཏེ་འབད་ཐབས་མི་ཆོད་ཟེར་རྩ་ལས་ར་མེད་ཟེར། ཐ་ན་ལུ་ང་གིས་ཨ་ནེ་སྦེ་ཞུ་ཡི་ལགས། ནཝ་ཚཝ་ཅིག་ཐོན་པ་ཅིན་ཏེ་བཙག་འཐུ་གི་དུས་ཡུན་ཨིན། ད་ཁྱོད་ཤི་མ་སོང་སྨ་རེ་ཟེར་བཀའ་བཞག་པ་བཞག་ཚུགས་མེད་ལགས། ཏེ་ད་བཙག་འཐུ་གི་དུས་ཡུན་ཨིན། ཏེ་མི་བརྒྱ་འབད་མ་ད་ཟེར་བཞག་པ་བཞག་ཚུགས་མེད། དེ་ཚུ་འབད་དར་ད་གོ་ཞུ་ནི་མེད་ལགས། ཏེ་ཨ་ནི་སྦེ་འབད་ཞིནམ་ལས་ཏེ་ང་བཅས་ར་བསླབ་པ་གཅིག་ལུ་གོ་བ་གཉིས་ཨིན་ཟེར་གོ་བ་ལེནམ་ད་ལུ་ཨ་ཙི་ལེགས་ཤོམ་སྦེ་ལེན་འདི་བཀའ་དྲིན་བསྐྱང་གནང་ཞུ་ནི་མེད་ལགས། ང་བཅས་ཀྱིས་འབད་མི་ཆོག་མས་འབད་ཆོག་མས་ཟེར་རྩ་ལས་ར་མ་ཞུ། མཛད་མ་གནང་ཟེར་ལགཔ་གཉིས་ཀྱིས་གཅིག་བཟོ་སྟེ་སྦེ་གསོལ་བཏབ་ཞུ་དོ་ཞུ་ནི་མེད་ལགས། མི་ཤི་སྐྱེལ་མཆོད་འདྲཝ་དེ་ལས་ལོ་ལྟར་གྱི་དུས་མཆོད་དང་ཚེས་བཅུ་འདྲཝ་ཚུ་འབད་བ་ཅིན་འདི་ལུ་བཀག་ཆ་འདི་མ་པ་ལས་མེད། ཨིན་རུང་དུམ་གྲ་ཅིག་འཛེམ་ཟོན་ཅིག་སྦེ་མཛད་དགོ་པའི་གི་དྲན་གསོ་གནང་མི་སྦེ་བཀའ་དྲིན་ཆེ་ཟེར་ལགས། ད་ཅི་མི་གི་ན་ཧིང་ཞུ་ཧིང་ལས་ཀྱི་ཐབས་ལམ་ཨིན་ལགས། ཁོང་གི་ཁ་ཐུག་ལས་ཅིག་ག་ཅི་ཞུཝ་སྨོ་ཟེར་བ་ཅིན་ཁོང་ར་ཕར་སྲིད་དོན་ནང་ལུ་འབྲེལ་གཏོགས་ཡོད་མི་གི་མི་འདི་བཅའ་མར་མ་གཏོགས་པ་ཅིན་ང་བཅས་ར་འདི་སྔར་ག་ཨིན་པས་ཧེ་མ་ག་ཨིན་པས་བཙག་འཐུ་གི་དུས་ཚོད་ཟེར་ལོགས་སུ་ཅིག་སྦེ་མ་བཟོ་བར་རང་འཇགས་སྦེ་ར་བཞག་ད་རུང་ཡང་འཐུས་པས། ག་ཅི་སྨོ་ཟེར་བ་ཅིན་རྒེད་འོག་ལྟེ་བ་ནང་འགྱོ་སྦེ་གནང་བ་ཅིག་ཞུ་ད་པ་ཅིན་འདི་གི་ནངས་པ་ལས་འགོ་འདྲེན་འཐབ་ད་ཆོག་པས། དེ་ནང་ལུ་ལྟ་རྟོག་ཚུ་དམ་དམ་སྦེ་གནང་མི་ཅིག་ག་ཡང་མིན་འདུག་ཟེར་ཡི་གི་མི་གི་སྐྱོན་བརྗོད་ཅིག་དེ་སྦེ་འབདཝ་མས་ལགས། ཡོད་ཚད་ཅིག་སྦེ་གིས་འབདཝ་མས་ཟེར་ཞུ་ནི་མེན། རེ་རེ་གཉིས་གཉིས་ཀྱིས་འབད་མི་འདི་དར་ཁྱབ་ག་ཅི་ར་འགྱོ་བའི་སྒང་ལས་གནས་སྟངས་འདི་དེ་སྦེ་ར་ཡོདཔ་འདྲས་མནོ་བའི་གི་དོགས་པ་བཞེས་མི་འདུག་ལགས། དེ་ཅིག་ག་ཅི་ཟེར་ནི་ཡོད་ལགས། ད་ཨ་ནི་འདི་ཅིག་འདི་ཨ་ནི་སྦེ་མི་སེར་གྱིས་དེ་སྦེ་ནཱ་བུ་ལུ་དྲི་བ་བཀོདཔ་ད་ལུ་གནམ་མེད་ས་མེད་ང་བཅས་ལུ་ངལ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ཤ་ཚ་བའི་ཁ་ལས་གཏམ་མི་ཐོན་མི་ཐོན་ཟེར། ཏེ་ང་བཅས་ཀྱིས་ནཱ་ལས་མར་ཞུ་མི་འདི་ཁོང་གིས་གསན་གསན་པའི་རྟགས་མཚན་ཨིན་པས་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབད་ཞིནམ་ལས་ཏེ་ང་བཅས་ར་ད་རིས་ནངས་པ་ཏེ་ལཱ་ཁག་སྦེ་འབྲུག་གཞུང་གི་དང་ཏེ་ནཱ་ང་བཅས་ར་འབྲུག་རྒྱང་བསྒྲགས་ལས་འཛིན་གྱིས་ཨ་ནི་བཟུམ་འགོ་འདྲེན་འཐབ་མི་འདི་ར་ཏེ་མི་གི་ལགས་ནི་ང་བཅས་མི་སེར་ལུ་ཤེས་བཅུག་དགོ་ནི་འདི་ལགས། ཏེ་མི་སེར་གྱིས་ཤེས་ནུག་ཟེར་དེ་ལུ་གནམ་མེད་ས་མེད་བཀའ་དྲིན་དགའ་ཚོར་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་འབདཝ་ད་ལུ་ང་བཅས་ར་གནང་བ་ཅིག་ལེན་དགོ་པ་ཅིན་སྨོ་ཤིག་ལགས། ནཱ་ལུ་གནང་བ་ཅིག་ལེན་དགོ་གནང་བ་ལེན་དགོ་མི་འདི་ར་ཨ་ནི་འབད་ཐབས་མ་ཆོག་ཨ་ནི་འབད་ཐབས་མ་ཆོག་པ་ཨིན་མས་ཟེར་ང་བཅས་མི་གི་དྲནམ་ཅིག་ཐེབས་ཏེ་འོང་ཟེར་མནོ་སྟེ་ལགས། ཏེ་གནང་བ་ཡང་ག་ནི་ཡང་མ་ཞུ་བ་ཅིན་ང་བཅས་མི་ལུ་ཏེ་ང་བཅས་ར་བརྗེད་པ་འཇམ་མས་པ་ལགས། ཏེ་སྣང་མེད་སྦེ་འགྱོ་འོང་ཟེར། ཏེ་འབད་ཐབས་རྩ་ལས་ར་མི་ཆོག་ཟེར་མེན་མས། ད་ཨ་ནི་བཟུམ་སྦེ་ཐོན་སོང་པ་ཅིན་གནང་བ་ཅིག་ལེན་སྦེ་འབད་དགོ་ཟེར་ཞིནམ་ལས་ད་ང་བཅས་ནཱ་བཙག་འཐུ་ལྷན་ཚོགས་ཀྱི་ཡིག་ཚང་ལྟེ་བ་འདི་འབད་ནང་ལས་གནང་བ་སྤྲོདཔ་ད་ལུ་རྩ་ལས་ར་སྟབས་མི་བདེ་ཟེར། མ་བདེ་མི་འདི་ག་ཅི་སྨོ་ཟེར་བ་ཅིན་ས་གོ་ནང་ལུ་ས་གོ་གི་གནས་སྟངས་འདི་ག་དེམ་ཅིག་ཡོད་ང་བཅས་ཀྱིས་ལེགས་ཤོམ་སྦེ་ཤེས་མི་ཚུགས་པས་པ་ལགས། ད་ཨ་ནི་འབད་ནི་འདི་ང་བཅས་ཀྱིས་ཨ་ནི་འདི་ཚུ་གི་དབང་ཆ་འདི་ག་ར་རོགས་ང་བཅས་ཀྱི་བཙག་འཐུ་གི་ཏེ་ང་བཅས་ར་བཙག་འཐུ་འགོ་འདྲེན་འཐབ་པའི་སྒང་ལས་དྲག་ཤོས་རྫོང་བདག་འདི་ཚུ་འགོ་འདྲེན་སྤྱི་ཁྱབ་སྦེ་ང་བཅས་ཀྱིས་འདེམས་བསྐོ་འབདཝ་ཨིན་ལགས། ཏེ་འགོ་འདྲེན་སྤྱི་ཁྱབ་འདི་རུང་ལྟ་བུ་ནང་པ་ར་ཕར་བཞུགས་ནི་འདི་གིས་གཡུས་ཀྱི་གནས་སྟངས་ལེགས་ཤོམ་སྦེ་ཤེས་ལགས། ལུགས་མི་འགྲོ་ལུགས་ལེགས་ཤོམ་སྦེ་ཤེས་ལགས། ཨ་ནི་འབད་ནི་འདི་གིས་རུང་ཁོང་གིས་སྦེ་ཏེ་ཝའི་དེ་ནང་ལུ་འདི་སྐྱོན་མི་ཐོན་ཟེར་བ་ཅིན་ཨ་འབད་ད་དེ་འབདཝ་ད་ཨ་ནི་མ་འབད་སྨ་རེ་ཟེར་མི་ཅིག། ཨོ་ཨ་ཕི་ནང་ལུ་འདི་ཨ་ཙི་ཕུང་ཐོན་ནི་གི་ཉེན་ཁ་ཅིག་ཡོད་སྨ་རེ་ཟེར་བ་ཅིན་ཨའོ་དེ་ད་རེས་སྐབས་ཅིག་ཚར་ཅིག་ཕར་བཞག་ད་ཟེར་རུང་ཁོང་གིས་གནང་ཚུགས་པས་པ་ལགས། ཏེ་ང་བཅས་ཀྱིས་ནཱ་ལས་འབད་བ་ཅིན་ལ་ལུ་ཅིག་ནཱ་ང་བཅས་ལུ་ཞུ་བ་ཕུལཝ་ད་གནམ་མེད་ས་མེད་སྟབས་བདེ་ཏོག་ཏོ་སྦེ་ཨིནམ་འདྲས་ཟེར་མནོ་བཏང་ད་པ་ཅིན་བཏང་བ་ཕར་ས་གོ་འདི་ནང་ལུ་ཐད་ཀར་ག་དེམ་ཅིག་ཡོད་ག་ང་བཅས་ཀྱིས་མི་ཤེས་པས་པ་ལགས། ཏེ་ཨ་ནི་འབད་ནི་འདི་གིས་ཏེ་རོགས་ཕར་ལས་གནང་བ་སྤྲོད་མི་འདི་གིས་ད་ལྟོ་འབད་བ་ཅིན་ང་བཅས་ཀྱིས་སྲིད་ཚོགས་འདི་ཚུ་ཕར་དང་ཚུར་ཨ་ནི་སྦེ་གོམས་འདྲིས་ལྟ་སྐོར་རེ་འབད་དགོ་པས་ཟེརཝ་ད་ང་བཅས་མར་ལས་དྲན་གསོ་ལེགས་ཤོམ་སྦེ་བཀོད་བཏང་དོ་ལགས། ཧ་འབད་ཐག་ཆོདཔ་འདི་ག་ཅི་ཨིན་ན་མ་ཆོདཔ་འདི་ག་ཅི་ཨིན་ན་ཨ་ནི་མཛད་མ་གནང་ཟེར་མི་འདི་དྲན་གསོ་བཀོད་བཏང་དོ་ལགས། ག་དེམ་ཅིག་སྦེ་ད་ལྟོ་དེ་ལུ་ཉོགས་བཤད་དང་འདི་ཚུ་མ་ཐོན། ཉོགས་བཤད་དང་འདི་ཚུ་ཐོན་པ་ཅིན་ཏེ་ཁོང་གིས་གནང་བ་ཡོད་ཟེར་བ་ཅིན་མར་གནང་བ་གི་མཇུག་ལུ་དྲན་གསོ་འདི་ཏེ་ང་བཅས་ཀྱིས་གཡུག་པ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ནི་བཟུམ་སྦེ་ང་བཅས་ར་སྟབས་བདེ་ཟེར་ཞིནམ་ལས་གནང་བ་ཅིག་ལེན་ད་པ་ཅིན་གནང་བ་ཅིག་ལེནམ་ད་ར་ཝའི་ག་ཅི་སྦེ་གནང་བ་ལེནམ་ཨིན་ན། ཨ་ནི་འབད་ཐག་ཆོད་པས་ཨ་ནི་འབད་ཐག་མི་ཆོད་པས་ཟེར་ང་བཅས་མི་གིས་འཛེམ་བྱུང་། འཛེམ་བཞུགས་པའི་སྒང་ལས་ནངས་པ་གནངས་ཚེ་ང་མ་ཤེས་པ་ཨིན་ལགས་ང་མ་མཐོང་པ་ཨིན་ལགས་ཟེར་མགུ་ཏོ་དཀྲིས་སྦེ་རོགས་ལུ་བཅར་དགོཔ་ཅིག་རྩ་ལས་ར་མི་ཐོན། འབད་ཞིནམ་ལས་ང་བཅས་ར་མི་སེར་གྱི་སྟབས་བདེ་དོ་ད་ང་བཅས་ང་ཨ་ནེ་སྦེ་ར་ཞུ་དོ། དྲ་ལི་བཟུམ་ཅིག་སྦེ་ཕུལ་དོ། ཞིང་འབད་བ་ཅིན་རོ་བ་བཟུམ་ཅིག་སྦེ་ཕུལ་དོ་ཟེར། ནངས་པ་གནངས་ཚེ་ཨའོ་ཏེ་ང་ཤེས་ར་མ་ཤེས་ཧེ་མ་ལས་གསུངས་ད་རུང་བཏུབ་པས་པ་ཏེ་ནཱ་གིས་ཟེར་བ་ཅིན་ག་ལས་དེ་སྒང་ལས་ ཏེ་ལཱ་ཁག་ཡོད་ཟེར་ཞུ་ནི་སྦེ་ཨིན། ནངས་པ་ཅིག་ཞུ་བ་ཅིན་སེམས་ཁར་བཅགས་ཀྱི་དེ་སྦེ་འགན་ཁུར་དང་འགན་འཁྲི་ཅིག་འབག་ཚུགས་པའི་གི་གོ་སྐབས་ཅིག་བཟོ། ཨ་ནི་ཨིན་ལགས། བཀའ་དྲིན་ཆེ་ལགས། ད་ཅི་མཇུག་སྦེ་ཞུ་དགོ་ནི་མས་ལགས། ད་རིས་ཀྱི་དྲི་བ་ག་ར་བཅུད་བསྡུ་སྟེ་གི་སྦེ་ནཱ་གིས་གསུང་གནང་ཟེར་ལགས། མི་སྡེ་བརྡ་བརྒྱུད་ནང་ལས་ཕར་སྲིད་ཚོགས་ཀྱི་སྲིད་དོན་པ་ཟེར་འབད་ནི་མེད། དེ་བཟུམ་སྦེ་དེ་ཚུ་གི་འགོ་ཁྲིདཔ་དང་འགོ་འདྲེན་པ་ཚུ་གིས་ཕུད་རོ་བརྡ་སྤྲོད་འབད་བའི་གི་རྗེའུ་ཅིག་དེ་ར་ཐོན་དོ་ཟེར་ལགས། མ་པ་བཙག་འཐུ་ནང་ལུ་དེ་བཟུམ་མའི་གི་ཉམས་མྱོང་བརྡུང་མི་ལེ་ཤ་ཐོན་དོ་ལགས། ཨིན་རུང་ང་བཅས་ཀྱི་ཁ་ཐུག་ལས་གནས་ཚུལ་མ་ཐོབ་ལས་བརྟེན་ཏེ་གི་སྦེ་ཞུ་ཐབས་མིན་འདུག། ཨིན་རུང་དེ་ཚུ་ནང་ལུ་ལྷན་ཚོགས་ཀྱི་ཁ་ཐུག་ལས་ལྟ་རྟོག་དང་དབྱེ་ཞིབ་ཅིག་སྒྲིང་སྒྲིང་གནང་དོ་ག་ཟེར་ལགས། དེ་ཚུ་རྒྱལ་དང་ཕྱི་འགྱུར་སྦེ་འབད་མི་མི་ཐོན་ཟེར་བ་ཅིན་དེ་འདྲ་མི་ཆགས་དོ་ལགས། ཐེམ་ཐད་ཁར་ལས་ཕར་རང་ཡང་མི་སྡེ་བརྡ་བརྒྱུད་ཐེམ་ཐད་ཁར་ལས་ཕར་ལག་ལེན་འཐབ་མི་འདུག་འབདཝ་ད་ང་བཅས་ར་གི་མཐོང་སྣང་ལུ་ལེ་ཤ་བྱུངམ་ལས་བརྟེན་ཏེ་གི་དེ་ཡོདཔ་སྦེ་ར་ཆ་བཞག་དགོ་པས་ཟེར། ཨིནམ་ད་ལུ་བཙག་འཐུ་གི་ཁ་ཐུག་ལས་དྲན་གསོ་དང་དེ་བཟུམ་བྱུང་སྟེ་ཡོད་མི་ཚུ་ལུ་དང་ལེན་ཅིག་ག་ཅི་མཛད་མཛདཔ་ཡོད་ག་ཟེར་ལགས། ད་ནཱ་གིས་གསུང་མི་བདེན་ཟེར་ཞུ་ནི་སྦེ་ཨིན་ལགས། ཏེ་གཅིག་ལས་བལྟ་བ་ཅིན་ད་རང་འདི་དུས་ཚོད་མ་རན་ག་ཟེར་ང་བཅས་འབྲུག་མི་འདི་ཚུ་གིས་ག་ར་གིས་ཝའི་བརྡ་བརྒྱུད་ནང་ལས་ཕར་ལུ་ཨ་ནི་སྦེ་ཐོན་མི་འདི་ཏེ་ཕྱེད་བདེན་ཕྱེད་མི་བདེན་ཟེར་མི་འདི་ག་ར་གིས་མཁྱེན་དགོཔ་འདི་ཁག་ཆེ་ཟེར། ང་དང་ཞག་ཅིག་ཁར་ཡང་ཞུ་ཡི་ལགས། ང་བཅས་ར་མི་སྡེ་བརྡ་བརྒྱུད་འདི་ལུ་སྟོན་པ་ཅིན་ལོ་རྒྱུས་ལེ་ཤ་ཐོན་ཡི་ལགས། ལ་ལུ་ཅིག་ཏེ་མི་སྡེ་བརྡ་བརྒྱུད་ལས་བཏོན་ཏེ་སྦེ་རང་གི་དངུལ་ཁང་ནང་ལུ་ཏི་རུ་དུམ་གྲ་ཅིག་གནང་བཟུམ་སྦེ་བསགས་བཞག་མི་འདི་ཏེ་ཡུད་ཙམ་ཅིག་གི་ནང་འཁོད་ནང་ལུ་ཏེ་ཤི་གི་ཅིག་མེདཔ་སྦེ་བརླག་ད་པའི་ལོ་རྒྱུས་ཡང་ཐོན་ཡི། ནཱ་བུ་གིས་གསན་གསནམ་འོང་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་མི་སྡེ་བརྡ་བརྒྱུད་འདི་བཟོ་བའི་སྒང་ལུ་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག་ལགས། ཕན་ཐོགས་ནིའི་དོན་ལུ། དེ་འབདཝ་ད་ང་བཅས་སྤྱོད་མི་འདི་ཚུ་གིས་སྦེ་ལཱ་ཁག་རྐྱབ་ཨིན་པས་ཟེར། ཨ་ནི་འབད་ཞིནམ་ལས་བཙག་འཐུ་ལྷན་ཚོགས་ཀྱི་ཁ་ཐུག་ལས་དེ་བཟུམ་ཨ་ཙི་རེ་ཏེ་ཐོནམ་མས། ང་བཅས་ཀྱིས་ཨ་ཙི་རེ་མཐོངམ་མས་ཞུ་ནི་སྦེ་ཨིན་ལགས། ཏེ་མཐོངམ་ད་ལུ་ལ་ལུ་ཅིག་ང་བཅས་ལས་གནང་བ་ལེན་ཏེ་སྦེ་འབད་ཆོགཔ་མ་ཆོགཔ་དང་སྲིད་དོན་ཚོགས་པ་འདི་ཚུ་གོམས་འདྲིས་ལྟ་སྐོར་འགྱོ་དོ་ཟེརཝ་ད་རང་གི་འདེམས་ངོ་འདི་ཚུ་གསལ་སྟོན་འབད་དོ་ཟེརཝ་ད་ཏེ་དེ་དོན་གཅོད་ར་གནང་བ་ལེན་སྦེ་ཏེ་གསལ་སྟོན་འབདཝ་ད་མི་གིས་ཤེས་ཤེས་དགོ་པས་པ་སྨོ་ཤིག་ལགས། ཨ་ནི་ཚུ་འདི་ཨ་ཙི་རེ་ཐོནམ་ལུ་ཏེ་རོགས་ཤེས་དགོ་པས་ཟེར་ང་བཅས་ཀྱིས་འདི་ནང་ལུ་སྐྱོན་མིན་འདུག་ཟེར་བཞག་དོ་ལགས། ད་གཙོ་བོ་གཙོ་བོ་ར་ང་བཅས་ཀྱིས་ད་ལྟོ་བཙག་འཐུ་འདི་མ་རན་མི་སྐབས་སུ་ལུ་ཏེ་ཁག་བཞི་དེ་ལྔ་དེ་ཅིག་ལུ་གཞི་བཞག་སྟེ་ཨ་ནི་མཛད་ཐབས་མཛད་མ་ད་ར་ཟེར་ཞུ་དོ་ལགས། དེ་གི་ནང་དེ་ཉིད་ལས་ང་བཅས་ཀྱིས་ཏེ་ང་བཅས་ར་རྫོང་ཁག་20ནང་ང་བཅས་ར་གི་རྫོང་ཁག་བཙག་འཐུ་འགོ་དཔོན་འདི་ཚུ་ཡོད། རྒེད་འོག་205ནང་ལུ་རྒེད་འོག་བདག་སྐྱོང་འགོ་དཔོན་འདི་ཚུ་ཡོད། རྫོང་ཁག་20ནང་ལུ་དྲག་ཤོས་རྫོང་བདག་འདི་ཚུ་ཡོད། ནཱ་ལས་ཁུངས་ལྟེ་བ་འབད་བ་ཅིན་ང་བཅས་ར་ལས་ཁུངས་ཀྱི་ནང་ལས་ལས་བྱེདཔ་མི་རེ་རེ་སྲིད་ཚོགས་རེ་རེ་གིས་ཏེ་ཁོང་གིས་ཨ་ནི་བཟུམ་སྦེ་སྡེ་ཚན་བཟོ་ནི་འདུག། སྡེ་ཚན་ནང་བཙུགས་ཏེ་སྦེ་ཡོད། ཏེ་ཨ་ནི་བཟུམ་ཚུ་ནང་ང་བཅས་ཀྱིས་ལྟ་རྟོག་འབད་ཉིན་ལྟར་ལྟ་རྟོག་འབད་དོ་ཞུ་ནི་སྦེ་ཨིན་ལགས། ཏེ་ལྟ་རྟོག་འབདཝ་ད་ལུ་ལཱ་འགལ་བ་སྦོམ་སྦེ་ཐོན་སོང་པ་ཅིན་དེ་དང་བསྟུན་ཏེ་སྦེ་ཁྲིམས་ཡོད་ལགས། ཧ་ལམ་ཅིག་ཨིན་པ་ཅིན་ཏེ་ད་ལྟོ་བཙག་འཐུ་གི་དུས་ཡུན་ནང་མེད་ནི་འདི་ཝའི་ཆོས་སྡེ་འཛོལ་བ་འདུག་སྨ་རེ། དེ་ག་དེ་སྦེ་སྨོ་ཟེར་ང་བཅས་ཀྱིས་ང་ར་གིས་ར་མི་ལེ་ཤ་ཅིག་ལུ་བརྒྱུད་འཕྲིན་བཏང་སྟེ་སྦེ་ལ་ལུ་ཅིག་ཝའི་ང་འཛོལ་སོ་འདུག་སྨ་རེ། ད་བཏུབ་བཏུབ་དགོངསམ་མ་ཁྲེལ་ཟེར་རོགས་དེ་ཤུལ་ལས་རྫུན་ཁ་ལེན་ཏེ་སྦེ་ཏེ་ང་བཅས་ར་གདོང་དེབ་ནང་ལས་ཕར་ཡོད་མི་ཚུ་ཕབ་ལོག་སྟེ་བཏོན་སྦེ་ཏེ་ང་བཅས་ཀྱིས་ཞུཝ་ད་ཁོང་གིས་གསན་བཏུབ་མི་འདུག་ཟེར། ཏེ་ཅིག་ང་བཅས་ར་ད་སྔོན་མ་བཟུམ་སྦེ་མེན་ཞུ་ནི་སྦེ་ཨིན་ལགས། ད་ནཱ་ལས་ཕར་འབད་བ་ཅིན་བཙག་འཐུ་གི་དུས་ཡུན་འདིའི་སྐབས་སུ་ལུ་ད་ནཱ་ལས་ཕར་འབད་བ་ཅིན་སྟབས་མ་བདེཝ་ཨ་ནི་བཟུམ་ཐོན་སོང་པ་ཅིན་ཉེས་བྱ་དང་ཉེས་ཁྲིམས་འདི་ཏེ་ང་བཅས་ཀྱི་བཙག་འཐུ་གི་བཅའ་ཡིག་ན་ཧིང་2022ལུ་བཟོ་མི་འདི་ནང་ལུ་ཏེ་ཉེས་བྱ་དང་ཉེས་ཆད་འདི་ཨ་ཙི་སྦོམ་སུ་ཅིག་སྦེ་ར་བཀལ་ཏེ་ཡོད་ཞུ་ནི་སྦེ་ཨིན་ལགས། ང་བཅས་ཀྱིས་མཛད་མ་ད་ཟེར་མི་འདི་མཛད་དཔ་འདྲཝ་འབད་ད་པ་ཅིན་ཏེ་ང་བཅས་ར་སྤྱིར་བཏང་ནཱ་བཟུམ་ཅིག་དང་ང་བཟུམ་ཅིག་མས། སྲིད་ཚོགས་དང་གཅིག་ཁར་འབྲེལ་བ་ག་ནི་ཡང་མིན་ནུག། དེ་ར་འབད་རུང་རོགས་ཀྱིས་ང་བཅས་དང་བཏངམ་མས་མནོ་ཨིན་ཤ་ཨིན་མ་མནོ་སྟེ་འབད་བ་ཅིན་ང་བཅས་ལུ་ཡང་ཉེས་བྱ་ཕ་ཐག་ཁེངས་སྦེ་ཕོག་ཟེར་ཞུ་ནི་སྦེ་ཨིན་ལགས། དེ་བཟུམ་སྦེ་འདེམས་ངོ་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག་ཟེར་ཞུ་ནི་སྦེ་ཨིན། སྲིད་ཚོགས་ཀྱི་ཨིན་པ་ཅིན་དེ་བ་ཡང་ལྕིཝ་ཅིག་སྦེ་ཕོག། ཐ་ན་ལུ་འདེམས་ངོ་དང་སྲིད་ཚོགས་གུ་ལྷོད་པ་ཅིན་ནངས་པ་བཅའ་མར་གཏོགས་ནི་གི་དུང་ཁ་གུ་ལྷོདཔ་ད་ད་རིས་ད་ཁྱོད་བཅའ་མར་གཏོགས་འབད་དགོ་པས་ཟེར་སླབ་སྦེ་ཆ་མེད་བཏང་ནི་གི་ཏེ་དབང་ཆ་ཡང་ཡོད་ཡོད་ཟེར་ཞུ་ནི་སྦེ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཉིན་ལྟར་བཞིན་དུ་ཨ་ནི་ཚུ་ང་བཅས་ཀྱིས་ཏེ་མི་སྡེ་བརྡ་བརྒྱུད་ནང་ལས་ཕར་དེ་ཚུ་ག་ར་ལྟ་རྟོག་འབདཝ་འབད་ས་ཡོད་ཟེར་ཞུ་ནི་སྦེ་ཨིན་ལགས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ལ་ལུ་ཅིག་གིས་ཏེ་རོགས་མནོ་མནོ་བསམ་བསམ་སྟེ་མཛད་མཛདཔ་སྦེ་མེན་མས། འཕྲལ་འཕྲལ་སྐབས་དུམ་གྲ་རེ་སླབ་ཐངས་ཏེ་ཤོར། འཕྲལ་འཕྲལ་སྐབས་ཏེ་ཁྱད་མི་འོང་ཟེར་མནོ་སྟེ་སྦེ་སྦེ་ང་བཅས་ཀྱིས་ཞུ་ཅི། ཁོང་གིས་གསན་འབད་རུང་དེ་ཤུལ་ལས་ག་ཏེ་ལས་ཨིན་རུང་ཁོང་ར་བཏོན་སྦེ་སྦེ་སྦེ་ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་ཟེར་ཞུ་ནི་སྦེ་ཨིན་ལགས། ལགས་སོ། ད་ལྟོ་ཚུན་ཚོད་སྟབས་མ་བདེཝ་སྦོམ་སྦེ་མ་ཐོན་པ་ཅིན་ད་ད་ལས་ཕར་འདི་ཐོན་ནི་གི་ཉེན་ཁ་ཡང་འབྱུང་སྲིད་ནི་མས་ཟེར་ལགས། ག་ཅི་སྨོ་ཟེར་བ་ཅིན་ད་ལྟོ་ཚུན་ཚོད་འདི་སྲིད་དོན་ཚོགས་པ་གསརཔ་ལ་ལུ་ཅིག་གོམས་འདྲིས་ལྟ་སྐོར་དང་ངོ་སྤྲོད་ལྟ་སྐོར་རེ་འབད་ནི་ཨིན་པས། རྙིངམ་འདི་ཚུ་ཏེ་གྲོས་བསྟུན་ཞུ་ས་གི་ས་གོ་འདི་ཚུ་དང་གོ་སྐབས་ཚུ་ཐེམ་ཐད་ཁ་ལས་ཕར་ལེན་འབདཝ་ད་མང་ཤོས་ཅིག་མི་ཚུ་གིས་གོ་སྐབས་ཅིག་ཨ་ནཱ་ལེནམ་མེན་ན་ཟེར་ལགས། སྲིད་ཚོགས་ལུ་མ་དགའ་མི་མི་རེ་རེ་གཉིས་གཉིས་ཕི་ནང་བཅའ་མར་གཏོགས་འབད་ཞིནམ་བི་ཌིའོ་བཟོ་ས་གློག་བརྙན་བཟོ་མ་བཏུབ་ས་ཡང་བཟོ། དེ་ལས་སྒྲ་བཟུང་མ་བཏུབ་ས་ཡང་བཟུང་འབད་ཞིནམ་ཁོང་གིས་སྦེ་ཡར་དང་མར་ཕུད་རོ་བརྡ་སྤྲོད་འབད་མི་ཚུ་ལུ་ཐད་ཀར་གྱི་དྲན་གསོ་ཅིག་ག་ཅི་གནང་ནི་ཡོད་ག་ཟེར། ད་ཐད་ཀར་གྱི་དྲན་གསོ་ཅོག་ར་འཐད་ཟེར་ཞུ་ནི་སྦེ་ཨིན་ལགས། ད་ཅི་ཞུ་མི་འདི་ར། དང་པ་འདི་མི་སྡེ་བརྡ་བརྒྱུད་འདི་དམིགས་པ་ལེགས་ཤོམ་བསྐྱེད་དེ་བཟོ་ནུག། སྤྱོད་མ་ཤེས་པ་ཅིན་ཟ་ཤེས་པ་ཅིན་སྨན་དང་ཟ་མ་ཤེས་པ་ཅིན་དུག་ཟེར་མི་འདི་ལུ་འགྱུར་ནི་ཉེན་ཁ་སྦོམ་སྦེ་ཡོད་ཟེར་ཞུ་ནི་སྦེ་ཨིན་ལགས། མི་སྡེ་བརྡ་བརྒྱུད་འདི་ལེགས་ཤོམ་ཅིག་སྦེ་ལག་ལེན་འཐབ་པ་ཅིན་ཁེ་ཕན་སྦོམ་འདུག་ལགས། འདི་ནང་ལུ་དུམ་གྲ་ཅིག་འཛོལ་བ་ཅིན་ཏེ་ང་བཅས་ར་བི་ཇི་ལི་གི་མེ་བཟུམ་སྦེ་མས་ལགས། གློག་མེ་བཟུམ་སྦེ། ཏེ་གློག་མེ་འདི་ལཱ་ལེགས་ཤོམ་བཀོལ་བ་ཅིན་ད་ལྟོ་ག་ནི་འབད་བཏུབ་པས་ལགས། ཏེ་ལཱ་འཛོལ་མ་ཚུགས་པ་ཅིན་ཚེ་སྲོག་དང་འབྱལ་ནི་ཉེན་ཁ་ཡང་འདུག། ཨ་ནི་བཟུམ་སྦེ་མི་སྡེ་བརྡ་བརྒྱུད་འདི་ལེགས་ཤོམ་སྦེ་ལཱ་བཀོལ་མ་ཤེས་པ་ཅིན་ཉེན་ཁ་སྦོམ་སྦེ་ཡོད་ཟེར་མི་ད་ཅི་ལས་ཞུ་ཡི། ཉེས་བྱ་དང་ཉེས་ཁྲིམས་འདི་ཚུ་དམ་དམ་སྦེ་ར་ཡོད་ཟེར་མི་འདི་ད་ཅི་ལས་ཞུ་ཡི་ལགས་ང་གིས། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་གཙོ་བོ་གཙོ་བོ་ར་མི་སྡེ་བརྡ་བརྒྱུད་ནང་ལས་ཕར་ལུ་ཏེ་ང་བཅས་ཀྱིས་ཁག་བཞི་ལུ་གཞི་བཞག་སྟེ་སྦེ་ཨ་ནི་རྩ་དང་ཕུ་ལས་འཛོལ་ཐབས་མ་ཆོགཔ་སྦེ་ཡོད་ཟེར། གཅིག་འདི་ག་ཅི་སྨོ་ཟེར་བ་ཅིན་དམའ་ཕབ་རྐྱབ་ནི་ཁ་བཏང་ནི་རོགས་ལུ་མ་བདེ་མི་གཏམ་རོགས་ཀྱི་སྐོར་ལས་སླབ་ནི་འདི་ཨ་ནི་རྩ་ལས་ར་མི་རུང་ཟེར། གཅིག་ལགས། གཉིས་པ་ཟེརཝ་ད་ལུ་ང་བཅས་ར་ཏེ་ལུང་ཕྱོགས་ཁྱོད་གཡས་ལས་ཨིན་མས་ལོ། ང་གཡོན་ལས་ཨིན་ལོ། ང་བཅས་གཡོན་ལས་ཨིན་ལོ། ཁྱོད་གཡས་ལས་ཨིན་མས་ལོ་ཟེར་མི་འདི་རྩ་ལས་ར་མཛད་མི་རུང་ཟེར། ང་བཅས་འབྲུག་རྒྱལ་ཁབ་འདི་ཆུང་ཀུ་ཅིག་ར་ཨིན། རྒྱལ་སྤྱི་གི་མི་སེར་ང་བཅས་ག་ར་འབྲུགཔ་སྦེ་ར་བརྩི་དགོ་ཟེར། གསུམ་པ་ཟེརཝ་ད་ལུ་ང་བཅས་ར་ཆོས་ལུགས་ཀྱི་སྐོར་ལས་ཁྱོད་ཆོས་ལུགས་ནི་མས་ལོ། ང་བཅས་ཆ་ཁྱབ་ཆོས་ལུགས་ཨ་ནི་ལོ་ཟེར་ཆོས་ལུགས་ལུ་བཟུང་སྟེ་དེ་འབད་ཐབས་མི་ཆོག་ཟེར། བཞི་པ་ཟེརཝ་ད་ལུ་ང་བཅས་ར་རོགས་སྐུ་འཁོར་མངའ་བདག་རིན་པོ་ཆེ་གི་ཏེ་ཁེ་དབང་ནང་ལུ་ང་བཅས་ཀྱིས་ལགཔ་རྐྱབ་ཐབས་མི་ཆོག་ཟེར། ལ་ལུ་ཅིག་གིས་ད་རོགས་མངའ་བདག་རིན་པོ་ཆེ་གི་ཁེ་དབང་ཟེརཝ་ད་ལུ་ནཱ་གིས་མཁྱེན། ང་བཅས་ག་ར་གིས་འབྲུག་མི་ག་ར་གིས་ཤེས། ག་ཅི་ག་ཅི་རོགས་མངའ་བདག་རིན་པོ་ཆེ་གི་ཁེ་དབང་ཨིན་ན་ང་བཅས་འབྲུག་མི་སྤྱིར་བཏང་ལུ་དེ་མེད་ཟེར། ཨ་ནི་མེད་མི་ནང་ལུ་ཡང་ཁོང་གིས་ཡོདཔ་བཟོ་སྟེ་སྦེ་འབད་གེ་ལོ་བཅའ་གེ་ལོ་ཟེར་བ་ཅིན་ཨ་ནི་རྩ་དང་ཕུ་ལས་མི་རུང་ཟེར། ཨ་ནི་འདི་ཚུ་འབད་བ་ཅིན་ཏེ་གནམ་མེད་ས་མེད་ང་བཅས་ར་མ་བཏུབ་སྦོམ་སྦེ་ར་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་ཨ་ཙི་རེ་ཨ་ཙི་རེ་ཕར་དང་ཚུར་དེ་སྦེ་ཐོན་མི་འདི་ཚུ་གནམ་མེད་ས་མེད་གནོད་པ་ཅིག་མེད་པ་ཅིན་ཏེ་ང་བཅས་ཀྱིས་གནམ་མེད་ས་མེད་རྒྱ་བཟུང་དོ་མེད། ག་ཅི་སྨོ་ཟེར་བ་ཅིན་སྲིད་ཚོགས་ཨིན་ཟེར་འདེམས་ངོ་ཨིན་ཟེར་ཨ་ཙི་རེ་ཤེས་དགོ་པས་པ་ལགས། ལགས། ཁུ་སིམ་སིམ་སྦེ་ར་མཚམས་ཁང་ནང་བཟུམ་སྦེ་བསྡམས་བཞག་སྦེ་ནངས་པ་གནངས་ཚེ་མཚམས་ནང་ལས་ཐོནམ་ཅིག་ཏེ་ཚོགས་རྒྱན་བཙུགས་བཅུག་པ་ཅིན་ང་བཅས་མི་གིས་ངོ་ཡང་མི་ཤེས་ནི་མས་པ། ཨ་ནི་འབད་ཞིནམ་ལས་ཏེ་ང་བཅས་ཀྱིས་ད་ནཱ་ལས་ཕར་ང་ད་ཅི་ཞུ་ཡི། ཏེ་མི་སྤྱིར་བཏང་གིས་འདི་ནང་ལུ་སྟབས་མ་བདེཝ་ཆགས་ཆེ་བ་ཅིན་ཉུང་ཤོས་ར་ཉིན་གྲངས་120གི་ཏེ་རྒྱལ་ཡོངས་ལས་མི་གླ་ཆ་ཕོགཔ་ཨིན་ཟེར། ལགས་སོ། འདེམས་ངོ་འདི་ཚུ་གིས་འབད་བ་ཅིན་ཉིན་གྲངས་300གི་ཕོགཔ་ཨིན་ཟེར། ལགས་སོ། སྲིད་ཚོགས་ཀྱིས་འབད་བ་ཅིན་ཉིན་གྲངས་600གི་ཕོགཔ་ཨིན་ཟེར། ལགས་སོ། དེ་བ་ཁ་སྟབས་མ་བདེཝ་རྒྱལ་ཁམས་དང་མི་སེར་ལུ་སྟབས་མ་བདེཝ་གི་ཏེ་ལོ་རྒྱུས་དང་འདི་ཚུ་ཐོནམ་འདྲཝ་ཅིག་འབད་བ་ཅིན་ཏེ་སྲིད་ཚོགས་ཀྱིས་ཆ་མེད་བཏང་ནི་གི་ཉེན་ཁ་ཡོད། འདེམས་ངོ་ཡང་ཆ་མེད་བཏང་ནི་གི་ཉེན་ཁ་ཡོད་ཟེར། ཏེ་ཨ་ནི་འབདཝ་ད་ང་བཅས་ར་སྲིད་ཚོགས་ཀྱི་ཨིན་རུང་འདྲ་འདེམས་ངོ་གི་ཨིན་རུང་འདྲ་རང་གི་རྒྱབ་སྐྱོར་པ་འགོ་འདྲེན་པ་ཚུ་ལུ་ལེགས་ཤོམ་སྦེ་གསུང་ནི་འདི་གལ་ཆེ། ལགས་སོ། ག་ཅི་སྨོ་ཟེར་བ་ཅིན་སྐྲ་རོ་བ་རྐྱབ་དང་བྱེམ་གྱིས་པ་ཟེར་སླབ་ཨིན། མཐར་ཐུག་ས་ཁར་བྱེམ་རྐྱབ་ས་འདི་འདེམས་ངོ་དང་སྲིད་ཚོགས་ལུ་ཨིན། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་རང་གི་རྒྱབ་སྐྱོར་པ་ཚུ་དང་ལེགས་ཤོམ་སྦེ་ཐུགས་བཞེད་གནང་སྟེ་ཚུད་དགོ་ཞུ་ནི་སྦེ་ཨིན། བཀའ་དྲིན་ཆེ་ལགས། དུས་ཚོད་བཏོན་ཏེ་གིས་སྦེ་མ་བཏུབ་བཏུབ་སྦེ་གསུང་གནང་ཡི། བཀའ་དྲིན་ཆེ་ལགས། ལས་རིམ་གཟིགས་གནང་མི་ལུ་ཡང་བཀའ་དྲིན་ཆེ་ཟེར་ཞུ་ནི་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་དཔལ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་19ཚུན་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་བཙུགས་ཏེ་ཡོད་མི་ཚུ་གིས་རང་ཟླ་9པའི་ཚེས་11དྲོ་པ་ཆུ་ཚོད་9ལས་ཚེས་14ཚུན་ས་གོ་བགོ་བཀྲམ་གྱི་དོན་ལུ་འོང་གནང་ཟེར་མས། སྒྲུབ་ཀྱི་སྐབས་ལུ་རང་ལུགས་ཀྱི་རྩེདམོ་མ་གཏོགས་གཞན་རྩེད་བམ་ལ་སོགས་པའི་རིགས་ག་ནི་ཡང་བཙུགས་མི་ཆོག་ཟེར་མས། དེ་བཟུམ་སྦེ་ཚོང་དང་ཟ་ཁང་ཚུ་ལྷ་ཁང་གི་ལྕགས་རི་ནང་མ་གཏོགས་ས་གོ་གཞན་ཁར་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་771-50-48དང་7766-0453གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་ ད་རེས་སྡེ་ཚན་འདི་ནང་བཅར་དགོ་པའི་དངོས་དོན་ངོ་མ་འདི་ར་བོ་སུ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་དཔ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེའི་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་གབ་ཀྱི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། འདི་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་བལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་སྡོདཔ་ཨིན། ད་རེས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་རྒྱུ་མཚན་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་སྦེ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་ཚུ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་གཟེར་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་ མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་ནང་ལས་བོད་སྒྲ་གི་གནས་ཚུལ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལཱ་ཁག་གི་དགའ་སྟོན་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་ལུ་ཁ་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་དྲུག་པའི་ནང་དབུ་བཞུགས་གནང་ཡོདཔ་ཨིན། ཏེ་མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་དགའ་སྟོན་འདི་ད་རིས་ལས་འགོ་བཙུགས་ནུག། རྒྱལ་འཛིན་ལཱ་ཁག་གི་དགའ་སྟོན་གྱིས་གཞན་དང་མ་འདྲ་བའི་ལཱ་གང་སོང་གི་མི་སེར་ཚུ་གིས་ལམ་སྲོལ་ཚུ་བརྩི་སྲུང་འབད་དེ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། ལོ་ཨ་རྟག་ར་རྒྱལ་འཛིན་ལཱ་ཁག་གི་དགའ་སྟོན་འདི་ལ་ཡ་ལུ་སྦེ་བརྩི་སྲུང་ཞུ་དོ་ཡོདཔ་ད་ལ་ཡ་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ལ་ཡ་འདི་མཛེས་ཆ་ལྡན་པའི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་ད་དུས་སྟོན་འདི་ནང་ལཱ་གང་སོང་མི་གི་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལས་མི་དྲག་ཞན་ཆེ་ཆུང་མེད་པར་འཛོམས་དོ་ཡོདཔ་ཨིན་མས། དུས་ཅི་དགའ་སྟོན་འདི་ཧེང་སྐལ་ར་རྩ་ཅན་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་སྲས་མཆོག་བྱོན་ཏེ་ཡོདཔ་ལས་མི་དབང་རྒྱལ་སྲས་མཆོག་གིས་ལ་ཡ་ལུ་བྱོན་མི་འདི་དུས་ཅི་འགོ་དང་པ་ཨིན་མས། མི་དབང་མངའ་ཞབས་མཆོག་གིས་ད་རིས་དྲོ་པ་དགའ་སྟོན་འདི་ནང་འཛོམས་མི་དང་གྲལ་ཁར་གཏོགས་མི་ཚུ་བརྩིས་ཏེ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་དགའ་སྟོན་འདི་ནང་ལཱ་ཁག་མཐོ་ས་དང་འབྲུག་པའི་རང་ལུགས་ཀྱི་བཞེས་སྒོ་འདི་དེམ་དེ་ལས་ལཱ་ཁག་མཐོ་ས་ལས་ཕར་རྐྱངམ་ཅིག་མཐོང་མི་ཐག་རིགས་དང་གཞན་མི་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ཡ་གི་མི་སེར་ཚུ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ལཱ་གང་སོང་མི་གི་མི་སེར་ཚུ་གིས་གཞན་དང་མ་འདྲ་བའི་ཁོང་རའི་རང་ལུགས་ཀྱི་གྱོན་ཆས་ཚུ་ཡང་གསལ་སྟོན་འབདཝ་ཨིན་མས། ད་རུང་དགའ་སྟོན་འདི་གི་ཆ་ཤས་ལས་རིམ་ཅིག་སྦེ་རྟ་དང་གཡག་གི་འགྲེམས་སྟོན་དང་རྟ་རྒྱུག་རྐྱབ་ནི་དེ་ལས་ཨམ་སྲུ་ཚུ་གི་ནང་འཁོད་ལུ་གཉའ་རྒོད་འགྲན་བསྡུར་དང་ཕོ་སྐྱེས་ཚུ་གི་བར་ན་སྐེད་ཤེད་འཛིང་ནི་གི་འགྲན་བསྡུར་དེ་བཟུམ་སྦེ་ཡོངས་གྲགས་ཅན་གྱི་ལ་ཡ་རན་ཟེར་མི་བང་རྒྱུག་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་དུས་ཅི་ཀི་ལོ་མི་ཊར་25འབད་མི་བང་རྒྱུག་གི་ལས་རིམ་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་བདེ་ཆེན་ཨུ་རྒྱན་གྱིས་ཨང་དང་པ་ཐོན་ཡོདཔ་ད་ཁོ་གིས་ཀོ་ཡི་ན་ལས་ལ་ཡ་ཚུན་ཚོད་དུས་ཡུན་ཆུ་ཚོད་1དང་སྐར་མ་53ནང་རྒྱུག་ཚུགས་ནུག། དེ་ལས་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་གཉིས་པ་ཐོན་ནུག། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་ཀུན་བཟང་ལྷམོ་གིས་ཨང་དང་པ་ཐོན་ཡོདཔ་ད་མོ་གིས་བང་རྒྱུག་ལས་རིམ་དེ་དུས་ཡུན་ཆུ་ཚོད་2དང་སྐར་མ་27ནང་མཇུག་བསྡུ་ཡོདཔ་ཨིན་མས། དེ་ལས་པདྨ་ཆོས་སྐྱིད་ཀྱིས་ཀུན་བཟང་གི་ཤུལ་ལས་དུས་ཡུན་སྐར་མ་1གི་རྒྱབ་ལས་མཇུག་བསྡུ་མི་དང་བསྟུན་ཨང་གཉིས་པ་ཐོན་ནུག། རྒྱལ་འཛིན་ལཱ་ཁག་གི་དགའ་སྟོན་འདི་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནངམ་བཞིན་དུ་ལཱ་གང་སོང་མི་གི་མི་སྡེ་ཚུ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལུ་སྤྱི་ལོ་2016ལས་འགོ་བཙུགས་ཡོདཔ་ཨིན། ཏེ་ ཏེ་ཉིནམ་གཉིས་ཀྱི་དགའ་སྟོན་དེ་ནང་ལ་ཁང་སྲུང་མི་གིས་མི་སྡེ་ག་རའི་ནང་ལས་མི་ཚུ་གི་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལས་ལྟ་བཤལཔ་ཚུ་གིས་དགའ་སྟོན་དེ་གི་པར་ཚུ་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་མི་དེ་གིས་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་དུས་སྟོན་དེ་ཡོངས་གྲགས་ཅིག་ལུ་འགྱུར་ནི་ནང་ལྷན་ཐབས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་ནང་ལུ་ཡོད་པའི་ཁ་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་ལྷ་ཁང་དེ་ས་གནས་ནང་ལུ་རྐྱེན་བར་ཆད་ཞི་བའི་ཁ་གནོན་སྦེ་གུ་རུ་གི་གནས་ནང་བཞེངས་ཡོདཔ་ད་དེ་ཡང་ལོ་ངོ་གསུམ་ལྷགཔ་ཅིག་གི་རིང་ལུ་ལྷུན་རྩེ་ལས་ཨིན་མི་བླམ་ཨོ་རྒྱན་རྡོ་རྗེ་གིས་འགོ་འདྲེན་འཐབ་སྟེ་བཞེངས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་གཙང་ཆུ་མཐའམ་གཡུས་ཁ་གི་མི་ཚུ་གིས་ཏེ་ཁོང་ར་གི་ལོ་ཐོག་དང་རྒྱུ་དངོས་ཚུ་ཆུ་རུད་ཀྱིས་ཕྱགས་འབག་འོང་མནོ་བའི་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། དེ་ཡང་གནམ་བྱཱར་ཨ་རྟག་ར་ཉེ་ར་ཨ་མ་ཆུ་བྲལ་མི་དེ་གིས་ཁོང་གི་ས་གཞི་ཚུ་ཕྱགས་འབག་དོ་ཡོདཔ་ཨིན་མས། དེ་གིས་སྦེ་ཉེ་ར་ཨ་མ་ཆུ་གི་མཐའམ་དང་སྡོད་མི་ཁྱིམ་གུང་པ་100ལྷགཔ་ཅིག་གིས་ཉེན་ཁ་དེ་མར་ཕབ་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་ཆུ་བྱ་རྐྱབ་དགོ་པའི་གི་ཞུ་བ་འབད་དེ་ར་ཡོདཔ་ཨིན་མས། ཆུ་རུད་ལས་བརྟེན་པའི་ཉེན་ཁ་ཡོད་མི་ས་གོ་ནང་སྡོད་མི་ཅིག་བིཤ་ནུ་བྷ་ཧ་དུར་ཏ་མང་ཨིནམ་ད་འདས་པའི་གི་ལོ་ཚུ་ནང་ཁོ་གི་ས་གཞི་ཌེ་སི་མཱལ་50དེ་ཅིག་ཕྱགས་འབག་ནུག། ཏེ་གཙང་ཆུ་དེ་ཡང་ཁོ་གི་ཁྱིམ་གྱི་ཉེ་འདབས་ལས་འབབ་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་གནམ་བྱཱར་ཨ་རྟག་ར་མི་སེར་གྱི་ཚེ་སྲོག་དང་རྒྱུ་དངོས་ལུ་ཉེན་ཁ་བྱུངམ་བྱུང་ས་ར་ཡོད་ཟེར་བཤད་ཅི། यहाँ चाहिँ मेरो जमिन हो हजुर। यो मेरो ཨ་ནི་འདི་ངེ་གི་ས་གཞི་ཨིནམ་ད་གཙང་ཆུ་འདི་ཉེ་འདབས་ལས་ཕར་འབབ་སྟེ་ཡོདཔ་ལས་ལོ་ཨ་རྟག་ར་ས་གཞི་དག་པ་ཅིག་ཕྱགས་འབག་འབག་ས་ར་ཨིན། སྤྱི་ལོ་2004ལུ་ཆུ་རུད་ཐོན་ཡོད་རུང་གནོད་སྐྱོན་སྦོམ་སྦེ་མ་རྐྱབ། དེ་བཟུམ་སྦེ་སྤྱི་ལོ་2022ལུ་ཡང་ཆུ་རུད་ཐོན་ཡོདཔ་ལས་ད་རེས་གཙང་ཆུ་འདི་མི་སྡོད་སའི་ས་གོ་གི་སྦོ་ལོགས་ཁར་ར་ལྷོད་དེ་ཡོད། དེ་གིས་སྦེ་འབད་ཐབས་ག་ནི་ཡང་མེདཔ་ལས་ཉེན་སྲུང་གི་ས་གོ་ནང་འགྱོ་འགྱོ་དགོ་པས། གཞུང་གིས་ཆུ་བྱ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། भयो भने राम्रो हुन्छ होला भन्ने आशा गरेको छु सर। དེ་བཟུམ་སྦེ་གཞན་མི་ཚུ་གིས་ཡང་ཁོང་རའི་ཚེ་སྲོག་དང་རྒྱུ་དངོས་ཚུ་ཉེན་སྲུང་འབད་ནི་གི་དོན་ལུ་ཆུ་བྱ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། एकदम रिस्की नै छ सर। बर्खा लाग्दा ཆརཔ་རྐྱབ་པའི་སྐབས་ཆུའི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ལས་ཉེན་ཁ་སྦོམ་འདུག། གཙང་ཆུ་འདི་ཁྱིམ་གྱི་སྦོ་ལོགས་ཁ་ལས་འབབ་དོ་ཡོདཔ་ལས་ཕྱགས་འབག་ནི་གི་ཉེན་ཁ་ཡོདཔ་ལས་འདྲོག་བྱེལ་འཐབ་སྟེ་ར་སྡོད་དགོ་པས། ནཱ་ལུ་ཆུ་བྱ་ཚུ་རྐྱབ་དགོཔ་འདི་ཁག་ཆེཝ་སྦེ་ར་ཡོད། अब सरकारबाट चाहिँ। हजुर, मेरो घर चाहिँ यता हो, यहाँनिर। གཙང་ཆུ་འདི་ངེའི་ཁྱིམ་གྱི་རྩ་བ་ལས་མི་ཊར་15དེ་ཅིག་ར་མེད། ཏེ་ཆརཔ་རྐྱབ་ཅི་ར་ཉེན་སྲུང་གི་ས་གོ་ནང་འགྱོ་འགྱོ་དགོ་པས། དེ་བཟུམ་གྱི་སྟབས་མ་བདེཝ་འདི་ང་ལུ་རྐྱངམ་ཅིག་མེན་པར་ལེ་ཤ་ཅིག་ལུ་ར་བྱུང་སྟེ་ཡོད། ཆུ་བྱ་ཅིག་རྐྱབ་ནི་ཟེར་སླབ་ཡོད་རུང་མ་དངུལ་མེད་ཟེར་སླབ་མས། ཨིན་རུང་གཞུང་གིས་ཆུ་བྱ་དེ་རྐྱབ་གནང་འོང་མནོ་བའི་རེ་བ་ཡོད། འདྲོག་པའི་ཤུགས་ཀྱིས་འཕྲལ་འཕྲལ་ར་ཞག་ཡང་མ་ཉལ་བར་སྡོད་དགོཔ་ཐོནམ་མས། ठाउँमा पनि सुन्दैछ, निन्द्रा लाग्दैन। གཙང་ཆུ་འདི་ང་བཅས་ཀྱི་ཁྱིམ་ཁ་ཐུག་ཁ་བསྒྱུར་ཏེ་འོང་ནུག། དེ་གིས་སྦེ་ཆུ་རུད་ཚུ་ཐོན་ཏེ་ང་བཅས་ཀྱི་གཡུས་ཚན་འདི་ཕྱགས་མེདཔ་ག་མནོ་ཚ་གྱང་ལངམ་མས། དེ་དང་གཅིག་ཁར་ཕུན་ཚོགས་ཐང་རྒཔོ་གིས་སླབ་མི་ནང་དུས་འཕྲལ་ལས་ར་ཆུ་བྱ་རྐྱབ་ནི་གི་དོན་ལས་རྒེད་འོག་བདག་སྐྱོང་ལུ་མ་དངུལ་མེད་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་ཡིག་ཚང་གི་ཁ་ཐུག་ལས་ལོ་ལྔ་འཆར་གཞི་13པའི་ནང་ཉེ་ར་ཨ་མ་ཆུ་གི་མཐའམ་བདའ་སྟེ་ཆུ་བྱ་རྐྱབ་དགོ་པའི་གྲོས་འཆར་བཀོད་དེ་ཡོདཔ་ཨིན་མས། ཏེ་ཆུ་བྱ་ཚུ་མ་རྐྱབ་ཚུན་ཚོད་གཙང་ཆུ་མཐའམ་གཡུས་ཚན་གྱི་མི་ཚུ་ཁོང་རའི་ཚེ་སྲོག་དང་རྒྱུ་དངོས་ཚུ་གནོད་སྐྱོན་མི་རྐྱབ་ག་མནོ་སྟེ་ཆུ་རུད་ཞག་ཡང་མ་ཉལ་བར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྫོང་ཁག་ཚོགས་འདུ་མང་ཤོས་ཅིག་ནང་ར་གསུང་གྲོས་ཀྱི་དོན་ཚན་གཅིག་འདི་རྒེད་འོག་ལྟེ་བ་གི་ལམ་ཚུ་གི་སྐོར་ལས་ར་ཨིན་མས། ཏེ་རྩི་རང་ལུ་རྒེད་འོག་ལྟེ་བ་གི་ལམ་ཚུ་ལེགས་ཤོམ་སྦེ་བཅོ་ཁ་རྐྱབ་ཚུགས་ནི་གི་དོན་ལུ་མི་སྡེའི་འགོ་ཁྲིདཔ་ཚུ་གིས་འབྲེལ་བ་ཡོད་པའི་ལས་སྡེ་ཚུ་ལུ་རྒེད་འོག་ལྟེ་བ་གི་ལམ་གྱི་ས་མཚམས་ཚུ་ལོག་སྟེ་བལྟ་དགོཔ་སྦེ་ཞུ་བ་འབདཝ་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ས་མཚམས་བརྟན་ཏོག་ཏོ་ཅིག་མེདཔ་ལས་བཅོ་ཁ་གི་ལཱ་སྦོམ་ཚུ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དཔེ་ཅིག་ཞུ་དོ་ཅིག་འབད་བ་ཅིན་ཨ་ནི་སྣུམ་འཁོར་ལམ་འདི་ས་གནས་ས་ཁོངས་ཀྱི་དབང་དུ་བཏང་པ་ཅིན་རྩི་རང་སྟོད་ཀྱི་རྒེད་འོག་གི་འོག་ལུ་ཚུདཔ་མས་ཟེར་ཞུ་ནི་ལགས། དེ་གིས་མ་ཚད་པར་སྣུམ་འཁོར་ལམ་འདི་གིས་རྒེད་འོག་དེ་གི་འོག་ལུ་ཆགས་ཏེ་ཡོད་པའི་སྤྱི་འོག་ཅིག་ལུ་ཕན་ཐོགསཔ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་འབད་ཚུལ་ཅིག་ག་དེ་སྦེ་འདུག་ཟེར་བ་ཅིན་རྒེད་འོག་ལྟེ་བའི་ལམ་འདི་ཚུ་ཉམས་བཅོས་དང་བདག་འཛིན་འདི་རང་གི་རྒེད་འོག་ལྟེ་བ་ཚུན་ཚོད་ལས་བརྒལ་འབད་ནི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་སྣུམ་འཁོར་ལམ་འདི་གསེར་གྱི་ཐང་རྒེད་འོག་གིས་སྦེ་བདག་འཛིན་འབད་དེ་གིས་སྦེ་ལམ་ཉམས་བཅོས་འདི་ཚུ་ཡང་ཕར་གྱི་རྒེད་འོག་གིས་འབདཝ་མས་ཟེར་ཞུ་ནི་ལགས། གསེར་གྱི་ཐང་རྒེད་འོག་གི་ཚད་ནང་འགྱོ་ནིའི་དོན་ལུ་མི་ཚུ་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་འགྱོ་དགོཔ་ཨིན་མས། ཏེ་ཀི་ལོ་མི་ཊར་11འབད་མི་གསེར་གྱི་ཐང་རྒེད་འོག་ལྟེ་བའི་ལམ་འདི་རྩི་རང་སྟོད་རྒེད་འོག་གི་ཚད་ལས་འགོ་བཙུགས་དོ་ཡོདཔ་ད་ལམ་འདི་རྩི་རང་སྟོད་རྒེད་འོག་གི་གཡུས་ཚན་ཚུ་བརྒྱུད་དེ་འགྱོཝ་ཨིན་མས། ཏེ་རྒཔོ་གིས་སླབ་མི་ནང་དེ་འབདཝ་ལས་ཉམས་བཅོས་ཀྱི་ལཱ་སྦོམ་ཚུ་འབདཝ་ད་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ནཱ་ལས་མར་ལྷག་ལུས་འདི་ང་རའི་གསེར་གྱི་ཐང་རྒེད་འོག་གི་ས་གོ་ཨིན། དེ་འབདཝ་ད་ཀི་ལོ་མི་ཊར་ལས་བཅད་པ་ཅིན་ཀི་ལོ་མི་ཊར་3་དེ་ཅིག་ང་རའི་གི་རྒེད་འོག་ནང་ལུ་མི་ཚུད། ཏེ་ད་ང་གིས་བདག་འཛིན་འབད་དགོ་མི་ཀི་ལོ་མི་ཊར་འདི་ཀི་ལོ་མི་ཊར་11་དེ་ཅིག་ང་གིས་བདག་འཛིན་འབད་དོ། འདི་ནང་ལུ་གནང་བ་བྱིནམ་ད་ལུ་རྒཔོ་སོ་སོ་ཅིག་སྦེ་ལཱ་འབད་མི་བདག་འཛིན་འབད་དགོ་མི་འདི་རྒཔོ་སོ་སོ་ཅིག་སྦེ་འབདཝ་ད་ལུ་ཏེ་འདི་ནང་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར། རྫོང་ཁག་ཚོགས་འདུའི་སྐབས་མི་སྡེའི་འགོ་ཁྲིདཔ་གཞན་མི་ཚུ་གིས་འབད་རུང་རྒེད་འོག་ལྟེ་བའི་གི་ལམ་ཚུ་གི་དོན་ལས་ས་མཚམས་གསལ་རི་རི་ཅིག་དགོཔ་འདུག་ཟེར་ཨིན་མས། ཏེ་དེ་གུ་ལམ་ཉམས་བཅོས་འབད་ནི་གི་མ་དངུལ་དངུལ་ཀྲམ་30000་ཡོད་མི་དེ་གིས་མི་ལང་པས་ཟེར་བཤད་ཅི། ད་རང་གི་ས་གོ་འདི་བདག་འཛིན་འབད་ནི་མེན་པར་རོགས་ཀྱི་ས་གོ་ནང་ལས་ཕར་ཉམས་བཅོས་འབད་དགོཔ་བྱུངམ་མས། ཨ་ནི་འབདཝ་ད་མི་སེར་འདི་ཚུ་ལུ་ཕར་ལཱ་བཀོལ་རུང་འདི་རོགས་ཀྱི་ས་གོ་ནང་ཨིན་པས། ང་བཅས་ཀྱིས་འདི་ནང་ག་ཅི་འབད་དགོཔ་ཟེར། ཏེ་རང་གི་ས་གོ་ནང་འབད་མ་ཚུགས་པའི་ཁར་ལུ་ཕར་ལུ་ཏེ་མི་སེར་གྱིས་ཕར་ལུ་འགྱོ་བ་ལཱ་ཁག་འདུག། རྫོང་ཁག་གི་བཟོ་རིག་གཙོ་འཛིན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཚུ་རྒེད་འོག་གི་ས་མཚམས་ནང་མ་ཚུད་དེ་འབད་རུང་རྒེད་འོག་ཚུ་གིས་ར་ཉམས་བཅོས་འབད་དགོ་ཟེར་ཨིན་མས། ས་མཚམས་འདི་མེད་པ་ལགས། ད་ཨ་ནི་འབདཝ་ད་ལུ་ཇི་སི་རོཌ་ཟེར་མི་འདི་ཧེ་མ་ར་ཧ་མ་གོ་བས་ཞུ་ནི་ལགས། རྒེད་འོག་ལྟེ་བ་ཨེ་ཤིམ་ལས་འདི་དེ་ལས་བརྒྱུད་དེ་འགྱོ་མི་འདི་གཞན་གྱི་རྒེད་འོག་ལུ་ཕོག་ཡི་ཟེར་ཞུ་ནི་ལགས། ད་རེས་རྩི་རང་གི་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་གནས་སྟངས་སྐྱོ་སུ་སྦེ་ཡོདཔ་ལས་བཅོ་ཁ་རྐྱབ་རྐྱབ་ས་སྡོད་དགོ་དོ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་རྒེད་འོག་12་ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྟ་སྡིངས་རྒེད་འོག་ནོར་བུ་བྱང་ས་མཚོ་ཆ་གླིང་སྤྱི་འོག་གི་མི་སེར་ཚུ་ལུ་ཁག་ཆེ་བའི་གི་ཞབས་ཏོག་ཚུ་དང་དེ་གི་ནང་ལས་ཡང་གསོ་བའི་ཞབས་ཏོག་ཚུ་ཐོབ་ནི་ནང་ལུ་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་སྤྱི་འོག་དེ་རྒེད་འོག་ལྟེ་བ་ལས་དུས་ཡུན་ཆུ་ཚོད་1་དེ་ཅིག་གི་ས་ཁར་ལུ་ཆགས་ཏེ་ཡོདཔ་ད་དེ་ནང་མི་རློབས་1300་དེ་ཅིག་ཡོདཔ་ཨིན་མས། ད་རེས་མི་ཚུ་གིས་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ནི་གི་དོན་ལས་གཡུས་ཚན་དེ་ནང་ལུ་གྲོང་ཡུལ་སྨན་ཁང་ཅིག་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཁྱིམ་གུང་པ་170་དེ་ཅིག་ཡོད་མི་ཨ་ནི་མཐའ་ཟུར་གྱི་གཡུས་ཚན་འདི་རྟ་སྡིངས་རྒེད་འོག་ལྟེ་བ་ལས་ཐག་རིང་ས་ཅིག་ཁར་ཆགས་ཏེ་ཡོདཔ་ཨིན་མས། ཏེ་གཡུས་ཚན་གྱི་ཉེ་འདབས་ལུ་གསོ་བའི་ལྟེ་བ་ཅིག་ཡང་མེདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་སྡེ་དང་དེ་གི་ནང་ལས་ཡང་ཨ་ལུ་ཆགས་མི་ཨམ་སྲུ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨམ་སྲུ་ཨ་ལུ་སྐྱེ་ནི་འདི་ཚུ་ཡང་ཕར་ཡང་ཅིན་ཕུན་ཚོགས་གླིང་འབག་དགོ་པས་ལགས། ཨ་ལུ་སྐྱེ་རནམ་ད་ཡང་ཕུན་ཚོགས་གླིང་མེད་པར་ཡང་པན་བ་རི་བེ་ཛུ་ནང་ལུ་སྐྱེ་དགོ་པས་ལགས་ས། ཏེ་ག་དེམ་ཅིག་སྦེ་ཨེ་མར་ཇེན་སི་ཐོན་དེ་ལས་གནམ་བྱཱར་གྱི་སྐབས་ལུ་ཏེ་ལམ་ག་རི་ལམ་ལེགས་ཤོམ་མེད་ནི་འདི་གིས་ཏེ་གནམ་མེད་ས་མེད་ང་བཅས་དཀའ་ངལ་བཟོ་དོ་ལགས། यहाँबाट हामीले एकजना मान्छे बुक्काबाट बिमार लागेर हामीले བུ་ཀ་གཡུས་ཚན་ནང་ལས་མི་གཅིག་ཚབས་ཆེན་སྦེ་ན་མི་ལུ་བརྟེན་ཏེ་ཕུན་ཚོགས་གླིང་སྨན་ཁང་ནང་སྐྱེལ་དགོཔ་ཐོན་ཡི། ཨིན་རུང་ནདཔ་འདི་སྨན་ཁང་ནང་མ་ལྷོདཔ་ལས་ར་ལམ་ཁ་ལུ་གྱོངས་སོ་ནུག། ཏེ་གནས་ཚུལ་འདི་གོ་བའི་གི་ཤུལ་མ་བློ་ཕམ་བྱུང་ཡི། ནཱ་ལུ་གསོ་བའི་གི་གཞི་རྟེན་སྨན་ཁང་དང་ཡང་ཅིན་གསོ་བའི་ལས་བྱེདཔ་ཅིག་ཡོད་པ་ཅིན་དེ་བཟུམ་གྱི་སྟབས་མ་བདེཝ་ཚུ་མ་ཐོནམ་སྨོ། दवाई पानी हुँदा त उसो त बा त्यति मर्ने चान्स त हुन्थेन। མ་གཞི་ཉེ་འདབས་ཀྱི་སྨན་ཁང་ནང་ལས་གསོ་བའི་འགོ་དཔོན་ཅིག་གིས་ད་རིམ་བཞིན་དུ་ནོར་བུ་བྱང་ས་གཡུས་ཚན་ནང་ཡོད་པའི་ཡན་ལག་སྨན་ཁང་ནང་བཅུག་སྟེ་ཞབས་ཏོག་ཚུ་བྱིན་ཏེ་ཡོད་རུང་མི་ཚུ་གིས་སླབ་མི་ནང་དེ་གིས་རྒཔོ་མི་ཚུགས་པས་ཟེར་ཨིན་མས། ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གྲོས་བསྡུར་འབད་ནུག། ནོར་བྱང་ས་སྤྱི་འོག་ནང་ལུ་ཏེ་གུང་ད་རུང་ར་ད་170་དེ་ཅིག་ཡོད་པས་ལགས། ཏེ་མ་པ་སྤྱི་འོག་འདི་ད་གུང་ད་འབདཝ་ད་ལུ་ད་ཨ་ཙི་ཉུང་སུ་ཅིག་འབད་དེ་འབད་ས་ཅི་རུང་ཏེ་འབདཝ་ད་སྨན་བཅོས་འབད་སའི་ས་གོ་འདི་པན་བ་རི་ལྷོདཔ་ད་ལུ་ད་ཀི་ལོ་མི་ཊར་མངམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་ཕར་ར་ད་ནོར་བྱང་ས་སྤྱི་འོག་ནང་ལུ་ར་ཏེ་མ་པ་ང་བཅས་ཌི་ཊི་ནང་ལུ་ཞུ་ལགས་མ་བཏུབ་བཏུབ་སྦེ་ཕུལ་བཞག་ཡི། ཨིན་རུང་རྫོང་ཁག་གསོ་བའི་འགོ་དཔོན་དང་འཁྲིལ་བ་ཅིན་ནོར་བུ་བྱང་ས་བཟོ་ཆ་གླིང་སྤྱི་འོག་ནང་གྲོང་ཡུལ་སྨན་ཁང་གསརཔ་ཕྱེ་ནི་དེ་ལཱ་ཁག་འོང་ཟེར་ཨིནམ་ད་དེ་ཡང་གཞན་མི་གཡུས་ཚན་དག་པ་ཅིག་ནང་ཡོད་པའི་གྲོང་ཡུལ་སྨན་ཁང་ཚུ་གསོ་བའི་ལཱ་འབད་མི་ཚུ་ལངམ་སྦེ་མེད་མི་ལུ་བརྟེན་གཡོག་བཀོལ་མ་ཚུགས་པར་ཡོད་ཟེར་བཤད་ཅི། དེ་བཟུམ་སྦེ་མོ་གིས་བཤད་མི་ནང་ལུ་གསོ་བའི་སྲིད་བྱུས་གསརཔ་དང་བསྟུན་ཏེ་གིས་སྦེ་གཡུས་སྒོ་ཁག་སོ་སོ་ལས་ཕར་ཡོད་པའི་གསོ་བའི་གཞི་རྟེན་སྨན་ཁང་ཚུ་ག་ར་གཅིག་ཁར་བསྡོམས་ཞིནམ་ལས་སྨན་ཁང་གཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། དེ་ཡང་ད་རེས་ཐོབ་སྩལ་ཡོད་པའི་གསོ་བའི་ཞབས་ཏོག་ཚུ་ཧེང་སྐལ་ར་ཡར་དྲག་གཏང་ནི་དང་ལེགས་བཅོས་འབད་ནི་ལུ་དམིགས་ཏེ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ནོར་བུ་བྱང་ས་བཟོ་ཆ་གླིང་སྤྱི་འོག་གི་མི་སེར་ཚུ་གིས་གསོ་བའི་གཞི་རྟེན་སྨན་ཁང་གསརཔ་ཅིག་ཐོབ་ནི་དེ་ཨ་ཙི་ལཱ་ཁག་གཏང་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་མི་ག་ར་གིས་གྲལ་ཁར་གཏོགས་ཚུགསཔ་བཟོ་ནི་གི་དོན་ལས་དྲག་ཚོགས་རིག་རྩལ་ལག་ལེན་སྦྱོང་བརྡར་ལྟེ་བ་དང་མཉམ་འབྲེལ་འབད་དེ་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་གཟའ་སྤེནམ་གི་ཚེ་བཙག་འཐུ་གི་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལྷན་ཚོགས་དང་འཁྲིལཝ་ད་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་ནི་གི་དོན་ལས་ཁོང་གི་ཁ་ཐུག་ལས་ལཱ་ཚུ་ཞི་བའི་མི་སྡེ་ལས་ཚོགས་ཚུ་དང་གཅིག་ཁར་འབད་འོང་ཟེར་བཤད་ཅི། བཙག་འཐུ་ལྷན་ཚོགས་དང་འཁྲིལཝ་ད་ལས་རིམ་འདི་ལྷན་ཚོགས་དེ་གིས་བཙག་འཐུའི་བྱ་རིམ་ནང་མི་ག་ར་གྲལ་ཁར་གཏོགས་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། ཨིན་རུང་ད་རེས་ལྷན་ཚོགས་ལུ་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་མ་ཚུགས་པའི་གདོང་ལེན་བྱུང་སྟེ་ཡོདཔ་ཨིན་མས། We are expecting to get the details of all. ང་བཅས་ཀྱིས་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་ཚུགས་པའི་རེ་བ་ཡོད། ཏེ་གནད་དོན་འདི་ཚུ་ལུ་གཞི་བཞག་སྟེ་བཙག་འཐུ་གི་སྐབས་ལུ་རྒྱབ་སྐྱོར་ཚུ་འབད་ཚུགས། ང་བཅས་ཀྱིས་དབང་པོ་སྐྱོན་ཅན་གྱི་གནས་སྟངས་མ་འདྲཝ་ལུ་གཞི་བཞག་སྟེ་དུས་དང་བསྟུན་པའི་ཐབས་ལམ་ཚུ་སྟོན་འོང་། Requirements of the different disabilities ལགས། ད་རུང་ཁོ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ཚུ་ལུ་བཙག་འཐུ་དང་འབྲེལ་བའི་ཞབས་ཏོག་ཚུ་དུས་ཚོད་ཁར་དང་མ་ལང་ལངམ་སྦེ་ར་བྱིན་ནི་གི་དོན་ལས་དབང་པོ་སྐྱོན་ཅན་ཚུ་གི་གནད་དོན་ཚུ་བསྡུ་ལེན་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་དྲག་ཚོགས་ཡིག་ཚང་གིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་ཚུ་ལས་བརྟེན་དབང་པོ་སྐྱོན་ཅན་ཚུ་གིས་ཡང་གྲོས་ཐག་བཅད་ནི་གི་བྱ་རིམ་ནང་གྲལ་ཁར་གཏོགས་ནི་ལུ་དབང་ཆ་བྱིན་ཚུགས་ཟེར་བཤད་ཅི། We are trying to equip. ང་བཅས་ཀྱིས་སློབ་ཕྲུག་ཚུ་ལུ་གོ་བརྡའི་རིག་རྩལ་ཚུ་སྤེལ་དོ་ཡོདཔ་ལས་སློབ་དཔོན་དང་ཕམ་ཚུ་ལས་རྒྱབ་སྐྱོར་ཚུ་ལེན་དགོཔ་མི་ཐོན། དེ་གིས་སྦེ་ཁོང་རའི་ཐོབ་དབང་ཚུ་སྤྱོད་དེ་སྦེ་ཁོང་ལུ་སྟབས་མ་བདེཝ་ཡོད་མི་ཚུ་གདོང་བཟང་སྟེ་སྦེ་སླབ་ཚུགས། Rights and their own issue. དེ་བཟུམ་སྦེ་དྲག་ཚོགས་ཀྱི་སློབ་ཕྲུག་ཅིག་ཨིན་མི་དགེམ་ལྷམོ་གིས་སླབ་མི་ནང་བཙག་འཐུའི་བྱ་རིམ་གྱི་སྐོར་ལས་ལྷབ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི་ཟེར་ཨིན་མས། ཏེ་ཚོགས་རྒྱན་བཙུགས་ནི་གོ་སྐབས་ར་མ་ཐོབ་ལགས། ནཱ་ནི་ཕར་ཚོགས་རྒྱན་ག་ར་སྦེ་བཙུགས་ནི་ན་ནང་ཨ་ཤི་ཐོབ་ནི་མས་ཞུ་ནི་ལགས། ཚོགས་རྒྱན་གྱི་ཨ་ནི་མི་ཤིང་འདི་ཚུ་ག་ར་སྦེ་འདུག་ག། ནཱ་བཙག་འཐུ་གི་འདེམས་ཁོངས་འདི་ཚུ་གི་འོང་འབབ་སྦེ་ནཱ་འོང་སྦེ་བལྟ་ནི་ཟེར་ཞུ་ནི་ལགས། ཚོགས་རྒྱན་ག་ར་སྦེ་བཙུགས་དགོཔ་ཨིན་ན། ང་བཅས་ད་ཇེ་ནེ་རལ་མི་འབད་བ་ཅིན་ཏེ་མང་ཤོས་ཅིག་གིས་ཤེས་པས་པ། བོཊ་འདི་ཚུ་ག་དེ་སྦེ་འབད་ན། ཏེ་ཌིས་ཨེ་བཱལ་ཟེར་སླབ་པའི་སྒང་ལས་ཏེ་ཡང་ན་རྣམ་ཅོ་མ་གོ་མི་ཡང་ན་མིག་གིས་མ་མཐོང་མི་ཡང་ན་རྐངམ་ལགཔ་སྤར་མ་ཚུགས་མི་ཡང་ན་ཨ་ནི་ད་ཨིན་ཊེ་ལེག་ཅུ་ཨལ་ཨ་ནི་བཟུམ་འདི་ཚུ་འོང་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་སི་ལོ་སྦེ་སྦེ་ཁོང་གི་གདོང་ཁར་འོང་སྦེ་ར་ཌེ་མོན་སི་ཊེཊ་འབད་སྦེ་སྟོནམ་ད་ལུ་ཏེ་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། ལས་རིམ་འདི་ནང་བཙག་འཐུ་ལྷན་ཚོགས་ཀྱིས་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་དང་བཙག་འཐུ་དང་འབྲེལ་བའི་ཁྲིམས་ལུགས་དེ་ལས་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་ཐངས་དང་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཀེ་ན་ཌ་ཕཱནཌ་ཟེར་མི་ཚོགས་པ་གིས་འབད་ཡོདཔ་ད་ཁྱད་རིག་གི་རྒྱབ་སྐྱོར་ཚུ་ཧེལ་ཝི་ཊཱས་བྷུ་ཊཱན་ཟེར་མི་ལས་སྡེ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་རྒྱ་ནག་ལུ་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ཐེངས་བཞི་པའི་ནང་དབུ་བཞུགས་མཛད་གནང་ནུག། མི་དབང་རྒྱལ་པོའི་སྲསམོ་མཆོག་འབྲུག་པེ་ར་ལིམ་པིག་ཚོགས་པའི་གཙོ་འཛིན་ཨིན་མས། ཏེ་འགྲན་བསྡུར་ནང་ལས་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། དེ་ཡང་འབྲུག་པའི་བེཌ་མིན་ཊོན་རྩེད་འགྲན་པ་ས་པུར་ཎ་སུ་པ་འདི་གཟའ་སྤེནམ་གི་ཚེ་རྒྱ་ནག་དང་ད་རེས་ཨིན་ཌོ་ནེ་ཤི་ཡ་ལས་ཕམ་སོཔ་ཨིན་མས། དེ་བཟུམ་སྦེ་ཀུན་ལེགས་སྒྲོལམ་འདི་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་ལུ་ལུས་རྩལཔ་12ཀྱི་གྲས་ལས་གནས་རིམ་10པའི་ནང་ཚུད་ཡོདཔ་ད་ཤུལ་མའི་སྐོར་ཐེངས་ཀྱི་དོན་ལས་རྩེད་འགྲན་པ་བརྒྱད་རྐྱངམ་གཅིག་གདམ་ཁ་རྐྱབ་ནུག། དེ་ལས་པདྨ་རིག་གསལ་གྱིས་འབྲུག་གི་ཧོངས་ལས་མདའ་རྐྱབ་ནི་གི་དབྱེ་ཁག་ནང་ལུ་ད་རེས་གོ་སྐབས་རྩེད་འགྲན་ནང་གྲལ་ཁར་གཏོགས་མི་དང་བསྟུན་ཏེ་ནངས་པ་རྩེད་འགྲན་འབད་ནི་ཨིན་མི་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་ཚུགས་ནུག། དེ་དང་གཅིག་ཁར་འཆི་མེད་སྒྲོལམ་གྱིས་སྤུངས་རྡོ་བརྐོ་ནི་གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། འགྲན་བསྡུར་འདི་ནང་ལུ་རྒྱལ་ཡོངས་པེ་ར་ལིམ་པིག་ཚོགས་པ་43ནང་ལས་ལུས་རྩལཔ་3000ལྷགཔ་ཅིག་གིས་རྩེད་རིགས་ཀྱི་དབྱེ་ཁག་22ནང་ལུ་གྲལ་ཁར་གཏོགས་ཏེ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱིས་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འགོ་དང་པ་ར་སྤྱི་ལོ་2018ལུ་ཨིན་ཌོ་ནེ་ཤི་ཡ་ལུ་སྦེ་གྲལ་ཁར་གཏོགས་ཡོདཔ་ད་ཏེ་དེ་ཡང་སྤྱི་ལོ་2017ལུ་འབྲུག་པེ་ར་ལིམ་པིག་ཚོགས་པ་འདི་གཞི་བཙུགས་འབད་བའི་གི་ཤུལ་ལུ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་བཙུན་ལ་ཁའི་དགའ་སྟོན་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་ལུ་ཁ་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤི་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། ད་ ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། ད་ཉིནམ་གཉིས་ཀྱི་གཟའ་སྐར་འཕྲོད་སྦྱོར་འདི་ཞུ་གེ། ཏེ་ནངས་པ་རང་ཟླ་9པའི་ཚེས་10་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་ལྷ་བསང་ཁྲུས་གསོལ་འབད་ནི་དང་གོ་གནས་གསརཔ་བཀོད་ནི་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དེ་ལས་བོད་ཀྱི་བསྟུན་གྲོས་འབད་ནི་དང་གཉེན་རྐྱབ་ནི་སྨན་སྦྱོར་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་གོང་མའི་གི་ཞབས་ས་ལུ་བཅར་ནི་དང་རིག་གནས་ཡིག་རྩིས་ལྷབ་ནི་ཚུ་ལེགས་ཤོམ་འདུག། ཨིན་རུང་རབ་གནས་འབད་ནི་དང་དར་འཕྱར་ནི་དེ་ལས་གསོན་གཤིན་གྱི་མོ་རྩིས་བཏབ་ནི་ཚུ་མི་བཏུབ་པས། མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་ཆུ་ཚོད་9དང་སྐར་མ་49ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། དེ་ལས་གནངས་ཚེ་རང་ཟླ་9པའི་ཚེས་11་གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ཉམསམ་ལས་ལོ་ལྟར་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་གོ་གནས་གསརཔ་བཀོད་ནི་ཏེ་རིག་གནས་ཡིག་རྩིས་ལྷབ་ནི་དང་ཡིག་ཚང་རྩིས་སྤྲོད་ནི་དང་ལེན་ནི་ཁྱིམ་གསརཔ་ནང་ལུ་འཛུལ་ནི་དང་ས་ཐག་རིང་ས་ལུ་ལམ་འགྲུལ་འབད་ནི་ཚོང་ལཱ་གསརཔ་འགོ་བཙུགས་ནི་དང་མགྱོནམ་བསྐྱལ་ནི་དང་ལེན་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་བྱང་ཤར་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེ་ཚུ་སྦེ་ཞུ་ཚརཝ་ཨིན། ལས་རིམ་དེ་ཚུ་འཕྲོ་མཐུད་དེ་ར་གཟིགས་གནང་། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ཆོས་སྐྱོང་རྩེ་དང་འབུམ་བྲག་གི་འཕྲུལ་ཨམ་ཀེ་བི་11འབད་མི་འདི་སྤྱི་ཟླ་10པའི་སྤྱི་ཚེས་25ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་ཉེ་འདབས་ཀྱི་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཉེན་སྲུང་གི་དོན་ལུ་ས་གོ་འདི་ནང་བྱོན་མ་གནང་ཟེར་མས། དེ་བཟུམ་སྦེ་གློག་ནུས་བླུགས་སའི་ས་ཁོངས་ནང་ལུ་ལཱ་ཚུ་འབད་ནི་འདི་ཁྲིམས་འགལ་ཅིག་ཨིནམ་ད་ག་དེ་ཅིག་སྦེ་ཁག་ཆེ་ཏོག་ཏོ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་ཀུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐུགས་འཁུར་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མེའི་རྐྱེན་ངན་ལས་ཉེན་སྲུང་འབད་ཐབས་ལུ་རྒྱལ་ཁབ་ནང་རྩྭ་སྦོམ་གྱི་རིགས་ཚུ་ནང་འདྲེན་དང་ཚོང་འབྲེལ་དང་དེ་ལས་ལག་ལེན་ཚུ་ག་ནི་ཡང་འཐབ་མི་ཆོག་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིནམ་ད་བྱ་ངན་འབད་མི་ལུ་ཁྲིམས་དང་འཁྲིལ་ཉེས་ཆད་ཚུ་བཀལ་འོང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15་མཚོ་པདྨ་ལུ་ཉིན་གྲངས་22་དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲལ་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་དཔྱད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326600ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་བཞུགས་མི་དང་རྒྱང་བསྒྲགས་སྙན་གསན་གནང་མི་ཡོངས་ལུ་ཏེ་ང་བཅས་ལས་རིམ་ཕུལ་མི་ཚུ་གི་ཁ་ཐུག་ལས་སྐུ་གཟུགས་བཟང་པོ་དང་བྱོན་པ་ལེགས་སོ་ཟེར་ཞུ་ནི་སྦེ་ཨིན། ད་ད་ལྟོ་གི་ལས་རིམ་འདི་འབད་བ་ཅིན་ཏེ་ནཱ་གཞལམ་སྒང་རྫོང་ཁག་ནང་ལུ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རིས་ཀྱི་ལས་རིམ་གྱི་གནད་དོན་འདི་འབད་བ་ཅིན་ཏེ་ང་བཅས་འབྲུག་རྒྱལ་ཁབ་ཀྱི་ཏེ་བྱ་རིགས་དང་ཕྱེམ་ལ་གི་སྐོར་ལས་སྦེ་ཏེ་ད་དྲི་ལན་གྱི་ཐོག་ལས་ཏེ་ལས་རིམ་ཅིག་ཕུལ་ནི་འབད་དོ། ཏེ་ད་རིས་ཀྱི་ལས་རིམ་ནང་ལུ་ག་གིས་བཅའ་མར་གཏོགས་ཏེ་ཡོད་ཟེར་བ་ཅིན་ཏེ་ནཱ་གཞལམ་སྒང་རྫོང་ཁག་གི་ལགས་ཏེ་གླིང་འཛིན་འགོ་དཔོན་གོངམ་ཏེ་ཀ་རྡོར་འབྲུག་པ་གིས་བཅའ་མར་གཏོགས་ཏེ་ཡོད་ཟེར་ཞུ་ནི། ཏེ་ལས་རིམ་ནང་ལུ་བྱོན་གནངམ་འདི་ལུ་བཀའ་དྲིན་ཆེ་ལགས། ད་གཞལམ་སྒང་རྫོང་ཁག་འདི་ལགས་ཏེ་ད་སྐྱེ་ལྡན་རིགས་སྣ་ཕྱུག་པའི་གི་རྫོང་ཁག་ཅིག་ཨིན་པའི་ཁར་ཏེ་ད་བྱ་དང་ཕྱེམ་ལ་གི་རིགས་འདི་ཡང་ཏེ་མང་ཤོས་ཅིག་ཏེ་ནཱ་ལུ་ཆགས་ཏེ་ཡོད་ཟེར་མས་པ་ལགས། ཏེ་ད་བྱ་དང་ཕྱེམ་ལ་གི་རིགས་ཏེ་ད་ནཱ་རྫོང་ཁག་ནང་ལུ་ཏེ་མངམ་སྦེ་ཡོད་དགོ་པའི་གི་ཁུངས་འདི་ག་ཅི་ལས་བརྟེན་ཏེ་ཨིན་ན་ཟེར་ལགས། ལགས་སོ་ལགས། བཀའ་དྲིན་ཆེ་ལགས། ད་དང་པ་ར་འབྲུག་རྒྱང་བསྒྲགས་ལས་འཛིན་ལུ་ལགས་ད་ད་རེས་གཞལམ་སྒང་རྫོང་ཁག་གི་བྱའི་རིགས་དང་དེ་ལས་ཕྱེམ་ར་གི་རིགས་འདི་ཚུའི་སྐོར་ལས་ཏེ་ནཱ་ཞུ་ནི་གི་གོ་སྐབས་གནང་མི་འདི་ལུ་ཏེ་ཧིང་དྭངས་མའི་དཀྱིལ་ལས་ར་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་ནི་ལགས། ད་ང་བཅས་གཞལམ་སྒང་རྫོང་ཁག་འདི་ནང་ལུ་ལགས་ད་བྱའི་རིགས་དང་ཕྱེམ་ལ་གི་རིགས་འདི་ཏེ་འབོར་ཆེ་ཏོག་ཏོ་ཏེ་ཨ་ནི་སྦེ་ཡོད་དགོ་མི་གི་རྒྱུ་མཚན་ངོ་མ་འདི་ལགས་ང་བཅས་གཞལམ་སྒང་རྫོང་ཁག་གི་ནགས་ཚལ་གྱི་ཁྱབ་ཚད་འདི་སྦོམ་སྦེ་ར་ཡོད་ནི་འདི་གིས་ཨིན་ཟེར་ཞུ་ནི་ལགས། དེ་ལགས་ང་བཅས་ཀྱི་རྫོང་ཁག་གི་གནས་ཚད་ཁར་འབད་བ་ཅིན་ལགས་ད་ང་བཅས་ཀྱི་བརྒྱ་ཆ་93དེ་ཅིག་ང་བཅས་ཀྱི་ནགས་ཚལ་གྱིས་ཁྱབ་སྟེ་སྦེ་ཡོད་ཟེར་ཞུ་ནི་ལགས། དང་པ་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི། དེ་ལས་གཉིས་པ་ཟེརཝ་ད་ལུ་ལགས་ད་ང་བཅས་ཀྱི་གཞལམ་སྒང་རྫོང་ཁག་འདི་ལགས་ས་ཁ་མཐོ་དམན་གྱི་ཧོངས་ལས་དབང་ལུ་བཏང་པ་ཅིན་ལགས་ས་ཁ་དམའ་ཤོས་ལགས་མི་ཊར་70ལས་འགོ་བཙུགས་ཏེ་གིས་སྦེ་ཏེ་ཡར་ས་ཁ་མཐོ་དྲགས་ལགས་མི་ཊར་རེ་ཅིག་4571དེ་ཅིག་ལགས་མི་ཊར་ང་བཅས་ཀྱི་རྒྱ་མཚོ་གི་མཐའ་མ་ལས་དེ་སྦེ་ཡོད་ནི་འདི་གིས་ཏེ་འདི་ང་བཅས་ཀྱི་བྱ་དང་དེ་ལས་ཕྱེམ་ལ་གི་རིགས་འདི་ཚུ་འབོར་ཆེ་ཏོག་ཏོ་ཡོད་མི་འདི་འདི་ལས་བརྟེན་ཏེ་ཨིན་ཟེར་ཞུ་ནི་ལགས། ལགས་ཏེ་ད་ནཱ་གཞལམ་སྒང་རྫོང་ཁག་ནང་ལུ་ལགས་ཏེ་བྱ་གི་རིགས་དང་ཕྱེམ་ལ་གི་རིགས་ཏེ་ནཱ་ལུ་མང་ཤོས་སྦེ་ཏེ་ཡོད་དགོ་པའི་ཁུངས་ག་ཅི་ཨིན་ན་ཏེ་ནཱ་བུ་གིས་ཁ་གསལ་སྦེ་གསུང་གནངམ་འདི་ལུ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཏེ་འཛམ་གླིང་ནང་ར་ཏེ་བྱའི་རིགས་འབད་བ་ཅིན་ཐེར་འབུམ་50དེ་ཅིག་ཡོད་ཟེར་ཨིན་མས་ལགས། ཏེ་དེ་ནང་ལས་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་འབད་བ་ཅིན་ཏེ་བྱའི་རིགས་700ལྷགཔ་ཅིག་ཐོ་བཀོད་འབད་དེ་འདུག་ཟེར་ཞུ་ནི་ཨིན་ལགས། ཏེ་ད་ནཱ་གཞལམ་སྒང་རྫོང་ཁག་ནང་ལུ་འབད་བ་ཅིན་ཏེ་བྱའི་རིགས་ག་དེམ་ཅིག་ཡོད་ག་ཟེར་ལགས། ཏེ་ད་ཨ་ནི་བྱའི་རིགས་ཀྱི་ཏེ་ད་མིང་འབད་བ་ཅིན་དག་པ་ཅིག་ནཱ་གིས་གསུང་ཚུགས་པ་ཅིན་ལགས། ད་ང་བཅས་སྤྱིར་བཏང་ང་བཅས་འབྲུག་རྒྱལ་ཁབ་ནང་འདི་ནང་ལུ་འབད་བ་ཅིན་ད་ང་བཅས་ཀྱི་བྱའི་རིགས་ཡོདཔ་ཅིག་763དེ་ཅིག་ཏེ་ངོས་འཛིན་འབད་དེ་གིས་སྦེ་ཏེ་ཐོ་བཀོད་འབད་དེ་གིས་སྦེ་ཡོད་ཟེར་ཞུ་ནི་ལགས། དེ་ད་དེ་བཟུམ་སྦེ་ར་ལགས་ང་བཅས་གཞལམ་སྒང་རྫོང་ཁག་གི་ནང་འཁོད་ནང་ལུ་འབད་བ་ཅིན་ལགས་ང་བཅས་ཀྱི་བྱའི་རིགས་356དེ་ཅིག་ཏེ་ང་བཅས་ཀྱིས་ངོས་འཛིན་འབད་དེ་གིས་སྦེ་ཏེ་དེ་ཚུ་ག་ར་ཐོ་བཀོད་འབད་དེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་གཞལམ་སྒང་རྫོང་ཁག་ནང་འབད་བ་ཅིན་ལགས། ད་འདི་ནང་ལུ་ད་ང་བཅས་ཀྱི་ཁག་ཆེ་ཤོས་ར་ལགས་བྱ་འདི་ང་བཅས་ནང་ལུ་ཉེན་ཁ་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་བྱའི་རིགས་ཆུ་བྱ་ཕོ་དཀརཔོ་འདི་ཏེ་ང་བཅས་ཀྱི་གཞལམ་སྒང་གི་རྫོང་ཁག་གི་ནང་འཁོད་ནང་ལུ་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། དེ་དང་འདྲཝ་སྦེ་ད་རུང་ང་བཅས་ཀྱི་རབས་ཆད་འགྱོ་ནི་གི་ཉེན་ཁ་ཡོད་པའི་གི་ཡོཝ་གི་རིགས་ལགས་ང་བཅས་སི་ཊེ་པེཌ་ཨི་གལ་ཟེར་མི་ཅིག་དེ་ཏེ་ང་བཅས་ཀྱི་ནཱ་ གཞལམ་སྒང་གི་ས་གོ་འདི་ནང་ལུ་མཐོང་ཚུགས་ཟེར་ཞུ་ནི་ལགས། དེ་འདྲཝ་སྦེ་ཏེ་གཞན་མི་ལགས་ད་ང་བཅས་ཀྱི་ཉེན་ཁ་ཡོད་པའི་གི་བྱའི་རིགས་ལགས་ང་བཅས་ཀྱི་རི་ཝར་ལེབ་ཝིང་ལོ། དེ་འདྲཝ་སྦེ་རུ་ཕས་བེ་ལིཌ་ཨི་གལ་ལོ། དེ་ལས་ཡེ་ལོ་རེམ་པེཊ་ཧོ་ནི་ཀའིཊ་ལོ། དེ་འདྲཝ་སྦེ་ཏེ་ཧི་མ་ལ་ཡན་ཝལ་ཅར། དེ་ལས་ང་བཅས་ཀྱི་བིའུ་ཊི་ཕུལ་ནཊ་ཧེཇ་ཟེར་ཏེ་ཨ་ནི་གི་བྱའི་རིགས་གནམ་མེད་ས་མེད་ང་བཅས་ཀྱི་ཉུང་དྲགས་འབད་མི་གི་བྱ་འདི་ཚུ་ཡང་ཏེ་ང་བཅས་ཀྱི་གཞལམ་སྒང་གི་ས་གོ་འདི་ནང་ལུ་ཕར་ཏེ་མཐོང་ཚུགས་ཟེར་ཞུ་ནི་ལགས། ལགས་ལགས། ཏེ་ནཱ་གཞལམ་སྒང་རྫོང་ཁག་ནང་ར་ཏེ་བྱའི་རིགས་356་ཏེ་ཐོ་བཀོད་འབད་དེ་འདུག། དེ་ལས་བརྟེན་ཏེ་གིས་སྦེ་ཏེ་ནཱ་གཞལམ་སྒང་རྫོང་ཁག་འདི་བྱ་རིགས་བལྟ་ནི་གི་ལྟེ་བ་ཅིག་སྦེ་ཏེ་ཡིད་ཆེས་བསྐྱེད་མི་འདི་ཨ་ནི་སྦེ་སྨོ་ཤིག་ལགས། ལགས་བཀའ་དྲིན་ཆེ་ལགས། ད་ནཱ་གཞལམ་སྒང་རྫོང་ཁག་ནང་ར་ཏེ་བྱའི་རིགས་ལགས་ཏེ་356་འདུག་ལགས། ཏེ་ཨ་ནི་བྱ་རིགས་ཚུ་གི་གྲས་ལས་ལགས་ད་ཨིང་སྐད་ནང་འབད་བ་ཅིན་ཏེ་ཊུ་རིསཊ་ཨེ་ཊེག་ཤཱན་ཟེར་མས་པ་ལགས། ད་ལྟ་བཤལཔ་ཚུ་གི་དོན་ལུ་འབད་བ་ཅིན་ལགས་ཏེ་ད་བྱ་རིགས་ག་ཅི་ཟེར་མི་འདི་ཡོངས་གྲགས་ཐོན་ཏེ་ཡོད་ག་ཟེར་ལགས། ཨ་ནི་འདི་ཅིག། ཡང་ཅིན་བྱ་རིགས་ག་ཅི་ཟེར་མི་འདི་གིས་ཏེ་ད་ལྟ་བཤལཔ་འདི་ཚུ་ཏེ་མང་སུ་སྦེ་ཏེ་འོང་བཅུགཔ་ཨིན་ན་ཟེར་ལགས། ཨ་ནི་སྐོར་ལས་ཅིག། ལགས་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ར་ལགས་ད་ང་བཅས་ཀྱི་ནང་ལུ་ད་ལྟ་བཤལ་འདི་ཚུ་ནཱ་འོང་དགོ་པའི་གི་དེ་མེན་ལགས། བྱ་འདི་ཚུ་ད་ག་ཅི་ར་ག་ཅི་ར་ཁོང་གིས་དེ་སྦེ་སྨོ་ཟེར་བ་ཅིན་ད་དང་པ་འདི་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ར་ཨིན་ཟེར་ཞུ་ནི་ལགས། འདི་ད་ཏེ་གནམ་མེད་ས་མེད་སྐད་གྲགས་ཡོད་ནི་འདི་གིས་ལགས་གཞན་ཁར་ད་ཨ་ནི་འབད་ནི་ཅིག་འདི་འདི་གི་དོན་ལུ་སྦེ་དེ་སྦེ་འོངམ་མས་ཟེར་ཞུ་ནི། ཏེ་གཉིས་པ་ཟེརཝ་ད་ལུ་ད་ཅི་ང་བཅས་ཀྱི་ནང་ལུ་བྱ་སྒོ་གི་རིགས་ལགས་ད་ང་བཅས་འབད་བ་ཅིན་ཧོརན་བིལ་གྱི་རིགས་ལགས་ཧམ་པ་གསུམ་དེ་ཅིག་ཡོད་ལགས། ད་གེ་རེཊ་ཧོརན་བིལ་ལོ། དེ་ལས་ཏེ་རུ་ཕས་ནེ་ཀེཌ་ཧོརན་བིལ་ལོ། དེ་འདྲཝ་སྦེ་ཏེ་ང་བཅས་ཝེ་དརཌ་ཧོརན་བིལ་ཟེར་ཏེ་ཧོརན་བིལ་གྱི་ཧམ་པ་ར་ཏེ་གསུམ་དེ་ཅིག་ཡོད། ཏེ་ཨ་ནི་ཚུ་ཡང་ཏེ་གནམ་མེད་ས་མེད་དཀོན་དྲགས་འབད་ནི་འདི་གིས་ཏེ་ཨ་ནི་ཚུ་གི་དོན་ལུ་ཏེ་ད་ལྟ་བཤལ་པ་འདི་ཚུ་དེ་སྦེ་ར་འོངམ་མས་ཟེར་དེ་སྦེ་ཞུ་ནི་ལགས། ལགས་ལགས། ནཱ་གིས་ཨ་ནི་ཆུ་བྱ་ཕོ་དཀརཔོ་གི་སྐོར་ལས་ལོ་རྒྱུས་ཅིག་ཐོན་དེས་པ་ལགས། འདི་དང་རིགས་བསྒྲེས་ཏེ་གིས་སྦེ་ཞུ་དོ་ཅིག་འབད་བ་ཅིན་ལགས། རྒྱལ་བཙན་རང་བཞིན་སྲུང་སྐྱོབ་ཚོགས་སྡེ་ལགས། ཏེ་ཨིང་སྐད་ནང་འབད་བ་ཅིན་RSPN་སྨོ་ལགས། འདི་དང་འཁྲིལཝ་ད་ལུ་ཏེ་ང་བཅས་ར་རྒྱལ་ཁབ་ནང་ལུ་ལགས་ཏེ་ཆུ་བྱ་ཕོ་དཀརཔོ་ཏེ་27་ཏེ་ཐོ་བཀོད་འབད་དེ་ཡོད་ཟེར་ཨིན་མས་ལགས། ཏེ་ཨ་ནི་གི་སྐོར་ལས་ཅིག་ཡང་གསུང་གནང་ཟེར་ལགས། ཏེ་འདི་གི་རྟགས་མཚན་ག་ཅི་ར་སྟོནམ་ཨིན་ན་ཟེར་ལགས། ལགས་སོ་ལགས། ད་ང་བཅས་ཆུ་བྱ་ཕོ་དཀརཔོ་འདི་སྐོར་ལས་ཞུ་བ་ཅིན་ལགས། ད་ཆུ་བྱ་ཕོ་དཀརཔོ་འདི་ལགས་ད་ང་བཅས་འཛམ་གླིང་ནང་ར་གནམ་མེད་ས་མེད་དཀོན་དྲགས་ལགས། ང་བཅས་ཀྱི་ཨིང་སྐད་ནང་ལས་འབད་བ་ཅིན་ critically endangered species ཅིག་ཨིན་ཟེར་ཞུ་ནི་ལགས། ད་ཁོ་འདི་གནམ་མེད་ས་མེད་ཉུང་དྲགས་ལགས། ད་འདི་ད་ང་བཅས་ཀྱི་གནམ་ལོ་2021་ལུ་ང་བཅས་ཀྱི་ཞིབ་འཚོལ་ག་ཅི་ལོ་ལགས། མང་ཉུང་གི་ཞིབ་འཚོལ་ཅིག་འབད་དེ་འབདཝ་ད་ལུ་ཏེ་RSPN་གི་ཧ་ཏུ་ལས་ཏེ་ད་འདི་ནང་ལུ་གྱངས་ཁ་27་ཡོད་པའི་དེ་སྦེ་ངོས་འཛིན་དེ་སྦེ་བྱུང་ནུག་ཟེར་ཞུ་ནི་ལགས། འདི་གི་ནང་དོན་ཉིད་ལས་ད་ང་བཅས་ཀྱི་ནཱ་གཞལམ་སྒང་རྫོང་ཁག་ནང་འབད་བ་ཅིན་ཨ་ནི་སྒང་ལས་ཆུ་བྱ་ཕོ་དཀརཔོ་ལྔ་འདི་ཏེ་ང་བཅས་ཀྱི་ནཱ་རྫོང་ཁག་གི་ས་གོ་ནང་ཡོད་པའི་དེ་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། དེ་དང་འདྲཝ་སྦེ་ཏེ་ད་འདི་གི་ཤུལ་མ་ལགས་གནམ་ལོ་2022་ལུ་ད་རུང་ཞིབ་འཚོལ་ཅིག་འབད་སྒང་ལས་ཏེ་འདི་གི་གྱངས་ཁ་འདི་ལགས་ད་ལྟོ་འབད་བ་ཅིན་24་ནང་ལུ་ཡོད་པའི་དེ་སྦེ་ཨིན་མས་ཟེར་ཞུ་ནི་ལགས། ཏེ་གྱངས་ཁ་འདི་ཨིན་ཏེ་ར་འབད་ཟེར་ཅི་རུང་ད་ང་བཅས་གཞལམ་སྒང་གི་ས་གོ་འདི་ནང་འབད་བ་ཅིན་ཏེ་གནམ་ལོ་2022་ཀྱི་ཞིབ་འཚོལ་འདི་འབད་བལྟཝ་ད་ལུ་ཏེ་ང་བཅས་ནཱ་ལུ་ཡོདཔ་ཅིག་གྱངས་ཁ་བརྒྱད་དེ་ཅིག་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ཏེ་ང་བཅས་ཀྱི་ནཱ་གི་ས་གོ་ནང་ཡོད་པའི་དེ་སྦེ་ངོས་འཛིན་དེ་སྦེ་བྱུང་ཡི་ཟེར་ཞུ་ནི་ཨིན་ལགས། ཏེ་ད་ཆུ་བྱ་ཕོ་དཀརཔོ་འདི་ལགས་ད་གནམ་མེད་ས་མེད་རབས་ཆད་འགྱོ་ནི་ཉེན་ཁ་ཡོད་ལགས། དེ་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ད་ལྟོ་RSPN་གི་ཧ་ཏུ་ལས་ལགས་ད་འདི་སྲོག་སྐྱོང་འབད་ནི་གི་དོན་ལུ་ལགས་ཏེ་ཕྱག་ལཱ་འདི་ཚུ་ཏེ་ལེ་ཤ་ཅིག་ར་མཛད་དེ་ཡོད་ལགས། ཕར་རྩི་རང་བཟུམ་ཅིག་འབད་བ་ཅིན་ལགས་ཕར་ལུ་ང་བཅས་ཀྱི་ཆུ་བྱ་ཕོ་དཀརཔོ་ཉམས་སྲུང་འབད་ནི་གི་ས་གོ་ཅིག་ར་ངོས་འཛིན་འབད་དེ་གིས་སྦེ་ཏེ་འདི་ནང་ལུ་ཏེ་ཆུ་བྱ་གི་གྱངས་ཁ་འདི་ཡར་སེང་འབད་ནི་གི་དོན་ལུ་ཏེ་ཕྱག་ལཱ་འདི་ཚུ་ལེ་ཤ་ཅིག་ར་གནང་སྟེ་ཡོད་ཟེར་དེ་སྦེ་ཞུ་ནི་ལགས། ལགས་ལགས། ད་ནཱ་གིས་འབད་བ་ཅིན་ལགས་ཏེ་ཧེ་མ་གི་ཞིབ་འཇུག་དང་འཁྲིལཝ་ད་ལུ་ཏེ་ད་ཆུ་བྱ་ཕོ་དཀརཔོ་འདི་27་ཡོད། ཏེ་ད་ལྟོ་གི་ཞིབ་འཇུག་ནང་ལུ་འབད་བ་ཅིན་ཏེ་ད་24་དེ་ཅིག་ཡོད་ཟེར་ཨིན་མས། ཏེ་ད་གསུམ་གྱིས་ཨ་ཙི་ཉུང་སོང་ནུག་པ་ཏེ་སྨོ། ཏེ་ད་ཨ་ནི་ཆུ་བྱ་དཀརཔོ་གསུམ་འདི་ད་རབས་ཆད་ཆདཔ་ཨིན་ན་ཟེར་ལགས། ག་དེ་སྦེ་སྨོ་ལགས་ཨ་ནི་འདི་ལགས། ད་ཨ་ནི་རབས་ཆད་ཆདཔ་མེན་པ་ཅིན་ད་འདི་འདི་ད་ང་བཅས་ཤུལ་མ་གི་ང་བཅས་ཀྱི་སར་ཝེ་འདི་རྐྱབ་པའི་སྒང་ལས་ད་འདི་འདི་ཚུ་ད་འཚོལ་མ་ཐོབ་པར་འོང་ལགས། འདི་འདི་ད་སྤྱིར་བཏང་ང་བཅས་རྫོང་ཁག་ནང་རྒྱལ་ཁབ་ནང་འབད་བ་ཅིན་ཏེ་ཨ་ཙི་ཉུང་སུ་སྦེ་ར་ཡར་སོང་ལགས། ཨིན་ད་ར་འབད་ཟེར་རུང་ང་བཅས་ནཱ་གཞལམ་སྒང་ལུ་འདི་ང་བཅས་ད་ལྔ་ལས་ད་བརྒྱད་ལུ་དེ་སྦེ་ཡར་སེང་འགྱོ་སྟེ་སྦེ་དེ་སྦེ་ཡོད་ཟེར་ཞུ་ནི། ལགས་ཏེ་ད་ནཱ་གཞལམ་སྒང་རྫོང་ཁག་འདི་ལགས་ཏེ་ད་བྱ་རིགས་བལྟ་ནི་གི་དོན་ལུ་ཏེ་ས་གོ་དྲག་ཤོས་ཅིག་སྦེ་བརྩི་དོ་སྨོ་ཤིག་ལགས། ཨ་ནི་འབད་ནི་འདི་གིས་ལགས་ཏེ་ང་བཅས་མི་སེར་ཆ་ཁྱབ་ལགས་ཏེ་ནཱ་ལུ་བྱ་རིགས་བལྟ་ནི་གི་དོན་ལུ་དུས་ཚོད་འདི་ནམ་དང་ནམ་ར་འོང་པ་ཅིན་དྲག་ག། ཏེ་འདི་ནང་ལུ་ང་བཅས་ནཱ་འོངམ་ད་ལུ་ལགས་དམིགས་བསལ་གྱི་ལམ་སྟོན་དང་ཡང་ཅིན་འདི་གི་སྐོར་ལས་སྒྲིག་གཞི་འདི་ཚུ་ཤེས་དགོཔ་ག་ཅི་ཡོདཔ་ཨིན་ན་ཟེར་ལགས། ལགས་ལགས། ད་ང་བཅས་ནཱ་གཞལམ་སྒང་བཟུམ་ཅིག་འབད་བ་ཅིན་ལགས་ད་བྱ་འདི་ཚུ་བལྟ་ནི་གི་དོན་ལུ་འབད་བ་ཅིན་ཏེ་ང་བཅས་ཀྱི་དབྱིན་ཟླ་འབད་བ་ཅིན་ང་བཅས་དབྱིན་ཟླ་གསུམ་པ་དང་དབྱིན་ཟླ་བཞི་པ་ནང་ལུ་བྱོན་ཚུགསཔ་འདྲཝ་ཅིག་འབད་བ་ཅིན་ཏེ་འདི་ནང་ལུ་བྱ་གི་རིགས་འདི་ཚུ་ཡང་ཏེ་ཧམ་པ་མ་འདྲཝ་ལེ་ཤ་སྦེ་མཐོང་ཚུགསཔ་མ་ཚད་ཏེ་ཁོང་གི་འཚོ་གཞི་དང་ཨ་ནི་ཚུ་ཡང་ཏེ་འདི་སྒང་ཨིང་སྐད་ནང་ལུ་འབད་བ་ཅིན་མེ་ཊིང་སི་ཛན་འབད་ནི་གི་ཏེ་ཨ་ནཱ་ལུ་ཏེ་ང་བཅས་ཀྱི་བྱ་གི་འཚོ་གཞི་འདི་ཚུ་ཡང་ཏེ་མ་འདྲཝ་མ་འདྲཝ་སྦེ་དེ་སྦེ་མཐོང་ཚུགས་ཟེར་ཞུ་ནི་ལགས། ད་ལྟ་བཤལ་འདི་ཚུ་ནཱ་བྱོནམ་ད་ལུ་ད་སྒྲིག་གཞི་འདི་ད་ང་བཅས་ཀྱི་ད་འབྲུག་ལྟ་བཤལ་གྱི་བཅའ་ཁྲིམས་དང་བཅའ་ཡིག་2022ཅན་མ་འདི་དང་ཏེ་ལྷག་པར་དུ་ཏེ་ང་བཅས་ཀྱི་ནང་འཁོད་ཀྱི་བཅའ་ཁྲིམས་དང་བཅའ་ཡིག་ང་བཅས་ཀྱི་འབྲུག་ལྟ་བཤལ་གྱི་བཅའ་ཁྲིམས་དང་ལམ་སྟོན་འདི་ཚུ་ལུ་གནས་ཏེ་གིས་སྦེ་དེ་སྦེ་ར་བྱོན་དགོ་ཟེར་དེ་སྦེ་ཞུ་ནི་ལགས། ཏེ་ད་འཕྲོ་མཐུད་དེ་ལགས་གཅིག་དེ་ལགས་ཏེ་ད་མདང་ཞག་ང་བཅས་ཆ་རོགས་ཆ་ཁྱབ་ལགས་ཏེ་ད་བྱ་རིགས་བལྟ་ནི་གི་དོན་ལུ་ཏེ་ད་ཉི་མ་ཁམས་ཅིག་ཁར་འགྱོ་ད་ཡི་པ་ལགས། དེ་ནང་ལུ་བྱ་ཕུད་རྡོག་ཅིག་ཡང་མ་མཐོང་ལགས། ང་བལྟ་བ་ཅིན་དུས་ཚོད་འདི་འཛོལ་སོངམ་འོང་ནི་མས་ལགས། ཏེ་ད་དྲོ་པ་དྲག་ག་ཕྱི་རུ་དྲག་ག་ལགས་ཅིག་ཨ་ནི་བྱ་རིགས་ནམ་མཐོང་ཚུགསཔ་ལགས། ལགས་སོ་ལགས། ཐུགས་བདེན་མས་ལགས། ད་ནཱ་གིས་གསུང་དོ་བཟུམ་སྦེ་ང་བཅས་ཀྱིས་བྱ་བལྟ་ནི་གི་དུས་ཚོད་འདི་ལགས་ད་ང་བཅས་ཀྱིས་དྲོ་པ་དང་ཏེ་ཕྱི་རུ་ཁར་འབད་བ་ཅིན་ཏེ་ཨ་ཙི་ཅིག་མང་སུ་སྦེ་ར་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ཏེ་ཉི་མ་འདི་ཁོང་ཨ་ཙི་ཅིག་གནམ་མེད་ས་མེད་ཕྱི་ཁར་མི་ཐོན་མས་པ་ལགས། སོ་ང་བཅས་ཀྱིས་ད་བྱ་འདི་བལྟ་དགོ་པ་ཅིན་ཏེ་ངོ་མ་འདི་ར་ཏེ་གནམ་དྲོ་པ་ཨ་ཙི་ཅིག་ཧང་སོ་མཚམས་ཅིག་དང་ཏེ་ཕྱི་རུ་འབད་བ་ཅིན་ཨ་ཙི་ཅིག་ང་བཅས་ཕྱི་གསུམ་ཅིག་ཁར་བལྟ་བ་ཅིན་ཏེ་ཨ་ནཱ་ལུ་ཏེ་ང་བཅས་ཀྱིས་བྱ་གི་རིགས་འདི་ཚུ་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ལགས། ཏེ་སྨོ་ལགས་ད་ལྟོ་ནཱ་ད་ལྟོ་ཚུན་ཚོད་ལགས་ཏེ་ནཱ་གཞལམ་སྒང་རྫོང་ཁག་ནང་ལུ་བྱ་རིགས་བལྟ་ནི་གི་དོན་ལུ་ཏེ་ད་ལྟ་བཤལཔ་འདི་ཚུ་འབད་བ་ཅིན་ཏེ་མངམ་ད་ནང་འཁོད་ཀྱི་ལྟ་བཤལཔ་འབད་དེ་འབད་རུང་འདྲ་ཕྱི་ཁའི་ལྟ་བཤལཔ་འབད་དེ་འབད་རུང་འདྲ་འདི་གཉིས་ལས་ག་འདི་མངམ་འོང་མས་ལགས། ནཱ་ག་གིས་སྤྲོ་བ་བསྐྱེདཔ་མས་ལགས་མངམ། ད་ལྟ་བཤལ་གྱི་ཐད་ཁར་ལུ་ལགས་ད་ང་བཅས་ནཱ་གཞལམ་སྒང་ནང་ལུ་ད་ང་ར་ནཱ་ལྷོད་དེ་ལོ་བཞི་དེ་ཅིག་ཡར་སོ་ཡི་ལགས། ད་འདི་གི་དབང་ལུ་བཏང་པ་ཅིན་ད་ད་ལྟོ་འདི་ང་བཅས་ལྟ་བཤལ་པ་ང་བཅས་ཀྱི་ནང་འཁོད་ཀྱི་ལྟ་བཤལ་པ་ར་ལེ་ཤ་ཅིག་ར་འོང་ནི་ཡོད་ཟེར་ཞུ་ནི་ལགས། ལགས། དེ་ད་ང་བཅས་ཀྱི་སློབ་ཕྲུག་ཨ་ལུ་འདི་ཚུ་ལགས་ད་ང་བཅས་ཀྱི་བྱ་ཡི་གི་སྐོར་ལས་ལྷབ་ནི་གི་དོན་ལུ་ཏེ་ལེ་ཤ་ཅིག་ར་ཏེ་ནཱ་ང་བཅས་ཀྱི་གཞལམ་སྒང་གི་ས་གོ་ནང་ལུ་དེ་སྦེ་འོང་ནི་ཨིན། དེ་ར་འབད་ཟེར་རུང་ཏེ་ང་བཅས་ཀྱི་ཕྱི་རྒྱལ་གྱི་ལྟ་བཤལཔ་འདི་ཚུ་ཡང་ཏེ་འོང་ནི་ཡོད་ཟེར་ཞུ་ནི་ལགས་ནཱ་ལུ་ང་བཅས་གཞལམ་སྒང་། ལགས་ལགས། ལགས་ཏེ་དེ་ཏེ་ད་ལྟོ་བྱ་རིགས་ཀྱི་སྐོར་ལས་ལགས་ཏེ་ད་ལོ་རྒྱུས་འདི་དེམ་ཅིག་སྦེ་བཞག་ཞིན་ན་ད་ཕྱེམ་ལས་ཀྱི་སྐོར་ལས་ཏེ་ད་ལོ་རྒྱུས་སླབ་གེ་ཟེར་ཞུ་ནི་སྦེ་ཨིན་ལགས། ཏེ་ད་རུང་ལགས་ཏེ་ད་འཛམ་གླིང་ནང་ར་ལགས་ཏེ་ད་ཕྱེམ་ལས་ཀྱི་རིགས་འདི་ཏེ་ད་20000་དེ་ཅིག་ཡོད་པའི་གི་སྙན་ཞུ་ཅིག་འདུག་ཟེར་ཞུ་ནི་ལགས། འདི་ནང་ལས་ད་ང་བཅས་རྒྱལ་ཁབ་ནང་ལུ་འབད་བ་ཅིན་ལགས་ཏེ་སྙན་ཞུ་ཅིག་དང་འཁྲིལཝ་ད་ལུ་ཏེ་ང་བཅས་རྒྱལ་ཁབ་ནང་ལུ་ཏེ་ཕྱེམ་ལས་ཀྱི་རིགས་འདི་ལགས་ཏེ་ད་1800་ལམ་མ་ལམ་ཅིག་ཡོད་པའི་གི་སྙན་ཞུ་ཅིག་འདུག་ཟེར་ཞུ་ནི་ལགས། ཏེ་ཨ་ནི་གི་སྐོར་ལས་ཅིག་ཡང་གསུང་གནང་ལགས་ནཱ་གིས། ལགས་སོ་ལགས། ད་ཕྱེམ་ལས་ཀྱི་སྐོར་ལས་ཞུ་བ་ཅིན་ལགས། ད་སྤྱིར་བཏང་ང་བཅས་འབྲུག་རྒྱལ་ཁབ་འདི་ནང་ལུ་འབད་བ་ཅིན་ཡོདཔ་ཅིག་ཕྱེམ་ལས་ཡོདཔ་ཅིག་778ལགས། རིགས་778དེ་ཅིག་ཏེ་ངོས་འཛིན་འབད་དེ་གིས་སྦེ་དེ་སྦེ་འདུག་ཟེར་ཞུ་ནི་ཨིན་ལགས། ཏེ་དེ་དང་འདྲཝ་སྦེ་མོཐ་ཟེར་སླབ་མས་ལགས། ད་ང་བཅས་ཀྱི་མོཐ་གི་རིགས་འབད་བ་ཅིན་ཡོདཔ་ཅིག་2000་དེ་ཅིག་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་དེ་སྦེ་ངོས་འཛིན་འབད་དེ་ཡོད་ཟེར་ཞུ་ནི་ལགས། དེ་ནང་དེ་ཉིད་ལས་ད་ང་བཅས་ནཱ་གཞལམ་སྒང་རྫོང་ཁག་འདི་ནང་ལུ་བཟུམ་ཅིག་འབད་བ་ཅིན་ལགས་ཕྱེམ་ལས་ཀྱི་རིགས་294དེ་ཅིག་ངོས་འཛིན་འབད་དེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ལགས་ང་བཅས་ཀྱི་གནམ་ལོ་2017ལས་ད་རེས་2023གྱི་བར་ན་ལུ་ཕྱེམ་ལས་ཀྱི་རིགས་བརྒྱད་དེ་ཅིག་ང་བཅས་ཀྱི་ནཱ་གཞལམ་སྒང་གི་ས་གོ་ནང་ལུ་གསརཔ་སྦེ་ངོས་འཛིན་འབད་དེ་གིས་སྦེ་ཏེ་ད་ང་བཅས་ཀྱི་གཞལམ་སྒང་གི་ཕྱེམ་ལས་ཀྱི་ཐོ་བཀོད་ནང་ལུ་དེ་སྦེ་གྲུབ་སྟེ་ཡོད་ཟེར་ཞུ་ནི་ལགས། ཏེ་དེ་ལས་མོཐ་འབད་བ་ཅིན་ང་བཅས་ནཱ་གཞལམ་སྒང་གི་ས་གོ་ནང་འབད་བ་ཅིན་ཡོདཔ་ཅིག་112ལགས། རིགས་112དེ་ཅིག་ཏེ་ང་བཅས་ཀྱི་ས་གོ་ནང་དེ་སྦེ་ཡོད་ཟེར་ཞུ་ནི་ལགས། ལགས། ད་ཅི་ནཱ་གིས་གོང་ལུ་གསུང་གནང་དེ་སྨོ་ལགས། ཏེ་ད་ང་བཅས་ད་ཕྱི་ལྟ་བཤལ་འབད་དེ་འབད་རུང་འདྲ་ནང་འཁོད་ཀྱི་ལྟ་བཤལ་འབད་དེ་འབད་རུང་འདྲ་ཏེ་བྱ་རིགས་བལྟ་ནི་ནང་ལུ་གནམ་མེད་ས་མེད་སྤྲོ་བ་བསྐྱེད་དེ་འོང་མི་འདུག་ཟེར། ད་ཕྱེམ་ལས་ཀྱི་རིགས་བལྟ་ནི་ནང་ལུ་ཏེ་སྤྲོ་བ་འདི་ཚུ་ག་དེ་སྦེ་ར་འདུག་ལགས། ད་ཕྱེམ་ལས་ཀྱི་རིགས་ནང་ལུ་ཡང་ད་ཅི་གོང་ལུ་ཞུ་དོ་བཟུམ་སྦེ་ར་ཨིན་ལགས། ད་ང་བཅས་ནང་འཁོད་ཀྱི་ད་ང་བཅས་ཀྱི་ནང་འཁོད་ཀྱི་སློབ་ཕྲུག་དང་ཨ་ནི་ཚུ་ཡང་ཏེ་ད་ལེ་ཤ་ཅིག་ར་འོང་ཕྱེམ་ལས་ཀྱི་ནང་སྤྲོ་བ་བསྐྱེད་དེ་གིས་སྦེ་དེ་བཟུམ་འབད་མི་ཡོད་ཟེར་ཞུ་ནི་ལགས། འདི་དང་འདྲཝ་སྦེ་ད་ཕྱི་གི་ལྟ་བཤལ་པ་ཏེ་མ་པ་ཕྱེམ་ལས་ཀྱི་ནང་ལུ་སྤྲོ་བ་བསྐྱེད་དེ་སྦེ་འོང་མི་ཏེ་འདུག་ཟེར་ཞུ་ནི་ལགས། ང་བཅས་ནཱ་གཞལམ་སྒང་གི་ས་གོ་ནང་ལགས། ལགས། ཏེ་སྨོ་ལགས། ད་ང་བཅས་ར་གི་ད་འབྲུག་གི་རྒྱལ་ཡོངས་ཀྱི་ཕྱེམ་ལས་འདི་ལགས་ཏེ་ད་བུ་ཊ་ནིསི་ཏེ་ལུཌ་ལོའི་ཟེར་མི་འདི་མས་པ་ལགས། ཨ་ནི་འདི་ཏེ་ག་གིས་སྦེ་ངོས་འཛིན་འབད་འབདཝ་ཨིན་ན་ག་དེ་སྦེ་ངོས་འཛིན་འབད་འབདཝ་ཨིན་ན་ཨ་ནི་གི་རྒྱབ་ཁུངས་བཟུམ་ཅིག་གསུང་གནང་ལགས། ལགས་ལགས། ད་ང་བཅས་ཀྱི་རྒྱལ་ཡོངས་ཀྱི་ཕྱེམ་ལས་ལགས་བུ་ཊ་ནིསི་ལུཌ་ལོའི་ཟེར་སྨོ་ལགས། ད་ཨ་ནི་འདི་ད་འགོ་དང་པ་འདི་ལགས་ད་འདི་གནམ་ལོ་འབད་བ་ཅིན་ཏེ་ད་སྤྱི་ལོ་1933ལུ་མས་ལགས། བི་རི་ཊིཤ་གིས་ལགས་ང་བཅས་ཁོང་སྡེ་ཚན་ཅིག་གིས་སྦེ་ཏེ་ངོས་འཛིན་འབད་ནུག་ཟེར་ཞུ་ནི་ལགས། དེ་ཕར་བཀྲ་ཤིས་གཡང་རྩེ་གི་རྫོང་ཁག་ལགས་ཐོབ་རང་ཟེར་ས་ལུ་དེ་སྦེ་ངོས་འཛིན་འབད་ནུག་ཟེར་ཞུ་ནི་ལགས། ཏེ་འདི་གི་ཤུལ་མ་ལུ་ཏེ་དེ་ལས་འདི་རབས་ཆད་སོང་མི་ན་མ་ཤེས་པར་འདི་དེ་ཅིག་སྦེ་ལུས་སོང་ནུག་ལགས། དེ་ལས་འདི་མ་མཐོང་མས་ལགས། དེ་ལས་ཤུལ་མ་ལགས་ང་བཅས་ཏེ་ང་བཅས་ཀྱི་ནགས་ཚལ་ལས་ཁུངས་ནང་ལུ་ལཱ་འབད་མི་ཀརྨ་དབང་འདུས་ཀྱིས་ལགས། ཏེ་ཁོ་གིས་སྦེ་ཏེ་ད་འདི་ཕར་ལས་སྦེ་ངོས་འཛིན་འབད་སྦེ་ཏེ་ད་ལྟོ་ང་བཅས་ཀྱི་རྒྱལ་ཡོངས་ཀྱི་ཕྱེམ་ལས་འབད་མི་འདི་ཏེ་ཨ་ནཱ་ལས་བརྟེན་ཏེ་གིས་སྦེ་ངོས་འཛིན་འབད་ཡི་ཟེར་ཞུ་ནི་ལགས། ཨ་ནཱ་ལས་ད་ཕྱེམ་ལས་འདི་ཏེ་ང་བཅས་ཀྱི་འབྲུག་གི་ཕྱེམ་ལས་སྦེ་ལགས་གནམ་ལོ་འབད་བ་ཅིན་2012ལགས་ཟླ་གཉིས་པའི་གི་ཚེས་17ལས་ཏེ་ང་བཅས་ཀྱི་འབྲུག་གི་ཕྱེམ་ལས་སྦེ་ཏེ་གསལ་སྟོན་འབད་ཡི་ཟེར་ཞུ་ནི་ལགས། ད་ཕྱེམ་ལས་འདི་ཏེ་ང་བཅས་ཀྱིས་གཟིགས་དགོ་པ་ཅིན་ད་འདི་མཐོ་ཚད་འབད་བ་ཅིན་ཏེ་ང་བཅས་ཀྱི་མི་ཊར་2000དང་2500གི་བར་ན་དེ་སྦེ་མཐོང་ཚུགས་ཏེ་ཡོད་ཟེར་ཞུ་ནི་ལགས། ཕར་བཀྲ་ཤིས་གཡང་རྩེ་གི་རྫོང་ཁག་ནང་ལུ། ལགས། ཏེ་ནཱ་ང་བཅས་ཀྱི་དུས་ཚོད་འབད་བ་ཅིན་ང་བཅས་ཀྱི་སེར་ཁ་གི་དུས་ཚོད་ནང་ལུ་བྱོན་པ་ཅིན་ཏེ་འདི་ནང་ལུ་ཏེ་ང་བཅས་ཀྱི་ཕྱེམ་ལས་ཀྱི་རིགས་འདི་དེ་སྦེ་མཐོང་ཚུགས་པས་ཟེར་ཞུ་ནི་ལགས། ལགས་སོ། ཏེ་ད་བྷུ་ཊ་ནིསི་ལུཊ་ལོ་ཨིན་ལགས། ཏེ་ང་བཅས་འབྲུག་གི་རྒྱལ་ཡོངས་ཀྱི་ཕྱེམ་ལ་གི་སྐོར་ལས་ཏེ་ད་ཨ་ནི་ཕྱེམ་ལ་འདི་ག་གིས་སྦེ་ངོས་འཛིན་འབད་ག་ག་དེ་སྦེ་ངོས་འཛིན་འབད་ག་ཏེ་ད་འདི་ཁ་གསལ་སྦེ་གསུང་གནངམ་འདི་ལུ་བཀའ་དྲིན་ཆེ། ང་བལྟ་བ་ཅིན་ཨ་ནི་ལོ་རྒྱུས་འདི་ཏེ་ད་ང་བཅས་འབྲུག་མི་ཡོངས་ཏེ་མང་ཤོས་ཅིག་གི་དོན་ལུ་ཏེ་ད་གནས་ཚུལ་བཟང་པོ་དང་ཏེ་ད་བརྡ་སྤྲོད་ཏེ་ད་གསརཔ་བཟུམ་ཅིག་ཚོརཝ་མས་ཟེར་ཞུ་ནི། ག་ར་གིས་ཏེ་འདི་ད་ང་བཅས་ར་འབྲུག་གི་རྒྱལ་ཡོངས་ཀྱི་ཕྱེམ་ལ་འདི་ག་ཅི་ཨིན་ན་ཏེ་ག་ར་གིས་མཁྱེན་མཁྱེནམ་འོང་མནོ་བའི་རེ་བ་ཡོད། བཀའ་དྲིན་ཆེ་ཟེར་ཞུ་ནི་ལགས། ད་རྒྱལ་ཁབ་ནང་འབད་དེ་འབད་རུང་འདྲ་ཡོད། ཏེ་གཞལམ་སྒང་རྫོང་ཁག་ནང་ལུ་འབད་དེ་འབད་རུང་འདྲ་ཡོད་ལགས། ད་རབས་ཆད་ནི་ཉེན་ཁ་ཡོད་པའི་གི་བྱ་རིགས་དང་ཕྱེམ་ལ་གི་སྐོར་ལས་ཡང་ཏེ་གསུང་གནང་ཚུགས་པ་ཅིན་ཟེར་ལགས། ཏེ་ཨ་ནི་ཉམས་སྲུང་འབད་ནི་གི་དོན་ལུ་ཏེ་ནཱ་ཆ་ཁྱབ་ཀྱིས་ཐབས་ཤེས་འདི་ཚུ་ག་དེ་སྦེ་བཏོན་དོ་ག། ཐབས་ཤེས་བཏོནམ་ད་ལུ་གདོང་ལེན་འདི་ཚུ་ག་ཅི་བྱུངམ་མས་ག། ཨ་ནི་ཅིག་གསུང་གནང་པ་ཅིན་ལགས། ལགས་སོ་ལགས། ད་ཅི་གོང་ལུ་ཞུ་དོ་བཟུམ་སྦེ་ལགས། ད་རབས་ཆད་ནི་གི་ཉེན་ཁ་ཡོད་མི་ད་གནམ་མེད་ས་མེད་ཁག་ཆེ་ཏོག་ཏོ་འདི་ར་ཏེ་ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་ར་ཨིན་ཟེར་ཞུ་ནི་ལགས། ང་བཅས་གཞལམ་སྒང་རྫོང་ཁག་ནང་ལུ་ཡོད་མི་འདི་ལགས། ད་ཨ་ནི་འབད་ནི་འདི་གནམ་མེད་ས་མེད་ད་གྱངས་ཁ་ལས་འབད་རུང་གནམ་མེད་ས་མེད་ཉུང་དྲགས་སྦེ་སྦེ་ཏེ་རབས་ཆད་ནི་གི་ཉེན་ཁ་སྦོམ་སྦེ་ར་ཡོད་ཡོད་ཟེར་ཞུ་ནི་ལགས། ད་ཕྱམ་ལ་གི་ཐད་ཁར་ལུ་འདི་ད་ང་བཅས་ཀྱི་དེ་ཚུ་རབས་ཆད་ནི་གི་ཉེན་ཁ་ཡོད་པའི་གི་ཕྱམ་ལ་འདི་ཏེ་ང་བཅས་ཀྱི་ས་གོ་ནང་དེ་སྦེ་མིན་ནུག་ཟེར་ཞུ་ནི་ལགས། ལགས་སོ། ཏེ་ད་ཐབས་ཤེས་འདི་ཚུ་ག་ཅི་བཏོན་དོ་ལགས། ད་ཐབས་ཤེས་འབད་བ་ཅིན་ལགས། ད་ང་བཅས་ཀྱི་ད་ལྟོ་ང་བཅས་ཀྱི་གཡུས་ཁ་གི་མི་འདི་ཚུ་ལུ་ཕར་ཏེ་གོ་བ་འདི་ཚུ་མ་བཏུབ་བཏུབ་སྦེ་སྤྲོད་དང་སྤྲོད་བཞིན་དུ་ཡོད་ལགས། ད་འདི་གནམ་མེད་ས་མེད་ཉེན་ཁ་ཅན་ཅིག་ཨིན་པའི་ཁར་ལུ་ཏེ་འཛམ་གླིང་ནང་སྐད་གྲགས་ཡོད་མི་གི་གོ་བ་འདི་ཚུ་ཏེ་ང་བཅས་ཀྱི་མི་སེར་འདི་ཚུ་ལུ་སྤྲོད་སྦེ་ད་ང་བཅས་ཀྱིས་དེ་སྦེ་ར་འབད་དོ་ཟེར་ཞུ་ནི་ལགས། ཏེ་མི་སེར་ཆ་ཁྱབ་ཀྱིས་ད་ཨ་ནི་ནཱ་བུ་གིས་ཏེ་གོ་བ་སྤྲོད་ཨ་ནི་བཟུམ་འབདཝ་ད་ལུ་ཁོང་གིས་ཧ་གོ་ཚུགས་པས་ག་ལགས། འདི་ད་བྱ་གི་རིགས་འདི་ཚུ་ད་ག་དེམ་ཅིག་ཁག་ཆེཝ་ཨིན་ན་ང་བཅས་སྐྱེ་ལྡན་རིག་གནས་ཀྱི་དོན་ལུ། ད་སྤྱིར་བཏང་ད་མ་པ་མི་སེར་གྱིས་འདི་ད་ཧ་ལམ་ཅིག་ད་ང་བཅས་ཀྱིས་གོ་བ་འདི་ལོག་ལོག་འདི་ར་སྤྲོད་པའི་སྒང་ལས་ད་མང་ཤོས་ཅིག་གིས་ར་ད་ཧ་གོ་སྟེ་གིས་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་ཆུ་བྱ་ཕོ་དཀརཔོ་འདི་གི་སྐོར་ལས་འདི་ཡང་མང་ཤོས་ང་བཅས་ནཱ་གཞལམ་སྒང་རྫོང་ཁག་ནང་འབད་བ་ཅིན་ཧ་ལམ་ག་ར་གིས་ར་ད་འདི་སྐད་གྲགས་ཨིནམ་ད་དེ་འདྲཝ་སྦེ་ཏེ་ང་བཅས་ཀྱིས་ཉམས་སྲུང་འབད་དགོ་པའི་ཁག་ཆེ་བའི་སྐོར་ལས་འདི་ཏེ་མང་ཤོས་ཀྱིས་དེ་སྦེ་ཤེས་ཏེ་ཡོད་ཟེར་ཞུ་ནི་ལགས། ལགས་སོ། ཏེ་ད་ང་བཅས་རྒྱལ་ཁབ་ནང་ལུ་ལགས་ཏེ་བྱ་རིགས་དང་ཕྱེམ་ལ་གི་རིགས་འདི་ཚུ་ཉམས་སྲུང་འབད་ནི་གི་དོན་ལུ་ཐབས་ལམ་འདི་ཚུ་ག་དེ་སྦེ་ར་བཏོན་དོ་ག། ཏེ་འདི་ཐབས་ལམ་བཏོནམ་དང་གཅིག་ཁར་ལུ་གདོང་ལེན་འདི་ཚུ་ག་དེ་སྦེ་བྱུངམ་མས་ག། ཏེ་ང་བཅས་མི་མང་ལུ་གསུང་གནངམ་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་སྨོ་ལགས། ད་ཕྱེམ་ལ་དང་བྱ་རིགས་ཀྱི་ཏེ་འབྲེལ་བ་ཡོད་པའི་གི་ཏེ་ད་ལས་སྣ་དང་འཆར་གཞི་འདི་ཚུ་ཏེ་ད་ལས་རིམ་འདི་ཚུ་ཏེ་མ་འོངས་པ་གི་དོན་ལུ་ཏེ་ག་དེ་སྦེ་ར་བརྩམ་དོ་ག་ཟེར་ལགས། ལགས་སོ་ལགས། ད་ང་བཅས་ཀྱི་ད་བྱ་ཡི་རིགས་དང་ཕྱམ་ལ་གི་དོན་ལུ་ཏེ་ང་བཅས་བརྟག་བཤེར་པ་ཏེ་འདི་ཚུ་ད་འབོར་ཆེ་ཏོག་ཏོ་སྦེ་ང་བཅས་ཀྱི་གཞལམ་སྒང་རྫོང་ཁག་འདི་ནང་འོང་བཅུག་ནི་གི་དོན་ལུ་ལགས། ད་ང་བཅས་ནགས་ཚལ་ལས་ཁུངས་དང་ལྷག་པར་དུ་ཏེ་ང་བཅས་རྫོང་ཁག་བདག་སྐྱོང་གཞལམ་སྒང་རྫོང་ཁག་བདག་སྐྱོང་མཉམ་རུབ་ཀྱི་ཐོག་ལས་སྦེ་ཏེ་ང་བཅས་ཀྱི་གཞལམ་སྒང་རྫོང་ཁག་འདི་ནང་ལུ་ལགས། ད་བརྟག་བཤེར་དང་འབྲེལ་བའི་གི་ལས་སྣ་འདི་ཚུ་ལེ་ཤ་ར་བརྩམས་ཏེ་ཡོད་ཟེར་ཞུ་ནི་ལགས། དཔེ་འབད་བ་ཅིན་ད་ང་བཅས་མར་བེ་རུ་སྨོན་ལམ་འབད་བ་ཅིན་ཏེ་ང་བཅས་མར་བརྟག་བཤེར་འདི་ཚུ་འོང་འབདཝ་ད་ལུ་ཏེ་ཀེམཔ་སའིཊ་འདི་ཚུ་བཟོ། དེ་འདྲཝ་སྦེ་ཏེ་ང་བཅས་ཀྱི་ལམ་གྱི་མཐའམ་ད་འབད་བ་ཅིན་ང་བཅས་ཀྱི་རོཌ་སའིཌ་ཨེ་མི་ནི་ཊིས་ཟེར་ད་ཁོང་གི་ཆབ་གསང་ལོ་དེ་ལས་ཏེ་ཁོང་ལུ་དགོ་པའི་གི་ཨ་ནི་འདི་ཚུ་བཟོ་ནི་གི་འདི་ཚུ་འགོ་བཙུགས། ཏེ་དེ་འདྲཝ་སྦེ་ཏེ་ང་བཅས་ཀྱི་ད་མར་བེར་མོ་ལུ་ད་ནངས་པ་གནངས་ཚེ་ཅིག་ང་བཅས་ཀྱི་ཨིན་ཕོར་མེ་ཤཱན་སེན་ཊར་ཅིག་ལགས་ང་བཅས་ཀྱི་མར་ལུ་དེ་སྦེ་གཞི་བཙུགས་འབད་ནི་གི་འཆར་གཞི་འདི་ཚུ་དེ་སྦེ་ཡོད་ཟེར་ཞུ་ནི་ལགས། ལགས་སོ། ད་མ་འོངས་པའི་གི་དོན་ལུ་ལགས་ཏེ་ད་འབྲེལ་བ་ཡོད་པའི་གི་ལས་སྡེ་ཚུ་གིས་ལགས་ཏེ་ད་ཏེ་འཆར་གཞི་དང་ལས་སྣ་འདི་ཚུ་ཏེ་མ་བཏུབ་བཏུབ་སྦེ་བརྩམས་བཞག་ཡོད་པའི་གི་ལོ་རྒྱུས་ནཱ་གིས་གསུང་གནང་སྟེ་འདི་ཚུ་ག་ར་ཏེ་ད་མཐར་འཁྱོལ་ཅན་ཅིག་ལུ་འགྱོ་ཚུགས་པའི་གི་རེ་བ་ཡོད་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་སྨོ་ལགས། ད་ཨ་ནི་ད་བྱ་རིགས་དང་ཕྱེམ་ལ་ལས་བརྟེན་ཏེ་གིས་སྦེ་ལགས་ད་ཐད་ཀར་དུ་ནཱ་གཞལམ་སྒང་རྫོང་ཁག་ནང་ལུ་འབད་བ་ཅིན་ལྟ་བཤལཔ་ཚུ་ཡར་དྲག་བཏང་ནི་ནང་ལུ་ག་དེ་སྦེ་ཕན་ཐོགས་བྱུངམ་མས་ཟེར་ལགས། ལགས་སོ་ལགས། ད་ཨ་ནི་བྱ་རིགས་དང་ཕྱམ་ལ་གི་ཨ་ནི་གི་དོན་ཨ་ནི་གིས་སྦེ་ལགས་ད་ང་བཅས་ཀྱི་གཞལམ་སྒང་རྫོང་ཁག་ནང་ལུ་ལགས་ད་ཧོམ་སི་ཊེ་འདི་ཚུ་ལགས་ད་ང་བཅས་ཀྱི་མི་སེར་གྱི་གཡུས་ཁ་ལས་ཕར་ཏེ་མགྱོནམ་འདི་ཚུ་སྡོད་ནི་གི་ས་གོ་འདི་ཚུ་ཡང་ཏེ་ལེ་ཤ་ཅིག་ར་དེ་སྦེ་གཞི་བཙུགས་འབད་དེ་ཡོད་ལགས། ཏེ་འདི་ནང་ལུ་ཡང་ད་ཁོང་གི་འོང་འབབ་འདི་ཚུ་བཟོ་ཚུགས་ཏེ་སྦེ་ཡོད་ཟེར་ཞུ་ནི་ལགས། ད་གཉིས་པ་ཟེརཝ་ད་ལུ་ལགས་ད་ང་བཅས་ཀྱི་ན་གཞོན་འདི་ཚུ་ལགས་ང་བཅས་ཀྱི་ཨ་ནི་ནེ་ཅར་གའིཌ་གི་དོན་འབད་ཞིན་ན་དེ་ལས་ཁོང་གིས་ཏེ་འདི་ནང་ལས་ཏེ་འོང་འབབ་འདི་ཚུ་བཟོ་ཚུགས་ཏེ་གི་ཡོད་ཟེར་ཞུ་ནི་ལགས། འདི་གིས་མ་ཚད་པར་ལགས་ང་བཅས་ཀྱི་གཡུས་ཁ་གི་ཐོན་སྐྱེད་ལགས་སོ་ནམ་གྱི་ཐོན་སྐྱེད་དང་དེ་དང་འདྲཝ་སྦེ་ཏེ་ང་བཅས་ཀྱི་སྒོ་ནོར་གྱི་ཐོན་སྐྱེད་ཁོང་ར་གི་འདི་ཚུ་གི་བཙོང་ནི་གི་ཚོང་འབྲེལ་འཐབ་ནི་གི་གོ་སྐབས་ཡང་ཏེ་འདི་ནང་ལུ་ཐོབ་སྟེ་གི་སྦེ་འདི་ཨ་ནེ་སྦེ་ཕན་ཐོགས་ཏེ་ཡོད་ཟེར་ཞུ་ནི་ལགས། ང་བཅས་ཀྱི་བརྟག་བཤེར་འདི་ཚུ་གིས་སྦེ་ལགས། ལགས་སོ། ཏེ་ད་བྱ་དང་ཕྱེམ་ལ་ལས་བརྟེན་ཏེ་གིས་སྦེ་ལྟ་བཤལ་ཡར་དྲག་བཏང་སྟེ་ལྟ་བཤལ་འདི་ཚུ་ནཱ་མང་སུ་ཅིག་སྦེ་འོངམ་ད་ར་མི་སྡེ་ནང་ལུ་ཏེ་དཔལ་འབྱོར་ཡར་དྲག་བཏང་ནི་ནང་ལུ་ཏེ་ལྷན་ཐབས་བྱུང་དོ་འོང་ནི་མས་སྨོ་ལགས། ལགས་སོ། བཀའ་དྲིན་ཆེ་ལགས། ད་མཇུག་ར་ཏེ་ད་ངེ་གི་དྲི་བ་ནང་མ་ཚུད་པར་ཡོད་མི་ཏེ་ད་གནས་ཚུལ་འབད་རུང་འདྲ་ཏེ་ད་གོ་བ་བརྡ་སྤྲོད་འདི་ཚུ་ཏེ་ཁ་སྐོང་སྦེ་ཏེ་ང་བཅས་ལས་རིམ་གཟིགས་མི་ཆ་ཁྱབ་ཀྱི་དོན་ལུ་གསུང་གནང་ཟེར་ལགས། ལགས་སོ་ལགས། ད་ཅི་ཁག་ཆེ་ཏོག་ཏོ་ཅིག་འདི་ལགས་ད་ང་བཅས་ཀྱི་ང་གིས་ད་ཅི་ཞུ་དོ་བཟུམ་སྦེ་ལགས་ད་ང་བཅས་ཨ་ནི་ཆུ་བྱ་ཕོ་དཀརཔོ་འདི་ཏེ་གནམ་མེད་ས་མེད་དཀོན་དྲགས་ཡོད་མི་གི་ཨ་ནི་ལགས། ད་ང་བཅས་ཀྱིས་འདི་གི་གདོང་ལེན་ཅིག་ག་ཅི་བྱུང་དོ་ཟེར་བ་ཅིན་ལགས་ད་ང་བཅས་ནཱ་གཞལམ་སྒང་ལུ་བཟུམ་འདྲཝ་ཅིག་འབད་བ་ཅིན་ལགས་ང་བཅས་ཀྱིས་ཚུལ་མིན་གྱི་ཐོག་ལས་ཉ་བཟུང་མི་འདི་ལགས་ད་ང་བཅས་ཆུ་བྱ་ཕོ་དཀརཔོ་འདི་ལགས་ ཁོ་ང་བཅས་བཞེས་སྒོ་འདི་ར་ང་བཅས་ནི་ཉ་འདི་ཨིན་ལགས། ད་ཨ་ནི་ཉ་འདི་ད་ཁོ་གིས་ད་ཨ་ནི་ང་བཅས་ཀྱི་ཆུ་ག་ལྷོད་ལྷོད་ཟེར་ཁོ་གིས་ཟ་མི་ཚུགས་ལགས། ད་ཁོ་ལུ་ཆུ་ཡང་ད་ང་བཅས་གནམ་མེད་ས་མེད་མར་གཏིང་མེད་པའི་གི་ཆུ་ལགས། ཨ་ནི་བཟུམ་ནང་ལྷོད་པ་ཏེ་ཁོ་གིས་ཉ་ཡང་ད་ཁོ་གིས་གནམ་མེད་ས་མེད་སྦོམ་ཡང་མི་ཟ་བས་ལགས། ཁོ་གིས་ད་ཆུང་ཀུ་ཡང་མི་ཟ། དེ་འབདཝ་ད་ཁོ་གིས་ཁོ་ར་གི་ག་ལོ་ཚད་ཅིག་ནང་ལུ་སྦེ་ཟ་ནི་འདི་གིས་ད་ང་བཅས་ཀྱིས་དེ་འབདཝ་ད་ད་འདི་གི་གདོང་ལེན་འདི་ག་ཅི་སྨོ་ཟེར་བ་ཅིན་ང་བཅས་མི་འདི་ཚུ་གིས་ལགས་ཉ་འདི་ཚུ་ད་ཚུལ་མིན་གྱི་ཐོག་ལས་ད་ཨི་ལི་གཱལ་ཕི་ཤིང་འདི་ཚུ་ལགས། ད་ཁོང་གིས་ང་བཅས་ཀྱི་ལྐོག་མ་གི་ཐོག་ལས་མེན་པར་ཞིན་ན་ཁོང་གིས་ང་བཅས་ཀ་རེནཊ་བཙུགས་ཏེ་གིས་སྦེ་ལགས། ཨ་ནི་སྦེ་བཟུམ་ལས་བརྟེན་ཏེ་སྦེ་འདི་གིས་སྦེ་ད་ང་བཅས་ཀྱི་ཉ་འདི་ཚུ་ལགས་ཐ་ན་ཆུང་ཀུ་ཅིག་ར་འགོ་བཙུགས་ཏེ་ཏེ་ག་ར་ད་མེདཔ་བཏང་། ཨ་ནི་འབདཝ་ལས་བརྟེན་ཏེ་སྦེ་ཏེ་ང་བཅས་ཀྱིས་ཨ་ནི་ཉམས་གསོ་འབད་ནི་ནང་ལུ་ཏེ་ཨ་ཙི་ཅིག་དཀའ་ངལ་འདུག་ཟེར་ཞུ་ནི་ལགས། ད་ཨ་ནི་འདི་ནཱ་ལས་ཕར་ང་བཅས་ཀྱིས་ལེགས་ཤོམ་སྦེ་ཏེ་འདི་མར་ཕབ་འབད་མ་ཚུགས་པ་ཅིན་ཏེ་འདི་བྱ་འདི་ལུ་སྲུང་སྐྱོབ་འབད་ནི་ནང་ལུ་ཏེ་ང་བཅས་གདོང་ལེན་འབྱུང་ནི་མས་ཟེར་དེ་སྦེ་ཞུ་ནི་ལགས། དེ་དང་འདྲཝ་སྦེ་ད་གཞན་མི་ར་ང་བཅས་ད་དུས་ཅི་གི་གནམ་ལོ་2023གྱི་ལགས་བྱ་ཡི་གི་དུས་སྟོན་འདི་ལགས་ང་བཅས་ནཱ་གཞལམ་སྒང་རྫོང་ཁག་གི་སྟེང་ཏི་བི་ལུ་སྦེ་ཏེ་ང་བཅས་དབྱིན་ཟླ་11པའི་གི་ཏ་རིག་13ལས་ཏེ་15ཚུན་ཚོད་དེ་སྦེ་འགོ་འདྲེན་འཐབ་ནི་སྦེ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་འདི་ནང་ལུ་ཡང་ད་ང་བཅས་ཀྱི་ལས་རིམ་འདི་ཚུ་ལགས་བྱ་ཡི་གི་ལས་རིམ་འདི་ཚུ་ཡང་ཏེ་གོ་རིམ་ཧམ་པ་མ་འདྲཝ་སྦེ་ར་ཏེ་འགོ་འདྲེན་འཐབ་ནི་གི་འཆར་གཞི་འདི་ཚུ་ཡོད་ཟེར་ཞུ་ནི་ལགས། ཏེ་འདི་དེ་འབདཝ་ལས་བརྟེན་ཏེ་སྦེ་ཏེ་འབྲུག་མི་ཡོངས་ཏེ་འདི་ནང་ལུ་བྱོན་གནང་ཟེར་དེ་སྦེ་ཞུ་ནི་ལགས། ལགས་སོ། ལགས། ལགས་ཏེ་ནཱ་བུ་དུས་ཚོད་བཏོན་ཏེ་ཏེ་ལས་རིམ་ནང་ལུ་བཅའ་མར་གཏོགས་གནང་དོ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ལགས་ཏེ་ད་སྐྱེ་ལྡན་རིགས་སྣ་གི་དོན་ལུ་ལགས་ཏེ་བྱ་དང་ཕྱེམ་ལ་འདི་ག་དེམ་ཅིག་ཁག་ཆེཝ་ཨིན་ན་ནཱ་བུ་གིས་མཁྱེན་ཟེར་ཞུ་ནི་ཨིན་ལགས། དེ་འབད་ནི་འདི་གིས་འདི་ཚུ་ཉམས་སྲུང་འབད་ནི་གི་འགན་ཁུར་འདི་ཏེ་རུང་འབྲེལ་བ་ཡོད་པའི་གི་ལས་སྡེ་ཚུ་གི་འགན་ཁུར་རྐྱངམ་ཅིག་མེན་པར་ཞིན་ན་ཏེ་ང་བཅས་མི་སེར་རེ་རེ་བཞིན་དུ་གིས་ཏེ་འགན་ཁུར་འབག་དགོཔ་འདི་ཁག་ཆེ་ཟེར་ཞུ་ནི་ལགས། དེ་འབད་ནི་འདི་གིས་ནཱ་བུ་གིས་ཏེ་ཐུགས་ཁར་བསྣམས་ཞིན་ན་ཏེ་ནཱ་ལས་ཕར་ཏེ་ད་རང་རང་སོ་གི་འགན་ཁུར་འདི་འབག་སྟེ་ད་ང་བཅས་ར་གི་ཏེ་ད་བྱ་རིགས་དང་ཕྱེམ་ལ་གི་རིགས་ཚུ་ཏེ་ད་ཉམས་སྲུང་འབད་ནི་ནང་ལུ་ཆ་རོགས་མཛད་གནང་མནོ་བའི་གི་རེ་བ་ཡོད། ཏེ་ད་རིས་ཀྱི་ལས་རིམ་གཟིགས་གནང་མི་འདི་ལུ་ག་ཅི་ཏེ་བཀའ་དྲིན་ཆེ་ལགས། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་དཔལ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་19ཚུན་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་བཙུགས་ཏེ་ཡོད་མི་ཚུ་གིས་རང་ཟླ་9པའི་ཚེས་11དྲོ་པ་ཆུ་ཚོད་9ལས་ཚེས་14ཚུན་ས་གོ་སྒོ་འགྲམ་གྱི་དོན་ལུ་འོང་གནང་ཟེར་མས། སྒྲུབ་ཀྱི་སྐབས་ལུ་རང་ལུགས་ཀྱི་རྩེདམོ་མ་གཏོགས་གཞན་རྩེད་བམ་ལ་སོགས་པའི་རིགས་ག་ནི་ཡང་བཙུགས་མི་ཆོག་ཟེར་མས། དེ་བཟུམ་སྦེ་ཚོང་དང་ཟ་ཁང་ཚུ་ལྷ་ཁང་གི་ལྕགས་རི་ནང་མ་གཏོགས་ས་གོ་གཞན་ཁར་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་771-048དང་7766-0453གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་བོ་སོ་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་བཏངམ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེའི་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་གབ་ཀྱི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། འདི་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་བལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་ དོགས་པ་སྦོམ་སྦེ་ར་ཆགས་སྡོད་སྡོདཔ་ཨིན། ད་རེས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་རྒྱུ་འཕྲིན་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པས་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་ཚུ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་བཟོ་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ཆོས་སྐྱོང་རྩེ་དང་འབུམ་བྲག་གི་འཕྲུལ་ཨམ་ཀེ་བི་11འབད་མི་འདི་སྤྱི་ཟླ་10པའི་སྤྱི་ཚེས་25ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་ཉེ་འདབས་ཀྱི་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཉེན་སྲུང་གི་དོན་ལུ་ས་གོ་འདི་ནང་བྱོན་མ་གནང་ཟེར་མས། དེ་བཟུམ་སྦེ་གློག་ནུས་བླུགས་སའི་ས་ཁོངས་ནང་ལུ་ལཱ་ཚུ་འབད་ནི་འདི་ཁྲིམས་འགལ་ཅིག་ཨིནམ་ད་ག་དེ་ཅིག་སྦེ་ཁག་ཆེ་ཏོག་ཏོ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་ སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་རྒྱུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་བརྒྱུད་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696909་དང་17817629ཐོག་ལས་འབྲེལ་བ་འཐབ་གནང་ཟེར་ཨིན་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མིའི་རྐྱེན་ངན་ལས་ཉེན་སྲུང་འབད་ཐབས་ལུ་རྒྱལ་ཁབ་ནང་རྩོད་སྦོམ་གྱི་རིགས་ཚུ་ནང་འདྲེན་དང་བཙོང་འབྲེལ་དང་དེ་ལས་ལག་ལེན་ཚུ་ག་ནི་ཡང་འཐབ་མི་ཆོག་ཟེར་ཨིན་མས། རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིནམ་ད་བྱ་ངན་འབད་མི་ལུ་ཁྲིམས་དང་འཁྲིལ་ཉེས་ཆད་ཚུ་བཀལ་འོང་ཟེར་ཨིན་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936དང་77791936ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པི་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་གྲས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུག་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱི་སེལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་Education Consultancy and Placement Firm འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་བརྒྱ་ཆ་20ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་སྤྲོད་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། ལས་རིམ་གཟིགས་ཏེ་བཞུགས་མི་ག་ར་ལུ་ལོག་སྟེ་ར་དཔལ་སྒྲོན་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་གནས་ཚུལ་རྒྱས་ཤིང་རྒྱསཔ་སྦེ་ཞུ་གེ། དང་པ་ར་གནས་ཚུལ་དོན། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལཱ་ཁག་གི་དགའ་སྟོན་ནང་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རིས་དབང་འདུས་ཕོ་བྲང་ལུ་ཁ་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤ་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། གནས་ཚུལ་ཁ་གསལ་སྦེ་ཞུ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལཱ་ཁག་གི་དགའ་སྟོན་ཐེངས་དྲུག་པའི་ནང་དབུ་བཞུགས་གནང་ཡོདཔ་ཨིན། ཏེ་མགར་ས་རྫོང་ཁག་ལ་ཡ་ལུ་སྦེ་འགོ་འདྲེན་འཐབ་མི་ཉིནམ་གཉིས་ཀྱི་དགའ་སྟོན་འདི་ད་རིས་ལས་འགོ་བཙུགས་ནུག། རྒྱལ་འཛིན་ལཱ་ཁག་གི་དགའ་སྟོན་གྱིས་གཞན་དང་མ་འདྲ་བའི་ལཱ་གང་སོང་གི་མི་སེར་ཚུ་གིས་ལམ་སྲོལ་ཚུ་བརྩི་སྲུང་འབད་དེ་ཡར་དྲག་གཏང་ནི་ལུ་དམིགས་གཏད་བསྐྱེདཔ་ཨིན་མས། ལོ་ཨ་རྟག་ར་རྒྱལ་འཛིན་ལཱ་ཁག་གི་དགའ་སྟོན་འདི་ལ་ཡ་ལུ་སྦེ་བརྩི་སྲུང་ཞུ་དོ་ཡོདཔ་ད་ལ་ཡ་འདི་རྒྱ་མཚོའི་མཐའ་མ་ལས་མཐོ་ཚད་མི་ཊར་4000་དེ་ཅིག་གི་ས་ཁར་ཆགས་ཏེ་ཡོདཔ་ཨིན་མས། ཏེ་ལ་ཡ་འདི་མཛེས་ཆ་ལྡན་པའི་གངས་རི་ཚུ་གིས་མཐའ་བསྐོར་ཏེ་ཡོདཔ་ད་དུས་སྟོན་འདི་ནང་ལཱ་གང་སོང་མི་གི་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལས་མི་དྲག་ཞན་ཆེ་ཆུང་མེད་པར་འཛོམས་དོ་ཡོདཔ་ཨིན་མས། དུས་ཅི་དགའ་སྟོན་འདི་ཧེང་སྐལ་ར་རྩ་ཅན་ཅིག་ལུ་འགྱུར་ཏེ་ཡོདཔ་ད་དེ་ཡང་མི་དབང་མངའ་བདག་རིན་པོ་ཆེ་གིས་ཕྱག་ཞུ་སྟེ་མི་དབང་རྒྱལ་སྲས་མཆོག་བྱོན་ཏེ་ཡོདཔ་ལས་མི་དབང་རྒྱལ་སྲས་མཆོག་གིས་ལ་ཡ་ལུ་བྱོན་མི་འདི་དུས་ཅི་འགོ་དང་པ་ཨིན་མས། མི་དབང་མངའ་ཞབས་མཆོག་གིས་ད་རིས་དྲོ་པ་དགའ་སྟོན་འདི་ནང་འཛོམས་མི་དང་གྲལ་ཁར་གཏོགས་མི་ཚུ་བརྩིས་ཏེ་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་དང་གཅིག་ཁར་ཕྱད་གནང་ནུག། ཏེ་དགའ་སྟོན་འདི་ནང་ལ་ཁ་མཐོ་ས་དང་འབྲུག་པའི་རང་ལུགས་ཀྱི་བཞེས་སྒོ་འདི་དེམ་དེ་ལས་ལ་ཁ་མཐོ་ས་ལས་ཕར་རྐྱངམ་ཅིག་མཐོང་མི་ཐག་རིགས་དང་གཞན་མི་ཐོན་སྐྱེད་ཚུ་གསལ་སྟོན་འབད་དོ་ཡོདཔ་ཨིན་མས། དེ་བཟུམ་སྦེ་ལ་ཡ་གི་མི་སེར་ཚུ་དང་གཅིག་ཁར་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ལས་ལཱ་གང་སོང་མི་གི་མི་སེར་ཚུ་གིས་གཞན་དང་མ་འདྲ་བའི་ཁོང་རའི་རང་ལུགས་ཀྱི་གྱོན་ཆས་ཚུ་ཡང་གསལ་སྟོན་འབདཝ་ཨིན་མས། ད་རུང་དགའ་སྟོན་དེ་གི་ཆ་ཤས་ལས་རིམ་ཅིག་སྦེ་རྟ་དང་གཡག་གི་འགྲེམས་སྟོན་དང་རྟ་རྒྱུག་རྐྱབ་ནི་དེ་ལས་ཨམ་སྲུ་ཚུ་གི་ནང་འཁོད་ལུ་གཉའ་རྒོད་འགྲན་བསྡུར་དང་ཕོ་སྐྱེས་ཚུ་གི་བར་ན་སྐེད་ཤེད་འཛིང་ནི་གི་འགྲན་བསྡུར་དེ་བཟུམ་སྦེ་ཡོངས་གྲགས་ཅན་གྱི་ལ་ཡོན་རན་ཟེར་མི་བང་རྒྱུག་ནི་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཏེ་དུས་ཅི་ཀི་ལོ་མི་ཊར་25འབད་མི་བང་རྒྱུག་གི་ལས་རིམ་ནང་ལས་ཕོ་སྐྱེས་ཀྱི་དབྱེ་ཁག་ནང་བདེ་ཆེན་ཨུ་རྒྱན་གྱིས་ཨང་དང་པ་ཐོན་ཡོདཔ་ད་ཁོ་གིས་ཀོ་ཡི་ན་ལས་ལ་ཡ་ཚུན་ཚོད་དུས་ཡུན་ཆུ་ཚོད་1དང་སྐར་མ་53ནང་རྒྱུག་ཚུགས་ནུག། དེ་ལས་སྐུ་སྲུང་དམག་སྡེ་ནང་ལས་ཆོས་སྐྱིད་རྡོ་རྗེ་གིས་ཨང་གཉིས་པ་ཐོན་ནུག། དེ་བཟུམ་སྦེ་ཨམ་སྲུ་གི་དབྱེ་ཁག་ནང་ཀུན་བཟང་ལྷམོ་གིས་ཨང་དང་པ་ཐོན་ཡོདཔ་ད་མོ་གིས་བང་རྒྱུག་ལས་རིམ་དེ་དུས་ཡུན་ཆུ་ཚོད་2དང་སྐར་མ་27ནང་མཇུག་བསྡུ་ཡོདཔ་ཨིན་མས། དེ་ལས་པདྨ་ཆོས་སྐྱིད་ཀྱིས་ཀུན་བཟང་གི་ཤུལ་ལས་དུས་ཡུན་སྐར་མ་1གི་རྒྱབ་ལས་མཇུག་བསྡུ་མི་དང་བསྟུན་ཨང་གཉིས་པ་ཐོན་ནུག། རྒྱལ་འཛིན་ལ་ཁའི་དགའ་སྟོན་དེ་མི་དབང་མངའ་བདག་རིན་པོ་ཆེ་གིས་ཐུགས་བཞེད་གནངམ་བཞིན་དུ་ལ་ཁང་སྲུང་མི་གིས་མི་སྡེ་ཚུ་གི་འཚོ་བའི་གནས་སྟངས་དང་ལམ་སྲོལ་ཚུ་བརྩི་སྲུང་འབད་ནི་གི་དོན་ལུ་སྤྱི་ལོ་2016ལས་འགོ་བཙུགས་ཡོདཔ་ཨིན། ཏེ་ཉིནམ་གཉིས་ཀྱི་དགའ་སྟོན་དེ་ནང་ལ་ཁང་སྲུང་མི་གིས་མི་སྡེ་ག་རའི་ནང་ལས་མི་ཚུ་གི་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་ཧེ་མའི་ལོ་ཚུ་ནང་ལས་ལྟ་བཤལཔ་ཚུ་གིས་དགའ་སྟོན་དེ་གི་པར་ཚུ་ཡོངས་འབྲེལ་དང་མི་སྡེ་བརྡ་བརྒྱུད་ཚུ་ནང་ལས་ཕར་བཙུགས་མི་དེ་གིས་ནང་འཁོད་དང་རྒྱལ་སྤྱིའི་ལྟ་བཤལཔ་ཚུ་གི་དོན་ལས་དུས་སྟོན་དེ་ཡོངས་གྲགས་ཅིག་ལུ་འགྱུར་ནི་ནང་ལྷན་ཐབས་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ལ་ཡ་ལས་ཀརྨ་བསམ་གཏན་དབང་གྲགས་ཀྱི་སྙན་ཞུ་དེ་རྡོ་རྗེ་གིས་བསྡུ་ལེན་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་རྫོང་ཁག་དར་དཀར་རྒེད་འོག་ནང་ཡོད་པའི་ཁ་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། ཏེ་ལྷ་ཁང་དེ་ས་གནས་དེ་ནང་ལུ་རྐྱེན་བར་ཆད་ཞི་བའི་ཁ་གནོན་སྦེ་གུ་རུ་གི་གནས་ནང་བཞེངས་ཡོདཔ་ད་དེ་ཡང་ལོ་ངོ་གསུམ་ལྷགཔ་ཅིག་གི་རིང་ལུ་ལྷུན་རྩེ་ལས་ཨིན་མི་བླམ་ཨོ་རྒྱན་རྡོ་རྗེ་གིས་འགོ་འདྲེན་འཐབ་སྟེ་བཞེངས་ཡོདཔ་ཨིན་མས། བསམ་གྲུབ་ལྗོངས་མཁར་ཕུན་ཚོགས་ཐང་རྒེད་འོག་གཙང་ཆུ་ཐམ་གཡུས་ཁའི་མི་ཚུ་ཁོང་ར་གི་ལོ་ཐོག་དང་རྒྱུ་དངོས་ཚུ་ཆུ་རུད་ཀྱིས་ཕྱགས་འབག་འོང་མནོ་བའི་ཚ་གྱང་ལངམ་ལང་ས་ར་སྡོད་དགོ་དོ་ཡོདཔ་ཨིན་མས། དེ་ཡང་གནམ་བྱཱར་ཨ་རྟག་ར་ཉེ་ར་ཨ་མ་ཆུ་བྲལ་མི་དེ་གིས་ཁོང་ར་གི་ས་གཞི་ཚུ་ཕྱགས་འབག་དོ་ཡོདཔ་ཨིན་མས། ཏེ་དེ་གིས་སྦེ་ཉེ་ར་ཨ་མ་ཆུ་གི་མཐའམ་དང་སྡོད་མི་ཁྱིམ་གུང་པ་100ལྷགཔ་ཅིག་གིས་ཉེན་ཁ་དེ་མར་ཕབ་འབད་ནི་གི་དོན་ལས་འབྲེལ་ཡོད་ལས་སྡེ་ཚུ་ལུ་ཆུ་བྱ་རྐྱབ་དགོ་པའི་ཞུ་བ་འབད་དེ་ར་ཡོདཔ་ཨིན་མས། ཆུ་རུད་ལས་བརྟེན་པའི་ཉེན་ཁ་ཡོད་མི་ས་གོ་ནང་སྡོད་མི་ཅིག་བིཤ་ནུ་བ་ཧ་དུར་ཏ་མང་ཨིནམ་ད་འདས་པའི་གི་ལོ་ཚུ་ནང་ཁོ་གི་ས་གཞི་ཌེ་སི་མཱལ་50དེ་ཅིག་ཕྱགས་འབག་ནུག། ཏེ་གཙང་ཆུ་དེ་ཡང་ཁོ་གི་ཁྱིམ་གྱི་ཉེ་འདབས་ལས་འབབ་དོ་ཡོདཔ་ཨིན་མས། ཁོ་གིས་སླབ་མི་ནང་གནམ་བྱཱར་ཨ་རྟག་ར་མི་སེར་གྱི་ཚེ་སྲོག་དང་རྒྱུ་དངོས་ལུ་ཉེན་ཁ་བྱུངམ་བྱུང་ས་ར་ཡོད་ཟེར་བཤད་ཅི། यहाँ चाहिँ मेरो जमिन हो हजुर। यहाँ मेरो ཨ་ནི་འདི་ངེ་གི་ས་གཞི་ཨིནམ་ད་གཙང་ཆུ་འདི་ཉེ་འདབས་ལས་ཕར་འབབ་སྟེ་ཡོདཔ་ལས་ལོ་ཨ་རྟག་ར་ས་གཞི་དག་པ་ཅིག་ཕྱགས་འབག་འབག་ས་ར་ཨིན། སྤྱི་ལོ་2004ལུ་ཆུ་རུད་ཐོན་ཡོད་རུང་གནོད་སྐྱོན་སྦོམ་སྦེ་མ་རྐྱབ། དེ་བཟུམ་སྦེ་སྤྱི་ལོ་2022ལུ་ཡང་ཆུ་རུད་ཐོན་ཡོདཔ་ལས་ད་རེས་གཙང་ཆུ་འདི་མི་སྡོད་སའི་ས་གོ་གི་སྦོ་ལོགས་ཁར་ར་ལྷོད་དེ་ཡོད། དེ་གིས་སྦེ་འབད་ཐབས་ག་ནི་ཡང་མེདཔ་ལས་ཉེན་སྲུང་གི་ས་གོ་ནང་འགྱོ་འགྱོ་དགོ་པས། གཞུང་གིས་ཆུ་བྱ་ཅིག་རྐྱབ་གནང་པ་ཅིན་བཀའ་དྲིན་ཆེ་ནི་མས། भयो भने राम्रो हुन्छ होला भन्ने आशा गरेको छु सर। དེ་བཟུམ་སྦེ་གཞན་མི་ཚུ་གིས་ཡང་ཁོང་རའི་ཚེ་སྲོག་དང་རྒྱུ་དངོས་ཚུ་ཉེན་སྲུང་འབད་ནི་གི་དོན་ལུ་ཆུ་བྱ་རྐྱབ་དགོ་པའི་ཞུ་བ་འབད་དོ་ཡོདཔ་ཨིན་མས། एकदम रिस्की नै छ सर। बर्खा लाग्दा ཆརཔ་རྐྱབ་པའི་སྐབས་ཆུའི་ཚད་གཞི་འདི་ཡར་སེང་འགྱོ་དོ་ཡོདཔ་ལས་ཉེན་ཁ་སྦོམ་འདུག། གཙང་ཆུ་འདི་ཁྱིམ་གྱི་སྦོ་ལོགས་ཁ་ལས་འབབ་དོ་ཡོདཔ་ལས་ཕྱགས་འབག་ནི་གི་ཉེན་ཁ་ཡོདཔ་ལས་འདྲོག་བྱེལ་འཐབ་སྟེ་ར་སྡོད་དགོ་པས། ནཱ་ལུ་ཆུ་བྱ་ཚུ་རྐྱབ་དགོཔ་འདི་ཁག་ཆེཝ་སྦེ་ར་ཡོད། अब सरकारबाट चाहिँ। हजुर, मेरो घर चाहिँ यता हो, यहाँनिर। གཙང་ཆུ་འདི་ངེའི་ཁྱིམ་གྱི་རྩ་བ་ལས་མི་ཊར་15དེ་ཅིག་ར་མེད། ཏེ་ཆརཔ་རྐྱབ་ཅི་ར་ཉེན་སྲུང་གི་ས་གོ་ནང་འགྱོ་འགྱོ་དགོ་པས། དེ་བཟུམ་གྱི་སྟབས་མ་བདེཝ་འདི་ང་ལུ་རྐྱངམ་ཅིག་མེན་པར་ལེ་ཤ་ཅིག་ལུ་ར་བྱུང་སྟེ་ཡོད། ཆུ་བྱ་ཅིག་རྐྱབ་ནི་ཟེར་སླབ་ཡོད་རུང་མ་དངུལ་མེད་ཟེར་སླབ་མས། ཨིན་རུང་གཞུང་གིས་ཆུ་བྱ་འདི་རྐྱབ་གནང་འོང་མནོ་བའི་རེ་བ་ཡོད། འདྲོག་པའི་ཤུགས་ཀྱིས་འཕྲལ་འཕྲལ་ར་ཞག་ཡང་མ་ཉལ་བར་སྡོད་དགོཔ་ཐོནམ་མས། ठाउँमा पनि सुन्दैछ, निन्द्रा लाग्दैन। གཙང་ཆུ་འདི་ང་བཅས་ཀྱི་ཁྱིམ་ཁ་ཐུག་ཁ་བསྒྱུར་ཏེ་འོང་ནུག། དེ་གིས་སྦེ་ཆུ་རུད་ཚུ་ཐོན་ཏེ་ང་བཅས་ཀྱི་གཡུས་ཚན་འདི་ཕྱགས་མེད་པ་ག་མནོ་ཚ་གྱང་ལངམ་མས། དེ་དང་གཅིག་ཁར་ཕུན་ཚོགས་ཐང་རྒཔོ་གིས་སླབ་མི་ནང་དེ་འཕྲོ་ལས་ར་ཆུ་བྱ་རྐྱབ་ནི་གི་དོན་ལས་རྒེད་འོག་བདག་སྐྱོང་ལུ་མ་དངུལ་མེད་ཟེར་བཤད་ཅི། ཨིན་རུང་ཁོ་གིས་སླབ་མི་ནང་ཡིག་ཚང་གི་ཁ་ཐུག་ལས་ལོ་ལྔ་འཆར་གཞི་13པའི་ནང་ཉེ་ར་ཨ་མ་ཆུ་གི་མཐའམ་བདའ་སྟེ་ཆུ་བྱ་རྐྱབ་དགོ་པའི་གྲོས་འཆར་བཀོད་དེ་ཡོདཔ་ཨིན་མས། ཏེ་ཆུ་བྱ་ཚུ་མ་རྐྱབ་ཚུན་ཚོད་གཙང་ཆུ་མཐའམ་གཡུས་ཚན་གྱི་མི་ཚུ་ཁོང་རའི་ཚེ་སྲོག་དང་རྒྱུ་དངོས་ཚུ་གནོད་སྐྱོན་མི་རྐྱབ་ག་མནོ་སྟེ་ཕྱི་རུ་ཞག་ཡང་མ་ཉལ་བར་སྡོད་དགོཔ་ཐོན་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་གྲུབ་ལྗོངས་མཁར་ལས་ཀུན་ལེགས་དབང་ཕྱུག་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། རྫོང་ཁག་ཚོགས་འདུ་མང་ཤོས་ཅིག་ནང་གསུང་གྲོས་ཀྱི་དོན་ཚན་གཅིག་འདི་རྒེད་འོག་ལྟེ་བ་གི་ལམ་ཚུ་གི་སྐོར་ལས་ཨིན་མས། ཏེ་རྩི་རང་ལུ་རྒེད་འོག་ལྟེ་བ་གི་ལམ་ཚུ་ལམ་ལེགས་བཅོས་ལེགས་ཤོམ་སྦེ་ཏེ་བཅོ་ཁ་རྐྱབ་ཚུགས་ནི་གི་དོན་ལུ་མི་སྡེའི་འགོ་ཁྲིདཔ་ཚུ་གིས་འབྲེལ་བ་ཡོད་པའི་གི་ལས་སྡེ་ཚུ་ལུ་རྒེད་འོག་ལྟེ་བ་གི་ལམ་གྱི་ས་མཚམས་ཚུ་ལོག་བལྟ་དགོཔ་སྦེ་ཞུ་བ་འབདཝ་ཨིན་མས། མི་སྡེའི་འགོ་ཁྲིདཔ་ཚུ་གིས་འབད་བ་ཅིན་ས་མཚམས་བརྟན་ཏོག་ཏོ་ཅིག་མེདཔ་ལས་བཅོ་ཁ་གི་ལཱ་སྦོམ་ཚུ་འབད་ནི་ལུ་ཐོ་ཕོགཔ་མས་ཟེར་བཤད་ཅི། དཔེ་ཅིག་ཞུ་དོ་ཅིག་འབད་བ་ཅིན་ཨ་ནི་སྣུམ་འཁོར་ལམ་འདི་ས་གནས་ས་ཁོངས་ཀྱི་དབང་དུ་བཏང་པ་ཅིན་རྩི་རང་སྟོད་ཀྱི་རྒེད་འོག་གི་འོག་ལུ་ཚུདཔ་མས་ཟེར་ཞུ་ནི་ལགས། དེ་གིས་མ་ཚད་པར་སྣུམ་འཁོར་ལམ་འདི་གིས་རྒེད་འོག་དེ་གི་འོག་ལུ་ཆགས་ཏེ་ཡོད་པའི་སྤྱི་འོག་ཅིག་ལུ་ཕན་ཐོགསཔ་མས་ཟེར་ཞུ་ནི་ལགས། ཨིན་དེ་ར་འབད་རུང་ད་རེས་འབད་ཚུལ་ཅིག་ག་དེ་སྦེ་འདུག་ཟེར་བ་ཅིན་རྒེད་འོག་ལྟེ་བའི་ལམ་འདི་ཚུ་ཉམས་བཅོས་དང་བདག་འཛིན་འདི་རང་གི་རྒེད་འོག་ལྟེ་བ་ཚུན་ཚོད་ལས་བརྒལ་འབད་ནི་མེད་པ་ལས་བརྟེན་ཏེ་གིས་སྦེ་ཨ་ནི་སྣུམ་འཁོར་ལམ་འདི་གསེར་གྱི་ཐང་རྒེད་འོག་གིས་སྦེ་བདག་འཛིན་འབད་དེ་གིས་སྦེ་ལམ་ཉམས་བཅོས་འདི་ཚུ་ཡང་ཕར་གྱི་རྒེད་འོག་གིས་འབདཝ་མས་ཟེར་ཞུ་ནི་ལགས། གསེར་གྱི་ཐང་རྒེད་འོག་གི་ཚད་ནང་འགྱོ་ནིའི་དོན་ལུ་མི་ཚུ་རྩི་རང་སྟོད་རྒེད་འོག་ལྟེ་བའི་གི་ལམ་བདའ་སྟེ་འགྱོ་དགོཔ་ཨིན་མས། ཏེ་ཀི་ལོ་མི་ཊར་11འབད་མི་གསེར་གྱི་ཐང་རྒེད་འོག་ལྟེ་བའི་ལམ་འདི་རྩི་རང་སྟོད་རྒེད་འོག་གི་ཚད་ལས་འགོ་བཙུགས་དོ་ཡོདཔ་ད་ལམ་འདི་རྩི་རང་སྟོད་རྒེད་འོག་གི་གཡུས་ཚན་ཚུ་བརྒྱུད་དེ་འགྱོཝ་ཨིན་མས། ཏེ་རྒཔོ་གིས་སླབ་མི་ནང་དེ་འབདཝ་ལས་ཉམས་བཅོས་ཀྱི་ལཱ་སྦོམ་ཚུ་འབདཝ་ད་སྟབས་མ་བདེཝ་ཐོནམ་མས་ཟེར་བཤད་ཅི། ནཱ་ལས་མར་ལྷག་ལུས་འདི་ང་རའི་གསེར་གྱི་ཐང་རྒེད་འོག་གི་ས་གོ་ཨིན། དེ་འབདཝ་ད་ཀི་ལོ་མི་ཊར་ལས་བཅད་པ་ཅིན་ཀི་ལོ་མི་ཊར་3དེ་ཅིག་ང་རའི་གི་རྒེད་འོག་ནང་ལུ་མི་ཚུད། ཏེ་ད་ང་གིས་བདག་འཛིན་འབད་དགོ་མི་ཀི་ལོ་མི་ཊར་འདི་ཀི་ལོ་མི་ཊར་11དེ་ཅིག་ང་གིས་བདག་འཛིན་འབད་དོ། འདི་ནང་ལུ་གནང་བ་བྱིནམ་ད་ལུ་རྒཔོ་སོ་སོ་ཅིག་སྦེ་ལཱ་འབད་མི་བདག་འཛིན་འབད་དགོ་མི་འདི་རྒཔོ་སོ་སོ་ཅིག་སྦེ་འབདཝ་ད་ལུ་ཏེ་འདི་ནང་སྟབས་མ་བདེཝ་སྦོམ་སྦེ་ར་ཐོནམ་མས། རྫོང་ཁག་ཚོགས་འདུའི་སྐབས་མི་སྡེའི་འགོ་ཁྲིདཔ་གཞན་མི་ཚུ་གིས་འབད་རུང་རྒེད་འོག་ལྟེ་བའི་གི་ལམ་ཚུ་གི་དོན་ལས་ས་མཚམས་གསལ་རི་རི་ཅིག་དགོཔ་འདུག་ཟེར་ཨིན་མས། ཏེ་དེ་གུ་ལམ་ཉམས་བཅོས་འབད་ནི་གི་མ་དངུལ་དངུལ་ཀྲམ་30000ཡོད་མི་དེ་གིས་མི་ལང་པས་ཟེར་བཤད་ཅི། ཏེ་རང་གི་ས་གོ་འདི་བདག་འཛིན་འབད་ནི་མེན་པར་རོགས་ཀྱི་ས་གོ་ནང་ལས་ཕར་ཉམས་བཅོས་འབད་དགོཔ་བྱུངམ་མས། ཨ་ནི་འབདཝ་ད་མི་སེར་འདི་ཚུ་ལུ་ཕར་ལཱ་བཀོལ་རུང་འདི་རོགས་ཀྱི་ས་གོ་ནང་ཨིན་པས། ང་བཅས་ཀྱིས་འདི་ནང་ག་ཅི་འབད་དགོཔ་ཟེར། ཏེ་རང་གི་ས་གོ་ནང་འབད་མ་ཚུགས་པའི་ཁར་ལུ་ཕར་ལུ་ཏེ་མི་སེར་གྱིས་ཕར་ལུ་འགྱོ་བ་ལཱ་ཁག་འདུག། རྫོང་ཁག་གི་བཟོ་རིག་གཙོ་འཛིན་གྱིས་ཞུ་མི་ནང་རྒེད་འོག་ལྟེ་བའི་ལམ་ཚུ་རྒེད་འོག་གི་ས་མཚམས་ནང་མ་ཚུད་དེ་འབད་རུང་རྒེད་འོག་ཚུ་གིས་ར་ཉམས་བཅོས་འབད་དགོ་ཟེར་ཨིན་མས། ས་མཚམས་འདི་མེན་པ་ལགས། ད་ནི་འབདཝ་ད་ལུ་GC རོཌ་ཟེར་མི་འདི་ཧེ་མ་ར་ཧ་གོ་དགོ་པས་ཞུ་ནི་ལགས། རྒེད་འོག་ལྟེ་བ་ཨིན་ཞིནམ་ལས་འདི་དེ་ལས་བརྒྱུད་དེ་འགྱོ་མི་འདི་གཞན་གྱི་རྒེད་འོག་ལུ་ཕོག་ཡི་ཟེར་ཞུ་ནི་ལགས། ད་རེས་རྩི་རང་གི་རྒེད་འོག་ལྟེ་བའི་གི་ལམ་མང་ཤོས་ཅིག་ར་གནས་སྟངས་སྐྱོ་སུ་སྦེ་ཡོདཔ་ལས་བཅོ་ཁ་རྐྱབ་རྐྱབ་སར་སྡོད་དགོ་དོ་ཡོདཔ་ཨིན་མས། ཏེ་རྫོང་ཁག་དེ་ནང་ལུ་རྒེད་འོག་12ཡོདཔ་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལུ་རྩི་རང་ལས་པདྨ་ཚེ་དབང་གི་སྙན་ཞུ་དེ་ཡེ་ཤེས་རྡོ་རྗེ་གིས་བསྡུ་ལེན་འབདཝ་ཨིན། བསམ་རྩེ་རྟ་སྡིངས་རྒེད་འོག་ནོར་བྱང་ས་ཟོ་ཆ་གླིང་སྤྱི་འོག་གི་མི་སེར་ཚུ་ལུ་ཁག་ཆེ་བའི་ཞབས་ཏོག་ཚུ་དང་དེ་གི་ནང་ལས་ཡང་གསོ་བའི་ཞབས་ཏོག་ཚུ་ཐོབ་ནི་ནང་ལུ་གདོང་ལེན་བྱུང་སྟེ་ར་ཡོདཔ་ཨིན་མས། ཏེ་སྤྱི་འོག་དེ་རྒེད་འོག་ལྟེ་བ་ལས་དུས་ཡུན་ཆུ་ཚོད་1དེ་ཅིག་གི་ས་ཁར་ཆགས་ཏེ་ཡོདཔ་ད་དེ་ནང་མི་རློབས་1300དེ་ཅིག་ཡོདཔ་ཨིན་མས། ད་རེས་མི་ཚུ་གིས་གསོ་བའི་ཞབས་ཏོག་ཚུ་སྟབས་བདེ་ཏོག་ཏོ་སྦེ་ཐོབ་ནི་གི་དོན་ལས་གཡུས་ཚན་དེ་ནང་ལུ་གྲོང་ཡུལ་སྨན་ཁང་ཅིག་དགོ་པའི་སྐོར་ལས་ཞུ་བ་འབད་དོ་ཡོདཔ་ཨིན་མས། ཁྱིམ་གུང་པ་170དེ་ཅིག་ཡོད་མི་ཨ་ནི་མཐའ་ཟུར་གྱི་གཡུས་ཚན་འདི་རྟ་སྡིངས་རྒེད་འོག་ལྟེ་བ་ལས་ཐག་རིང་ས་ཅིག་ཁར་ཆགས་ཏེ་ཡོདཔ་ཨིན་མས། ཏེ་གཡུས་ཚན་གྱི་ཉེ་འདབས་ལུ་གསོ་བའི་ལྟེ་བ་ཅིག་ཡང་མེདཔ་ལས་གློ་བུར་གྱི་གནས་སྟངས་རེ་ཐོན་པའི་སྐབས་མི་སྡེ་དང་དེ་གི་ནང་ལས་ཡང་ཨ་ལུ་ཆགས་མི་ཨམ་སྲུ་ཚུ་ལུ་སྟབས་མ་བདེཝ་ཐོན་ཏེ་འདུག། ཨམ་སྲུ་ཨ་ལུ་སྐྱེ་ནི་འདི་ཚུ་ཡང་ཕར་ཡང་ཅིན་ཕུན་ཚོགས་གླིང་འབག་དགོ་པས་ལགས། ཨ་ལུ་སྐྱེ་རནམ་ད་ཡང་ཕུན་ཚོགས་གླིང་མེན་པར་ཡར་པན་བ་རི་བེ་ཛུ་ནང་ལུ་སྐྱེ་དགོ་པས་ལགས་ས། ཏེ་ག་དེམ་ཅིག་སྦེ་ཨེ་མར་ཇེན་སི་ཐོན་དེ་ལས་གནམ་བྱཱར་གྱི་སྐབས་ལུ་ཏེ་ལམ་ག་རི་ལམ་ལེགས་ཤོམ་མེད་ནི་འདི་གིས་ཏེ་གནམ་མེད་ས་མེད་ང་བཅས་དཀའ་ངལ་བཟོ་དོ་ལགས། यहाँबाट हामीले एकजना मान्छे बुक्काबाट बिमार लागेर हामीले བུ་ཀ་གཡུས་ཚན་ནང་ལས་མི་གཅིག་ཚབས་ཆེན་སྦེ་ན་མི་ལུ་བརྟེན་ཏེ་ཕུན་ཚོགས་གླིང་སྨན་ཁང་ནང་སྐྱེལ་དགོཔ་ཐོན་ཡི། ཨིན་རུང་ནདཔ་འདི་སྨན་ཁང་ནང་མ་ལྷོདཔ་ལས་ར་ལམ་ཁ་ལུ་གྱོངས་སོ་ནུག། ཏེ་གནས་ཚུལ་འདི་གོ་བའི་གི་ཤུལ་མ་བློ་ཕམ་བྱུང་ཡི། ནཱ་ལུ་གསོ་བའི་གི་གཞི་རྟེན་སྨན་ཁང་དང་ཡང་ཅིན་གསོ་བའི་ལས་བྱེདཔ་ཅིག་ཡོད་པ་ཅིན་དེ་བཟུམ་གྱི་སྟབས་མ་བདེཝ་ཚུ་མ་ཐོནམ་སྨོ། दवाईपानी हुँदा त उसो त बा त्यति मर्ने चान्स त हुन्थेन। མ་གཞི་ཉེ་འདབས་ཀྱི་སྨན་ཁང་ནང་ལས་གསོ་བའི་འགོ་དཔོན་ཅིག་གིས་ད་རིམ་བཞིན་དུ་ནོར་བྱང་ས་གཡུས་ཚན་ནང་ཡོད་པའི་ཡན་ལག་སྨན་ཁང་ནང་འགྱོ་སྟེ་ཞབས་ཏོག་ཚུ་བྱིན་ཏེ་ཡོད་རུང་མི་ཚུ་གིས་སླབ་མི་ནང་དེ་གིས་རྒྱབ་མི་ཚུགས་པས་ཟེར་ཨིན་མས། ཏེ་གནད་དོན་འདི་འཕྲལ་ཁམས་ཅིག་ཁར་ཚོགས་ཡོད་མི་རྫོང་ཁག་ཚོགས་འདུ་ནང་ལུ་ཡང་གྲོས་བསྡུར་འབད་ནུག། ནོར་བྱང་ས་སྤྱི་འོག་ནང་ལུ་ཏེ་གུང་ད་རུང་ར་ད་170དེ་ཅིག་ཡོད་པས་ལགས། ཏེ་མ་པ་སྤྱི་འོག་འདི་ད་གུང་ད་འབདཝ་ད་ལུ་ད་ཨ་ཙི་ཉུང་སུ་ཅིག་འབད་དེ་འབད་ས་ཅིག་རུང་ཏེ་འབདཝ་ད་སྨན་བཅོས་འབད་སའི་ས་གོ་འདི་པན་བ་རི་ལྷོདཔ་ད་ལུ་ད་ཀི་ལོ་མི་ཊར་མངམ་ཡོདཔ་ལས་བརྟེན་ཏེ་གིས་སྦེ་ཏེ་འདི་ནང་ལུ་ག་དེམ་ཅིག་སྦེ་ཏེ་ཕར་ར་ད་ནོར་བྱང་ས་སྤྱི་འོག་ནང་ལུ་ར་ཏེ་མ་པ་ང་བཅས་ཌི་ཊི་ནང་ལུ་ཞུ་ལགས་མ་བཏུབ་བཏུབ་སྦེ་ཕུལ་བཞག་ཡི། ཨིན་རུང་རྫོང་ཁག་གསོ་བའི་འགོ་དཔོན་དང་འཁྲིལ་བ་ཅིན་ནོར་བྱང་ས་བཟོ་ཆ་གླིང་སྤྱི་འོག་ནང་གྲོང་ཡུལ་སྨན་ཁང་གསརཔ་ཕྱེ་ནི་དེ་ལཱ་ཁག་འོང་ཟེར་ཨིནམ་ད་དེ་ཡང་གཞན་མི་གཡུས་ཚན་དག་པ་ཅིག་ནང་ཡོད་པའི་གྲོང་ཡུལ་སྨན་ཁང་ཚུ་གསོ་བའི་ལཱ་འབད་མི་ཚུ་ལངམ་སྦེ་མེད་མི་ལུ་བརྟེན་གཡོག་བཀོལ་མ་ཚུགས་པར་ཡོད་ཟེར་བཤད་ཅི། དེ་བཟུམ་སྦེ་མོ་གིས་བཤད་མི་ནང་ལུ་གསོ་བའི་སྲིད་བྱུས་གསརཔ་དང་བསྟུན་ཏེ་གིས་སྦེ་གཡུས་སྒོ་ཁག་སོ་སོ་ལས་ཕར་ཡོད་པའི་གསོ་བའི་གཞི་རྟེན་སྨན་ཁང་ཚུ་ག་ར་གཅིག་ཁར་བསྡོམས་ཞིནམ་ལས་སྨན་ཁང་གཅིག་སྦེ་བཟོ་ནི་གི་འཆར་གཞི་ཡོད་ཟེར་བཤད་ཅི། དེ་ཡང་ད་རེས་ཐོབ་སྲོལ་ཡོད་པའི་གསོ་བའི་ཞབས་ཏོག་ཚུ་ཧེང་སྐལ་ར་ཡར་དྲག་གཏང་ནི་དང་ལེགས་བཅོས་འབད་ནི་ལུ་དམིགས་ཏེ་ཨིན་མས། དེ་འབདཝ་ལས་བརྟེན་ཏེ་གིས་སྦེ་ནོར་ལྗང་ས་བཟོ་འཆར་གླིང་སྤྱི་འོག་གི་མི་སེར་ཚུ་གིས་གསོ་བའི་གཞི་རྟེན་སྨན་ཁང་གསརཔ་ཅིག་ཐོབ་ནི་འདི་ཨ་ཙི་ལཱ་ཁག་གཏང་ནི་བཟུམ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལས་བསམ་རྩེ་ལས་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། ཧཱ་ལུ་ནད་ཡམས་མ་ཐོན་མི་གི་ཧེ་མ་ལྟ་བཤལཔ་ཚུ་གི་དོན་ལས་བརྡ་དོན་ལྟེ་བ་ཅིག་རྐྱབ་མི་འདི་ལོ་དག་པ་ཅིག་གི་རིང་དེ་སྦེ་ར་ལུས་པའི་གི་ཤུལ་མ་སྒོ་ཕྱེ་སྟེ་འདུག། ཏེ་རྫོང་ཁག་བདག་སྐྱོང་གིས་ལྟེ་བ་འདི་འཕྲལ་ཁམས་ཅིག་ཁར་ན་གཞོན་སྡེ་ཚན་ཅིག་ལུ་རྩིས་སྤྲོད་ཡོདཔ་ད་ལྟེ་བ་འདི་ཡང་ཧཱ་འདི་ལྟ་བཤལ་ཚུ་འོང་སའི་རྫོང་ཁག་ཅིག་སྦེ་བཟོ་ཐབས་ལུ་དམིགས་ཏེ་གཞི་བཙུགས་འབད་ནུག། ལྟ་བཤལཔ་ཀྱི་བརྡ་དོན་ལྟེ་བ་འདི་འཐུས་མི་བདུན་འབད་མི་སྡེ་ཚན་གྱིས་གཡོག་བཀོལ་ནི་ཨིན་རུང་ད་རེས་ལྟེ་བ་འདི་གཡོག་བཀོལ་ནི་འགོ་ར་མ་བཙུགས་པར་འདུག། ཏེ་ང་བཅས་ད་ཕྱི་ཁར་ཆིངས་ཡིག་ཅིག་བཟོ། ཏེ་རོགས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས་ཏེ་ཁྱེད་ཚུ་གིས་རྒྱབ་སྐྱོར་ཡང་གནང་སྦེ་ཏེ་ཨ་ནི་ཅིག་གུ་བཞག་སྟེ་ཡོད་ལགས། ཏེ་ལྟ་བཤལ་འདི་ཚུ་འོངམ་ད་ལུ་ཁོང་ཨ་ནི་ལམ་སྟོན་པ་རྐྱངམ་ཅིག་མེན་པར་ཏེ་ལྟ་བཤལ་དང་འབྲེལ་བའི་གི་ཚོང་གི་རིགས་ལེ་ཤ་ཅིག་ཏེ་ཨ་ནི་འབད་ཚུགས་ནི་མས་ཟེར། ལ་ལུ་ཅིག་གིས་ལག་བཟོ་གི་ནང་ལུ་འཛུལ་ནི་ཟེར། ལ་ལུ་ཅིག་གིས་ཟ་ཁང་འདི་འགོ་བཙུགས་ནི་ཟེར་མས་ལགས། ཏེ་ཨ་ནི་འབདཝ་ད་ན་གཞོན་འདི་ཚུ་ལུ་འདི་གོ་སྐབས་སྦོམ་སྦེ་ར་ཏེ་ང་གིས་འདི་དེ་སྦེ་མཐོངམ་མས། From that visitor information center, བརྡ་དོན་ལྟེ་བ་འདི་བརྒྱུད་དེ་ལྟ་བཤལཔ་ཚུ་གིས་ཧཱ་ལུ་སྡོད་པའི་སྐབས་ཞབས་ཏོག་ཚུ་ག་ཅི་ར་ཐོབ་ནི་ཨིན་ན་གི་སྐོར་ལས་ཤེས་ཚུགས། དེ་ཡང་དཔེ་འབད་བ་ཅིན་སྡོད་ས་དང་ལ་བཤལ་འགྱོ་སའི་ས་གོ་དེ་ལས་སི་ཊར་གནས་རིམ་ཟ་ཁང་དང་ལམ་སྲོལ་དང་འབྲེལ་བའི་དུས་སྟོན་ཚུ་གི་སྐོར་ལས་ཧ་གོ་ཚུགས། དེ་མ་ཚད་ལྟེ་བ་དེ་ནང་ལས་མི་སྡེ་ལུ་འབད་བ་ཅིན་གཞུང་ལས་མི་སེར་ལུ་ཟེར་མི་མི་སྡེའི་ཞབས་ཏོག་ཚུ་བྱིན་འོང་། Visitor Information Center. Moreover, even the community, they can avail community services, G2C services. ད་ནཱ་གཡུས་ལུ་ནཱ་ལུ་ལོག་ལྷོད་སོངམ་ད་ལུ་ད་ནཱ་སྡོད་སྦེ་དེ་ལས་ང་བཅས་ར་གིས་ལེགས་ཤོམ་སྦེ་ཞིབ་འཚོལ་ཅིག་འབད་ནི་འགོ་བཙུགས་ཡི་ལགས། ང་བཅས་ར་ཆ་རོགས་གསུམ་འབད་མི་ཅིག་གིས་ལགས། ཏེ་ང་བཅས་ར་གིས་དེ་ལས་ལམ་ད་མགྱོནམ་གི་དོན་ལས་ཅིག་ཧཱ་ལུ་ལྟ་བཤལ་འོང་པ་ཅིན་དེ་གི་ནང་ཧཱ་ལུ་ལྟ་བཤལ་ཞག་གཅིག་ཨིན་རུང་བཞག་ཚུགས་པའི་གི་ལཱ་ཅིག་འབད་གེ་ཟེར། ག་ཅི་ཟེར་བ་ཅིན་ད་ལྟོ་ཚུན་ཚོད་མགྱོནམ་འདི་ཚུ་ཉིནམ་ལྟོ་ཟ་ལོག་འགྱོཝ་མས་པ་ལགས། དེ་ནང་བཞག་སྡོད་མི་གནམ་མེད་ས་མེད་མིན་འདུག་པ་ལགས། ལྟེ་བ་འདི་ན་གཞོན་ཚུ་ལུ་རྩིས་སྤྲོད་པའི་ཤུལ་མ་ལྟ་བཤལ་ལས་སྡེ་དག་པ་ཅིག་གིས་གོམས་འདྲིས་ལྟ་སྐོར་གྱི་དོན་ལས་ཧཱ་ལུ་མགྲོན་བརྡ་འབད་ནུག། Like Thimphu, Punakha, Paro and Gangte probably, and we have done eastern tours like ཧེ་མ་འབད་བ་ཅིན་ང་བཅས་ཀྱིས་ལྟ་བཤལཔ་ཚུ་མང་ཤོས་ཅིག་ར་ཐིམ་ཕུག་དང་སྤ་རོ་དེ་ལས་སྤུ་ན་ཁ་དང་སྒང་སྟེང་ལུ་འཁྱིདཔ་ཨིན། དེ་བཟུམ་སྦེ་བུམ་ཐང་དང་ཀྲོང་གསར་དེ་ལས་གཞལམ་སྒང་ལུ་ཡང་འཁྱིད་ནི་ཡོད། ཏེ་ཉིནམ་གསུམ་གྱི་རིང་ཧཱ་ལུ་འོང་ལྟ་བའི་སྐབས་ཉམས་མྱོང་ལེ་ཤ་ཅིག་ར་ཐོབ་ཡོདཔ་ལས་ལྟ་བཤལཔ་ཚུ་ནཱ་ལུ་འཁྱིད་འོང་ནི་གི་གོ་སྐབས་འདུག། This durations. Now, the Haa Valley, I think, we can easily promote to an additional height. Not many people have come here, but we could find some authentic and organic stuff. So ང་བཅས་ཀྱིས་སློབ་ཕྲུག་ཚུ་ལུ་གོ་བརྡའི་རིག་རྩལ་ཚུ་སྤེལ་དོ་ཡོདཔ་ལས་སློབ་དཔོན་དང་ཕམ་ཚུ་ལས་རྒྱབ་སྐྱོར་ཚུ་ལེན་དགོཔ་མི་ཐོན། དེ་གིས་སྦེ་ཁོང་རའི་ཐོབ་དབང་ཚུ་སྤྱོད་དེ་སྦེ་ཁོང་ལུ་སྟབས་མ་བདེཝ་ཡོད་མི་ཚུ་གདོང་བཟང་སྟེ་སྦེ་སླབ་ཚུགས། First, 'cause the iconic product of our country is Taktsang. ཏེ་ལྟ་བཤལ་ལས་ཁུངས་ཀྱི་ཐོ་བཀོད་དང་འཁྲིལཝ་ད་སྤྱི་ལོ་2015ལས་2021ཚུན་ཧཱ་ལུ་ལྟ་བཤལཔ་361,000ལྷགཔ་ཅིག་ལྷོད་དེ་ཡོདཔ་ཨིནམ་ད་འདི་ཚུ་གི་གྲས་ལས་10,000ལྷགཔ་ཅིག་རྒྱལ་སྤྱིའི་ལྟ་བཤལཔ་ཚུ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཧཱ་ལས་རྣམ་རྒྱལ་དབང་ཕྱུག་གི་སྙན་ཞུ་འདི་སྐྱིད་ཆུ་གིས་ཕུལཝ་ཨིན། འབྲུག་གི་བཙག་འཐུ་ལྷན་ཚོགས་ཀྱིས་སྤྱི་ཚོགས་བཞི་པའི་རྒྱལ་ཡོངས་ཚོགས་འདུའི་བཙག་འཐུ་ནང་ལུ་མི་ག་ར་གིས་གྲལ་ཁར་གཏོགས་ཚུགསཔ་བཟོ་ནི་གི་དོན་ལས་དྲག་ཚོར་རིག་རྩལ་ལག་ལེན་སྦྱོང་བརྡར་ལྟེ་བ་དང་མཉམ་འབྲེལ་འབད་དེ་དབང་པོ་ལུ་ཐོ་ཕོག་མི་ཚུ་གི་དོན་ལས་གཟའ་སྤེནམ་གི་ཚེ་བཙག་འཐུའི་ཤེས་ཡོན་གྱི་ལས་རིམ་ཅིག་འགོ་འདྲེན་འཐབ་ནུག། ཏེ་ལྷན་ཚོགས་དང་འཁྲིལཝ་ད་དབང་པོ་ལུ་ཐོ་ཕོག་མི་ཚུ་ལུ་རྒྱབ་སྐྱོར་དང་ཞབས་ཏོག་ཚུ་བྱིན་ནི་གི་དོན་ལས་ཁོང་གི་ཁ་ཐུག་ལས་ལཱ་ཚུ་ཞི་བའི་མི་སྡེ་ལས་ཚོགས་ཚུ་དང་གཅིག་ཁར་འབད་འོང་ཟེར་བཤད་ཅི། བཙག་འཐུ་ལྷན་ཚོགས་དང་འཁྲིལཝ་ད་ལས་རིམ་འདི་ལྷན་ཚོགས་དེ་གིས་བཙག་འཐུའི་བྱ་རིམ་ནང་མི་ག་ར་གྲལ་ཁར་གཏོགས་བཅུག་ནི་གི་དམིགས་ཡུལ་དང་འཁྲིལ་ཏེ་ཨིན་ཟེར་བཤད་ཅི། ཨིན་རུང་ད་རེས་ལྷན་ཚོགས་ལུ་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་མ་ཚུགས་པའི་གདོང་ལེན་བྱུང་སྟེ་ཡོདཔ་ཨིན་མས། We are expecting to get the details of all ང་བཅས་ཀྱིས་དབང་པོ་སྐྱོན་ཅན་ག་རའི་ཁ་གསལ་ཚུ་ཐོབ་ཚུགས་པའི་རེ་བ་ཡོད། ཏེ་གནད་དོན་འདི་ཚུ་ལུ་གཞི་བཞག་སྟེ་བཙག་འཐུ་གི་སྐབས་ལུ་རྒྱབ་སྐྱོར་ཚུ་འབད་ཚུགས། ང་བཅས་ཀྱིས་དབང་པོ་སྐྱོན་ཅན་གྱི་གནས་སྟངས་མ་འདྲཝ་ལུ་གཞི་བཞག་སྟེ་དུས་དང་བསྟུན་པའི་ཐབས་ལམ་ཚུ་སྟོན་འོང་། Requirements of the different disabilities ལགས། ད་རུང་ཁོ་གིས་སླབ་མི་ནང་དབང་པོ་ལུ་ཐོ་ཕོག་མི་ཚུ་ལུ་བཙག་འཐུ་དང་འབྲེལ་བའི་ཞབས་ཏོག་ཚུ་དུས་ཚོད་ཁར་དང་མ་ལང་ལངམ་སྦེ་ར་བྱིན་ནི་གི་དོན་ལས་དབང་པོ་སྐྱོན་ཅན་ཚུ་གི་གནད་དོན་ཚུ་བསྡུ་ལེན་འབད་བའི་བསྒང་ར་ཡོདཔ་ཨིན་མས། དེ་དང་གཅིག་ཁར་དྲག་ཚོགས་ཡིག་ཚང་གིས་བཀོད་མི་ནང་དེ་བཟུམ་གྱི་མཉམ་འབྲེལ་ཚུ་ལས་བརྟེན་དབང་པོ་སྐྱོན་ཅན་ཚུ་གིས་ཡང་གྲོས་ཐག་བཅད་ནི་གི་བྱ་རིམ་ནང་གྲལ་ཁར་གཏོགས་ནི་ལུ་དབང་ཆ་བྱིན་ཚུགས་ཟེར་བཤད་ཅི། We are trying to equip ང་བཅས་ཀྱིས་སློབ་ཕྲུག་ཚུ་ལུ་གོ་བརྡའི་རིག་རྩལ་ཚུ་སྤེལ་དོ་ཡོདཔ་ལས་སློབ་དཔོན་དང་ཕམ་ཚུ་ལས་རྒྱབ་སྐྱོར་ཚུ་ལེན་དགོཔ་མི་ཐོན། དེ་གིས་སྦེ་ཁོང་རའི་ཐོབ་དབང་ཚུ་སྤྱོད་དེ་སྦེ་ཁོང་ལུ་སྟབས་མ་བདེཝ་ཡོད་མི་ཚུ་གདོང་བཟང་སྟེ་སྦེ་སླབ་ཚུགས། Rights and their own issue. དེ་བཟུམ་སྦེ་དྲག་ཚོགས་ཀྱི་སློབ་ཕྲུག་ཅིག་ཨིན་མི་གེམ་ལྷམ་གྱིས་སླབ་མི་ནང་བཙག་འཐུའི་བྱ་རིམ་གྱི་སྐོར་ལས་ལྷབ་ནི་གི་གོ་སྐབས་ཐོབ་མི་ལུ་སེམས་དགའ་ཡི་ཟེར་ཨིན་མས། ཏེ་ཚོགས་རྒྱན་བཙུགས་ནི་གོ་སྐབས་ར་མ་ཐོབ་ལགས། ནཱ་ནི་ཕར་ཚོགས་རྒྱན་ག་ར་སྦེ་བཙུགས་ནི་ན་ནང་ལུ་ཨ་ཤི་ཐོབ་ནི་མས་ཞུ་ནི་ལགས། ཚོགས་རྒྱན་གྱི་ཨ་ནི་མི་ཤིང་འདི་ཚུ་ག་ར་སྦེ་འདུག་ག། ནཱ་བཙག་འཐུ་གི་འདེམས་ཁོངས་འདི་ཚུ་གི་འོང་འབབ་སྦེ་ནཱ་འོང་སྦེ་བལྟ་ནི་ཟེར་ཞུ་ནི་ལགས། ཚོགས་རྒྱན་ག་ར་སྦེ་བཙུགས་དགོཔ་ཨིན་ན། ང་བཅས་ད་ཇེ་ནེ་རལ་མི་འབད་བ་ཅིན་འདི་མང་ཤོས་ཅིག་གིས་ཤེས་པས་པ། བོཊ་འདི་ཚུ་ག་དེ་སྦེ་འབད་ན། ཏེ་ཌིས་ཨེ་བཱལ་ཟེར་སླབ་པའི་སྒང་ལས་ད་ཡང་ན་རྣམ་ཅོ་མ་གོ་མི་ཡང་ན་མིག་གིས་མ་མཐོང་མི་ཡང་ན་རྐངམ་ལག་པ་མ་ཚུགས་མི་ཡང་ན་ཨ་ནི་ད་ཨིན་ཊེ་ལེག་ཅུ་ཨལ་ཨ་ནི་བཟུམ་འདི་ཚུ་འོང་མས་པ་ལགས། ཏེ་ཨ་ནི་སྦེ་འབདཝ་ད་ལུ་ཨ་ཙི་སི་ལོ་སྦེ་སྦེ་ཁོང་གི་གདོང་ཁར་འོང་སྦེ་ར་ཌེ་མོན་སི་ཊེཊ་འབད་སྦེ་སྟོནམ་ད་ལུ་ཏེ་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། ལས་རིམ་འདི་ནང་བཙག་འཐུ་ལྷན་ཚོགས་ཀྱིས་ཐོ་བཀོད་འབད་དེ་ཡོད་པའི་སྲིད་དོན་ཚོགས་པ་ལྔ་དང་བཙག་འཐུ་དང་འབྲེལ་བའི་ཁྲིམས་ལུགས་དེ་ལས་མི་སྡེ་བརྡ་བརྒྱུད་ཚུ་ལེགས་ཤོམ་སྦེ་ལག་ལེན་འཐབ་ཐངས་དང་ངན་ལྷད་ཀྱི་གནད་དོན་ཚུ་སྙན་ཞུ་འབད་ཐངས་ཀྱི་སྐོར་ལས་སྟོན་བྱིན་ནུག། ཏེ་ལས་རིམ་འདི་གི་དོན་ལུ་མ་དངུལ་རྒྱབ་སྐྱོར་འདི་ཀེ་ན་ཌ་ཕཱནཌ་ཟེར་མི་ཚོགས་པ་གིས་འབད་ཡོདཔ་ད་ཁྱད་རིག་གི་རྒྱབ་སྐྱོར་ཚུ་ཧེལ་ཝི་ཊཱས་བྷུ་ཊཱན་ཟེར་མི་ལས་སྡེ་གིས་འབད་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་དབྱངས་སྒྲོན་གྱིས་སྙན་ཞུ་ཕུལཝ་ཨིན། མི་དབང་རྒྱལ་པོའི་སྲསམོ་གཡུ་འཕེལ་མ་ཆོས་སྒྲོན་དབང་ཕྱུག་མཆོག་གིས་ཁ་ཙ་རྒྱ་ནག་ལུ་ཨེ་ཤེ་ཡ་པེ་ར་རྩེད་རིགས་འགྲན་བསྡུར་ཐེངས་བཞི་པའི་ནང་ལུ་དབུ་བཞུགས་མཛད་གནང་ནུག། ཏེ་མི་དབང་རྒྱལ་པོའི་སྲསམོ་མཆོག་འབྲུག་པེ་ར་ལིམ་པིག་ཚོགས་པའི་གི་གཙོ་འཛིན་ཨིན་མས། ཏེ་འགྲན་བསྡུར་དེ་ནང་ལས་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་གོ་སྐབས་ལེན་མ་ཚུགས་པར་འདུག། དེ་ཡང་འབྲུག་པའི་བེཌ་མིན་ཊོན་གྱི་རྩེད་འགྲན་པ་ས་པུ་ན་སུ་པ་དེ་གཟའ་སྤེནམ་གི་ཚེ་རྒྱ་ནག་དང་ད་རེས་ཨིན་ཌོ་ནེ་ཤི་ཡ་ལས་ཕམ་སོཔ་ཨིན་མས། དེ་བཟུམ་སྦེ་ཀུན་ལེགས་སྒྲོལམ་དེ་ཀྲོབ་མདའ་རྐྱབ་ནི་གི་དབྱེ་ཁག་ནང་ལུ་ལུས་རྩལཔ་12ཀྱི་གྲས་ལས་གནས་རིམ་10པའི་ནང་ཚུད་ཡོདཔ་ད་ཤུལ་མའི་སྐོར་ཐེངས་ཀྱི་དོན་ལས་རྩེད་འགྲན་པ་བརྒྱད་རྐྱངམ་ཅིག་གདམ་ཁ་རྐྱབ་ནུག། དེ་ལས་པདྨ་རིག་གསལ་གྱིས་འབྲུག་གི་ཧོངས་ལས་མདའ་རྐྱབ་ནི་གི་དབྱེ་ཁག་ནང་ལུ་ད་རེས་གོ་སྐབས་ཀྱི་རྩེད་འགྲན་ནང་གྲལ་ཁར་གཏོགས་མི་དང་བསྟུན་ཏེ་ནངས་པ་རྩེད་འགྲན་འབད་ནི་ཨིན་མི་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་ཚུགས་ནུག། དེ་དང་གཅིག་ཁར་འཆི་མེད་སྒྲོལམ་གྱིས་སྤུངས་རྡོ་བརྐོ་ནི་གི་དབྱེ་ཁག་ནང་ལུ་དོ་འགྲན་འབད་ནི་ཨིན་མས། འགྲན་བསྡུར་དེ་ནང་ལུ་རྒྱལ་ཡོངས་པེ་ར་ལིམ་པིག་ཚོགས་པ་43ནང་ལས་ལུས་རྩལཔ་3000ལྷགཔ་ཅིག་གིས་རྩེད་རིགས་ཀྱི་དབྱེ་ཁག་22ནང་གྲལ་ཁར་གཏོགས་དོ་ཡོདཔ་ཨིན་མས། ཏེ་འབྲུག་རྒྱལ་ཁབ་ཀྱི་ཨེ་ཤེ་ཡ་པེ་ར་རྩེད་རིགས་ཀྱི་འགྲན་བསྡུར་ནང་ལུ་ཏེ་འགོ་དང་པ་ར་སྤྱི་ལོ་2018ལུ་ཨིན་ཌོ་ནེ་ཤི་ཡ་ལུ་སྦེ་གྲལ་ཁར་གཏོགས་ཡོདཔ་ད་དེ་ཡང་སྤྱི་ལོ་2017ལུ་འབྲུག་པེ་ར་ལིམ་པིག་ཚོགས་པ་དེ་གཞི་བཙུགས་འབད་བའི་གི་ཤུལ་ལུ་ཨིན་མས། གནས་ཚུལ་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་སྟེ་ར་ཚར་གཅིག་ཕུལ་གེ། མི་དབང་མངའ་བདག་རིན་པོ་ཆེ་དང་མི་དབང་རྒྱལ་སྲས་འཇིགས་མེད་རྣམ་རྒྱལ་མཆོག་གིས་རྒྱལ་འཛིན་ལ་ཁའི་དགའ་སྟོན་ནང་ལུ་དབུ་བཞུགས་གནང་ཡོདཔ་ཨིན། སྐྱབས་རྗེ་རིན་པོ་ཆེ་གིས་ད་རེས་དབང་འདུས་ཕོ་བྲང་ལུ་ཁམས་དམར་གནས་ཁང་གསརཔ་གྲུབ་སྟེ་ཡོད་མི་དེ་བཀྲ་ཤིས་རབ་གནས་མཛད་གནང་ནུག། རྒྱ་ནག་ལུ་འགོ་འདྲེན་འཐབ་པའི་བསྒང་ཡོད་མི་ཨེ་ཤེ་ཡ་པེ་ར་རྩེད་རིགས་འགྲན་བསྡུར་ནང་ལུ་འབྲུག་པའི་ལུས་རྩལཔ་གཉིས་ཀྱིས་ཤུལ་མའི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་རྒྱལ་ཁབ་ནང་ས་སྨུག་ཨ་ཙི་རེ་སྤུབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་གནངས་ཚེ་དང་གཞེས་ཚེ་རྒྱལ་ཁབ་ནང་ས་སྨུག་སྤུབས་ཏེ་ཤར་དང་ལྷོ་ཁ་ཐུག་གི་ས་གནས་ལ་ལུ་ཅིག་ནང་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་འདུག་ཟེར་བཀོད་ནུག། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་རྒྱས་ཤིང་རྒྱསཔ་དེ་དེ་ཅིག་སྦེ་ཞུ་ཚརཝ་ཨིན། གཟིགས་ཏེ་བཞུགས་མི་ག་ར་ལུ་བཀའ་དྲིན་ཆེ། རྒྱལ་ཁམས་ས་གཏེར་ལས་འཛིན་ཚད་ཀྱིས་གསལ་བསྒྲགས་འབད་མི་ནང་འཛིན་སྐྱོང་པ་འོགམ་གཅིག་གི་ས་སྟོང་ཡོད་ཟེར་མས། སྤྲོ་བ་ཡོད་མི་ཁྱད་ཚད་ལྡན་མི་ཚུ་གིས་རང་སོའི་ཞུ་ཡིག་ཚུ་སྤྱི་ཟླ་11པའི་སྤྱི་ཚེས་3གྱི་ནང་འཁོད་བཙུགས་གནང་ཟེར་མས། ཁ་གསལ་གྱི་དོན་ལུ་ཀླད་ཀོར་5365886དང་ཡང་ཅིན་www.smcl.bt ནང་ལུ་འབྲེལ་བ་འཐབ་གནང་ཟེར་མས། འཇམ་དཔལ་ལྷ་ཁང་གི་སྒྲུབ་སྡེ་རང་ཟླ་9པའི་ཚེས་15ལས་19ཚུན་གནང་ནི་ཨིནམ་ལས་དེའི་སྐབས་ཚོང་ཁང་དང་ཟ་ཁང་བཙུགས་ཏེ་ཡོད་མི་ཚུ་གིས་རང་ཟླ་9པའི་ཚེས་11དྲོ་པ་ཆུ་ཚོད་9ལས་ཚེས་14ཚུན་ས་གོ་བགོ་བཀྲམ་གྱི་དོན་ལུ་འོང་གནང་ཟེར་མས། སྒྲུབ་ཀྱི་སྐབས་ལུ་རང་ལུགས་ཀྱི་རྩེདམ་མ་གཏོགས་གཞན་རྩེད་བམ་ལ་སོགས་པའི་རིགས་ག་ནི་ཡང་བཙུགས་མི་ཆོག་ཟེར་མས། དེ་བཟུམ་སྦེ་ཚོང་དང་ཟ་ཁང་ཚུ་ལྷ་ཁང་གི་ལྕགས་རི་ནང་མ་གཏོགས་ས་གོ་གཞན་ཁར་བཙུགས་མི་ཆོག་ཟེར་མས། ཁ་གསལ་གྱི་དོན་ལུ་771-5048དང་7766-0453གྱི་ནང་ལུ་འབྲེལ་བ་འཐབ་གནང་ཟེར་མས། ཡ་སྐུ་གཟུགས་བཟང་པོ། སྐུ་གཟུགས་བཟང་པོ། སྡེ་ཚན་ནང་བཞུགས་མི་ཆ་རོགས་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་དོ། ད་རིས་སྡེ་ཚན་འདི་ནང་བཅར་དགོ་པའི་གནད་དོན་ངོ་མ་འདི་ར་བོད་སོག་རྒེད་འོག་གི་འདེམས་ངོ་སྦོམ་ས་གི་སྐོར་ལས་ལོ་རྒྱུས་ཅིག་ནཱ་ལུ་ཞུ་ནི་སྦེ་ཨིན། ང་ར་གིས་གོ་དོ་བཟུམ་ཨིན་པ་ཅིན་སྦོམ་ས་འདི་ཧེ་མ་ཆོམ་ནི་ཚོང་ལས་སྡེ་ཚན་ནང་སྡོད་པའི་སྐབས་མ་དངུལ་ལོག་སྤྱོད་འབད་བའི་གནས་བབ་ལས་བརྟེན་གཡོག་ནང་ལས་བཏོན་བཏང་དཔ་ཨིན་པའི་ལོ་རྒྱུས་ཚུ་གོ་ཡི། ཏེ་མ་པ་ང་གིས་ཧེ་མ་ལས་ར་ཞུ་ཡི། སྦོམ་ས་འདི་འདེམས་ངོ་སྦེ་འཐོན་ནི་ཟེརཝ་ད་ར་སེམས་ཁ་ལུ་དོགས་པ་ཟ་ཡོད་པའི་ལོ་རྒྱུས་ཚུ། ངེའི་བཟུམ་གྱི་ངན་ལྷད་དང་གཡོ་སྒྱུ་གིས་གང་དགའ་གི་མི་འདི་ཚུ་ལུ་ཚོགས་རྒྱན་འདི་རྩ་ལས་ར་བྱིན་མ་ད། འདི་ལོ་རྒྱུས་འདི་ནཱ་བུ་ཚུ་གིས་ག་དེ་དྲག་དྲག་དར་ཁྱབ་བཏང་གནང་ཟེར་ཞུ་ནི་སྦེ་ཨིན། བཀའ་དྲིན་ཆེ། ཨ་ནཱ་ལྟ་མས་ཏེ། མ་པ་ང་གིས་མནོ་མི་འདི་ར་ཨིན་མས་པ་ཏེ། ཨ་ནི་སྦོམ་ས་འདི་ངེ་གི་སེམས་ཁ་ལུ་དོགས་པ་སྦོམ་སྦེ་ར་ཆགས་ཏེ་སྡོདཔ་ཨིན། ད་རེས་འབདཝ་ད་ཐད་རི་བ་རི་ཨིན་པས་ཏེ། ཨ་ནི་ལོ་རྒྱུས་འདི་ག་ར་གིས་ཧ་གོ་དགོཔ་ཅིག་འདུག། ནཱ་གིས་བཏང་ནི་འབད་མི་འདི་བདེན་ཁུངས་ཡོད་ག་མེད་ག་དབྱེ་ཞིབ་མཛད་གནང་། ཁ་ཅིག་ཁ་ཅིག་གིས་དབྱེ་ཞིབ་ར་སླབ་ཨིན་ན་མ་ཤེས། ཁག་ཆེཝ་ད་ར་སྒྱུ་འཕྲུལ་འདི་ཨ་ནི་སྦེ་མ་བཏུབ་པར་སྡོད་ནི་ཡོད་ཟེར། ཙའི། ཨ་ནི་ལོ་རྒྱུས་འདི་ག་དེ་སྦེ་ཨིན་རུང་དར་ཁྱབ་བཏང་ར་བཏང་དགོ་ཟེར། ཁོ་གི་སྐོར་ལས་མི་འདི་ཚུ་གིས་ལེགས་ཤོམ་ར་ཧ་གོ་དགོ་པ་ཏེ། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། ཁྱོད་ལུ་སླབ་ཨིན་ཟེར། ནཱ་གིས་བཏང་ནི་འབད་མི་འདི་བདེན་པ་ཡོད་ག་མེད་ག་དབྱེ་ཞིབ་འབད་ཡི་ག། དབྱེ་ཞིབ་འདི་མ་འབད། དེ་འབདཝ་ད། དབྱེ་ཞིབ་མ་འབད་བ་ཅིན་ག་ཅི་སྦེ་བཏང་ནི་འབདཝ་སྨོ། ཏེ་མི་ཚུ་གིས་ཤེས་དགོ་པས་མེན་ན། མི་འདི་ཚུ་གིས་བདེན་ཁུངས་ཡོད་པའི་གི་གཏམ་དང་ལོ་རྒྱུས་འདི་ཚུ་རྐྱངམ་ཅིག་ཧ་གོ་དགོཔ་ཨིན། བདེན་ཁུངས་མེད་པའི་གི་གཏམ་དང་ལོ་རྒྱུས་འདི་ཚུ་དར་ཁྱབ་བཏང་ནི་མི་འོང་། གནས་ཚུལ་རྫུན་མ་དང་བདེན་པ་མེད་པའི་གི་གཏམ་འདི་ཚུ་མི་སྡེ་བརྡ་བརྒྱུད་ཚུ་ནང་ལུ་དར་ཁྱབ་ཉུང་དྲགས་སྦེ་འགྱོཝ་ཨིན། དེ་ཡང་མང་ཆེ་ཤོས་ར་གཅིག་གིས་གཅིག་ལུ་ངལ་མ་རངསམ་དང་མ་དགའ་བའི་སེམས་འདི་གིས་མ་བདེན་པའི་གཏམ་འདི་ཚུ་དར་ཁྱབ་བཏང་དོ་ཡོདཔ་ལས་དེ་གིས་ང་བཅས་ག་ར་ལུ་གནོད་པ་སྦོམ་སྦེ་ར་ཡོདཔ་ཨིན། ཏེ་ང་གིས་བཏང་མི་གནས་ཚུལ་ཚུ་རྫུན་མ་ཨིན་ན་མེན་ན་ག་དེ་སྦེ་ཤེས་ནི་སྨོ། ཧེ་མ་ར་གནས་ཚུལ་འདི་ཚུ་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ལེགས་ཤོམ་སྦེ་དབྱེ་ཞིབ་འབད་དགོ། གཞུང་འབྲེལ་ལས་བཏང་བཏངམ་མེད་པའི་གནས་ཚུལ་འདི་ཚུ་ལུ་ཆ་བཞག་ནི་མི་འོང་། གལ་སྲིད་ག་ཏེ་ལས་ཐོན་ཡི་ག་ག་གིས་བཏང་ཡི་ག་ཏན་ཏན་སྦེ་མ་ཤེས་པ་ཅིན་གནས་ཚུལ་འདི་ཚུ་དར་ཁྱབ་བཏང་ནི་མི་འོང་། དེའི་ནང་དོན་ནི་ལས་མི་སྡེ་བརྡ་བརྒྱུད་ཚུ་ནང་མིང་རྫུན་མ་བཟོ་ཡོད་མི་འདི་ཚུ་གི་གནས་ཚུལ་འདི་ནན་ཏན་སྦེ་དབྱེ་ཞིབ་འབད་དགོ། གཅིག་གིས་གཅིག་ལུ་དགའཝ་མ་དགའཝ་བསྐྱེད་ནི་དང་ཉེ་རིང་ཕྱེ་ནི་ཚུ་སྤང་ར་སྤང་དགོ། ཁྱོད་ཀྱིས་དེ་སྦེ་མ་སླབ་པ་ཅིན་འདི་ང་གིས་དེ་ཚུ་སྐོར་ལས་ག་ནི་ཧ་མ་གོ་ཡི་ཏེ། ང་བཅས་ར་ནི་མི་སྡེ་བརྡ་བརྒྱུད་ནང་གི་གནས་ཚུལ་འདི་ཚུ་ངོ་མ་ཨིན་ན་རྫུན་མ་ཨིན་ན་དབྱེ་ཞིབ་ག་ཅི་མ་བྱས་པར་ག་མནོ་སྦེ་བཏང་ནི་འདི་བཞག་དགོ་པས་སྨོ། བཙག་འཐུ་གི་སྐབས་ལུ་གནས་ཚུལ་རྫུན་མ་དང་བདེན་པ་མེད་མི་གི་གཏམ་འདི་ཚུ་དར་ཁྱབ་འགྱོཝ་ཨིན། གནས་ཚུལ་འདི་ཚུ་ལས་འཛེམ་ནི་གི་དོན་ལུ་གནས་ཚུལ་འདི་གཞུང་འབྲེལ་གྱི་གནས་ཚུལ་ཨིན་ན་མེན་ན་འབྱུང་ས་འདི་རྫུན་མ་ཨིན་ན་མེན་ན་དབྱེ་ཞིབ་འབད་དགོཔ་འདི་གལ་ཆེ། ཁྱོད་ར་གིས་ཨིན་ཏེ་འབད་རུང་གནས་ཚུལ་རྫུན་མ་ཚུ་དར་ཁྱབ་འབད་བ་ཅིན་དེ་དང་བསྟུན་པའི་ཉེས་ཁྲིམས་ཕོག། ག་དེམ་ཅིག་སྦེ་གནས་ཚུལ་འདི་ནཱ་གི་སེམས་ཁར་གཟེར་བ་ཨིན་པས་ཟེར་དོགས་པ་ཡོད་པ་ཅིན་དེ་གི་བདེན་ཁུངས་དབྱེ་ཞིབ་འབད་ནི་གི་དོན་ལུ་ཁྱོད་ར་གི་རྫོང་ཁག་གི་མི་སྡེ་བརྡ་བརྒྱུད་ཀྱི་ལྟ་རྟོག་པ་ཚུ་དང་འབྲེལ་བ་འཐབ་གནང་། དེ་དང་འཁྲིལ་ཏེ་འབད་བ་ཅིན་རང་ལུ་སྟབས་མ་བདེཝ་མ་ཐོན་པའི་ཁར་ཚོགས་རྒྱན་ཡང་རང་གི་གདམ་ཁ་དང་འཁྲིལ་འོས་འབབ་ཡོད་མི་མི་ལུ་བཙུགས་ཚུགས། ད་ནཱ་གིས་ལེགས་ཤོམ་སྦེ་ཧ་གོ་ཡི་ག་ལགས། དྲག་དྲག། ད་ཁྱོད་བརྒྱུད་འཕྲིན་ནང་བློ་སླབ་ནི་ཨ་ནེམ་ཅིག་སྦེ་བཞག་ད། མི་འདི་ཚུ་ག་ར་ཁྱོད་ལུ་བལྟ་སྟེ། ལགས་སོ། ད་དང་པ་ར་ལས་རིམ་གཟིགས་གནང་མི་ཡོངས་ལུ་ཏེ་སྐུ་གཟུགས་བཟང་དང་བྱོན་པ་ལེགས་སོ་ཟེར་ཞུ་ནི། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་ག་ཅི་སྐོར་ལས་ཞུ་ནི་སྨོ་ཟེར་བ་ཅིན་ཏེ་ད་རིས་ང་བཅས་ར་ཏེ་སྲིད་ཚོགས་ཀྱི་ད་ངོ་སྤྲོད་དང་ཏེ་གྲ་སྒྲིག་གི་ལས་རིམ་ཨིན་ཟེར་ཞུ་ནི་ལགས། ད་འདི་ནང་ལུ་གཙོ་བོ་ར་ཏེ་ད་རིས་ང་བཅས་ར་སྲིད་དོན་ཚོགས་པ་འདི་ཚུ་འདི་ནང་ལུ་ཏེ་ཁོ་ར་གི་ངོ་སྤྲོད་འདི་ཚུ་འབད་དེ་ལས་གྲ་སྒྲིག་འདི་ཚུ་ག་དེ་སྦེ་ར་ཚུད་དེ་ཡོདཔ་ཨིན་ན་ཏེ་ང་བཅས་ནཱ་ལས་མར་དྲི་ལན་གྱི་ལས་རིམ་འདི་ཚུ་ཏེ་རྒྱང་བསྒྲགས་ཞུ་དོ་ཟེར་ཞུ་ནི་ལགས། ད་ད་རིས་ཀྱི་ལས་རིམ་ནང་ལུ་ཏེ་བཅའ་མར་གཏོགས་པ་བྱོན་གནང་མི་འདི་ཏེ་ད་རིས་ང་བཅས་ར་ནཱ་ཏེ་མི་སེར་དམངས་གཙོ་ཚོགས་པ་གི་ཏེ་སྲིད་འཛིན་ཚེ་རིང་སྟོབས་རྒྱས་ནཱ་ལུ་བྱོན་ཏེ་ཡོདཔ་ཨིན་ཟེར་ཞུ་ནི་ལགས། ད་དང་པ་ར་ནཱ་ལུ་དྲི་བ་ཟེར་རུང་ཏེ་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་ད་ལོག་སྟེ་ར་འདི་ནང་ལུ་སྲིད་ནང་ལུ་ཏེ་བཅའ་མར་གཏོགས་དགོ་མི་གི་ད་དམིགས་ཡུལ་ག་ཅི་ཨིན་ན་དང་པ་ར་ཨ་ནི་ཅིག་གསུང་གནང་ཟེར་ཞུ་གེ་ལགས། བཀའ་དྲིན་ཆེ། བཀའ་དྲིན་ཆེ། ད་དང་པ་ར་ནཱ་སློབ་དཔོན་སྐལ་བཟང་ཁྱོད་ཀྱིས་ད་དེ་ལས་འབྲུག་རྒྱང་བསྒྲགས་ཊེ་ལི་བི་ཞཱན་གྱི་ཧོངས་ལས་ང་ནཱ་འབྲུག་མི་ཡོངས་ཀྱི་སྐུ་མདུན་བཅར་ནི་གི་གོ་སྐབས་གནང་མི་འདི་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ཞུ་ནི། ལགས། ད་ནཱ་ཏེ་བཅར་དགོ་མནོ་ཡི་ཟེར་ཞུ་ནི། ལགས། ད་ཊི་བི་ནང་མ་བཅར་བར་གོ་སྐབས་མ་ཐོབ་པར་ལོ་ལྔ་ལྷག་སོ་ཡི་ཟེར་ཞུ་ནི། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རིས་འདི་གནམ་མེད་ས་མེད་སེམས་དགའ་ཡི། ཏེ་ངེའི་ཧོངས་ལས་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི། ལགས། ད་ང་བཅས་དམངས་གཙོ་ཚོགས་པ་ག་ཅི་ལས་བརྟེན་ཏེ་ལོག་སྟེ་ར་བཅའ་མར་གཏོགས་དོ་ག་ཟེར་ཞུ་བ་ཅིན་འདི་གི་ཐད་ཀར་དུ་ཏེ་ལན་འདི་ག་ཅི་སྨོ་ཟེར་བ་ཅིན་གཅིག་གིས་ལྷགཔ་མེད་ཟེར་ཞུ་ནི། ལགས། ང་བཅས་ར་གི་བཅའ་མར་གཏོགས་དགོ་མི་འདི་ང་བཅས་ར་གི་མི་དབང་མངའ་བདག་རིན་པོ་ཆེ་ཕྱག་ཞུ་ནི། ང་བཅས་ར་གི་རྒྱལ་ཁབ་ཕྱག་ཞུ་ནི། ང་བཅས་ར་གི་མི་སེར་ཕྱག་ཞུ་ནི་གི་དོན་ལུ་ཨིན་ཟེར་ཞུ་ནི། ལགས། ཏེ་ལོག་བཅའ་མར་གཏོགས་དགོ་མི་འདི་ང་བཅས་རྩ་བ་གསུམ་ག་དེ་དྲག་དྲག་ཅི་ལྕོགས་གང་ལྕོགས་ཀྱི་ཐོག་ལས་སྦེ་ལྷག་བསམ་རྣམ་དག་གི་ཐོག་ལས་སྦེ་ཏེ་ཕྱག་ཞུ་ནི་གི་དོན་ལུ་ལོག་བཅའ་མར་གཏོགས་དོ་ཟེར་ཞུ་ནི། ལགས། ཏེ་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་འདི་ནང་ལུ་ད་ང་བཅས་ར་གི་གཞི་རྩ་དང་ཏེ་ལྟ་བ་འདི་ཚུ་འབད་བ་ཅིན་ཏེ་ག་ཅི་བཟུམ་ཅིག་ཡོདཔ་ཨིན་ན། ང་བཅས་ཀྱི་དམིགས་ཡུལ་འདི་མ་པ་ང་བཅས་ར་གི་རྒྱལ་ཁབ་བདེན་འདི་བཟོ་ནི་མི་སེར་གྱི་རེ་འདུན་སྒྲུབ་ནི་འདི་ཨིན། ལགས། ཏེ་དེ་ཡང་རྒྱལ་ཡོངས་དགའ་སྐྱིད་དཔལ་འཛོམས་ཀྱི་གཞི་རྩ་ལུ་གནས་ཏེ་གིས་སྦེ་ཏེ་ཕྱག་ཞུ་ནི་གི་ཏེ་ང་བཅས་ར་གི་འབད་བ་ཅིན་འཆར་གཞི་ཡོད་ཟེར་ཞུ་ནི། ལགས། ད་འབོད་ཚིག་ཟེར་ལྟ་བ་ཟེར་རུང་ཏེ་སྔར་ལས་དྲག་པའི་འབྲུག་ཡུལ། ལགས། དམངས་གཙོ་ཚོགས་པ་དམ་བཅའ་ཟེར་བཀོད་དེ་གིས་སྦེ་ཨ་ནི་སྦེ་ཕྱག་ཞུ་དོ་ཟེར་ཞུ་ནི། ལགས། ད་ཨ་ནི་སྦེ་ཨིན་ཟེརཝ་ད་ལུ་ཏེ་ལ་ལུ་གིས་སླབ་མས། ཝའི་དབང་ཚད་ཕྱིར་སྤེལ་འདི་མེདཔ་འདྲས་ཟེར། དབང་ཚད་ཕྱིར་སྤེལ་འདི་ཡོད་ལགས། དེ་འདི་གནམ་མེད་ས་མེད་ཁག་ཆེ། ང་བཅས་གཞུང་གཉིས་པ་སྐབས་ལུ་ཏེ་ང་བཅས་གཞུང་སྐྱོང་སྦེ་ཕྱག་ཞུ་ནི་གི་གོ་སྐབས་ཐོབ་ད་ལུ་ཡང་དབང་ཚད་ཕྱིར་སྤེལ་ལུ་གནས་ཏེ་གིས་སྦེ་ཏེ་ཕྱག་ཞུཝ་ལས་བརྟེན་ཏེ་གིས་སྦེ་གྲུབ་འབྲས་གནམ་མེད་ས་མེད་བཏོན་ཚུགས་མི་ཏེ་དེ་ལས་བརྟེན་ནི་ཨིན། ལགས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་དབང་ཚད་ཕྱིར་སྤེལ་འདི་མ་པ་ལས་བཀོ་མི་བཞག། དབང་ཚད་ཕྱིར་སྤེལ་འདི་ད་ང་བཅས་ར་གི་བརྩི་མཐོང་གཞི་རྩ་ལགས། ཁག་ཆེ་ཏོག་ཏོ་བཟུམ་ཅིག་སྦེ་ཆ་བཞག་སྟེ་གིས་སྦེ་འབོད་ཚིག་དང་ལྟ་བ་འདི་འབད་བ་ཅིན་ད་ང་བཅས་རྒྱལ་ཁབ་འདི་སྔར་ལས་དྲག་སྦེ་བཟོ་དགོ་པས། ལགས། སྔར་ལས་དྲག་པའི་འབྲུག་ཡུལ་དམངས་གཙོ་ཚོགས་པ་དམ་བཅའ་ཟེར་ཁས་བླངས་མེན་ལགས། ལགས། ད་ང་བཅས་འབད་ནི་ཟེར་བཅའ་ནི་ཟེར་བྱིན་ནི་ཟེར་བཟོ་ནི་ཟེར་མེན་པར་ད་ང་བཅས་ཀྱིས་འདི་ཚུ་འདི་ད་ག་ར་གིས་སླབ་མས། ཏེ་མི་སེར་ཚུ་གིས་ཡང་ཡོདཔ་ཅིག་ཁར་ལས་ཡིད་མི་ཆེས་ལགས། ད་ཨ་ནི་སྦེ་མེན་པར་ང་བཅས་ར་གིས་ཏེ་ཕྱག་ཞུ་ནི་ཟེར་ཞུ་མི་འདི་རྒྱལ་ཁབ་འདི་སྔར་ལས་ལྷག་སྦེ་ཏེ་ལེགས་ཤོམ་སྦེ་བཟོ་ནི་ཟེར་མི་འདི་ད་ང་བཅས་ཀྱི་ཧོངས་ལས་དམ་བཅའ་སྦེ་ཆ་བཞག་སྟེ་གིས་སྦེ་ཕྱག་ཞུ་ནི་ཟེར་བའི་གི་ལོ་རྒྱུས་ཨིན་ལགས། ལགས། ད་ཅི་ཨ་ནི་ཞུ་དགོ་པས་ལགས། ད་རིས་ང་བཅས་ར་ད་བཙག་འཐུ་འདི་མགྱོགས་པ་ར་རནམ་ཨིན་མས་ལགས། ད་ཨ་ནི་འབདཝ་ད་ལུ་ཏེ་གྲ་སྒྲིག་ཅིག་ག་དེ་སྦེ་ཚུད་དེ་ཡོད་ག་ཟེར་ལགས། ང་བཅས་འདི་གྲ་སྒྲིག་ཡོད་ལགས། ལགས། ད་གྲ་སྒྲིག་ཟེརཝ་ད་ལུ་ད་གྲ་སྒྲིག་འབད་དགོ་མི་ལཱ་ལེ་ཤ་ཡོད་ལགས། ལགས། ང་བཅས་གྲ་སྒྲིག་གི་ལཱ་འབད་དེ་གིས་ར་ད་ལོ་ངོ་ལྔ་ཡར་ལང་དོ་ཟེར་ཞུ་ནི། ལགས། ཏེ་2018ཀྱི་བཙག་འཐུ་འདི་མཇུག་བསྡུ་འབད་ཞིནམ་ལས་ཏེ་ཡོདཔ་ཅིག་ཁར་ལས་ང་བཅས་ར་གི་འདེམས་ངོ་ཚུ་ག་ར་འཛོམས། དེ་ལས་ང་བཅས་ར་གི་སྲིད་དོན་ཚོགས་པ་གི་ད་རྫོང་ཁག་འགོ་འདྲེན་པ་དང་དེ་ལས་འགོ་ཁྲིདཔ་ཚུ། ལགས། བཀོད་ཁྱབ་འཐུས་མི་ཚུ་གཅིག་ཁར་འཛོམས་ཏེ་གིས་སྦེ་ཏེ་དེ་གི་ཤུལ་ལས་འཕྲོ་མཐུད་དེ་ང་བཅས་ཀྱིས་ཏེ་གྲ་སྒྲིག་འབད་དེ་གིས་སྦེ་ད་ལོ་ལྔ་ལང་ནི་འབད་དོ་ཟེར་ཞུ་ནི། ལགས་ལགས། ད་དང་པ་ར་ང་བཅས་ར་གི་འདེམས་ངོ་ཚུ་ག་ར་ཏེ་ཆ་འཇོག་འབད་དེ་གིས་སྦེ་འདེམས་ངོ་ཚུ་གིས་ཡང་ཏེ་ག་ར་ཏེ་ཕྱག་ཞུ་ནི་འགོ་བཙུགས་ཡི། དེ་ལས་གྲ་སྒྲིག་ཁོང་གྲ་སྒྲིག་འབད་ནི་གི་དོན་ལུ་ཏེ་མ་པ་འདི་འདེམས་ངོ་ག་ར་རང་རང་སོ་སོ་གི་ལྕོགས་གྲུབ་ཡོད་ལགས། ཨིན་ཏེ་ར་འབད་ཟེར་ཅི་རུང་ད་ང་བཅས་དམིགས་བསལ་གྱི་ད་ཁྲིམས་བཟོ་གི་ལྕོགས་གྲུབ་དང་གཞུང་སྐྱོང་གི་ལྕོགས་གྲུབ་བཙུགས་དགོ་པས་པ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་སྦྱང་བ་ཡང་ཏེ་ང་བཅས་རྣམ་པ་སྣ་ཚོགས་འབད་ཚར་ཡི་ཟེར་ཞུ་ནི། ད་ང་བཅས་ར་གི་འདེམས་ངོ་བ་ལྷགཔ་སྦེ་ཁག་ཆེ་མི་འདི་ཏེ་ང་བཅས་ར་གི་སྲིད་དོན་ཚོགས་པ་གི་ཏེ་ང་བཅས་དམངས་གཙོ་ཚོགས་པ་གི་རྫོང་ཁག་འགོ་འདྲེན་པ་ཚུ་ཨིན་མས། དེ་ཚུ་བཀལ་ཚར་ཡི། འདེམས་ཁོངས་འགོ་འདྲེན་པ་ཨིན་མས། དེ་ཡང་བཀལ་ཚར་ཡི། རྒེད་འོག་འགོ་འདྲེན་པ་ཨིན། རྒེད་འོག་25གི་འགོ་འདྲེན་པ་རེ་རེ་ཡོད། དེ་ཚུ་བཀལ་ཚར་བ་གིས་མ་ཚད་ང་བཅས་སྦྱོང་བརྡར་འབད་གྲོས་བསྟུན་འབད་ཞལ་འཛོམས་ཚོགས་ཚར་ལེ་ཤ་ཅིག་ཚོགས་ཅི། འདས་པའི་གི་ལོ་ལྔ་ནང་ལུ། ད་སྤྱི་འོག་སྤྱི་འོག་ནང་ལས་འགོ་ཁྲིདཔ་ཐོན་ཏེ་དེ་ལས་གཡུས་སྒོ་ནང་ལས་ཕར་ཡང་ཁས་བླངས་ཀྱི་ཐོག་ལས་སྦེ་རྒྱབ་སྐྱོར་པ་ཟེར་ཏེ་གནམ་མེད་ས་མེད་ཐོན་ཏེ་ཡོད། ཏེ་དེ་ལས་ང་བཅས་བཀོད་ད་ཅི་ཞུ་དོ་བཟུམ་སྦེ་ཏེ་བཀོད་ཁྱབ་འཐུས་མི་ཚུ་ཡང་ཡོད། ཞལ་འཛོམས་ཡང་ཚོགས་ཏེ་ཡོད། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ང་བཅས་ཀྱི་ད་ང་བཅས་མི་སེར་དམངས་གཙོ་ཚོགས་པ་གི་ཚོགས་སྡེ་གི་ཐོག་ལས་འབད་བ་ཅིན་ད་གནམ་མེད་ས་མེད་ད་སྒྲིང་སྒྲིང་ཡོད་པའི་ཁར་གནམ་མེད་ས་མེད་ཏེ་གྲ་སྒྲིག་ཡོད་པའི་ཁར་གནམ་མེད་ས་མེད་སྒྲིང་སྒྲིང་ཏེ་ཐལ་ཏེ་ཡོད་ཟེར་ཞུ་ནི། འཐུས་མི་འབད་བ་ཅིན་ཐོ་བཀོད་འབད་ཚར་མི་འཐུས་མི་ར་ད་ཧ་ལམ་སྟོང་ཕྲག་དྲུག་གུ་ཏེ་ཤེས་དོ་ཟེར་ཞུ་ནི། ད་ཨ་ནི་ཧེ་མ་འདི་ཨ་ནེམ་ཅིག་ང་བཅས་ཀྱིས་ཏེ་ཐོབ་ར་མ་ཐོབ། ད་རིས་ཏེ་ང་བཅས་ཀྱིས་གནམ་མེད་ས་མེད་ཨུ་ཚུགས་བཀལ་ཏེ་གིས་སྦེ་མི་སེར་ཚུ་ལུ་ད་ང་བཅས་ཐོ་བཀོད་འབད་གནང་ཟེར་སླབ་མ་དགོ་པར་མི་སེར་ཁོང་ར་གིས་ར་ཁས་བླངས་ཀྱི་ཐོག་ལས་སྦེ་ད་དམངས་གཙོ་ཚོགས་པ་ཏེ་ང་བཅས་ལུ་ཏེ་ཕན་ཐོགས་ནི་མས་ཟེར། ཧེ་མ་ཡང་ཕན་ཐོགས་ཡི། ད་ལས་ཕར་ཡང་ཕན་ཐོགས་ནི་མས་ཟེར་ཏེ་ཁོང་གིས་ཏེ་ཨ་ནི་ཚུ་ག་ར་ཐོ་བཀོད་ཁོང་ར་ཁས་བླངས་ཀྱི་ཐོག་ལས་སྦེ་འབད་དེ་ཡོད་ཟེར་ཞུ་ནི། དེ་ལས་ཏེ་ང་བཅས་ཀྱི་ཡོངས་ཁྱབ་ཞལ་འཛོམས་ཡང་ཏེ་ལེགས་ཤོམ་སྦེ་ཚོགས་ཏེ་གིས་སྦེ་ད་ང་བཅས་ར་གི་སྲིད་བྱུས་དམངས་གཙོ་ཚོགས་པ་གི་སྲིད་བྱུས་དེ་ལས་ཁས་བླངས་གསལ་བསྒྲགས་ཁས་བླངས་གསལ་བསྒྲགས་བརྩམ་ད་ང་བཅས་རྫོང་ཁག་མཐའ་དབུས་མེད་པར་ཏེ་ང་ར་རྒེད་འོག་ནང་ལས་ཕར་འགྱོ་མི་སེར་ཚུ་དང་གཅིག་ཁར་མཇལ། དེ་ལས་ཁོང་དང་གཅིག་ཁར་བསྟུན་གྲོས་ཞུ་སྟེ་གིས་སྦེ་ཏེ་ཁོང་ར་གིས་གསུང་མི་ཆ་ཁྱབ་ང་བཅས་ཀྱི་སེམས་ཁར་བཞག་སྟེ་གིས་སྦེ་ཁས་བླངས་གསལ་བསྒྲགས་བརྩམ་མི་ཐོབ་ཅི། ཏེ་ཨ་ནི་ཡང་ཏེ་བཙག་འཐུ་ལྷན་ཚོགས་ལུ་ཏེ་ཕུལ་ཚར་ཡི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ག་དེ་སྦེ་བལྟ་དོ་རུང་འབད་ཟེར་ཅི་རུང་ང་བཅས་གྲ་སྒྲིག་ཡོད་ཟེར་ཞུ་ནི། ཏེ་གྲ་སྒྲིག་ཡོད་ཟེརཝ་ད་ལུ་ཏེ་གདོང་ལེན་གྱི་ལོ་རྒྱུས་ཏེ་ཞུ་བ་ཅིན་ད་ཏི་རུ་མ་ལང་མི་གི་དཀའ་ངལ་འདི་ཡོད། ད་ཨ་ནི་འཕྲོ་མཐུད་དེ་ད་མ་ཞུ་གེ་ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་ལྟོ་མ་པ་ད་ནཱ་ཁ་ཐུག་ལས་ཏེ་ང་བཅས་ར་གྲ་སྒྲིག་ཡོད་ཟེར་གསུངམ་ཨིན་མས། ཨིན་རུང་ད་རིས་ང་བཅས་ར་ད་འདེམས་ཁོངས་47ནང་ལུ་ད་འདེམས་ངོ་ང་བཅས་ར་47དེ་ཚུ་གདམ་འཐུ་འབད་དགོ་པས། ད་ཨ་ནི་འབདཝ་ད་ལུ་འདེམས་ངོ་འདི་ཚུ་བཙག་འཐུ་འབད་བའི་གི་ནམ་དུས་ལུ་ད་འདི་ནང་ལུ་ཁོང་གི་ཁྱད་རིག་དང་ཉམས་མྱོང་འདི་ཚུ་ག་ཅི་བཟུམ་ར་བལྟ་སྟེ་གིས་སྦེ་མཛད་དོ་ག། ཏེ་ག་ཅི་ག་ཅི་བཟུམ་ཅིག་ར་ཡོད་ག། ཨ་ནི་ཚུ་གི་སྐོར་ལས་ཅིག་གསུང་གནང་པ་ཅིན། ད་འདི་ཞིབ་འཚོལ་ལེགས་ཤོམ་སྦེ་འབད་བ་ཅིན་ང་བཅས་ཀྱི་འདེམས་ངོ་ཚུ་ག་ར་47ནང་ལས་ག་ར་ཀུན་ད་ཚངམ་སྦེ་ར་ཡོད་ལགས། ཁྱད་ཆོས་ཚངམ་སྦེ་ལྕོགས་གྲུབ་ཚངམ་སྦེ་ཉམས་མྱོང་ཚངམ་སྦེ། ད་གཅིག་རྐྱངམ་ཅིག་འབད་བ་ཅིན་མི་བཏུབ་པས། ཏེ་ད་ཞི་གཡོགཔ་ཁག་ཆེ། དེ་འབདཝ་ད་ཞི་གཡོགཔ་རྐྱངམ་ཅིག་གི་ཉམས་མྱོང་དང་ལྕོགས་གྲུབ་ཡོད་པ་ཅིན་མི་བཏུབ། ཚོང་པ་ཁག་ཆེ། དེ་རྐྱངམ་ཅིག་འབད་བ་ཅིན་མི་བཏུབ། དེ་བཟུམ་སྦེ་ཁྲིམས་བཟོ་ཡང་ཁག་ཆེ། དེ་འབདཝ་ད་ལུ་ཁྲིམས་བཟོ་རྐྱངམ་ཅིག་ཡོད་པ་ཅིན་མི་བཏུབ་ཟེར་ཞུ་ནི། ང་བཅས་ར་གིས་འབདན་ཏེ་ག་ར་ཚངམ་སྦེ་ཡོད། ད་འདེམས་ངོ་47ལས་འདེམས་ངོ་17འདི་ང་བཅས་འདེམས་ངོ་17ཟེརཝ་ད་ལུ་ཧེ་མ་ང་བཅས་སྤྱི་ཚོགས་ཀྱི་ཉམས་མྱོང་ཡོད་པས་ལགས། སྤྱི་ཚོགས་ཀྱི་འཐུས་མི་ནང་ལུ་བཅའ་མར་གཏོགསཔ་ལས་བརྟེན་ཏེ་གིས་སྦེ། ཏེ་འདི་ཚུ་གི་གྲས་ཁ་ལས་འདེམས་ངོ་བཞི་འདི་རྒྱལ་ཡོངས་ཚོགས་སྡེ་གི་ཉམས་མྱོང་ཡོད་ལགས། ཏེ་རྒྱལ་ཡོངས་འདེམས་ངོ་13འདི་ཏེ་རྒྱལ་ཡོངས་ཚོགས་འདུ་གི་ཉམས་མྱོང་། ཏེ་འདི་གིས་མ་ཚད་སྤྱི་ཚོགས་ཟེརཝ་ད་ལུ་ད་རྒྱལ་ཡོངས་ཚོགས་འདུ་གི་ང་བཅས་ཡིག་ཚང་གི་ཡོངས་ཁྱབ་དྲུང་ཆེན་དེ་ཅིག་ང་བཅས་དང་གཅིག་ཁར་ཡོད། རྒྱལ་ཡོངས་ཚོགས་སྡེ་འབད་བ་ཅིན་ཏེ་ངོ་ཚབ་མདོ་ཆེན་ཡང་ང་བཅས་དང་གཅིག་ཁར་ཡོད། ཏེ་རྒྱལ་ཡོངས་སྤྱི་ཚོགས་ཀྱི་རྒྱལ་ཡོངས་ཚོགས་འདུ་དང་ཚོགས་སྡེ་གཉིས་ཆ་ར་གི་ཡིག་ཚང་གི་ཏེ་ལྕོགས་གྲུབ་དང་ཉམས་མྱོང་ཡོད་མི་ཡང་ང་བཅས་དང་གཅིག་ཁར་ཡོད་ཟེར་ཞུ་ནི། དེ་བཟུམ་སྦེ་ས་གནས་གཞུང་ལགས། ད་ས་གནས་གཞུང་འབདན་ཏེ་ང་བཅས་ལུ་རྒཔོ་དེ་ཡོད། སྤྱི་མི་དེ་ཡོད། དེ་ལས་རྫོང་ཁག་ཚོགས་འདུ་གི་ཁྲི་འཛིན་དེ་ཡོད་ལགས། ཏེ་འདི་གིས་མ་ཚད་ད་རྒེད་འོག་བདག་སྐྱོང་གི་རྒེད་འོག་ཨེཌ་མི་ནིས་ཊེ་ཤཱན་ཨོ་ཕི་སར་རྒེད་འོག་བདག་སྐྱོང་ཏེ་དེ་ཡང་ཅིག་ཡོད་ཟེར་ཞུ་ནི། ད་ས་གནས་གཞུང་གི་ཡང་ཏེ་ང་བཅས་ལུ་ཏེ་ལྕོགས་གྲུབ་ཡོད་མི་དང་ཉམས་མྱོང་ཡོད་མི་ཏེ་ང་བཅས་ལུ་ཚངམ་སྦེ་ཡོད། དེ་ལས་ཏེ་གཞུང་སྐྱོང་གི་ཐད་ཁར་ལྷོདཔ་ད་ལུ་ད་བློན་ཆེན་དང་ལྡོག་ཕྱོགས་འགོ་ཁྲིདཔ་འབད་བའི་གི་ཏེ་ཉམས་མྱོང་དང་ལྕོགས་གྲུབ། དེ་ལས་བློན་པོ་འབད་མི་ཁོང་བདུན་ཡོད་ལགས་ང་བཅས་ལུ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་གཞུང་སྐྱོང་གི་ལྕོགས་གྲུབ་དང་ཉམས་མྱོང་ཡོད་མི་ཡང་ཡོད་པའི་ཁར་ད་ཚོང་ལམ་དང་དེ་ལས་སྒེར་སྡེ་ཡར་རྒྱས་གོང་འཕེལ་གཏང་ནི་གི་དོན་ལུ་ཡང་ད་ང་བཅས་ལུ་ཧེ་མ་སི་ཨི་ཨོ་སྦེ་ད་ཚོང་འབྲེལ་གྱི་འགོ་ཁྲིདཔ་སྦེ་འབད་མི་སྤྱི་ཁྱབ་འགོ་དཔོན་སྦེ་ཕྱག་ཞུ་མི་ཁོང་དྲུག་ཡོད་ཟེར་ཞུ་ནི། ཏེ་འདི་ཚུ་གུ་ད་རུང་ན་གཞོན་འབད་བ་ཅིན་ཏེ་ལོ་ན་ཏེ་33འབད་མི་ར་ཁོང་བཞི་རེ་ཅིག་ཡོད། ཏེ་ན་གཞོན་གྱི་སྐོར་ལས་ཁོང་གིས་ལེགས་ཤོམ་སྦེ་ཤེས། དེ་གིས་མ་ཚད་ན་གཞོན་ཅིག་འདི་ ཧེ་མ་ལས་ར་2018ང་བཅས་བཙག་འཐུ་སྒང་ན་གཞོན་གྱི་འགོ་འདྲེན་པ་ཅིག་ཨིན་ལགས། ལགས། ཏེ་ད་རེས་ཁོ་ན་གཞོན་གྱི་འགོ་འདྲེན་པ་འདི་ད་རེས་ང་བཅས་ཀྱི་ད་རྡོ་ཕུག་ཅན་རྟ་སྡིངས་ཀྱི་འདེམས་ངོ་འདི་ད་ང་བཅས་འདེམས་ངོ་སྦེ་ཏེ་བཅའ་མར་གཏོགས་འབདཝ་ད་ལུ་ཏེ་གཞན་དང་མ་འདྲ་བའི་གི་ཏེ་ང་སྤྲོ་ཉམས་ཅིག་བྱུང་སྟེ་ཡོད་ཟེར་ཞུ་ནི། ཨམ་སྲུ་འབད་བ་ཅིན་གཉིས་ཀྱིས་ལྷགཔ་མ་ཐོབ་ཟེར་ཞུ་ནི། ལགས། ད་ཨ་ནི་སྦེ་གཉིས་ཀྱིས་ལྷགཔ་མ་མེད་མི་འདི་གཅིག་འདི་ང་བཅས་ར་གི་བློན་པོ་བགྲེསཔ་དྲག་ཤོས་རྡོ་རྗེ་ཆོས་སྒྲོན་ཨིན། ཏེ་གཅིག་ཨམ་ལེགས་ལྡན་བཟང་མོ་ཨིན་ཟེར་ཞུ་ནི། ལགས། ཨིན་ཏེ་ར་འབད་ཟེར་ཅི་རུང་ང་བཅས་ཀྱི་ད་ང་བཅས་ཀྱི་འགོ་འདྲེན་པ་ཚུ་གི་གྲལ་ཁ་ལས་ཏེ་དེ་ལས་ང་བཅས་ལུ་གྲོས་བསྟུན་འབད་མི་ཚུ་གི་གྲལ་ཁ་ལས་ཏེ་ཨམ་སྲུ་འགོ་ཁྲིདཔ་ལེ་ཤ་ཚུད་དེ་ཡོད་ཟེར་ཞུ་ནི། ལགས། ཏེ་འདི་གིས་མ་ཚད་ང་བཅས་ལུ་ད་ཨམ་སྲུ་ཟེརཝ་ད་ལུ་ད་བློན་པོ་བགྲེསཔ་དྲག་ཤོས་རྡོ་རྗེ་ཆོས་སྒྲོན་བཟུམ་ཅིག་འདི་ཏེ་ཨམ་སྲུ་གི་ངོ་ཚབ་ཟེར་རུང་ཨམ་སྲུ་གི་རྒྱབ་སྐྱོར་པ་ཟེར་རུང་ཏེ་ཨམ་སྲུ་གི་མཐའ་དོན་ལེགས་ཤོམ་སྦེ་ཏེ་བདག་འཛིན་འབད་ཤེས་མི་ཟེར་རུང་ཏེ་མོ་དྲགཔ་ག་ཡང་མེད་ལགས། ལགས། ཨ་ནི་སྲིད་ནང་བཅའ་མར་གཏོགས་མི་ཚུ་གི་གྲལ་ཁ་ལས་ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་མོ་ཡོདཔ་ལས་བརྟེན་ཏེ་གིས་སྦེ་ང་བཅས་ད་ཨམ་སྲུ་གི་སྟབས་བདེཝ་མ་བདེཝ་ཚུ་སེལ་ནི་དང་ཨམ་སྲུ་གི་མཐའ་དོན་ཏེ་ང་བཅས་ཀྱིས་སྒྲུབ་ནི་གི་རེ་འདུན་ཚུ་སྒྲུབ་ནི་གི་དོན་ལུ་ཏེ་ང་བཅས་ཀྱིས་འབད་ཚུགས་ཟེར་ཨ་ནི་སྦེ་མནོ་སྟེ་ཡོད་ཟེར་ཞུ་ནི། ལགས་ལགས། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་ད་རིས་ང་བཅས་ར་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་སྦེ་ད་གནམ་ལོ་2008 ལས་13 ཚུན་ཚོད་ཀྱི་བར་ན་ལུ་ཏེ་དེ་ནང་ལུ་ལྡོག་ཕྱོགས་ཀྱི་འགན་འཁྲི་འབག་སྟེ་གིས་སྦེ་ཕྱག་ཞུ། དེ་ལས་གནམ་ལོ་2013 ལས་ཏེ་གནམ་ལོ་2018 ཚུན་ཚོད་ལུ་དེ་ནང་ལུ་གཞུང་སྐྱོང་གི་ཏེ་དེ་ནང་ལུ་ཕྱག་ལཱ་མཛད་དེ་གིས་སྦེ་དེ་ལས་ཏེ་ལོ་ལྔ་གི་རིང་ལུ་ཏེ་བར་མཚམས་ཅིག་ཏེ་བཞག་སྟེ་གིས་སྦེ་ད་རིས་ལོག་བཅའ་མར་གཏོགས་འབདཝ་ད་ལུ་ད་ལོ་ལྔ་གི་རིང་ལུ་ད་ང་བཅས་ར་འདི་ནང་ལུ་འདེམས་ངོ་ཡོད་མི་འདི་ཚུ་ཡང་ལོག་སྟེ་ག་དེ་སྦེ་མཐུན་འགྱུར་འབད་ཚུགས་འདུག་ག། འདི་ཚུ་ཨ་ཙི་རེ་ལོག་ད་རིས་སྲིད་ཚོགས་པའི་ཏེ་འདི་ནང་ལུ་འདེམས་ངོ་འདི་ཚུ་འཚོལ་ནི་གི་འབད་རུང་འདྲ་གྲོས་བསྟུན་རེ་འབད་ནི་ཡོད་རུང་འདྲ་གདོང་ལེན་འདྲཝ་བྱུང་ནི་འདུག་ག། འདི་ཚུ་ག་དེ་ག་དེ་སྦེ་ཅིག་འདུག་ག་གནས་སྟངས་ཅིག་ལགས། ནཱ་གིས་ང་བཅས་ལོ་ལྔ་བར་མཚམས་སྦེ་སྡོད་ཡི་ཟེར་གསུང་མི་འདི་བཀའ་དྲིན་ཆེ། ལགས། མ་པ་ང་བཅས་ཕམ་ཕམ་འབད་དོ་བ་ཏེ། ལགས། ལགས། ཕམ་ནི་འདི་གིས་ཏེ་ང་བཅས་བཅའ་མར་གཏོགས་ནི་མ་ཐོབ། ཕྱག་ཞུ་ནི་གི་གོ་སྐབས་མ་ཐོབ། ཨིན་ཏེ་ར་འབད་ཟེར་ཅི་རུང་ང་ད་ཅི་ཞུ་དོ་བཟུམ་ཨིན། ལགས། ད་རེས་ཕམ་ཅི་ཟེར་བ་ཅིན་ནངས་པ་ལས་ར་ལཱ་འབད་ནི་འགོ་བཙུགས་ཡི། ལགས། ལཱ་ཟེརཝ་ད་ལུ་རང་དོན་མེན་པར་རྒྱལ་ཁབ་ཕྱག་ཞུ་ནི་འགོ་བཙུགས་ཡི་ཟེར་ཞུ་ནི། ལགས། ད་རེས་ཕམ་ཞིནམ་ལས་འདི་ནངས་པ་ལས་ར་ང་བཅས་ར་གི་རྒྱལ་ཁབ་ཕྱག་ཞུ་ནི་འགོ་བཙུགས་ཡི་ཟེར་ཞུ་ནི། ལགས། ཏེ་དེ་ལས་ཏེ་སྤྱིར་བཏང་བཙག་འཐུ་མཇུག་བསྡུ་སྟེ་གཞུང་གཉིས་པ་འདི་གཞུང་གསུམ་པ་འདི་དབུ་བརྙེས་འབད་ཞིནམ་ལས་དེ་ལས་ང་བཅས་ར་གི་ཏེ་ང་བཅས་དམངས་གཙོ་ཚོགས་པ་བདག་འཛིན་འབད་ནི་འགོ་བཙུགས་ཡི་ཟེར་ཞུ་ནི། ལགས། ཏེ་ང་བཅས་དམངས་གཙོ་ཚོགས་པ་བདག་འཛིན་འབད་ནི་གི་དོན་ལུ་གདོང་ལེན་མ་འགྱོ་ག་ཟེརཝ་མས། ད་ང་བཅས་འདེམས་ངོ་ཚུ་ཏེ་ག་ར་ཏེ་ག་ར་རབ་རུབ་བཏང་སྟེ་གིས་སྦེ་ཏེ་ཕྱག་ཞུ། དེ་ལས་རབ་རུབ་བཏང་སྟེ་གིས་སྦེ་ཏེ་ང་བཅས་གནམ་མེད་ས་མེད་ཏེ་ང་བཅས་ར་གི་སྲིད་དོན་ཚོགས་པ་བདག་འཛིན་འབདཝ་ལས་བརྟེན་ཏེ་གིས་སྦེ་གདོང་ལེན་གནམ་མེད་ས་མེད་མ་འགྱོ་ལགས། ལགས་ལགས་ལགས། ཏེ་ད་ཅི་ཞུ་དོ་བཟུམ་ཨིན། ཏེ་གདོང་ལེན་ཡོད་པ་ཅིན་ཏེ་ཏི་རུ་མ་ལང་མི་གི་དཀའ་ངལ་ཨ་ཙི་རེ་ཡོད། ལགས། པར་ཊི་ནང་ལུ་མས། ལགས། ཏེ་དེ་ཏེ་ང་བཅས་ཀྱིས་ཏེ་ཏི་རུ་མ་ལང་མི་འདི་ཡང་ང་གིས་ང་བཅས་སྤྱི་ཁྱབ་ཀྱིས་ཏེ་རོགས་ལུ་ད་ཏི་རུ་ང་བཅས་ལུ་གནང་ཟེར་གནམ་མེད་ས་མེད་ལྷག་མ་མ་ལྷོད་ཟེར་ཞུ་ནི། ལགས། ཏེ་ད་རེས་ནངས་པ་ང་བཅས་ར་གི་དཔལ་འབྱོར་འདི་ཨ་ནེམ་ཅིག་ཏེ་མེདཔ་ཐལ་འབདཝ་ད་ལུ་རང་ཡང་ཧ་གོ་དགོ་པས་ཟེར་ཞུ་ནི། ཏི་རུ་བཟོ་ནི་འདི་གནམ་མེད་ས་མེད་ལཱ་ཁག་འདུག་ཟེར་ཞུ་ནི། ལགས། ཏེ་དེ་ནང་ཏེ་གཉིས་ལས་ང་བཅས་ཏེ་ང་བཅས་དང་གཅིག་ཁར་མི་ཕྱུགཔོ་སྦྱིན་བདག་སྦོམ་ང་བཅས་ལུ་རྒྱབ་སྐྱོར་འབད་མི་ཕུད་རྡོག་ཅིག་ཡང་མེད་ཟེར་ཞུ་ནི། ལགས། ཏེ་ཨིན་ཏེ་ར་འབད་ཟེར་ཅི་རུང་རང་ཡོད་མི་འདི་ང་བཅས་རའི་འདེམས་ངོ་ཚུ་གིས་ཏེ་ཨ་ཙི་རེ་ཏེ་ཞལ་འདེབས་རེ་གནང་འབད་བའི་སྒང་ལས་ཏེ་ང་བཅས་ར་ཏེ་ང་བཅས་ར་གི་དགོ་མི་འདི་ཏེ་ཨ་ནི་ནང་ལས་ར་ཏེ་ལང་ཡི་ཟེར་ཞུ་ནི། ལགས། ཏེ་ལོ་ལྔའི་ནང་འཁོད་ལུ་ད་ང་བཅས་ངལ་གསོ་སྡོདཔ་ད་ལུ་ལགས། ང་བཅས་ཀྱི་པར་ཊི་འདི་གནམ་མེད་ས་མེད་སྒྲིང་སྒྲིང་བཟོ་ཡི་ལགས། ལགས། ཏེ་སྒྲིང་སྒྲིང་ཟེརཝ་ད་ལུ་ད་ང་བཅས་ར་གི་འདེམས་ངོ་ཚུ་གིས་ད་ཅི་ཞུ་དོ་བཟུམ་ཨིན། ང་བཅས་འདེམས་ངོ་ཆ་འཇོག་འབད་ཞིནམ་ལས་སྦྱང་བ་བྱིན་ཉམས་མྱོང་བཙུགས། ཏེ་དེ་ལས་ཞིབ་འཚོལ་ཚུ་འབད། དེ་ལས་ང་བཅས་ཀྱི་སྒྲིག་གཞི་བཟོ། སྲིད་བྱུས་བརྩམ། འཆར་གཞི་བརྩམ། དེ་ལས་ང་བཅས་ར་གི་ཁས་བླངས་གསལ་བསྒྲགས་བཟོ་ག་ར་འབད། ཏེ་དེ་ལས་ཏེ་ང་བཅས་ཀྱི་རྫོང་ཁག་ནང་ལས་ཕར་ཡང་རྫོང་ཁག་འགོ་འདྲེན་པ་འགོ་འདྲེན་པ་རྣམ་པ་སྣ་ཚོགས་བཀལ། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ང་བཅས་འདི་ད་ཧེ་མ་བ་ལྷག་སྦེ་སྒྲིང་སྒྲིང་ཐལ་སོ་ཡི་ཟེར་ཞུ་ནི། ལགས། ཏེ་ང་བཅས་འབོ་ཚིག་ཡང་ཏེ་སྔར་བས་དྲག་པའི་འབྲུག་རྒྱལ་དམངས་གཙོ་ཚོགས་པ་དམ་བཅའ་ཟེར་མས། རང་གི་སྲིད་དོན་ཚོགས་པ་ར་བདག་འཛིན་འབད་མ་ཤེས་པ་ཅིན་སྔར་ལས་དྲག་པའི་འབྲུག་རྒྱལ་ཟེར་ག་དེ་བརྗོད་ར་མི་བཏུབ། ཏེ་སྔར་ལས་དྲག་པའི་འབྲུག་རྒྱལ་འདི་ག་དེ་སྦེ་བཟོ་ནི། ཏེ་རང་གི་ཚོགས་པ་བདག་འཛིན་འབད་མ་ཚུགས་པ་ཅིན་སྔར་ལས་དྲག་པའི་འབྲུག་རྒྱལ་ཟེར་ངོ་མ་སྦེ་ར་ཕྱག་ཞུ་དགོ་པ་ཅིན་དང་པ་ར་རང་གི་ཚོགས་པ་འདི་ སྔར་ལས་དྲག་སྦེ་བཟོ་དགོ་ཟེར་ཞུ་ནི། ལགས། ཨ་ནི་འདི་ང་བཅས་ཀྱི་ད་ང་བཅས་ཀྱི་ཚོགས་པ་འདི་སྔར་ལས་དྲག་སྦེ་ཏེ་སྒྲིང་སྒྲིང་སྦེ་ཡོད་པའི་ཁར་ད་རེས་འདི་གནམ་མེད་ས་མེད་དྲན་ཏེ་ཡོད་ཟེར་ཞུ་ནི། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ལགས། ད་དྲི་བ་ཅིག་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་ནཱ་ཏེ་སྲིད་ཚོགས་ཀྱི་ཏེ་སྲིད་འཛིན་འདི་ཚུ་ག་བྱོན་ཏེ་གི་འབད་དོ་ཟེར་ཞུ་རུང་ང་དྲི་བ་འདི་ར་ཞུ་དོ་ལགས། ཏེ་ང་བཅས་ར་ད་རིས་རྒྱལ་ཁབ་ནང་ལུ་ལགས་སྟབས་མ་བདེཝ་སྦོམ་ཤོས་ཅིག་ག་ཅི་ཟེར་མས་ག་ཟེར་མི་ཅིག་ལགས། རྒྱལ་ཁབ་ནང་ལུ་སྟབས་མ་བདེཝ་འདི་ལེ་ཤ་ཐོན་ཏེ་ཡོད། ལགས། ཏེ་འདི་ཚུ་གི་གྲས་ཁ་ལས་ནཱ་གིས་གསུངས་གནང་མི་འདི་ད་སྦོམ་ཤོས་འདི་ཟེར། ལགས། ཏེ་གསུངམ་ཨིན་མས། ད་སྦོམ་ཤོས་འདི་འབད་བ་ཅིན་ད་ང་བཅས་ཀྱི་རྒྱལ་ཁབ་ནང་ལུ་ཧེ་མ་ནམ་ཡང་ང་བཅས་ཀྱིས་འདི་བཟུམ་གྱི་གདོང་ལེན་མ་བྱུང་ཟེར་ཞུ་ནི། ང་བཅས་རྒྱལ་ཁབ་འདི་འབྲུག་རྒྱལ་ཁབ་ཟེར་མི་འདི་ཏེ་བྱིན་གྱིས་བརླབས་པའི་རྒྱལ་ཁབ། ང་བཅས་འབྲུག་རྒྱལ་ཁབ་ཟེར་མི་འདི་ད་ལྟོ་ཚུན་ཚོད་དགའ་ཏོག་ཏོ་སྐྱིད་ཏོང་ཏོ་སྦེ་ཏེ་སྡོད་མི་འདི་རྒྱལ་ཁབ་ཨིན་མས་ཟེར་ཞུ་ནི། ཨིནམ་ད་ལུ་དགའ་ཏོག་ཏོ་དང་སྐྱིད་ཏོང་ཏོ་སྦེ་ཡོད་མི་རྒྱལ་ཁབ་འདི་ང་བཅས་ར་གིས་མཐོང་ས་ར་རྒྱལ་ཁབ་མེདཔ་སྦེ་འགྱོ་ནི་ཉེན་ཁ་ཡོད་ཟེར་ཞུ་ནི། ལགས། ཡོད་མི་འདི་ང་བཅས་ཀྱིས་མཐོང་ས་ར་མེདཔ་སྦེ་འགྱོ་སྟེ་གི་སྦེ་ཏེ་ཡལ་འགྱོ་ནི་གི་ཉེན་ཁ་ཡོད་ཟེར་ཞུ་ནི། ད་དེ་སྦེ་ཞུ་དགོ་མི་འདི་ཏེ་གདོང་ལེན་ཁག་གསུམ་སྦེ་ཡོད་པས། ལགས། དང་པ་ར་ང་བཅས་འབྲུག་པའི་གི་མི་རློབས་འདི་ཏེ་གྱངས་ཁ་འདི་ཉམས་འགྱོ་དེས་ཟེར་ཞུ་ནི། ལགས། ད་ལོ་གཅིག་བ་གཅིག་ད་ང་བཅས་ཀྱི་མི་རློབས་འདི་ཉུང་སུ་ཉུང་སུ་སྦེ་འགྱོ་དེས་ཟེར་ཞུ་ནི། མི་རློབས་འདི་མ་པ་ལས་ར་ཆུང་ཀུ་ཅིག་གིས་ལྷག་མེད། ང་བཅས་ཏེ་འབུམ་བདུན་དེ་ཅིག་གིས་ལྷག་མེད། ད་མི་རློབས་འདི་ཉམས་འགྱོ་བའི་སྒང་ལས་མི་རབས་གཉིས་དེ་ཅིག་ནང་ལས་མི་རབས་གསུམ་དེ་ཅིག་ནང་ལས་ཏེ་ཡལ་འགྱོ་ནི་མས། ཨ་ནི་གདོང་ལེན་དང་པ། ལགས། གདོང་ལེན་འདི་ཨ་ནི་སྦོམ་ཨིན་ལགས། ལགས། ཨིནམ་ད་ལུ་ད་ཨ་ནི་གདོང་ལེན་འདི་ཧེང་སྐལ་ཏེ་གནམ་མེད་ས་མེད་སྦོམ་སྦེ་བཟོ་མི་འདི་ཚབས་ཆེན་སྦེ་བཟོ་མི་འདི་གདོང་ལེན་གཉིས་པ་འདི་ང་བཅས་ར་གི་ད་འབྲུག་མི་ད་ན་གཞོན་ཟེར་ནི་མེད། ཞི་གཡོགཔ་ཟེར་ནི་མེད། ད་ཧ་ལམ་གབ་ཏོ་རྐྱབ་སྟེ་ར་ཕྱི་རྒྱལ་ལས་ཕར་འགྱོ་དེས་ཟེར་ཞུ་ནི། ལགས། ད་ཁོང་ཡང་ཐབས་མེད་པར་འགྱོཝ་མས། ང་བཅས་ར་གི་རྒྱལ་ཁབ་ནང་ལཱ་གཡོག་མ་ཐོབ། གོ་སྐབས་མ་ཐོབ། དབུགས་སྐམ་ཧིང་སུ་པང་སུ་ལང་སྟེ་གི་སྦེ་མ་དགའཝ་ལས་བརྟེན་ཏེ་གི་སྦེ་འགྱོ་དེས་ཟེར་ཞུ་ནི། ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་འགྱོ་དགོ་མི་འདི་ཏེ་ད་ག་དེ་འབདཝ་ཏེ་ནཱ་གོ་སྐབས་ར་མེད་པ་ཅིན་འགྱོ་དགོ་ནི་མས། འགྱོཝ་ད་ལུ་ང་བཅས་ར་གི་མི་རློབས་ཉམས་མི་ཁར་ང་བཅས་ར་གི་ཏེ་འབྲུག་པའི་གི་མི་ཕྱི་རྒྱལ་ལས་ཕར་འགྱོཝ་ད་ལུ་གནས་སྤོ་འགྱོཝ་ད་ལུ་ཏེ་ནཱ་མི་ཧེང་སྐལ་ར་ཉུང་དྲགས་ཐལ་བའི་ཁར་ད་ང་བཅས་ར་གི་འབྲུག་པའི་མི་ཕྱི་རྒྱལ་ལས་ཕར་སྡོདཔ་ད་ལུ་ཏེ་ཨ་ལུ་དེ་སྦེ་ཏེ་མི་སྐྱེ་ཟེར་ཞུ་ནི། ལགས། ལཱ་ལུ་གཙོ་བོ་བཏོན་ཏེ་གི་སྦེ་ཏེ་ཨ་ལུ་མི་སྐྱེ་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གི་སྦེ་ཧེང་སྐལ་ང་བཅས་མི་རློབས་ལུ་ཐོ་ཕོག་འོང་ཟེར་ཞུ་ནི། ལགས། ད་ཨ་ནི་གཉིས་འདི་ཏེ་གདོང་ལེན་ག་དེ་སྦེ་བྱུང་ད་ར་འབད་ཟེར་ཞུ་རུང་ང་བཅས་དཔལ་འབྱོར་འདི་སྒྲིང་སྒྲིང་ཡོད་པ་ཅིན་འདི་ཏེ་ཨ་ནི་འདི་ང་བཅས་གདོང་ལེན་འདི་ང་བཅས་ཀྱིས་སེལ་ཚུགས་ཟེར་ཞུ་ནི། ལགས། དེ་འབདཝ་ད་ལུ་དཔལ་འབྱོར་འདི་ཉམས་ཡར་སོ་ནུག། ལགས། དཔལ་འབྱོར་སྦོམ་སྦེ་ཉམས་ཡར་སོ་ནུག་ལགས། ད་དཔལ་འབྱོར་སྦོམ་སྦེ་ཉམས་འགྱོ་བའི་སྒང་ལས་ད་དཔལ་འབྱོར་སྦོམ་ཟེརཝ་ད་ལུ་ད་ང་བཅས་ཀྱི་ཅ་ནམ་གྱི་གོང་ཚད་ལཱ་གཡོག་མེད་པའི་གི་དཀའ་ངལ་ཏེ་དེ་ལས་བུ་ལོན་གློག་མེ་མེད་མི་གི་བུ་ལོན་ད་ཚད་ལས་བརྒལ་ཏེ་ཡར་སོ་ཡར་སོ་ནུག། དེ་ལས་ཕྱིའི་གསོག་འཇོག་མ་དངུལ་ལེན་ཏེ་ཧ་ལམ་ཆུད་ཟོས་བཏང་དོ་བཟུམ་སྦེ་ར་ཡར་སོ་ནུག། ད་ཡོདཔ་ཅིག་ཁ་ལས་ཨ་ནེ་སྦེ་ར་སྡོད་པ་ཅིན་ང་བཅས་དཔལ་འབྱོར་འདི་བཅོ་ཁ་རྐྱབ་དགོཔ་གནམ་མེད་ས་མེད་ཁག་ཆེ་ས་གི་ཏི་རུ་བཟོ་རིགས་བཟོ་ཚུགསཔ་ཅིག་ག་ར་ང་བཅས་བུ་ལོན་བཏབ་ནི་གུ་ཐོན་ནི་མས། འགྱོ་ནི་མས་ཏེ། ལགས། ཏེ་ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་དཔལ་འབྱོར་འདི་གནམ་མེད་ས་མེད་མེདཔ་ཐལ། དཔལ་འབྱོར་འདི་ཚབས་ཆེན་གྱི་ཉེན་ཁ་ཅན་གྱི་ས་གོ་ཡོད་པའི་སྒང་ལས་ཚབས་ཆེན་ཅིག་གུ་འགྱོཝ་ལས་བརྟེན་ཏེ་གི་སྦེ་ད་ང་བཅས་མི་སེར་ཚུ་ཕྱི་ཁར་འགྱོཝ་མས། ལགས། མི་སེར་ཕྱི་རྒྱལ་ཕར་གནས་སྤོ་འགྱོ་འབད་བའི་སྒང་ལས་ང་བཅས་ར་གི་ནཱ་མི་རློབས་འདི་ཉམས་མི་འདི་ཧེང་སྐལ་ར་ཏེ་མགྱོགས་དྲགས་སྦེ་ཏེ་གྱངས་ཁ་འདི་ཉམས་ནི་གི་ཉེན་ཁ་ཡོད་ཟེར་ཞུ་ནི། ཨ་ནི་འདི་ད་ང་བཅས་ར་གི་རྒྱལ་ཁབ་ནང་ལུ་ཏེ་གདོང་ལེན་འདི་དཀའ་ངལ་འདི་སྦོམ་ཤོས་འདི་ཨ་ནི་ཐོནམ་ལས་བརྟེན་ཏེ་གི་སྦེ་ང་གིས་འདི་ཏེ་རྒེད་འོག་ནང་ལས་ཕར་འགྱོ་ག་ཏེ་ར་འགྱོ་རུང་མི་སེར་ཚུ་དང་གཅིག་ཁར་ད་འབདན་ཨ་ནི་ང་བཅས་ཀྱི་གདོང་ལེན་འདི་ང་བཅས་ཀྱིས་ངོས་ལེན་འབད་དགོ་ཟེར་སླབ་ཨིན། ལགས། ངོས་ལེན་འབད་ཞིནམ་ལས་དེ་ལས་འབདན་ང་བཅས་ར་ག་ར་ཏེ་སེམས་དང་མནོ་བསམ་གཅིག་སྦེ་བཏང་སྟེ་གི་སྦེ་ང་བཅས་རྒྱལ་ཁབ་འདི་སྲོག་སྐྱབས་འབད་རན་ཅི་ཟེར་ང་ཁོང་ལུ་དེ་སྦེ་གསོལཝ་བཏབ་ཨིན་ཟེར་ཞུ་ནི། ཏེ་ད་ལྟོ་ནཱ་གི་ཏེ་སྲིད་འཛིན་གྱིས་ཏེ་གསུངས་མི་གི་ནང་ལུ་སྲོག་སྐྱབས་འབད་ནི་གི་དུས་ཚོད་རན་ཅི་ཟེར་ཏེ་དེ་སྦེ་གསུངམ་ད་ལུ་ང་བཅས་ར་གི་རྒྱལ་ཁབ་ཀྱི་གནས་སྟངས་འདི་ཏེ་ཨ་ནེམ་ཅིག་གུ་ར་ཏེ་སྲོག་སྐྱབས་འབད་ནི་གི་གནས་སྟངས་ནང་ར་ཏེ་ལྷོད་ནུག་ག་ཟེར་དྲི་བ་ཅིག་ཨིན། ད་ང་ར་གིས་བལྟཝ་ད་འདི་སྲོག་སྐྱབས་འབད་རན་ཅི་ཟེར་ཞུ་ནི། ལགས། ད་ང་བཅས་ཀྱི་ད་ལྟོ་སྟབས་བདེཝ་མ་བདེཝ་འདི་ག་དེ་སྦེ་ཡོདཔ་ཨིན་ན། གདོང་ལེན་འདི་ག་དེ་སྦེ་ཡོདཔ་ཨིན་ན། ཏེ་ཚབས་ཆེན་འདི་ག་དེ་ཅིག་གུ་ལྷོད་ཅི་ག་ང་བཅས་ཀྱིས་ལེགས་ཤོམ་དབྱེ་ཞིབ་འབད་ངོས་ལེན་འབད་དགོ་ར། ལགས། ད་སྟབས་མ་བདེཝ་འདི་མ་མཐོང་ཟེར་སྟབས་བདེཝ་ད་པ་ཅིན་ད་ཨ་ནི་སྟབས་མ་བདེཝ་འདི་ཧེང་སྐལ་སྦོམ་འགྱོ་ནི་གི་ཉེན་ཁ་ཡོད། ལགས། དེ་ལས་ཏེ་འདི་ང་བཅས་བཅོ་ཁ་རྐྱབ་དགོ་པས་ཟེར་མནོ་བའི་སྒང་ལས་ཕྱིས་པས་ར། ལགས། ཨ་ནི་འབདཝ་ལས་བརྟེན་ཏེ་གི་སྦེ་ད་ལྟོ་ད་དཔྱེ་འདི་ག་ཏེ་ཞུ་མི་དགོ་པས། ང་བཅས་ཉིནམ་རེ་ཅིག་ར་ འབྲུག་རྒྱལ་གྱི་གནམ་གྲུ་ནང་ལུ་ནཱ་ལས་བེང་ཀོག་དང་ནཱ་ལས་སིང་ག་པོར་འགྱོཝ་ད་ལུ་ཏེ་ཉིནམ་རེ་ཅིག་ར་ང་བཅས་ཀྱི་ན་གཞོན་100ལྷག་ཅིག་འགྱོཝ་མས་ལགས། ལགས། ཁོང་ར་གི་ཕམ་སྤུན་ཆ་སྤ་རོ་ཨེར་པོརཊ་ནང་ལས་གནམ་མེད་ས་མེད་ངུ་སྟེ་གི་སྦེ་ད་ནམ་ཕྱེ་འོང་ག་སྨོ་ཟེར། མི་ཤེས་པས་ལགས་ནམ་ཕྱེ་འོང་ག། ད་ཨ་ནི་སྦེ་ངུ་སྟེ་གི་སྦེ་ད་རུང་གནམ་གྲུ་ནང་འཛུལཝ་ད་ངུ་ངུ་འཛུལ་ཏེ་གི་སྦེ་ཏེ་ཨ་ནི་སྦེ་འགྱོ་དེས་ཟེར་ཞུ་ནི། ད་ཨ་ནི་ཧབ་ཏ་རེ་རེ་ལུ་ད་ཉིནམ་རེ་རེ་མི་100རེ་ཡར་སོང་པ་ཅིན་ཧབ་ཏ་གཅིག་ནང་ལུ་མི་700ཨིན་མས། ཧབ་ཏ་གཅིག་ནང་ལུ་མི་700འབད་བ་ཅིན་ཟླཝ་གཅིག་ནང་ལུ་མི་4000དེ་ཅིག་འགྱོཝ་མས་ཏེ། ལགས། 3500དེ་ཅིག་མས། ལོ་གཅིག་ནང་ལུ་ག་དེ་ཅིག་འགྱོ་ནི་མས་ལགས། ད་ཨ་ནི་སྦེ་འབད་བ་ཅིན་ང་བཅས་ར་གིས་མཐོང་ས་ར་ཨོསི་ཊྲེ་ལི་ཡ་རྒྱལ་ཁབ་གཅིག་ནང་ལུ་མི་ཨ་ནི་སྦེ་འགྱོ་ནི་མས། ད་ཨ་ནི་འདི་ང་བཅས་ཀྱིས་བཀག་མི་ཚུགས་ར། ང་བཅས་ཀྱིས་རྒྱབ་སྐྱོར་འབད་དགོ། དེ་འབདཝ་ད་ལུ་ནཱ་གི་གནས་སྟངས་འདི་བཅོ་ཁ་རྐྱབ་དགོ་ཟེར་ཞུ་ནི། ད་རུང་དཔེ་སྦེ་ཞུ་བ་ཅིན་ང་བཅས་ར་ནཱ་འབྲུག་རྒྱང་བསྒྲགས་བི་བི་ཨེསི་ནང་འདས་པའི་གི་ལོ་གསུམ་ནང་འཁོད་ནང་ལུ་མི་125དགོངསམ་ཞུ་སྟེ་གི་སྦེ་ཨོསི་ཊྲེ་ལི་ཡ་ཡར་སོ་ནུག། ལགས། 125ཨོསི་ཊྲེ་ལི་ཡ་འགྱོ་མི་ཚུ་གི་གྲས་ཁ་ལས་73འདི་ས་གནས་པརཐ་ནང་འདུག་ཟེར་ཨ་ནི་སྦེ་སླབ་སྟེ། ས་གནས་པརཐ་ནང་ལུ་ང་བཅས་བི་བི་ཨེསི་ནང་ཧེ་མ་ལཱ་འབད་མི་77ཡོདཔ་ལས་བརྟེན་ཏེ་གི་ཁོང་གིས་ག་དེ་སྦེ་སླབ་མས་ག་ཟེར་བ་ཅིན་ཕུཊ་བོལ་རྐྱབ་ད་ལུ་ཊིམ་གཉིས་འཇམ་ཏོང་ཏོ་སྦེ་ཐོནམ་ཨིན་ཟེར། པརཐ་ལུ་བི་བི་ཨེསི་སི་ཊེ་ཤཱན་ཅིག་འགོ་བཙུགས་ཚུགས་པ་ཅིན་ག་ར་ཚངམ་སྦེ་ཡོད་ཟེར་མས། པྲོ་ཌིའུ་སར་ཡི་གུ་འབྲི་མི་དེ་ལས་ཨ་ནི་རི་པོར་ཊར་ཀེམ་ར་ཊེཀ་ནི་ཤཱན་ག་ར་ཡོད། མེད་མི་འདི་ཨེམ་ཌི་ཅིག་ཨིན་ལོ། ལོ་གསུམ་གྱི་ནང་འཁོད་ནང་ལུ་ཧེ་མ་ནཱ་མི་400ལྷག་ཅིག་ཡོད་མི་འདི་ད་རེས་འབདཝ་ད་ལུ་280གུ་ལྷོད་ནུག། ཏེ་ཨ་ནི་སྦེ་ར་བཞག་ད་པ་ཅིན་ད་ལོ་གཅིག་གི་ནང་འཁོད་ལུ་ཏེ་བི་བི་ཨེསི་སྒོ་བསྡམ་དགོ་ནི་མས། ལགས། ཨ་ནི་ཅོག་ར་འཐདཔ་སྦེ་ང་བཅས་ར་གི་གསོ་རྟེན་སྨན་ཁང་ནང་ལུ་སྟབས་མ་བདེཝ་སྦོམ་ཡོད། ཕར་དབང་འདུས་ཕོ་བྲང་དབུ་མ་སློབ་གྲྭ་ནང་ལུ་སློབ་ཕྲུག་འབད་བ་ཅིན་200ཡོད་ལོ། ད་སློབ་དཔོན་ག་དེ་ཅིག་ཡོདཔ་ཨིན་ན་མཁྱེན་ག་ལགས། སློབ་དཔོན་གཉིས། སློབ་ཕྲུག་200ལུ་སློབ་དཔོན་གཉིས་ལོ། ལགས། ཏེ་གཉིས་ཀྱིས་མ་ལང་པར་ད་ཁག་འབག་གི་ཀོན་ཊེཀ་གི་སློབ་དཔོན་གཅིག་བཙུགས་ཡི་ཟེར་ཞུ་ནི། ང་བཅས་རྒྱལ་ཁབ་ག་དེ་སྦེ་སྐྱོང་ནི། ད་ཨ་ནི་ཚོང་འབྲེལ་ཚོང་ལམ་འདི་ང་བཅས་ག་དེ་སྦེ་བདག་འཛིན་འབད་ནི། ད་དུས་ཚོད་གནམ་མེད་ས་མེད་ཅིག་མིན་འདུག། མི་འདི་ལོག་པ་ནཱ་ལས་ཅིག་ཞུ་དགོ་པས་ལགས། ད་ང་བཅས་ར་གི་དཔལ་འབྱོར་གྱི་གནས་སྟངས་འདི་ཏེ་ད་ཅི་ཏེ་ནཱ་གིས་གསུང་དོ་བཟུམ་འབད་བ་ཅིན་གནམ་མེད་ས་མེད་ང་བཅས་ར་གི་གནས་སྟངས་འདི་ཏེ་འདི་ནང་ལུ་ཚབས་ཆེན་ཅིག་ནང་ལུ་ཏེ་ལྷོད་པའི་གི་ཏེ་ལོ་རྒྱུས་གསུངམ་ཨིན་མས། ད་ཨ་ནི་འབདཝ་ད་འདི་ཚུ་དཔལ་འབྱོར་གྱི་གནས་སྟངས་འདི་ཨ་ནི་བཟུམ་སྦེ་གི་ནང་ལུ་ཏེ་དེང་དུས་མེདཔ་ཐལ་མི་འདི་ག་ཅི་ལས་བརྟེན་ཏེ་བྱུངམ་ཨིན་ན་ཨ་ནི་ཅིག་ལགས། ད་ཕྲང་ནི་ཞུ་བ་ཅིན་རོགས་ཟེར་མི་ཚུ་གིས་མི་དགའ་འོང་ལ་ལུ་གིས། ལགས། དེ་འབདཝ་ད་ལུ་དཔལ་འབྱོར་བདག་འཛིན་འབད་ནི་གི་འགན་ཁུར་འདི་གཞུང་གི་ཨིན། དཔལ་འབྱོར་མེདཔ་ཐལ་སོང་པ་ཅིན་ཨ་ནི་འགན་ཁུར་དང་འགན་འཁྲི་འདི་གཞུང་གིས་ར་བསྣམ་དགོ་ཟེར་ཞུ་ནི། སྲིད་བྱུས་བརྩམ་མི་གཞུང་ཨིན། འཆར་གཞི་བརྩམ་མི་གཞུང་ཨིན། ལཱ་འབད་ན་མ་འབད་ན་འབད་བ་ཅིན་ག་དེ་སྦེ་འབད་ན་ཨ་ནི་གི་འགན་ཁུར་འདི་གཞུང་གི་དབང་ཚད་འགན་གཞུང་གི་ཨིན་ཟེར་ཞུ་ནི། ང་བཅས་ར་གི་རྒྱལ་ཁབ་ཀྱི་བང་མཛོད་བདག་འཛིན་འབད་མི་གཞུང་ཨིན། ད་ཨ་ནི་གཞུང་གིས་ང་བཅས་ཀྱི་མི་སེར་ཚུ་གིས་སོ་ནམ་པ་ཟེར་ནི་མེད་ཚོང་པ་ཟེར་ནི་མེད། མི་སེར་ཚུ་གིས་ག་དེ་བརྩོན་ཤུགས་བསྐྱེད་དེ་གིས་སྦེ་ཕྱག་ཞུ་ད་ར་འབད་ཟེར་ཅི་རུང་གཞུང་གིས་སྲིད་བྱུས་བཟོ་སོང་པ་ཅིན་གཞུང་གིས་འཆར་གཞི་བཟོ་སོང་པ་ཅིན་གཞུང་གིས་ཕྱག་ལཱ་མཛད་མ་བཏུབ་པ་ཅིན་གཞུང་གིས་ང་བཅས་ར་གི་རྒྱལ་ཁབ་ཀྱི་བང་མཛོད་འདི་ལེགས་ཤོམ་སྦེ་བདག་འཛིན་འབད་མ་ཚུགས་པ་ཅིན་གནམ་མེད་ས་མེད་བུ་ལོན་ལེན་ད་པ་ཅིན་དཔལ་འབྱོར་འདི་མེདཔ་ཐལ་འོང་ཟེར་ཞུ་ནི། ལགས། ད་མེདཔ་ཐལ་དགོ་མི་འདི་ནཱ་གི་དྲི་བ་འདི་ཏེ་ག་ཅི་ལས་བརྟེན་ཏེ་མེདཔ་ཐལ་ཐལཝ་ཨིན་ན་ཟེར་གསུངམ་ཨིན་མས། ངེ་གི་ལན་འདི་ཐད་ཀར་དུ་ཨིནམ་ཨིནམ་དང་མེནམ་མེནམ་གྱི་ཐོག་ལས་སྦེ་ཏེ་ཞུ་དགོ་པ་ཅིན་ད་ལྟོ་གི་གཞུང་གི་འགན་ཁུར་དང་འགན་འཁྲི་ཨིན་ཟེར་ཞུ་ནི། ད་ལྟོ་གི་གཞུང་གི་ལས་བརྟེན་ཏེ་ཨིན་ཟེར་ཞུ་ནི། ལགས། ད་ཅི་ཨ་ནི་ཞུ་དགོ་པས་ལགས། ཏེ་ད་རིས་ང་བཅས་ར་གི་ཏེ་བཙག་འཐུ་གི་ཏེ་བྱ་སྒོའི་རིམ་པ་དང་འཁྲིལ་ཏེ་གིས་འབད་བ་ཅིན་འདི་ནང་ལུ་ཏེ་ང་བཅས་ར་གི་ཏེ་སྲིད་དོན་ཚོགས་པ་གིས་རང་རང་སོ་སོ་གི་འདི་ནང་ལུ་ཁས་བླངས་གསལ་བསྒྲགས་འདི་ཚུ་ཏེ་འབད་མི་ཆོག་པས་ལགས། ཨིན་རུང་འདི་ནང་ལུ་ད་རིས་ཏེ་མི་སེར་དམངས་གཙོ་ཚོགས་པ་གི་ཁ་ཐུག་ལས་འབད་བ་ཅིན་གཙོ་རིམ་ཅིག་ཏེ་ག་ཅི་ནང་བཞག་སྟེ་ཡོད་ག་ཟེར་མི་ཅིག་ལགས། ཁག་གཉིས་སྦེ་མནོ་བསམ་བཏང་དགོ་པས། ལགས། དཔལ་འབྱོར་འདི་གནམ་མེད་ས་མེད་ཁག་ཆེ། དཔལ་འབྱོར་འདི་དང་པ་བཅོ་ཁ་རྐྱབ་དགོ་པས་ར། ལགས། བཅོ་ཁ་རྐྱབ་ཞིནམ་ལས་ལེགས་བཅོས་འབད་དགོ་པས། ལེགས་བཅོས་བཟོ་ཞིནམ་ལས་དེ་ལས་འབདན་རྒྱ་སྐྱེད་གཏང་དགོ་ཟེར་ཞུ་ནི། ང་བཅས་དཔལ་འབྱོར་འདི་ཏེ་མ་བཏུབ་བཏུབ་སྦེ་རྒྱ་སྐྱེད་གཏང་དགོ་པས། དཔལ་འབྱོར་འདི་རྒྱ་སྐྱེད་བཏང་པ་གིས་མ་ཚད་ཕྱིའི་རྒྱལ་ཁབ་གོང་འཕེལ་ཐལ་ཚར་བའི་གི་རྒྱལ་ཁབ་ཀྱི་དཔལ་འབྱོར་བཟུམ་སྦེ་ར་བཟོ་དགོ། ལགས། ཏེ་དེ་ཡང་མགྱོགས་དྲགས་ར་བཟོ་དགོ། བཟོ་དགོ་མི་འདི་དཔལ་འབྱོར་ཨ་ནེམ་ཅིག་བཟོ་མ་ཚུགས་པ་ཅིན་ང་བཅས་ན་གཞོན་ཚུ་ནཱ་ལཱ་འབད་མི་བཏུབ་ཟེར་ཞུ་ནི། ལགས། དཔལ་འབྱོར་འདི་གོང་འཕེལ་ཐལ་ཚར་བའི་གི་དཔལ་འབྱོར་བཟུམ་སྦེ་བཟོ་ད་པ་ཅིན་ང་བཅས་ར་གི་ན་གཞོན་ཚུ་ང་བཅས་ར་གི་རྒྱལ་ཁབ་ནང་སྡོད་འོང་། ཏི་རུ་ཡང་ནཱ་སྦེ་ར་བཟོ་ཚུགས་ཟེར་ཞུ་ནི། ཕྱི་ཁ་ལས་ཕར་སྡོད་མི་གི་ང་བཅས་ར་གི་འབྲུགཔ་ཚུ་ན་གཞོན་ཟེར་ནི་མེད་ཞི་གཡོགཔ་ཟེར་ནི་མེད་ཁོང་ཡང་ལོག་ཐལ་འོང་ཟེར་ཞུ་ནི། ལགས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཙོ་རིམ་དང་པམ་འདི་ང་བཅས་ར་གི་དཔལ་འབྱོར་འདི་བདག་འཛིན་འབད་དགོ། ལགས། བཅོ་ཁ་རྐྱབ་དགོ། རྒྱ་སྐྱེད་གཏང་དགོ་ཟེར་ཞུ་ནི། ལགས། གཙོ་རིམ་གཉིས་པ་འདི་ད་གཅིག་ཁར་སྦེ་ར་འགྱོ་དགོ་པས། ད་ང་བཅས་གཡུས་ཁ་ལས་ཕར་སྡོད་མི་ཚུ་ད་ལོ་ལྔ་ཁོང་ར་གི་ཧོངས་ལས་འབད་བ་ཅིན་ གོང་འཕེལ་གྱི་ཞབས་ཏོག་དང་གོང་འཕེལ་གྱི་ཏེ་གྲུབ་འབྲས་ག་ནི་ཡང་མ་ཐོབ་ཟེར་མས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་གཡུས་ཁ་ལས་ཕར་རྒེད་འོག་ལྟེ་བ་གི་ལམ་ལོག་སྟེ་ར་རྩི་ནག་བཏགས་ནི་ལས་འགོ་བཙུགས་ཏེ་གིས་སྦེ་སོ་ནམ་ཞིང་ལམ་བདག་འཛིན་འབད་ནི་དང་དེ་ལས་རྒེད་འོག་ནང་ལས་ཕར་ད་གཞན་མི་ཚུ་ང་མི་ཞུ་ལགས། ད་ཞུ་བ་ཅིན་ཏེ་འདི་ཁས་བླངས་གསལ་བསྒྲགས་བཟུམ་སྦེ་འགྱོ་ནི་མས། འབད་དགོཔ་ལེ་ཤ་ཡོད་ཟེར་ཞུ་ནི། ང་བཅས་ར་གི་གཡུས་ཁ་ལས་ཕར་མི་སེར་ཚུ་མགུ་འཐོམས་ཏེ་ཏེ་བཞུགས་ཏེ་ཡོད་ཟེར་ཞུ་ནི། ཁོང་ར་གིས་ཏེ་ལཱ་བརྩོན་ཤུགས་ད་དང་ཞག་འགྱོཝ་ད་ལུ་སོན་མ་ཐོབ་པའི་གི་དཀའ་ངལ། ལུད་མ་ཐོབ་པའི་གི་དཀའ་ངལ། སོན་དང་ལུད་མ་ཐོབ་པ་ཅིན་འདི་ང་བཅས་ར་གི་སོ་ནམ་པ་ཚུ་གིས་ག་དེ་སྦེ་ཕྱག་ལཱ་གནང་ནི། ང་བཅས་རྒྱལ་ཁབ་འདི་རང་མགོ་རང་འདྲོངས་ཟེར་མས། བཟོ་དགོ་ཟེར་མས། ག་དེ་སྦེ་བཟོ་ནི་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་གཙོ་རིམ་ཟེརཝ་ད་ལུ་ཏེ་གཉིས་སྟབས་གཅིག་ཁར་སྦེ་ར་ང་བཅས་སྒྲིག་སྟེ་གིས་སྦེ་བཟོ་དགོ་པས། གཅིག་འདི་ང་བཅས་ར་གི་དཔལ་འབྱོར། གཅིག་འདི་གཡུས་ཁ་ལས་ཕར་གྱི་གོང་འཕེལ་གྱི་ལཱ། ད་མཇུག་ཅིག་ལགས། ད་ད་རིས་བཙག་འཐུ་གི་ནང་ལུ་ད་རེ་བ་ཅིག་ག་དེ་སྦེ་བསྐྱེད་དོ་ག་ཟེར་མི་མཇུག་ཅིག་ལགས། ངེ་གི་རེ་བ་ཟེར་རུང་སྨོན་ལམ་ཟེར་རུང་ང་བཅས་ར་གི་མི་སེར་ཚུ་གིས་དུས་ཅི་ང་བཅས་རྒྱལ་ཁབ་འདི་ད་སྲོག་སྐྱབས་འབད་རནམ་ད་ལུ་མི་སེར་ཚུ་གིས་ཐུགས་བསམ་གནམ་མེད་ས་མེད་ལེགས་ཤོམ་སྦེ་བཞེས་གནང་སྟེ་གིས་སྦེ་དེ་ལས་འབདན་ད་ང་བཅས་སྲིད་དོན་ཚོགས་པ་ཅིག་གདམ་ཁ་གནང་སྟེ་གིས་སྦེ་ཏེ་གཞུང་བསྐོ་གནངམ་ད་ལུ་མ་བཏུབ་བཏུབ་སྦེ་ཞིབ་འཚོལ་འབད་དེ་གིས་སྦེ་ཞིབ་འཚོལ་འདི་མ་བཏུབ་བཏུབ་སྦེ་འབད་དགོ་པས། གྲ་སྒྲིག་ཡོད་ག་མེད་ག་ཞིབ་འཚོལ་འབད་དགོ་པས། ཏེ་དེ་ལས་ཧེ་མ་ཕྱག་ག་དེ་སྦེ་ཞུ་ཡི་ག། ལེགས་ཤོམ་སྦེ་ཕྱག་ཞུ་ཡི་ག། ཚ་ཁ་ཚུད་ཡི་ག། འཐུས་ཤོར་ཡི་ག། འདི་ཚུ་ག་ར་མ་བཏུབ་བཏུབ་སྦེ་ཞིབ་འཚོལ་འབད་དེ་གིས་སྦེ་ང་བཅས་ར་གི་རྒྱལ་ཁབ་སྲོག་སྐྱབས་འབད་རནམ་ད་ལུ་ང་བཅས་རྒྱལ་ཁབ་ལུ་ཕན་ཐོགས་པའི་གི་གཞུང་ཅིག་གཞུང་འདི་འདི་ཅིག་གདམ་ཁ་གནང་འོང་མནོ་བའི་གི་ཏེ་རེ་བ་དང་སྨོན་ལམ་ཡོད་ཟེར་ཞུ་ནི། ལགས་སོ། ལགས་སོ། གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་གེ་ལགས། ལགས་སོ། ད་ད་རིས་ཀྱི་ལས་རིམ་ནང་ལུ་ད་དོན་ཚན་འདི་གཙོ་བོ་ར་ཏེ་ད་རིས་ང་བཅས་ར་ཏེ་སྲིད་ཚོགས་ཀྱི་ཏེ་སྲིད་འཛིན་ཚུ་དང་གཅིག་ཁར་ལུ་ད་འདི་ནང་ལུ་རང་རང་སོ་སོ་གི་སྲིད་ཚོགས་ཀྱི་ཏེ་ངོ་སྤྲོད་དང་ཏེ་ད་རིས་གྲ་སྒྲིག་འདི་ཚུ་ག་དེ་སྦེ་ར་ཡོདཔ་ཨིན་ན་ཏེ་དོན་ཚན་འདི་གུ་གཞི་བཞག་སྟེ་གིས་སྦེ་ཏེ་ང་བཅས་ཀྱི་དྲི་ལན་གྱི་ལས་རིམ་འདི་ཚུ་ཏེ་ཕུལ་ཚར་ཡི་ཟེར་ཞུ་ནི་ལགས། ད་ང་བཅས་ར་གི་ད་རིས་བཙག་འཐུ་གི་བྱ་སྒོའི་རིམ་པ་དང་འཁྲིལ་ཏེ་གིས་སྦེ་འདི་ནང་ལུ་ཁས་བླངས་གསལ་བསྒྲགས་འདི་ཚུ་ང་བཅས་ཀྱིས་ནཱ་ལས་ཕར་ཏེ་མ་འབད་ཟེར་ཞུ་ནི་ལགས། ཏེ་འདི་ཚུ་ནངས་པ་གནངས་ཚེ་ང་བཅས་ར་གི་རྩོད་བསྡུར་གྱི་ལས་རིམ་ནང་ལས་ཕར་ཏེ་འདི་ཚུ་ག་ར་ཕུལ་འོང་ཟེར་ཞུ་ནི་ལགས། ད་ཨ་ནི་འབདཝ་ད་ལུ་ཏེ་ད་རིས་ཀྱི་ལས་རིམ་འདི་གཙོ་བོ་ར་འདི་ནང་ལུ་ངོ་སྤྲོད་ཀྱི་ལས་རིམ་ཨིན་ཟེར་ཞུ་ནི་ལགས། ལས་རིམ་གཟིགས་གནང་མི་ཡོངས་ལུ་ཏེ་ག་ཅི་ཏེ་བཀའ་དྲིན་ཆེ་ཟེར་ཞུ་ནི། འབྲུག་གློག་མེ་ལས་འཛིན་གྱིས་གསལ་བསྒྲགས་འབད་མི་ནང་སྤ་རོ་རྫོང་ཁག་ཆོས་སྐྱོང་རྩེ་དང་འབུམ་བྲག་གི་འཕྲུལ་ཨམ་ཀེ་བི་11འབད་མི་འདི་སྤྱི་ཟླ་10པའི་སྤྱི་ཚེས་25ལས་གློག་ནུས་བླུགས་བཞག་ནི་ཟེར་མས། དེ་འབདཝ་ལས་ཉེ་འདབས་ཀྱི་མི་ཚུ་གིས་རང་དང་རང་གི་སྒོ་ནོར་སེམས་ཅན་ཚུ་གི་ཉེན་སྲུང་གི་དོན་ལུ་ས་གོ་འདི་ནང་བྱོན་མ་གནང་ཟེར་མས། དེ་བཟུམ་སྦེ་གློག་ནུས་བླུགས་སའི་ས་ཁོངས་ནང་ལུ་ལཱ་ཚུ་འབད་ནི་འདི་ཁྲིམས་འགལ་ཅིག་ཨིནམ་ད་ག་དེ་ཅིག་སྦེ་ཁག་ཆེ་ཏོག་ཏོ་རེ་ཐོན་པ་ཅིན་འབྲུག་གློག་མེ་ལས་འཛིན་དང་གཅིག་ཁར་འབྲེལ་བ་འཐབ་གནང་ཟེར་མས། རྡོར་གླིང་གཞིས་ཚོགས་ཀྱིས་གསལ་བསྒྲགས་འབད་མི་ནང་སྤྱིར་འཛམ་གླིང་ཞི་བདེ་དང་ལྷག་པར་མི་དབང་ཡབ་སྲས་ཚུ་དང་སྐུ་འཁོར་ལྷན་རྒྱས་ཆོས་ཀྱི་དབུ་ཁྲིད་དམ་པ་སྐྱབས་རྗེ་རྗེ་མཁན་རིན་པོ་ཆེ་མཆོག་གིས་གཙོས་པའི་བསྟན་པ་འཛིན་པའི་སྐྱེས་ཆེན་དམ་པ་ཚུ་གི་སྐུ་ཚེ་ཞབས་པད་བརྟན་ནི་དང་རྒྱལ་བློན་འབངས་གསུམ་བདེ་སྐྱིད་འབྱུང་ཐབས་ལུ་དམིགས་ཏེ་ལོ་ལྟར་གནང་སྲོལ་ཡོད་པའི་བདེ་ཆེན་ཞིང་སྒྲུབ་ཐེངས་13པ་འདི་རང་ཟླ་9པའི་ཚེས་12ལས་15ཚུན་སྦུག་ས་དབང་འདུས་དགོན་པ་ལུ་སྦེ་དབང་རྒྱུན་བཤད་གྲྭའི་དབུ་འཛིན་མཁན་པོ་མཆོག་གི་དབུ་བཞུགས་ཐོག་དགེ་སློང་དང་སྒོམ་ཆེན་ཞལ་གྲངས་100ལྷག་ཙམ་ཅིག་གིས་ཚོགས་གནང་ནི་དང་རང་ཟླ་9པའི་ཚེས་15ལུ་དམིགས་བསལ་རྡོར་གླིང་གཞིས་ཚོགས་ཀྱི་རྒྱབ་སྐྱོར་པ་དང་འཐུས་མི་ཚུ་གི་སྐུ་རིམ་ལུ་དམིགས་ཏེ་རྡོར་གླིང་བླ་སྒྲུབ་བླ་མ་བཀའ་འདུས་ཀྱི་ཚོགས་འཁོར་བསྐོར་ནི་དང་ཕྱི་རུ་མི་མང་ལུ་ཚེ་དབང་གནང་ཐོག་ལས་གྲོལ་གནང་ནི་ཨིནམ་ལས་འབྲེལ་ཡོད་འཐུས་མི་ཚུ་དང་ལྷག་པར་རྡོར་གླིང་གཞིས་ཚོགས་དང་གཅིག་ཁར་ཐོ་བཀོད་གནང་ཡོད་མི་ཚུ་ཕྱག་དང་ཐུགས་སྨོན་གནང་བར་བྱོན་གནང་ཟེར་ཞུ་ནི་དང་ཞིང་སྒྲུབ་ནང་བྱོན་ནི་ཐུགས་འདོད་ཡོད་མི་ཚུ་ཚེས་11གི་ཕྱི་རུ་དང་ཡང་ཅིན་ཚེས་12ཀྱི་དྲོ་པ་ཆུ་ཚོད་7ལུ་ལྷོདཔ་སྦེ་བྱོན་གནང་ཟེར་ཞིང་སྒྲུབ་གཙོ་བོ་ཡོངས་ཀྱིས་ཞུ་བ་འབདཝ་ཨིནམ་མ་ཚད་གསོལ་ཇ་དང་གསོལ་ཚོགས་དྲང་ནི་གི་ཐུགས་འདོད་ཡོད་མི་ཚུ་གིས་ཞིང་སྒྲུབ་ཁྲི་འཛིན་པ་སངས་དང་ཡང་ཅིན་བླམ་རྡོ་རྗེ་དང་གཅིག་ཁར་17696590དང་17817629ཐོག་ལས་འབྲེལ་བ་འཐབ་གནང་ཟེར་མས། ནང་སྲིད་ལྷན་ཁག་བཀའ་ཁྲིམས་བཀོད་འཛིན་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་མིའི་རྐྱེན་ངན་ལས་ཉེན་སྲུང་འབད་ཐབས་ལུ་རྒྱལ་ཁབ་ནང་རྩེད་སྦོམ་གྱི་རིགས་ཚུ་ནང་འདྲེན་དང་ཚོང་འབྲེལ་དང་དེ་ལས་ལག་ལེན་ཚུ་ག་ནི་ཡང་འཐབ་མི་ཆོག་ཟེར་མས། རྒྱལ་གཞུང་འབྲུག་གི་འགག་སྡེའི་ཧོངས་ལས་ལྟ་རྟོག་ཚུ་དམ་དམ་སྦེ་ར་འབད་འོང་ཟེར་ཨིནམ་ད་བྱ་ངན་འབད་མི་ལུ་ཁྲིམས་དང་འཁྲིལ་ཉེས་ཆད་ཚུ་བཀལ་འོང་ཟེར་མས། འབྲུག་བྱ་བྲལ་ཕུན་སུམ་ལྟ་བཤལ་ལས་སྡེ་གིས་ཧེ་མའི་ལོ་མང་རབས་ཅིག་གི་ནང་ལུ་རྒྱ་གར་རྡོ་རྗེ་གདན་གྱིས་གཙོས་པའི་གནས་ཆེན་ཁག་ལེ་ཤ་ཅིག་ནང་ལུ་གནས་སྐོར་ལེགས་ཤོམ་སྦེ་ར་འཁྱིད་དེ་ཡོདཔ་ད་དུས་ཅི་ཡང་ཤྲི་ལང་ཀ་ལུ་ཉིན་གྲངས་10དང་ནེ་པཱལ་ལུ་ཉིན་གྲངས་15། མཚོ་པདྨ་ལུ་ཉིན་གྲངས་22། དེ་ལས་རྒྱ་གར་རྡོ་རྗེ་གདན་དང་ལྷོ་ཕྱོགས་དཔལ་རི་ལུ་གནས་སྐོར་ཐེངས་15པ་དེ་སྤྱི་ཟླ་11པའི་གི་སྤྱི་ཚེས་30ལས་འགོ་བཙུགས་ཏེ་ཉིན་གྲངས་27གྱི་རིང་ལུ་གནས་སྐོར་བྱོན་མི་ཚུ་ལུ་གླ་འཐུས་ག་དེ་ཉུང་ཉུང་སྦེ་ཕུལ་དོ་ཡོདཔ་ལས་གནས་སྐོར་བྱོན་ནི་གི་ཐུགས་འདོད་ཡོད་པ་ཅིན་འཕྲལ་མགྱོགས་ར་ཐོ་བཀོད་མཛད་གནང་ གནང་ཟེར་ཞུ་ནི་དང་ཁ་གསལ་གྱི་དོན་ལུ་17791936 དང་77791936 ནང་ལུ་འབྲེལ་བ་མཛད་གནང་ཟེར་ཨིན་མས། ཨ་མན་ཀོ་ར་བྷུ་ཊཱན་རི་སོརཊསི་པ་རའི་ཝེཊ་ལི་མི་ཊེཌ་གིས་གསལ་བསྒྲགས་འབད་མི་ནང་མི་སྟོབས་འཛིན་སྐྱོང་པ་གཅིག་གི་ས་སྟོང་ཡོདཔ་ལས་སྤྲོ་བ་ཡོད་མི་མཐོ་རིམ་ཤེས་ཚད་མཐར་འཁྱོལ་མི་ཚུ་གིས་རང་སོའི་ཞུ་ཡིག་ཚུ་ངོ་སྤྲོད་ལག་ཁྱེར་གྱི་སྦྲགས་དང་གསོ་བའི་ལག་ཁྱེར་ཉོག་མེད་ལག་ཁྱེར་འབྲི་ཤོག་དེ་ལས་གལ་སྲིད་གཡུས་ནང་ཨིན་པ་ཅིན་ཉོག་མེད་ལག་ཁྱེར་དང་བཅས་སྤྱི་ཟླ་10པའི་གི་སྤྱི་ཚེས་30གི་ནང་འཁོད་ལུ་བཙུགས་གནང་ཟེར་ཨིན་མས། དེ་ལས་འབྲི་ཤོག་ཚུ་ཡང་ཐིམ་ཕུག་དང་སྤ་རོ་ལུ་ཡོད་པའི་ཨ་མན་ཀོ་རའི་མི་སྟོབས་སྡེ་ཚན་ནང་ལས་ཐོབ་ཚུགས་ནི་དང་ཕྱིར་བསལ་གྲུབ་མི་ཚུ་ལུ་གདམ་འཐུའི་དྲི་ལན་གྱི་དོན་ལུ་བརྡ་བརྒྱུད་འབད་འོང་ཟེར་ཨིན་མས། ཁ་གསལ་གྱི་དོན་ལུ་ཡིག་ཚང་གི་དུས་ཚོད་ཁར་ཀླད་ཀོར་2331333 དང་ཡང་ཅིན་གློག་འཕྲིན་ཁ་བྱང་thimphuhr@aman.com དང་rwangmo@aman.com ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བསྟན་འཛིན་ཨེ་ཇུ་ཀེ་ཤཱན་ཀོན་སཱལ་ཊེན་སི་ཨེནཌ་པི་ལེསི་མེནཊ་ཕརམ་འདི་པརཐ་ལུ་ཡོད་པའི་ཨེ་ཌིཐ་ཀོ་ཝན་མར་ཌོག་དེ་ལས་ཀར་ཊིན་གཙུག་ལག་སློབ་སྡེ་ཚུ་གི་གནང་བ་ཡོད་པའི་ངོ་ཚབ་ཅིག་ཨིནམ་ལས་སི་ཨོ་ཨི་དང་ཨོ་ཕར་ལེ་ཊར་ཚུ་ཉིན་གྲངས་14དང་21གི་ནང་འཁོད་ལུ་སྤྲོད་ཚུགསཔ་མ་ཚད་25%ལས་25ཚུན་སློབ་གཉེར་གྲོགས་རམ་ཚུ་ཡང་བྱིན་དོ་ཡོདཔ་ཨིན་མས། སྤྲོ་བ་ཡོད་མི་ཚུ་གིས་གཤམ་འཁོད་ཨང་གྲངས་ཚུ་ནང་འབྲེལ་བ་འཐབ་གནང་ཟེར་ཨིན་མས། འབྲུག་རྒྱང་བསྒྲགས་ལས་འཛིན་གྱིས་གསལ་བསྒྲགས་འབད་མི་ནང་རྩིས་ལོ་2023དང་24འི་ལོའི་དོན་ལུ་པར་སྐྲུན་ཅ་ཆས་བཀྲམ་སྤེལ་གྱི་རིན་བསྡུར་ནང་ལུ་བཅའ་མར་གཏོགས་གནང་ཟེར་ཞུ་ནི། རིན་བསྡུར་ཡིག་ཆ་ཚུ་ཡིག་ཚང་གི་དུས་ཚོད་ཁར་མཁོ་སྒྲུབ་སྡེ་ཚན་ནང་ལས་ཐོབ་ཚུགས་ནི་དང་ཡིག་ཆ་ཚུ་སྤྱི་ཟླ་10པའི་སྤྱི་ཚེས་31གི་དྲོ་པ་ཆུ་ཚོད་10དང་སྐར་མ་30གི་ནང་འཁོད་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་དྲོ་པ་ཆུ་ཚོད་11ལུ་ཁ་ཕྱེ་ནི་ཟེར་ཞུ་ནི། ཁ་གསལ་གྱི་དོན་ལུ་ཀླད་ཀོར་2326000ནང་ལུ་འབྲེལ་བ་འཐབ་ནི་དང་ཡང་ཅིན་ཡོངས་འབྲེལ་འཆར་སྒོ་www.bbs.bt ནང་ལུ་གཟིགས་གནང་ཟེར་ཞུ་ནི། དགོངས་རྫོགས་མཆོད་རྟེན་འདི་འབྲུག་བརྒྱུད་འཛིན་གྱི་རྒྱལ་རབས་གསུམ་པ་དཔལ་འཇིགས་མེད་རྡོ་རྗེ་དབང་ཕྱུག་མཆོག་གིས་རྒྱལ་ཁབ་གོང་འཕེལ་གྱི་དོན་དུ་བཟང་མི་བཀའ་དྲིན་རྗེས་སུ་དྲན་ནི་གི་དོན་ལུ་སྤྱི་ལོ་1974ལུ་མི་དབང་རྒྱལ་ཡུམ་ཕུན་ཚོགས་ཆོས་སྒྲོན་དབང་ཕྱུག་གིས་དབུ་ཁྲིད་མཛད་དེ་བཞེངས་གནང་ནུག། མཆོད་རྟེན་གྱི་བཟོ་བཀོད་འདི་བྱང་ཆུབ་མཆོད་རྟེན་གྱི་རྣམ་པ་སྦེ་བཞེངས་ཡོདཔ་ཨིནམ་ད་མཆོད་རྟེན་འདི་ནང་ནང་རྟེན་གཙོ་བོ་ར་བཀའ་དགོངས་ཕུར་གསུམ་གྱི་ཞི་ཁྲོའི་ལྷ་ཚོགས་ཚུ་ཡོདཔ་ཨིན། ད་རེས་མཆོད་རྟེན་འདི་སྤྱིར་བཏང་འབྲུག་མི་ཚུ་གིས་ཕྱག་འཚལ་ནི་དང་སྐོར་ར་རྐྱབ་སའི་ས་གོ་ཡོངས་གྲགས་ཅན་ཅིག་ཨིན་པའི་ཁར་ཕྱིའི་ལྟ་བཤལ་པ་ཚུ་གི་དོན་ལས་འབད་རུང་བརྩི་མཐོང་ཅན་གྱི་ས་གོ་ཅིག་སྦེ་ཡིད་ཆེས་བསྐྱེདཔ་ཨིན། Kuzuzangpo, you're watching the English news with me, Pupkem. Our top stories tonight. His Majesty the King, accompanied by His Royal Highness Gesar Jigme Namgyel, graces Royal Highland Festival. His Holiness the Je Khenpo presides over consecration of Kamal Lhakhang in Wangdue Phodrang. And winning Asian Para Games 2023 dream ends for para athletes representing Bhutan in badminton and para shooting. His Majesty the King, accompanied by His Royal Highness Gesar Jigme Namgyel Wangchuck, has graced the sixth edition of the Royal Highland Festival. The two-day annual festival in Laya began today. The Royal Highland Festival aims to promote and celebrate the unique cultural heritage of the Highland people of Bhutan. Nestled in the highlands of Laya, where the altitude soars to 4,000 meters above sea level, the venue for the Royal Highland Festival is vibrant for a few precious days each year. Diverse people from every walk of life converge here to celebrate the unique highland traditions and culture amidst the picturesque mountains of Laya. The festival was made additionally special this year by the presence of His Majesty the King and His Royal Highness the Gyalsey, who is visiting Laya for the first time this year. His Majesty spent the morning meeting the diverse group of people present at the festival, including participants and local and foreign tourists. The Royal Highland Festival, offset against a background of astonishing blue skies, featured the distinctive yak hair tents, highland and traditional Bhutanese delicacies, textiles and other products found only in the highlands. The people of Laya, joined by the highland people from other parts of the country, proudly showcased their colorful traditional attires, which have distinct marks of their cultural identity. Highland games and events were part of the festival, including horse and yak shows and races, competitions of strength, and the popular and challenging Laya Run. This year, the winner of the 25-kilometer Laya Run was Dechen Ugyen in the male category. He completed the run from Koina to Laya in 1 hour 53 minutes. He was followed by Choki Dorji, who came milliseconds behind. Both of them are from the Royal Bodyguards. Kinzang Lhamo came first in the female category, completing the race in 2 hours 27 minutes, followed by Pema Choki, who completed the race a minute later. The Royal Highland Festival was initiated in 2016 upon royal command to promote highland culture and traditions, as well as act as a source of income for highland people. The two-day festival sees participants from all highland communities taking part in the festivities. Over the years, the stunning photographs shared by visitors have helped increase the popularity of the festival, which is seen by both domestic and international tourists as a worthwhile holiday adventure. For Karma Samten Wangda in Laya, this is Kipchu for BBS News. His Holiness the Je Khenpo presided over the consecration ceremony of Kamal Lhaga at Dakha Gewog in Wangdue Phodrang today. The construction took 3 years and was built under the supervision of Lam Ugyen Dorji from Lhuentse. Residents of Tsangchutham village in Phuntshothang Gewog of Samdrup Jongkhar have been living in fear of losing their crops and properties to a potential flood. Every monsoon, the Nyere Amachu swells and erodes their lands. More than 100 households residing along the Nyere Amachu are requesting concerned agencies to construct flood protection walls to mitigate the risks. Bishnu Bahadur Tamang, a farmer who lost around 50 decimals of land to flooding in recent years, is one of the residents facing the threat of flood. The river flows nearby his house. Bishnu Bahadur Tamang says every monsoon, the Nyere Amachu swells, causing threat to lives and properties. यहाँ चाहिँ मेरो जमिन हो हजुर। यो मेरो जमिन हो, अन्त This is my land and the river keeps flowing nearby. Every year, the river would wash away some portion of the land. In 2004, we experienced flooding, but it did not cause much damage. There was another flood incident in 2022, and now the river is approaching near the settlement. So we have to run to safer places. We don't know what to do. We will be grateful if the government could construct flood protection wall. राम्रो हुन्छ होला भन्ने आशा गरेको छु, sir. Other villagers are also requesting the construction of a flood protection wall to safeguard their lives and properties. एकदम रिस्की नै छ, सर। बर्खा लाग्दा It is very risky when it rains as the water level increases. The river is approaching near our houses and there are chances of flooding. We have to live in fear. We need a flood protection wall here. आशा छ अब सरकारबाट चाहिँ। हजुर, मेरो घर चाहिँ यता हो, यहाँनिर। The river has reached near my house. It is only about 15 meters away. We have to run to a safer place when it rains. I'm not only the affected one, there are many. We are told that flood protection wall will be constructed, but there is no budget. But we are still hopeful that the government will construct flood protection wall. I can hear the sound of river flowing during the night, giving me sleepless nights. पनि सुन्दैछ, निन्द्रा लाग्दैन। The river has changed its course towards our settlement. I'm scared of our houses getting washed away by a flood. Meanwhile, Phuntshothang Gup Jamyang Gyaltshen says the Gewog administration does not have a budget to construct a flood protection wall immediately. However, the GUP added, Phuntshothang Gewog administration has proposed for construction of flood protection along the Nyera Amachu in the 13th five-year plan. Unless a flood protection wall is constructed along Nyera Amachu, the residents of Tsangchutham will have to continue to spend sleepless nights in fear of losing their lives and properties to floods. For Kinley Wangchuk in Samdrup Jongkhar, Kinzang Lhaden for BBS News. The issue surrounding Gewog Center Road is one of the topics being discussed repeatedly in most of the Dzongkhag Tshogdu. In Tsirang, in order to ensure proper maintenance of the GC roads, the local leaders are now requesting the concerned authorities to relook into the boundaries of the Gewog Center roads. Local leaders said a lack of proper boundaries affects major maintenance works on the GC roads. To reach Sergithang Gewog office, people have to travel via Tsirangtoed Gewog Center Road. The 11-kilometer Sergithang Gewog Center Road, which starts from the Tsirangtoed Gewog office, runs through the villages of Tsirangtoed Gewog. This, the GUP said, is causing inconveniences while carrying out major maintenance. ནཱ་ལས་མར་ལྷག་ལུས་འདི་ང་རའི་གསེར་གྱི་ཐང་རྒེད་འོག་གི་ས་ཁོངས་ཨིན། Only about 3 kilometers of the Sergithang Gewog Center Road falls under the Sergithang Gewog. We are maintaining about 11 kilometers of the road. We face inconveniences as we have to seek approval from the other Gewog and carry out the maintenance work. སོ་སོ་ཅིག་འབད་འབདཝ་ད་ལུ་ཏེ་འདི་ནང་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར། During the Dzongkhag Tshogdu, other local leaders also said there should be a clear boundary for the Gewog Center roads. Moreover, they said the maintenance budget, which is 30,000 ngultrum, is not enough. When we carry out maintenance work, villagers are reluctant to work as the road is not within the Gewog's jurisdiction. The chief district engineer said Gewogs should be responsible for maintaining the GC roads, even if the road fall beyond their jurisdiction. It is mainly the boundary. We need to understand the meaning of GC road. Once the road crosses the Gewog office, it is the responsibility of the other Gewog to maintain the road. Today, most Gewog Center roads in Tsirang are in bad shape, requiring constant maintenance. There are 12 Gewogs in the district. For Pema Tshewang in Tsirang, this is Sherab Dorji, BBS News. And in Samtse, for the residents of Nojangsa Socholing Chiwog in Tading Gewog, access to essential services, particularly healthcare, remains a daunting challenge. The Chiwog is located an hour away from the Gewog center, and its 1,300 inhabitants are calling for a health sub-post in the village to bridge the healthcare gap. This remote village, home to around 170 households, is located quite far from the Tading Gewog center. The lack of a primary healthcare center nearby has posed numerous challenges for the community, especially for pregnant women and during health emergencies. ཨམ་སྲུ་ཨ་ལུ་སྐྱེ་ནི་འདི་ཚུ་ཡང་ཕར། In emergency cases, including delivery of a baby, we must either go to Phuentsholing or Panbari Health Center, as there is no primary healthcare center in our village. The situation becomes even more challenging during the monsoon season due to poor road conditions. ལས་སོ་མེད་ནི་འདི་གིས་ཏེ་གནམ་མེད་ས་མེད་ང་བཅས་དཀའ་ངལ་བཟོ་ད་ལགས། यहाँबाट हामीले एकजना मान्छे बुक्काबाट बिमार लागेर हामीले One of the residents from Bukka village got severely sick and had to be taken to the Phuentsholing hospital. But tragically, the patient died on the way to the hospital. We were really saddened by the news. Things could have been different if we had a BHU or a health assistant here. हामीले उहाँबाट त्यहाँ उसको अलिकति दबाईपानी हुँदा त उसो त बा त्यति मर्ने चान्स त हुन्थेन। While a health official from a nearby primary healthcare center makes monthly visits to the outreach clinic located in Norjangsa village, residents say that this is not enough. The issue was raised during the recent Dzongkhag Tshogdu. There are about 170 households in Norjangsa Zochaling Chiwog. The number of households is not very high, but the residents still must travel all the way to Panbari, which is very far and time-consuming. As such, we took the matter to the recent DT session as well. It will be very helpful for the residents of Norjangsa to have a small health sub-post in their village. However, the district health officer said it is difficult to establish a new health sub-post for Norzagangsar Zochhaling Chiwog since the health sub-posts in some villages are non-operational due to shortage of health workers. Furthermore, the health sector's initiative to consolidate nearby primary healthcare centers in villages for more efficient healthcare delivery complicates the creation of a new health sub-post. As such, securing a health sub-post for Norzagangsar Zochhaling Chiwog appears to be an uphill battle. This is Pasang Dorji for BBS News, Samtse. To foster inclusive participation in the upcoming National Assembly elections, the Election Commission, along with the Draktsho Vocational Training Centre, conducted a voter education program for the persons living with disabilities last Friday. According to the ECB, they will work with civil society organizations to facilitate and provide services to people living with disabilities. According to the Election Commission, the program is in line with the Commission's vision of having an inclusive election process. However, the Commission is currently facing the challenges of not being able to get details of all the people living with disabilities. We are expecting to get the details of all people living with disabilities, details, so that based on that we can facilitate them to vote. If not this election, maybe in the future, we will try and make all possible facilities for different requirements of the different disabilities. The director added that data on people with disabilities is being collected so that the office can facilitate timely and adequate election-related services. Meanwhile, the Draktsho office says that this collaboration would empower persons living with disabilities to be a part of civic engagement and actively participate in the decision-making process. We are trying to equip skills of advocacy to our students so that they need not have to rely on third-party advocator like teachers, their parents, and they will be in a position to advocate their own rights and their own issue. Similarly, Gem Lhamo, a Draktsho student, says she is grateful to have the opportunity to learn about the electoral process. I'm 20 years old, but I did not take the opportunity to vote. The election officers taught how the electoral machine works, so henceforth I know how to vote. ང་བཅས་ད་ཇེ་ནེ་རལ་མི་འབད་བ་ཅིན་འདི་མང་ཤོས་ཅིག་གིས། Most of the people know how to vote. However, for people with different disabilities, some of whom are physically disabled and some are intellectually disabled, it takes time for them to learn something. The election officers coming in front of them and demonstrating the mechanisms of the EVM would help them. ཌེམོན་སི་ཊེ་ཊི་འབད་འབདཝ་ད་ལུ་འདི་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། During the program, the ECB talked about the five registered political parties, electoral laws, ethical use of social media, and refraining, resisting, and reporting corrupt practices. The program was funded by the Canada Fund for Local Initiatives with technical support from the Helvetas Bhutan. Tashi Yangden, BBS News. And in Haa, after remaining dormant for years, the Visitor Information Centre has finally opened. Constructed prior to the onset of the pandemic, the centre was unable to fulfill its intended purpose. As a result, the district administration handed over the centre to a group of youth recently. The centre was established to promote Haa as one of the tourist destinations. A seven-member group will run the Visitor Information Centre. They have yet to operate the centre. ཏེ་ང་བཅས་ད་ཕྱི་ཁར་ཆིངས་ཡིག་ཅིག་བཟོ། ཏེ་རོགས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས། We have signed an agreement with the group for now. The Department of Tourism is providing them with expertise. The group will provide services like guiding tourists, selling arts and crafts, and providing eatery services. So through this initiative, we are optimistic that we will be able to provide opportunities for our youth. ཏེ་ཨ་ནི་འབདཝ་ད་ན་གཞོན་འདི་ཚུ་ལུ་འདི་གོ་སྐབས་སྦོམ་སྦེ་ར་ཏེ་ང་གིས་འདི་དེ་སྦེ་མཐོངམ་མས། Tourists can get information about services that they will get in Haa. Example, like accommodation options, like how many homestays are there, how many star-rated hotels are there, where can we go to hike. All those information they will get from the Visitor Information Center. Moreover, even the community, they can avail community services, G2C services. ད་ནཱ་གཡུས་ལུ་ནཱ་ལུ་ལོག་ལྷོད་སོངམ་ད་ལུ་ད་ནཱ་སྡོད་སྦེ་དེ་ལས་ང་བཅས་ར་གིས་ལེགས་ཤོམ་སྦེ་ཞིབ་འཚོལ། After we came back to the village, two of our friends and I started promoting tourism in our district. Our aim is to let visitors spend at least a night in the district because tourists usually eat lunch and return. ག་ཅི་ཟེར་བ་ཅིན་ད་ལྟོ་ཚུན་ཚོད་མགྱོནམ་འདི་ཚུ་ཉིནམ་ལྟོ་ཟ་ལོག་འགྱོ་མས་པ་ལགས། ཏེ་ནཱ་ཞག་སྡོད་མི་གནམ་མེད་ས་མེད་མིན་འདུག་པ་ལགས། Some tour operators were also invited on a familiarization tour to Haa after the youth group took over the center. Like Thimphu, Punakha, Paro and Gangtey probably, and we have done eastern tours like Bumthang, Trongsa, Zhemgang and all. Now, as we know more about Haa, as we came to know more the authentic, the scenario, the places, the valleys and the hills and the unique experience that we faced and come across these durations. Now, the Haa Valley, I think, we can easily promote to an additional height. Not many people have come here, but we could find some authentic and organic stuff. So if our clients are really interested coming here, and yes, we would try our best to bring them. Honestly, Haa wouldn't be at the first, because the iconic product of our country is Taktsang, Paro. People look into Taktsang and they come for just to experience the hike and just to see the monastery. According to the records maintained with the Department of Tourism, from 2015 to 2020, Haa received over 31,000 tourists. Of it, more than 11,000 are international tourists. For Namgay Wangchuk, Singye Dema, BBS News. Her Royal Highness Princess Yupelmo Choden Wangchuck, the President of the Bhutan Paralympic Committee, attended the fourth Asian Para Games in China yesterday. Two Bhutanese para-athletes ended their Asian Para Games journey today. Despite competitive performance, Sampurna Subba, who represented Bhutan in badminton, lost against China on Friday and to Indonesia today. Similarly, Kinley Dema is ranked 10 out of 12 athletes in para shooting. Only eight athletes were qualified for the next round. Pema Riksel, who is representing Bhutan in the para recurve archery, took part in the open qualification round today. He will play the next round tomorrow. Chimi Dema will represent Bhutan in shot put. 3,100 athletes from over 40 national Paralympic committees are participating in the event. They are competing for more than 560 gold medal events in 22 different sports. Bhutan debuted in the Asian Para Games in 2018 in Indonesia after the Bhutan Paralympic Committee was established in 2017. A reminder of the headlines. His Majesty the King, accompanied by His Royal Highness Gyalsey Jigme Namgyel, graces Royal Highland Festival. His Holiness the Je Khenpo presides over consecration of Kamal Lhaga in Wangdue Phodrang. And winning Asian Para Games 2023 dream ends for para athletes representing Bhutan in badminton and para shooting. In weather forecast from the National Centre for Hydrology and Meteorology, tomorrow will be partly cloudy across the country, and the weather on Wednesday and Thursday will remain partly to mostly cloudy across the country, with light rain likely at isolated places over southern and eastern parts of the country. There is a deep depression over the west central Bay of Bengal. As of now, there is no direct impact over Bhutan. However, light rain can be expected over isolated places of southern and eastern parts of the country on Wednesday and Thursday. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365 886, or you may log on to www.smcl.bt. The Bhutan Power Corporation Limited informs that the newly constructed 11 kV lines and substations at Chechungtse and Bumdra under Paldo Dzongkhag will discharge with effect from 25th of October 2023 and shall remain charged thereafter. Therefore, BPC informs the general public to keep yourselves and animals away from the lines. Further, public are notified that the undertaking of the work or engage in any activity in the vicinity of the electrical installations in a manner likely to interfere with the installation or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid the accident. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a cotton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempts for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལ་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡང་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡང་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we're standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ཟ་སྤྱི་འོག་ལུ་མི་གནོད་ག་མནོ་བའི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡོད། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ། ཏེ་ད་ཁྱོད་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་མི་སྐོར་ལས་འདི་ད་ནཱ་འདི་ནཱ་ཅིག་ཚོགས་པས། ཏེ་སབ་ཇི་གི་རིན་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚོགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུང་ནག་འདི་ཚུ་རྩ་བ་ར་ཏེ་འབུཔ་འདི་འཐུ། ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུང་ནག་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་ཙག་ཙོག་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་དང་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་འཚོ་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བཏབ་པ་ཅིན་དེ་འཚོ་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོ་གོས་ཤིག་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་རྟ་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེ་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་སྟེ་འོངམ་ག་ལས་ཝའི་ད་ལྟོ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་ལགས། ཏེ་ནཱ་གནམ་མེད་ས་མེད་འདྲོག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདྲོག་སྟེ་ར་སྡོདཔ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས་ལགས། ཏེ་ཁྱིམ་ལས་ཕར་འོང་མ་པ་ལགས་ཧུ་རུ། གནམ་མེད་ས་མེད་འདྲོག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་ལགས། དེ་ལས་ཡར་རྒྱབ་ཐུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཧ་ཨམ་དོ་རུང་ཆུང་མ་གིས་རྡོ་བཏང་ནི་སྦེ། ཡ་ལ་བ་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ་ཁོང་གཉིས་བློ་ཅ་ཅམ་མས། ཏེ་རུང་མ་རྫོང་གྲུབ་རྒྱ་རུང་ཨཔ་ཁ་ཆེ་བ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365 886, or you may log on to www.smcl.bt. The Bhutan Power Corporation Limited informs that the newly constructed 11 kV lines and substations at Chechungtse and Bumdra under Paldo Dzongkhag will discharge with effect from 25th of October 2023 and shall remain charged thereafter. Therefore, BPC informs the general public to keep yourselves and animals away from the lines. Further, public are notified that the undertaking of the work or engage in any activity in the vicinity of the electrical installations in a manner likely to interfere with the installation or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid the accident. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Aman Kora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Aman Kora application form and other relevant documents to HR department within 30th of October 2023. The form can be collected from HRD Aman Kora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. Kuzuzangpo, you're watching the English news with me, Pupkem. Our top stories tonight. His Majesty the King, accompanied by His Royal Highness Khesar Jigme Namgyel, graces Royal Highland Festival. His Holiness the Je Khenpo presides over consecration of Kamal Lhakhang in Wangdue Phodrang. And winning Asian Para Games 2023 dream ends for para athletes representing Bhutan in badminton and para shooting. His Majesty the King, accompanied by His Royal Highness Khesar Jigme Namgyel Wangchuck, has graced the sixth edition of the Royal Highland Festival. The two-day annual festival in Laya began today. The Royal Highland Festival aims to promote and celebrate the unique cultural heritage of the highland people of Bhutan. Nestled in the highlands of Laya, where the altitude soars to 4,000 meters above sea level, the venue for the Royal Highland Festival is vibrant for a few precious days each year. Diverse people from every walk of life converge here to celebrate the unique highland traditions and culture amidst the picturesque mountains of Laya. The festival was made additionally special this year by the presence of His Majesty the King and His Royal Highness the Gyalsey, who is visiting Laya for the first time this year. His Majesty spent the morning meeting the diverse group of people present at the festival, including participants and local and foreign tourists. The Royal Highland Festival, offset against a background of astonishing blue skies, featured the distinctive yak hair tents, highland and traditional Bhutanese delicacies, textiles and other products found only in the highlands. The people of Laya, joined by the highland people from other parts of the country, proudly showcased their colorful traditional attires, which have distinct marks of their cultural identity. Highland games and events were part of the festival, including horse and yak shows and races, competitions of strength, and the popular and challenging Laya Run. This year, the winner of the 25-kilometer Laya Run was Dichen Ugyen in the male category. He completed the run from Koina to Laya in 1 hour 53 minutes. He was followed by Choki Dorji, who came milliseconds behind. Both of them are from the Royal Bodyguards. Kinzang Lhamo came first in the female category, completing the race in 2 hours 27 minutes, followed by Pema Choki, who completed the race a minute later. The Royal Highland Festival was initiated in 2016 upon royal command to promote highland culture and traditions, as well as act as a source of income for highland people. The two-day festival sees participants from all highland communities taking part in the festivities. Over the years, the stunning photographs shared by visitors have helped increase the popularity of the festival, which is seen by both domestic and international tourists as a worthwhile holiday adventure. For Karma Samten Wangda in Laya, this is Kipchu for BBS News. His Holiness the Je Khenpo presided over the consecration ceremony of Kamal Lhaga at Dakha Gewog in Wangdue Phodrang today. The construction took 3 years and was built under the supervision of Lama Ugyen Dorji from Lhuentse. Residents of Tsangchutham village in Phuntsotang Gewog of Samdrup Jongkhar have been living in fear of losing their crops and properties to a potential flood. Every monsoon, the Nyeri Amachu swells and erodes their lands. More than 100 households residing along the Nyeri Amachu are requesting concerned agencies to construct flood protection walls to mitigate the risks. Bishnu Bahadur Tamang, a farmer who lost around 50 decimals of land to flooding in recent years, is one of the residents facing the threat of flood. The river flows nearby his house. Bishnu Bahadur Tamang says every monsoon, the Nyeri Amachu swells, causing threat to lives and properties. यहाँ चाहिँ मेरो जमिन हो हजुर, यो मेरो जमिन हो। अन्त This is my land and the river keeps flowing nearby. Every year, the river would wash away some portion of the land. In 2004, we experienced flooding, but it did not cause much damage. There was another flood incident in 2022, and now the river is approaching near the settlement. So we have to run to safer places. We don't know what to do. We will be grateful if the government could construct flood protection wall. राम्रो हुन्छ होला भन्ने आशा गरेको छ sir. Other villagers are also requesting the construction of a flood protection wall to safeguard their lives and properties. एकदम रिस्की नै छ सर। बर्खा लाग्दा It is very risky when it rains as the water level increases. The river is approaching near our houses and there are chances of flooding. We have to live in fear. We need a flood protection wall here. आशा छ अब सरकारबाट चाहिँ। हजुर, मेरो घर चाहिँ यता हो, यहाँनिर। The river has reached near my house. It is only about 15 meters away. We have to run to a safer place when it rains. I'm not only the affected one, there are many. We are told that flood protection wall will be constructed, but there is no budget. But we are still hopeful that the government will construct flood protection wall. I can hear the sound of river flowing during the night, giving me sleepless nights. पनि सुन्दैछ, निन्द्रा लाग्दैन। The river has changed its course towards our settlement. I'm scared of our houses getting washed away by a flood. Meanwhile, Phuntsotang Gup Jamyang Gyaltshen says the Gewog administration does not have a budget to construct a flood protection wall immediately. However, the Gup added, Phuntshothang Gewog administration has proposed for construction of flood protection along the Nyera Amachu in the 13th Five-Year Plan. Unless a flood protection wall is constructed along Nyera Amachu, the residents of Tsangchutham will have to continue to spend sleepless nights in fear of losing their lives and properties to floods. For Kinley Wangchuk in Samdrup Jongkhar, Kinzang Lhaden for BBS News. The issue surrounding Gewog Center Road is one of the topics being discussed repeatedly in most of the Dzongkhag Tshogdu. In Tsirang, in order to ensure proper maintenance of the GC roads, the local leaders are now requesting the concerned authorities to relook into the boundaries of the Gewog Center roads. Local leaders said a lack of proper boundaries affects major maintenance works on the GC roads. To reach Sergithang Gewog office, people have to travel via Tsirang to Gewog Center Road. The 11-kilometer Sergithang Gewog Center Road, which starts from the Tsirangtoe Gewog office, runs through the villages of Tsirangtoe Gewog. This, the Gup said, is causing inconveniences while carrying out major maintenance. ནཱ་ལས་མར་ལྷག་ལུས་འདི་ང་རའི་གསེར་གྱི་ཐང་རྒེད་འོག་གི་ས་ཁོངས་ཨིན། Only about 3 kilometers of the Sergithang Gewog Center Road falls under the Sergithang Gewog. We are maintaining about 11 kilometers of the road. We face inconveniences as we have to seek approval from the other Gewog and carry out the maintenance work. སོ་སོ་ཅིག་འབད་འབདཝ་ད་ལུ་ཏེ་འདི་ནང་སྟབས་མ་བདེཝ་སྦོམ་སྦེ་ར་ཐོནམ་མས་ཟེར། During the Dzongkhag Tshogdu, other local leaders also said there should be a clear boundary for the Gewog Center roads. Moreover, they said the maintenance budget, which is 30,000 ngultrum, is not enough. When we carry out maintenance work, villagers are reluctant to work as the road is not within the Gewog's jurisdiction. The chief district engineer said Gewogs should be responsible for maintaining the GC roads, even if the road fall beyond their jurisdiction. It is mainly the boundary. We need to understand the meaning of GC road. Once the road crosses the Gewog office, it is the responsibility of the other Gewog to maintain the road. Today, most Gewog Center roads in Tsirang are in bad shape, requiring constant maintenance. There are 12 Gewogs in the district. For Pema Tshewang in Tsirang, this is Sherab Dorji, BBS News. And in Samtse, for the residents of Nojangsa Sochuling Chiwog in Tading Gewog, access to essential services, particularly healthcare, remains a daunting challenge. The Chiwog is located an hour away from the Gewog center, and its 1,300 inhabitants are calling for a health sub-post in the village to bridge the healthcare gap. This remote village, home to around 170 households, is located quite far from the Tading Gewog center. The lack of a primary healthcare center nearby has posed numerous challenges for the community, especially for pregnant women and during health emergencies. In emergency cases, including delivery of a baby, we must either go to Phuentsholing or Panbari Health Center, as there is no primary healthcare center in our village. The situation becomes even more challenging during the monsoon season due to poor road conditions. ལས་ཚོགས་མེད་ནི་འདི་གིས་ཏེ་གནམ་མེད་ས་མེད་ང་བཅས་དཀའ་ངལ་བཟོ་དོ་ལགས། यहाँबाट हामीले एकजना मान्छे बुक्काबाट बिमार लागेर हामीले One of the residents from Bukka village got severely sick and had to be taken to the Phuentsholing hospital. But tragically, the patient died on the way to the hospital. We were really saddened by the news. Things could have been different if we had a BHU or a health assistant here. हामीले उहाँबाट त्यहाँ उसको अलिकति दबाई पानी हुँदा त उसो त बा त्यति मर्ने चान्स त हुन्थेन। While a health official from a nearby primary healthcare center makes monthly visits to the outreach clinic located in Norjangsa village, residents say that this is not enough. The issue was raised during the recent Dzongkhag Tshogdu. There are about 170 households in Norjangsa Zochaling Chiwog. The number of households is not very high, but the residents still must travel all the way to Panbari, which is very far and time-consuming. As such, we took the matter to the recent DT session as well. It will be very helpful for the residents of Norjangsa to have a small health sub-post in their village. However, the district health officer said it is difficult to establish a new health sub-post for Nojangsa Zochaling Chiwog since the health sub-posts in some villages are non-operational due to shortage of health workers. Furthermore, the health sector's initiative to consolidate nearby primary healthcare centers in villages for more efficient healthcare delivery complicates the creation of a new health sub-post. As such, securing a health sub-post for Nojangsa Zochaling Chiwog appears to be an uphill battle. This is Pasang Dorji for BBS News, Samtse. To foster inclusive participation in the upcoming National Assembly elections, the Election Commission, along with the Draktsho Vocational Training Centre, conducted a voter education program for the persons living with disabilities last Friday. According to the ECB, they will work with civil society organizations to facilitate and provide services to people living with disabilities. According to the Election Commission, the program is in line with the Commission's vision of having an inclusive election process. However, the Commission is currently facing the challenges of not being able to get details of all the people living with disabilities. We are expecting to get the details of all people living with disabilities, details, so that based on that we can facilitate them to vote. If not this election, maybe in the future, we will try and make all possible facilities for different requirements of the different disabilities. The director added that data on people with disabilities is being collected so that the office can facilitate timely and adequate election-related services. Meanwhile, the Draktsho office says that this collaboration would empower persons living with disabilities to be a part of civic engagement and actively participate in the decision-making process. We are trying to equip skills of advocacy to our students so that they need not have to rely on third-party advocate like teachers, their parents, and they will be in a position to advocate their own rights and their own issue. Similarly, Gem Lhamo, a Draktsho student, says she is grateful to have the opportunity to learn about the electoral process. I'm 20 years old, but I did not take the opportunity to vote. The election officers taught how the electoral machine works, so henceforth I know how to vote. ང་བཅས་ད་ཇེ་ནེ་རལ་མི་འབད་བ་ཅིན་འདི་མང་ཤོས་ཅིག་གིས། Most of the people know how to vote. However, for people with different disabilities, some of whom are physically disabled and some are intellectually disabled, it takes time for them to learn something. The election officers coming in front of them and demonstrating the mechanisms of the EVM would help them. ཊེ་འབད་སྟོནམ་ད་ལུ་འདི་གནམ་མེད་ས་མེད་ཕན་ནི་མས་ཟེར་མནོ་ཡི་ལགས། During the program, the ECB talked about the five registered political parties, electoral laws, ethical use of social media, and refraining, resisting, and reporting corrupt practices. The program was funded by the Canada Fund for Local Initiatives with technical support from the Helvetas Bhutan. Tashi Yangden, BBS News. And in Haa, after remaining dormant for years, the Visitor Information Centre has finally opened. Constructed prior to the onset of the pandemic, the centre was unable to fulfill its intended purpose. As a result, the district administration handed over the centre to a group of youth recently. The centre was established to promote Haa as one of the tourist destinations. A seven-member group will run the Visitor Information Centre. They have yet to operate the centre. ཏེ་ང་བཅས་ད་ཕྱི་ཁར་ཆིངས་ཡིག་ཅིག་བཟོ། ཏེ་རོགས་ལྟ་བཤལ་ལས་ཁུངས་ཀྱི་ཁ་ཐུག་ལས། We have signed an agreement with the group for now. The Department of Tourism is providing them with expertise. The group will provide services like guiding tourists, selling arts and crafts, and providing eatery services. So through this initiative, we are optimistic that we will be able to provide opportunities for our youth. ཏེ་ཨ་ནི་འབདཝ་ད་ན་གཞོན་འདི་ཚུ་ལུ་འདི་གོ་སྐབས་སྦོམ་སྦེ་ར་ཏེ་ང་གིས་འདི་དེ་སྦེ་མཐོངམ་མས། Tourists can get information about services that they will get in Haa. Example, like accommodation options, like how many homestays are there, how many star-rated hotels are there, where can we go to hike. All those information they will get from the Visitor Information Center. Moreover, even the community, they can avail community services, G2C services. ད་ནཱ་གཡུས་ལུ་ནཱ་ལུ་ལོག་ལྷོད་སོངམ་ད་ལུ་ད་ནཱ་སྡོད་སྦེ་དེ་ལས་ང་བཅས་ར་གིས་ལེགས་ཤོམ་སྦེ་ཞིབ་འཚོལ། After we came back to the village, two of our friends and I started promoting tourism in our district. Our aim is to let visitors spend at least a night in the district because tourists usually eat lunch and return. ག་ཅི་ཟེར་བ་ཅིན་ད་ལྟོ་ཚུན་ཚོད་མགྱོནམ་འདི་ཚུ་ཉིནམ་ལྟོ་ཟ་ལོག་འགྱོ་མས་པ་ལགས། ཏེ་ནཱ་ཞག་སྡོད་མི་གནམ་མེད་ས་མེད་མིན་འདུག་པ་ལགས། Some tour operators were also invited on a familiarization tour to Haa after the youth group took over the center. Like Thimphu, Punakha, Paro and Gangtey probably, and we have done eastern tours like Bumthang, Trongsa, Zhemgang and all. Now, as we know more about Haa, as we came to know more the authentic, the scenario, the places, the valleys and the hills and the unique experience that we faced and come across these durations. Now, the Haa Valley, I think, we can easily promote to an additional height. Not many people have come here, but we could find some authentic and organic stuff. So if our clients are really interested coming here, and yes, we would try our best to bring them. Honestly, Haa wouldn't be at the first, because the iconic product of our country is Taktsang, Paro. People look into Taktsang and they come for just to experience the hike and just to see the monastery. According to the records maintained with the Department of Tourism, from 2015 to 2020, Haa received over 31,000 tourists. Of it, more than 11,000 are international tourists. For Namgay Wangchuk, Singye Dema, BBS News. Her Royal Highness Princess Huphelmo Choden Wangchuck, the President of the Bhutan Paralympic Committee, attended the fourth Asian Para Games in China yesterday. Two Bhutanese para-athletes ended their Asian Para Games journey today. Despite competitive performance, Sapuna Subba, who represented Bhutan in badminton, lost against China on Friday and to Indonesia today. Similarly, Kilidim is ranked 10 out of 12 athletes in para shooting. Only eight athletes were qualified for the next round. Pema Riksel, who is representing Bhutan in the para recurve archery, took part in the open qualification round today. He will play the next round tomorrow. Chimi Dema will represent Bhutan in shot put. 3,100 athletes from over 40 national Paralympic committees are participating in the event. They are competing for more than 560 gold medal events in 22 different sports. Bhutan debuted in the Asian Para Games in 2018 in Indonesia after the Bhutan Paralympic Committee was established in 2017. A reminder of the headlines. His Majesty the King, accompanied by His Royal Highness Gyalsey Jigme Namgyel, graces Royal Highland Festival. His Holiness the Je Khenpo presides over consecration of Kamal Lhaga in Wangdue Phodrang. And winning Asian Para Games 2023 dream ends for para athletes representing Bhutan in badminton and para shooting. In weather forecast from the National Centre for Hydrology and Meteorology, tomorrow will be partly cloudy across the country, and the weather on Wednesday and Thursday will remain partly to mostly cloudy across the country, with light rain likely at isolated places over southern and eastern parts of the country. There is a deep depression over the west central Bay of Bengal. As of now, there is no direct impact over Bhutan. However, light rain can be expected over isolated places of southern and eastern parts of the country on Wednesday and Thursday. That's all we have for you from the newsroom. All our stories are on our website, bbs.bt. We are also on Facebook, Instagram, Threads, X, and YouTube. Thank you for watching. The State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365 886, or you may log on to www.smcl.bt. The Bhutan Power Corporation Limited informs that the newly constructed 11 kV lines and substations at Chechungtse and Bumdra under Paldo Dzongkhag will discharge with effect from 25th of October 2023 and shall remain charged thereafter. Therefore, BPC informs the general public to keep yourselves and animals away from the lines. Further, public are notified that the undertaking of the work or engage in any activity in the vicinity of the electrical installations in a manner likely to interfere with the installation or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid the accident. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. The mineral-rich soil of loose alluvium deposits is incredibly fertile. This is one reason why people choose to live along the river valley. The majesty, the beauty, and the power of rivers have not only inspired human civilization, but have defined unique cultures in most societies. Although life can be calm and quiet, Mother Nature reminds us from time to time on what can happen if we disrespect her bounty. Therefore, this growing disrespect for nature and our concern for the coming generations inspired our production team to make a journey to the source of the Phochu. A 10 days trek from the dense leech-infested forests of Gasa up and beyond the tree line along the border of Bhutan and China. Tracing the ancient path of our ancestors and past explorers, our team began our journey on a cold and misty summer morning from Gasa. In the days and nights to follow, we would be crossing over high mountain passes and untamed glacial streams on our quest to reach the source of the Phochu. As we climb the mountains, the trail becomes tougher and tougher with each passing day. In sharp contrast, the landscape becomes more and more breathtaking, the flowers bursting with wonderful colors and the exotic wildlife all combine to guarantee an explorer an adventure of a lifetime. After 10 days of grueling trekking, a horizontal outline of the Gongtola Table Mountain majestically appears from behind the clouds. Great sand dunes with fluttering white prayer flags greet our arrival to Lunana. Gazing across the seemingly infinite expanse of the Himalayas, a sense of great responsibility dawns upon us, and the daunting challenges that still lie ahead of us on our quest to reach the source of the Phochu. After our restless attempt for some shut-eye through the cold night, still tired and after a quick breakfast, resumed our 1-hour trek to the Thorthomi Lake. As we ascend towards Gongtola, coming closer and closer to the source, we are startled by the thundering sound of a glacial waterfall, personifying the natural fury and strength of the rapids. We had finally reached the source of the massive Phochu. The southern edge of the Table Mountain, known as Gongtola in Lunana, looms over us. We discover that this looming southern edge, with her ice, mud, and sand, which falls into the Thorthomi Lake, is the reason for causing the otherwise calm glacial lake to overflow, and is also responsible for the glacial lake outburst floods, that have tormented the dwellers living along its bank. On the other hand, the source of the Phochu is a river that supports thousands of lives within the nation and millions after it crosses the southern border to India. The actual source of the Phochu consists of two main branches, one flowing from the east and the other from the west. དང་པ་ར་ཕོ་ཆུ་ངོ་མ་འདི་ལགས་ནཱ་གི་འདི། འདི་ཡར་སྒོང་ཐོག་ལ་ཟེར་མི་འདི་ཁར་ཨིན་ལགས། ད་ཕར་ལས་ཡར་འབད་དེ་འབད་ས་ཅིག་རུང་ད་ཕར་སྟ་རི་ནང་ཟེར་སླབ་ཨིན་ལགས། སྟ་རི་ནང་གི་འདི་གཙོ་ར་ཏེ་ཡར་ལས་འདི་ང་བཅས་ར་ས་མཚམས་ཀྱི་ཡར་གངས་སྦོམ་སྦེ་ར་ཡོད་ལགས། The eastern branch, or the Phochu, begins from the Lunana glaciers, while the western branch, or the Tarina Chu, is fed by the Tarigang glaciers. A fully grown glacial lake with her melted glacial water shimmers and sparkles on the turquoise calm waters. Whereas the water of the Thorthomi, Bechung and Lugi Lake looks dark and murky, as these lakes are still in the process of metamorphosis. High upon the roof of the world, we gaze upon the rocks and rubble resembling the landscape of the moon. One can sense and observe a silent revolution taking place. ད་གངས་འདི་བརྒྱ་ཆ་ལས་30་དང་40་ནང་ལྷོད་སོ་ནུག་ཟེར་ཞུ་ནི་ཉམས་འདི་གིས་སྦེ་ལགས། ད་ལོ་རེ་རེ་དང་རེ་རེ་ནང་ན་ལུ་གནམ་མེད་ས་མེད་ཁྱད་ཞུགས་ཏེ་སྦེ་འགྱོ་དོ། The Thorthomi Lake is still growing as glaciers continue to melt due to the rising global temperature. གངས་འདི་ཚུ་ཏེ་ང་བཅས་ཀྱིས་བལྟ་ཡི་བལྟ་ཡི་ར་ཆུང་ཀུ་ཆུང་ཀུ་ཏེ་ཕར་ལས་ཡར་ལྟ་འཛེགས། ནཱ་ལས་གདོང་ཁ་ལས་ཡར་ལྟ་འཛེགས། ཏེ་ཡར་ལུ་ཨ་ཙི་རེ་གིས་ལྷགཔ་ཏེ་ཧེ་མ་བཟུམ་སྦེ་མིན་འདུག་ཟེར་ཞུ་ནི་ལགས། This lake is consistently trying to penetrate the unstable moraine to combine with the rupturing lake. Should this happen, the greater hydrostatic pressure against the moraine dam would lead to a lake burst, resulting in the natural disaster called glacial lake outburst floods. Out of 677 glaciers and 2,794 glacial lakes in Bhutan, 25 are said to be potentially dangerous, and about nine potentially dangerous lakes from these 25 are located in the Phochu River basin where we are standing. At an altitude of about 4,500 meters above sea level, south of the Bhutan-China border, air is so rare that it hurts when one breathes. But the Phochu, like an innocent baby, oblivious to the altitude, merrily flows downstream, inspiring us with her carefree flow. The cheerfulness of the Phochu is contagious as we too follow the course into the valleys below with renewed strength and determination. A few miles from the Thorthomi Lake, we find a herd of yaks battling their way across the relentless glacial stream that flows from the Bechung Lake, while we use the temporary wooden bridge to cross the stream. And after walking for over an hour, we arrive at this small village called Thangza. ཏེ་ད་རིས་ད་བར་ཨ་ནི་འོག་ལུ་མཚོ་གནམ་མེད་ས་མེད་ཆགས་ཏེ་སྦེ་འབད་ཞིན་ན་ཏེ་ཡར་གངས་ཀྱི་ར་སྟུག་པོ་ར་ལྷོད་ནི་འདི་གིས་ཏེ་ནཱ་གི་འདི་བུ་ཚ་འདི་ག་དེམ་ཅིག་སྦེ་འོངམ་དེ་ཅིག་སྦེ་ང་བཅས་ནཱ་ཐང་ས་སྤྱི་འོག་ལུ་མི་ལུས་ག་ནི་གི་དོགས་པ་སྦོམ། Thangza is one of the remotest villages in the northern region of Bhutan, and there is no recorded history of how this settlement came into being. This river valley is believed to have been inhabited as early as 2550 BC. For the earliest inhabitants along this river bank, to grow food was near impossible, and the only means of sustaining life was to hunt wildlife. ཏེ་ཧེ་མ་འབདན་ང་བཅས་གཡག་ཡང་བསད་པས། ཏེ་ལུག་བསད་ཡི། ཨ་ནི་བསད་པས། ཏེ་ད་རིས་ནངས་པ་འབདཝ་ད་ཨ་ནི་པུ་ར་ར་བཞག་སྟེ་ཏེ་ད་ ཆེ་བའི་སེམས་འདི་ཏེ་ལེ་ཤ་ར་མཐོང་པ། ཧེ་མ་འབད་བ་ཅིན་ག་ནི་ཡང་མི་ཤེས། With the passage of time, the inhabitants developed the practice of rearing cattle like yaks and became nomadic yak herders. Over the years, these nomads began to inhabit the river valley and started cultivating and harvesting crops, thus becoming farmers. The people in this region grow barley and a few vegetables that grow in high altitudes. Barley is the staple crop of Lunana. སོ་ནམ་གྱི་སྐོར་ལས་འདི་ད་ནཱ་འདི་ནཱ་ཅིག་ཚུགས་པས། ཏེ་སབ་ཇི་གི་རིགས་ཅ་བ་ལ་ཕུག་སྒོགཔ་ཨ་ནི་ཚུ་འདི་ག་ར་ལེགས་ཤོམ་སྦེ་ཚུགས་པས་ཟེར་ཞུ་ནི། Today, with all their necessities made considerably easier, the mountain communities of Thangza village have developed their skills in arts, religion, and philosophy. Just like the change of global warming, which is causing the fast recession of glaciers on the mountains of the world, the lives of the nomads living at this altitude is also continuously changing. ཤ་དང་མར་འདི་ཚུ་ཕྱུ་གུ་འདི་ཚུ་ཕར་བཙོང་། ཏེ་ཆུམ་དང་ཀ་འདི་ཚུ་མི་ནམ་གྱི་གྲོང་ཁྱེར་ནང་ལས་ཚོང་འབྲེལ་འདི་ཚུ་དེ་སྦེ་འཐབ་སྦེ་ད་ལྟོ་ཚུན་ཚོད་ནང་འཁོད་ནང་འདི་ཏེ་དེ་སྦེ་ར་བཏོན་ཏེ་ཡོད་ཟེར་ཞུ་ནི་ལགས། With the legalization of cordyceps collection, the economic prosperity is visible everywhere. དེ་ལས་འབུཔ་གིས་ཕན་ཐོགས་ཡོད་ལགས། ང་བཅས་ལུ་ནཱ་འདི་ཚུ་རྩ་བ་ར་ཏེ་འབུཔ་འདི་འཐུ་ཏེ་ཨ་ནི་གིས་གནམ་མེད་ས་མེད་ཕན་ཐོགས་པས། འབུཔ་འདི་མེད་པ་ཅིན། ཏེ་འབུཔ་འདི་མེད་པ་ཅིན་ཏེ་གནམ་མེད་ས་མེད་དཀའ་ངལ་འོང་ནི་མས་ལགས། ཏེ་ད་རེས་ནངས་པ་ཨ་ཙི་ཅིག་འབུཔ་འདི་གིས་ཏེ་གནམ་མེད་ས་མེད་ཅིག་སྐྱིད་དོ། ད་ང་བཅས་ཀྱི་ལུ་ནཱ་ནང་གི་མི་འུ་སྡུག་ཉག་ཕྲ་དེ་ཚུ་དཀའ་ངལ་སྦོམ་ཤོས་ར་ཨ་ནི་སེལ་ལགས་འབུཔ་འདི་གིས། As we continue our journey along the river, she gradually leads us to a village called Tsojong. Tsojong is a direct translation and is also representative of the importance of the human-water relationship. ཧེ་མ་ཨ་ནི་ནང་ལུ་ག་ར་མཚོ་སྦེ་ཡོད་ལགས། པུ་ར་མཚོ་སྦེ། མཚོ་སྦེ་ཡོད་ནི་འདི་གིས་མཚོ་ལྗོངས་ཟེར། Tsojong village, located by the banks of the Phochu River, offers an incredible view of Lunana as we stand awestruck by the beauty of the Himalayan mountains. Tsojong lies amidst serene nature, enriched by the presence of a fortress, the Tsojong Dzong. གསུང་གི་དཔེ་ཆ་འདི་མ་པ་ལས་ར་མིན་འདུག་ལགས། ད་ལྟོ་ང་ཞུ་མི་འདི་ཨིན། ཏེ་ཆོས་རྗེ་ངག་དབང་རྒྱལ་མཚན་གྱི་ཞལ་བཞེས་ཨིན་ཟེར་གྱི་ཕམ་གྱི་ཁ་ལས་རྩ་ཚོགས་ཅིག་མ་གཏོགས་ཅིག་པོ་ལུ་གསུང་ག་ཏེ་མིན་འདུག་ཟེར་ཞུ་ནི་ལགས། The Dzong was once damaged by fire and it was nearly reduced to ruins. But the communities in Lunana recently came together to renovate and establish the Dzong as their community temple. We start descending through juniper and rhododendron growth and follow a glacial stream which originates from the Tsojong Glacial Lake. As we descend further down the ancient trail, the lower reaches of the valley lies covered in a blanket of fog. Beyond this seemingly impenetrable blanket lies our next village, Lhedi. Lhedi is one of the well-established villages amongst the villages in Lunana. The village has a school, a basic health unit, and even a Gup's office, and the Gewog administration office is located here. ཡིག་ཚང་དང་ཏེ་འདི་ཚུ་ག་ར་ནཱ་ལྷེ་དི་ལུ་ཏེ་ནཱ་ལས་གསུང་དོ་བཟུམ་སྦེ་ར་ཨིན། ནཱ་ལྷེ་དི་ལུ་འདུག་ཟེར་ཞུ་ནི། ཏེ་འདི་ནང་ལུ་ཨ་ཙི་ཅིག་ཆག་སྒོ་མི་འདི་ག་དེམ་ཟེར་བ་ཅིན་ཡར་ལས་འབད་རུང་མར་ད་ཉིན་ལམ་ཅིག་མར་ལས་འབད་བ་ཅིན་ཉིན་ལམ་ཅིག་གཡུས་ཀྱི་སྦུག་འདི་ཀྲིག་ཀྲི་ནཱ་ལྷེ་དི་ཕོགཔ་ལས་བརྟེན་ཏེ་སྦེ་ཏེ་རོགས་གཉེན་གོང་ལས་ར་ནཱ་ལུ་གཞི་བཙུགས་ཨ་ནི་སྦེ་རྐྱབ་ནུག་ཟེར་ཞུ་ནི་ཨིན། Most of the people here are herders and they come across as living prosperous and healthy lives. These herders live a content life with their only need being a motorable road connection to the national grid. འཆར་གཞི་11ནང་གློག་མེ་འདི་མ་བཙུགས་ད་ལམ་འདི་ར་ཐོན་པ་ཅིན་རང་བཞིན་གྱིས་ཐོན་འོང་ཟེར་བཞག་ཡི་ཟེར་ཞུ་ནི་ལགས། The next day, the trek starts along a sandy river bank until we arrive at Threga village. From here, a steep ascent begins as we slowly trudge up to a height of 5,080 meters above sea level, crossing the Khechela Pass. This mountain pass offers us a spectacular view of the Tarina Lakes in the northeast, flanked by Masagang, Tsendagang, and Tarigang. As we descend to the village of Wache, the sight of a beautiful green lake greets us. Although there are about 13 households in this village, there is a sense of desolation. Most of the houses are locked, as most of the inhabitants, who are herders, are with their herds of yaks living at higher altitude pastures. This village of Wache stands silently beautiful with traditional Bhutanese architecture and an amazing diversity of plants and animals. The lush green meadows interspersed with juniper plants offers refuge to herds of blue sheep. The Himalayan blue sheep is so perfectly built to adapt and live in this tough high altitude environment, made tougher by the steep rocky slopes and cliffs. We are now at Tarigang. From here, the western branch of the Phochu River begins. The glacial water of Gangla Karchung mountain range flows down into the Tarina Chu. Similar to the Lunana Glacier Complex, Tarina and Gangla Karchung glaciers are also categorized as high-risk glacial lakes. The Gangla Karchung glaciers hang like a frozen hanging garden of Babylon, constantly feeding water to the Tarina Chu. Further down the valley, after Tarithang, Tarina Chu is joined by another stream called Lamta Chu. Lamta Chu rushes down from the Woche Glacier and is considered to be the largest glacier on the western branch of the Phochu River basin. From this point on, we travel along the Tarina Chu, passing through thick forests with steep gorges until we reach the confluence of the east-west branches of the Phochu River. These two tributaries unite south of the Wache village and then assume the identity of Phochu for the rest of its course, until it arrives in the Punakha Valley. The geographical layout of the Phochu River Valley is very important. The river provides rich, fertile soil to the people who depend upon farming as their main and sometimes sole means of livelihood. Descending further south, we finally arrive at the hot Punakha Valley. We find ourselves amongst dense subtropical vegetation, brimming with life. This narrow strip of greenery that stretches as far as the eye can see are the settlements of Thamji, Neptengkha, Jibjokha, Samdingkha in Punakha Dzongkhag. The majority of Punakha Dzongkhag's population is concentrated along the banks of her two rivers, Phochu and Mochu, with their chief occupation being agriculture. The Phochu is comparable to a vital organ with regards to the Dzongkhag's economy and a mother to the people who live on her banks. ང་བཅས་ར་གི་སྐམ་ལ་དང་ཐེམ་བེང་ཀ་པེ་ག་ད་ཨ་ནེམ་ཚོར་བས་ལགས། དེ་ལས་ཨེ་མ་དེ་ལས་ཇོ་ད་ཨ་ནེམ་བལྟ་བ་ཅིན་དེ་ཚོར་བས་ལགས། They grow almost all varieties of crops, fruits and vegetables by pumping the river water to their farmland. Farming would have been near impossible for a farmer like Am Namgay Om if there was no Phochu. ཕན་ཐོགས་པས་ལགས། གནམ་མེད་ས་མེད་ཕན་ཐོགས་པས་ལགས། ང་བཅས་ཏེ་ནཱ་ལས་ཆུ་འདི་ནཱ་ལས་ཡར་འཐེན། དེ་ལས་ནཱ་ལས་ཡར་མ་འཐེན་པ་ཅིན་ཡར་ལས་མར་ཆུ་མེད། ཨ་ནི་འབད་སྒང་ལས་ནཱ་ལས་གནམ་མེད་ས་མེད་ཕན་ཐོགས་པས་ལགས་ང་བཅས་ལུ། མ་པ་ལས་ར་ལྕང་ལཱ་རྐྱབ་ས་རུང་ཆུ་མེད། དེ་ལས་འཐུང་ནི་གི་འཐུང་ཆུ་མེད། པུ་ར་ཨ་ནི་སྦེ་ཨིན་ཏེ་ལགས། ང་བཅས་ནཱ་འདི་ཏེ་ཕོ་ཆུ་མེད་པ་ཅིན་འདི་ང་བཅས་ནཱ་མ་པ་ལས་ར་ལྟོཝ་བཀྱེས་ཤི་ནི་མས་ཟེར་ཞུ་ནི་ཨིན། The Phochu not only supports agriculture, but she also supports the river ecosystem. A variety of fish, animals, and birds make their home in the natural environment of the Phochu River. ལྗང་ཉ་གིས་གཅིག་ཏེ་ད་ནི་ང་བཅས་ར་གི་ཨ་ནི་སྟག་ཉ་འདི་གིས་གཉིས། ཉ་ནམ་འདི་གིས་གསུམ། སེང་ཉ་འདི་གིས་བཞི་ལགས། ཨ་ནི་ཧམ་པ་བཞི་ཟེར་མི་ནང་ཨ་ནི། There are some inhabitants who are directly dependent on the river for their livelihood, living on the fish that the river provides. The river is the source of multiple benefits to the people, as it sustains life through irrigation canals, contributes to better living standards, and even the national income through generation of hydroelectricity. The Phochu River Valley is one of the natural habitat for kingfishers and the white-bellied heron. The white-bellied heron is one of the rarest birds on the planet and is also listed amongst the critically endangered bird species today. There are only about 200 white-bellied herons in the world, out of which around 24 white-bellied herons live in Bhutan, and all of them along the Punatsangchhu river banks. This particular bird species prefers solitary sites and is generally found dwelling in undisturbed river banks or in wetland habitats. Their main habitat is now the designated site for white water rafting, an adventure sports that the Tourism Council is promoting to generate income through tourism. But this income generated through adventure sports comes at a cost of the homes of this rare and critically endangered species. The journey to the Phochu River source and the journey back along its course has raised many questions in our minds. གནམ་མེད་ས་མེད་ཆུ་ཧུ་མ་འདུག་སྟེ་འོངམ་ག་ལས་ཝའི་ད་མེ་ཡར་ལས་མར་ཆུ་རུད་འོངམ་མེན་ན་མནོ་ན་ཟེར་བལྟཝ་མས་ལགས། ནཱ་བ་ལ་ཁ་ར་ང་བཅས་འབད་ནི་འདི་གིས་ལགས། While the basin's natural endowments and its contribution to the rich cultural history that lies along its bank are now clear and obvious, and the change that continues due to climate change and global warming is also obvious and alarming. ཏེ་ཨ་ནི་ཧེ་མ་གི་མཚོ་འདི་བ་སྦོམ་སྦེ་བུད་ནི་ཟེར་གསུངམ་མས་པ་ལགས། ཏེ་ནཱ་གནམ་མེད་ས་མེད་འདུག། ཏེ་ད་ར་འབད་རུང་འོང་ནི་ལཱ་ཁག་ཡོད་ཟེར་འདུག་ད་ར་དེ་སྦེ་ལགས་ང་བཅས། For every drop of melted glacial ice that continues to fall into the glacial lakes could spell disaster if we continue to disrespect nature. The communities in Samdingkha still remember with fear those dreadful days of 1994, when a glacial lake outburst flood originating from the Lugi Lake destroyed human lives and property. ཏེ་ཁྱིམ་ཚང་ཚུ་སླབ་དེས་ཝའི་ཆུ་རུད་ཐོན་དེས་ཆུ་རུད་ཐོན་དེས། ཏེ་ཁྱིམ་ར་སྤར་མ་པ་ལགས་ཧུ་རུ། གནམ་མེད་ས་མེད་འདུག། ཏེ་ཧེ་མ་འདི་ང་བཅས་སྒོ་ཁ་ར་ཐོན་འགྱོ་མ་ཚུགས། དེ་འབདཝ་ད་འདི་ཏེ་ནངས་པ་དེ་ཅིག་ལས་ཏེ་དེ་ལས་ཆུ་འདི་ཨ་ནི་སྦོམ་འདི་བུད་ནི་མས། ཏེ་ང་བཅས་ད་མ་སྡོད། ཆུ་མཐའ་མ་མ་སྡོད་ཟེར་སླབ། དེ་ལས་ཡར་རྒྱབ་ཕུང་ཙི་ཙི་སྦེ་ཡར་ཡར་ལས་ཏེ་ཆུ་རུད་ལས་ལྟོ་ཅིག་འབག། ཏེ་ཞག་ཡར་ལས་ཉལ་ཨ་ནི་འདི་ཅིག་ལགས། This flood was a wake-up call, and a mitigation project was launched at Thorthomi soon after. Recently, the mitigation works have come to a halt due to the unavailability of funds, but the high risk of glacial lake outburst flood still looms large. This beautiful valley, sustained by this great river, not only holds within it natural wonders and exotic biodiversity, but is also associated with many myths and legends. Angay Om, who was born and has spent her entire life at the banks of the Phochu River, enchants us with her story of a Tsomem or mermaid who was believed to live in the Phochu River. ཏེ་རྫོང་འདི་རྐྱབ་ཁར་ཨམ་རྡོ་རུ་ཆུང་མ་གིས་རྡོ་བཏང་ནི་སྦེ། དེ་ལས་ཨཔ་ཁ་ཆེ་བ་གིས་ཤིང་བཏང་ནི་སྦེ། ཁོང་གཉིས་ལོག་ཅ་ཅམ་མས། ཏེ་རུང་མ་རྫོང་གྲུབ་བྱ་རུང་ཨཔ་ཁ་ཆེ་ཤིང་མ་འོང་ནི་སྦེ་མས། ཤིང་ག་ར་གནམ་མཚོ་རྒྱལ་མོ་གིས་མར་བཏང་མ་བཏུབ་ཟེར་བཤདཔ་མས། The Phochu River continues its journey through the Punakha Valley and marries the Mochu River at what appears and is referred to by locals as the tip of a sleeping elephant's trunk, giving birth to the river's new identity, the massive Punatsangchhu. Standing at the confluence of the Phochu and Mochu rivers, one can distinctly identify the white glacial water of the Phochu River from the blue water of the Mochu. And as the two rivers continue downstream as one, as the Punatsangchhu, we turn our attention to the opposite direction, upstream of the Mochu, and I hear a whisper. I hear the Mochu telling me a story. The State Mining Corporation Limited announces vacancy for one assistant manager. Interested applicants fulfilling the required criteria may apply along with all relevant documents to HR Corporate Service Department within 3rd of November 2023. For more details, please call 05365 886, or you may log on to www.smcl.bt. The Bhutan Power Corporation Limited informs that the newly constructed 11 kV lines and substations at Chechungtse and Bumdra under Paldo Dzongkhag will discharge with effect from 25th of October 2023 and shall remain charged thereafter. Therefore, BPC informs the general public to keep yourselves and animals away from the lines. Further, public are notified that the undertaking of the work or engage in any activity in the vicinity of the electrical installations in a manner likely to interfere with the installation or cause danger to any person or property is an act of offence. If necessary, concerned people should seek BPC's help before carrying out any activity to avoid the accident. Homemade toys, make and play. Bottle rattle. Between the ages of 0 and 3, your child's brain power grows quickly. They develop their physical, emotional, learning, and memory skills. It is imperative for parents and caregivers to use toys to stimulate your children and engage with them meaningfully. We will be showing you how to make toys at home and how to play with them. Bottle rattle. Materials required to make this toy. Firstly, a bottle. You can use a water or a juice bottle. Sellotape. Then you need grains. You can use any, such as rice and lentils. First of all, let's decorate the bottle. Decorate the bottle using colorful sellotape. Ensure that you seal the bottle lid with sellotape. Remember, every small item is a choking hazard. Ensure that it is secure. Rattles work on the baby's fine motor skills by encouraging various types of grasping skills. They grasp and hold the baby's attention, improving their cognitive growth. Babies observe that as they move their hands, the rattle sounds and start understanding the concept of cause and effect. You can engage with your baby by singing with them and using the rattles as a music instrument to further bond with your little one. Make sure to clean the toys often and store them away in a designated area. You can even use a carton box to store the toys. This video is part of a tutorial video series comprising of five videos showing you how to make five different toys at home and how to play with them. Please watch the other videos as well. Thank you. The Bhutan Broadcasting Service would like to invite sealed quotations from eligible firms for the supply of printing works for the financial year 2023 to 2024. Tender documents must be submitted within 31st of October 2023, and it will be opened on the same day at 11 a.m. For details, please call 02322600 during office hours or log on to www.bbs.bt. The Amankora Bhutan Resorts Private Limited announces vacancy for the post of one human resource manager. Interested Bhutanese citizens having bachelor's degree with minimum of 3 years experiences as human resources manager or similar role in a luxury service environment and fulfilling other set eligibility criteria may submit your applications along with the duly filled Amankora application form and other relevant documents to HR department within 30th of October 2023. The form can be collected from HRD Amankora in Thimphu and Paro, and the shortlisted candidates will be contacted later for the selection interview. For further information, please call 02331333 during office hours or email at thimphuhr@aman.com or rwangmo@aman.com. The Tenzin Education Consultancy and Placement Firm is one of the direct authorized agents of Edith Cowan University, Murdoch University, and Curtin University in Perth, Western Australia, assuring offer letter within 21 days and COE in 14 days. They offer 20 to 25% scholarship. For details, please contact the following numbers. ལགས་ལགས།